རིན་པོ་ཆེ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གཟའ་སྤེནམ་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ཏེ་ས་གནས་ཐེམ་ཐེ་ཁ་ལས་ཕར་རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱི་སྐུ་གཟུགས་བཟང་པོ། ད་ད་རིས་ཀྱི་ལས་རིམ་ནང་ལུ་དང་པ་ར་གནས་ཚུལ་དང་ཏེ་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་བཟང་ངན་དང་ཏེ་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ཕུལ་འོང་། ད་འདི་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། དཔལ་སྒྲོན་གྱིས་གནས་ཚུལ་ཞུ་གེ། རྒྱལ་ཁབ་ནང་ལུ་རྒྱལ་སྤྱིའི་ལྟ་བཤལཔ་ཚུ་གི་དོན་ལུ་ཏེ་ཡུན་བརྟན་གོང་འཕེལ་གྱི་འཐུས་འདི་ཡུ་ཨེསི་ཌོ་ལར་200ལུ་ཡར་སེང་འབད་མི་གི་ལོ་རྒྱུས་ཚུ་ཐོན་ཏེ་ར་ཡོདཔ་ཨིན། ཏེ་ལ་ལུ་ཅིག་གིས་གནད་དོན་འདི་ལས་བརྟེན་ཏེ་གིས་སྦེ་ལྟ་བཤལ་ལས་སྡེ་ལུ་ཐོ་ཕོག་འོང་ཟེར་ཨིན་རུང་ཏེ་ལ་ལུ་ཅིག་གིས་གྲོས་ཐག་འདི་ལུ་ཡིད་ཆེས་དང་ངལ་ར་ཡོདཔ་ཨིན་མས། དེ་བཟུམ་གྱི་གནས་སྟངས་ནང་ལུ་ཏེ་ལྟ་བཤལ་ལམ་སྟོན་པ་ལ་ལུ་ཅིག་གིས་ཏེ་འགྱུར་བ་འདི་ལུ་གདོང་ལེན་ལེགས་ཤོམ་སྦེ་འབད་ནི་གི་དོན་ལས་གྲ་སྒྲིག་ཚུ་འབད་བའི་བསྒང་ར་འདུག། ཏེ་ཨིན་རུང་ལ་ལུ་ཅིག་གིས་འབད་བ་ཅིན་ཏེ་སྲིད་བྱུས་འདི་ལས་བརྟེན་ཏེ་གིས་སྦེ་ཁོང་ར་གི་འོང་འབབ་འདི་མེདཔ་སྦེ་འགྱོ་འོང་ཟེར་ཨིན་མས། ཏེ་དེ་ཡང་ཁོང་ཆ་ཁྱབ་ཀྱིས་བཤད་མི་ནང་ལུ་སྲིད་བྱུས་འདི་གིས་སྦེ་ཏེ་ལྟ་བཤལཔ་ལེ་ཤ་ཅིག་ར་ཏེ་རྒྱལ་ཁབ་ནང་འོང་བཅུག་ནི་ལས་སེམས་ཤུགས་ཏེ་ཉམས་བཅུག་འོང་ཟེར་བཤད་ཅི། ཏེ་དེ་ལུ་འབྲུག་ལྟ་བཤལ་ཚོགས་སྡེ་གིས་བཀོད་མི་ནང་ལུ་ཏེ་སྲིད་བྱུས་གསརཔ་ལས་བརྟེན་ཏེ་གིས་སྦེ་ལྟ་བཤལ་ལམ་སྟོན་པ་ཚུ་ལུ་ཏེ་གོ་སྐབས་ཚུ་བཟོ་ཚུགས་ཟེར་ཨིན་མས། ཏེ་དེ་ཡང་རྒྱལ་ཁབ་འདི་ལྟ་བཤལ་འོང་ས་གི་ཏེ་གནས་ཚད་དྲག་ཤོས་ཀྱི་ས་གོ་ཅིག་སྦེ་ཏེ་བཟོ་མི་དང་བསྟུན་ཏེ་ལམ་སྟོན་པ་ཚུ་གིས་ཏེ་ཁོང་ར་གི་ལམ་སྟོན་པའི་གི་ཏེ་ལག་ཁྱེར་གྱིས་མ་དོ་བར་ཏེ་ཚོགས་སྡེ་ནང་ལས་ཏེ་ངོ་སྦྱོར་གྱི་ལག་ཁྱེར་ལེན་ནི་ནང་ཡང་ཏེ་སེམས་ཤུགས་བྱིན་ནི་ཨིན་མས། འཛམ་གླིང་ནང་ལུ་ཏེ་རྒུད་ཤོག་དང་འབྲེལ་བའི་གི་བཙོག་རླུང་མར་ཕབ་འབད་ནི་ནང་ལུ་ཏེ་བརྩོན་ཤུགས་བསྐྱེད་དོ་ཡོདཔ་སྦེ་ར་ཏེ་འབྲུག་ལུ་ཡང་རྒུད་ཤོག་གི་ཏེ་ཕྱགས་སྙིགས་མར་ཕབ་འབད་ནི་གི་དོན་ལུ་ཏེ་ཐབས་ལམ་ཚུ་བཏོན་ཏེ་ར་ཡོདཔ་ཨིན། ཏེ་དེ་བཟུམ་གྱི་ཐབས་ལམ་ཅིག་འདི་པདྨ་དགའ་ཚལ་ས་རྩ་ལུ་ལུ་ཏེ་སྨན་ཆུ་ཕན་བདེ་ཚོགས་པ་གིས་ཏེ་རུལ་མ་བཏུབ་པའི་གི་ཏེ་རྒུད་ཤོག་གི་ཕོརཔ་ཐ་ལི་གི་ཚབ་སྦེ་ཏེ་རུལ་བཏུབ་པའི་གི་ཕོརཔ་ཐ་ལི་ཚུ་བཟོ་མི་འདི་ཨིན་མས། པདྨ་དགའ་ཚལ་སྨན་ཆུ་སྡེ་ཚན་པ་གིས་རྒུད་ཤོག་མེདཔ་སྦེ་བཞག་ནི་གི་དོན་ལུ་ཐབས་ལམ་སྟོན་མི་དང་གཅིག་ཁར་ཚོང་ལཱ་འབད་ནི་གི་གོ་སྐབས་ཡང་བཟོ་སྟེ་འདུག། དེ་ཡང་ད་རེས་ཚོགས་པའི་འཐུས་མི་ཚུ་གིས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་གཞུང་ལས་མ་དངུལ་ཡུ་ཨེསི་ཌོ་ལར་30000ལྷགཔ་ཅིག་རྒྱབ་སྐྱོར་ལེན་ཏེ་འཕྲུལ་ཁང་ཅིག་རྐྱབ་པའི་བསྒང་ར་འདུག། འཕྲུལ་ཁང་འདི་ད་རེས་ཀྱི་ཟླཝ་མཇུག་ལུ་མཇུག་བསྡུ་ཚུགས་ནི་ཨིནམ་ལས་ཤུལ་མའི་ཟླཝ་ནང་ལས་ཕོརཔ་ཐ་ལི་ཚུ་བཏོན་ཚུགས་པའི་རེ་བ་ཡོདཔ་ཨིན་མས། ཏེ་ཕོརཔ་ཐ་ལི་ཚུ་ཡང་རྡོག་མ་ཤིང་གི་འདབ་མ་གིས་བཟོ་ནི་ཨིནམ་ད་ཐོན་སྐྱེད་འདི་ལག་ལེན་འཐབ་ཚར་བའི་ཤུལ་རུལ་བཏུབ་དོ་ཡོདཔ་ཨིན་མས། དཀའ་ངལ་མང་ཤོས་ར་ད་ཨ་ནི་གཅིག་གིས་ཨ་ནི་ཕྱགས་སྙིགས་ལས་བརྟེན་ཏེ་ཐོནམ་མས་ཟེར་ཞུ་ནི་ལགས། ཏེ་ཨ་ནི་ང་བཅས་རྡོག་མ་ཤིང་གིས་བཟོ་སྟེ་ཡོད་པའི་གི་ཕོརཔ་དང་ཐ་ལི་ཡོད་པ་ཅིན་ཏེ་ག་ཏེ་ཏེ་བཀོ་བཞག་སྟེ་ར་འབད་རུང་ད་ང་བཅས་འདི་ལུ་ཏེ་རང་བཞིན་གནས་སྟངས་ལུ་འདི་མ་པ་ལས་ར་ད་གནོད་པ་མེད་ཟེར་ཞུ་ནི། སྨན་ཆུ་ཕན་བདེ་ཚོགས་པ་འདི་རྫོང་ཁག་ནང་ལུ་མཐའ་འཁོར་དང་མཐུན་པའི་འཕྲུལ་ཁང་དང་པ་ཅིག་ཨིནམ་ད་ཚོགས་པ་འདི་གིས་བདུན་ཕྲག་གཅིག་ནང་ལུ་ཕོརཔ་ཐ་ལི་20000ལྷགཔ་རེ་བཟོ་ཚུགས་པའི་རེ་བ་འདུག། དེ་བཟུམ་སྦེ་ད་རེས་འཕྲུལ་ཁང་འདི་གིས་ལཱ་གཡོག་གི་གོ་སྐབས་བཟོ་ནི་ནང་དམིགས་གཏད་བསྐྱེད་ནི་ཨིན་མས། སྨན་ཆུ་ཕན་བདེ་ཚོགས་པ་གི་ད་འཐུས་མི་མང་ཤོས་ར་ད་ཨམ་སྲུ་ཡོད་ནི་འདི་གིས་ད་ཁོང་གི་འཚོ་བ་གནས་སྟངས་དེ་ཡར་རྒྱས་གཏང་ནི་གི་དོན་ལུ་ཅིག་ཨ་ནི་ཨིན་ཟེར་ཞུ་ནི་ལགས། ད་གཉིས་པ་ཅིག་ལུ་ཏེ་ང་བཅས་ད་གཡུས་སྒོ་འདི་ནང་གི་ད་ཨམ་སྲུ་ད་ཆ་བཞག་ད་དབང་ཚད་ལྕོགས་གྲུབ་ཡར་རྒྱས་ཡར་གཏང་ནི་གི་དོན་ལུ། ཐ་ལི་དང་གུར་བུ། ང་བཅས་ཀྱིས་འཕྲུལ་ཁང་འདི་རྐྱབ་པའི་བསྒང་ར་ཡོདཔ་ལས་ད་ལས་ཕར་འདི་ནང་ལས་མ་དངུལ་དུམ་གྲ་རེ་བཟོ་སྟེ་ཁེ་ཕན་འབྱུང་ཚུགས་པའི་རེ་བ་ཡོད། འོང་འབབ་ཅིག་ནང་ལས་བཟའ་ཚང་སྐྱོང་སྡོད་ཚུགས་པར་ལཱ་ཁག་བཏངམ་མས། དེ་གིས་སྦེ་ང་གིས་ང་རའི་རྨགཔ་ལུ་ཆ་རོགས་འབད་ནི་གི་དོན་ལུ་ཚོགས་པ་འདི་ནང་འཛུལ་ཡི། དེ་བཟུམ་སྦེ་ས་གནས་ནང་རྡོག་མ་གི་ལཱ་འབད་མི་ཚུ་ཡང་འཕྲུལ་ཁང་འདི་ལུ་བརྟེན་འོང་འབབ་བཟོ་ཚུགས་པའི་རེ་བ་འདུག། དེ་ཡང་ཨ་རྟག་འབད་བ་ཅིན་ རྡོག་མ་ཤིང་གི་དྭངས་མ་ཚུ་འཐུ་བཀོ་དོ་ཡོད་རུང་ད་ལས་ཕར་ཁེ་ཕན་བྱུང་ནི་མས་ཟེར་བཤད་ཅི། ང་བཅས་ཀྱིས་དྭངས་མ་ཚུ་རུལ་བཅུག་ནི་གི་དོན་ལུ་མཚམས་བཞགཔ་ཨིན། ད་ལས་ཕར་འཕྲུལ་ཁང་ནང་ལུ་བསྐྱལ་ནི་གི་འཆར་གཞི་ཡོད། ད་ཨ་ནི་རྡོག་མ་པགས་ཀོ་འདི་ཚུ་འདི་བཀོ་ནི་མེད་པར་འབད་ཞིནམ་ལས་ཏེ་ཁོ་རང་པགས་ཀོ་འདི་ཤུབས་འགྱོ་ཅི། ཏེ་ང་བཅས་ཀྱིས་འཐུ་ཞིནམ་ལས་བདག་འཛིན་འཐབ་སྦེ་ཕར་འཕྲུལ་ཁང་ནང་ལུ་ཏེ་ཁོང་ལེནམ་ད་ལུ་ཕར་བསྐྱལ་སྦེ་ད་ཨ་ནི་འབད་བ་ཅིན་ཁོ་རང་ནང་བསྟུན་ཏེ་སྦེ་གི་ཏི་རུ་ཨ་ཙི་རེ་ཐོབ་སྟེ་འབད་རུང་ཏེ་འོང་འབབ་འདི་ཨ་ནི་སྦེ་ར་བཟོ་ཚུགས་ནི་མས་ཟེར་ཞུ་ནི་སྦེ། འཕྲུལ་ཁང་གསརཔ་ཅིག་རྐྱབ་དོ་ཡོདཔ་ལས་དྭངས་མ་ཚུ་འཕྲུལ་ཁང་ནང་བསྐྱལ་ནི་སྦེ་ཡོད། ཏེ་འཛམ་གླིང་ནང་ལུ་ལོ་རེ་ནང་འགྱིབ་ཤོག་ཀེ་ཇི་ས་ཡ་300་ལྷགཔ་ཅིག་ལག་ལེན་འཐབ་དོ་ཡོདཔ་ད་དེ་ནང་ལས་འགྱིབ་ཤོག་ཕྱེད་ཀ་འདི་ཚར་གཅིག་ལས་བརྒལ་ལག་ལེན་འཐབ་ནི་མེདཔ་ཨིན་མས། ཨིན་རུང་སྤྱི་ལོ་2021་ལུ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལ་བ་ཅིན་འབྲུག་ལུ་ཕྱགས་སྙིགས་ཡོངས་བསྡོམས་ལས་འགྱིབ་ཀྱི་རིགས་བརྒྱ་ཆ་17་དེ་ཅིག་ལས་བརྒལ་མ་ཐོན་པས། དེ་བཟུམ་སྦེ་སྨན་ཆུ་ཕན་བདེ་ཚོགས་པ་གིས་ཡང་དེ་བཟུམ་གྱི་ཐབས་ལམ་སྟོན་མི་དེ་གིས་མཇུག་ལས་མཇུག་སུ་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་སྟེ་གཟུགས་ཁམས་འཕྲོད་བསྟེན་ལེགས་ཤོམ་སྦེ་བཞག་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། དྲོ་པ་ཏི་མུར་མུ་འདི་ཏེ་རྒྱ་གར་གྱི་སྲིད་འཛིན་15་པ་སྦེ་བཙག་འཐུ་འབད་དེ་ཡོདཔ་ད་ཏེ་མོ་ར་ཏེ་སན་ཐཱལ་མི་རིགས་ཀྱི་ནང་ལས་ཏེ་ཨམ་སྲུ་སྲིད་འཛིན་དང་པ་ཨིན་མི་ཁར་རྒྱལ་ཁབ་དེ་ནང་ལུ་ཨམ་སྲུ་སྲིད་འཛིན་གཉིས་པ་ཨིན་མས། ཏེ་མོ་གིས་ད་རེས་ཕྱག་ཞུ་བའི་བསྒང་ཡོད་མི་སྲིད་འཛིན་རམ་ནཱཐ་ཀོ་བིནད་ཀྱི་ཏེ་ཚབ་མ་སྦེ་ཕྱག་ཞུ་ནི་ཨིནམ་ད་ད་རེས་ཀྱི་སྲིད་འཛིན་གྱི་གནས་ཡུན་འདི་ཏེ་གཟའ་ཟླཝ་གི་ཚེ་རྫོགསཔ་ཨིན་མས། སྐྱེས་ལོ་64་ལང་མི་སྲིད་འཛིན་གསརཔ་འདི་ཨོ་ཌི་ཤ་མངའ་སྡེ་ནང་ལས་བི་ཇེ་པི་ཚོགས་པའི་འཐུས་མི་ཅིག་ཨིན་མས། ཏེ་མོ་གིས་སློབ་དཔོན་སྦེ་ཕྱག་ཞུ་ཡོདཔ་མ་ཚད་ཊའི་བཱལ་མི་རིགས་དང་འབྲེལ་བའི་ཐོབ་དབང་གི་གནད་དོན་ཚུ་ནང་བརྩོན་ཤུགས་བསྐྱེད་དེ་བཅའ་མར་གཏོགས་མི་ཅིག་ཡང་ཨིན་མས། དེ་བཟུམ་སྦེ་མོ་གིས་བི་ཇེ་པི་ཚོགས་པའི་ཁྲིམས་དོན་དང་ཇར་ཁནཌ་མངའ་སྡེའི་སྤྱི་ཁྱབ་སྦེ་ཡང་ཕྱག་ཞུ་སྟེ་འདུག། ཏེ་སྲིད་འཛིན་གྱི་གོ་གནས་ཀྱི་དོན་ལུ་དོ་འགྲན་འབད་མི་ལྡོག་ཕྱོགས་ཚོགས་པའི་འཐུས་མི་ཅིག་ཨིན་པའི་ཁར་ཉམས་མྱོང་ཅན་གྱི་འཐུས་མི་ཅིག་ཨིན་མི་ཡཤ་ཝནྟ་སིན་ཧ་དང་ཕྱདཔ་ད་དྲོ་པ་ཏི་མུར་མུ་གིས་ཚོགས་རྒྱན་མཐོ་ཤོས་ཅིག་སྦེ་ཐོབ་སྟེ་གདམ་འཐུ་གྲུབ་ནུག། མོ་ར་སྲིད་འཛིན་གྱི་འདེམས་ངོ་སྦེ་ཡང་བི་ཇེ་པི་དང་སྲིད་ཚོགས་འདི་དང་འབྲེལ་བའི་གཞན་མི་ཚོགས་པ་ཚུ་གིས་མིང་ཐོ་ཁལ་གཅིག་བཀོད་མི་ཚུ་གུ་གྲོས་བསྡུར་མཐིལ་ཕྱིན་སྦེ་འབད་བའི་ཤུལ་མ་གདམ་འཐུ་འབད་དེ་འདུག། ཏེ་རྒྱ་གར་ལུ་སྲིད་འཛིན་འདི་རྒྱལ་ཁམས་ཀྱི་དབུ་ཁྲིད་ཨིན་རུང་འཛིན་སྐྱོང་གི་དབང་ཚད་མེདཔ་ཨིན་མས། རྒྱལ་ཁབ་འདི་ནང་སྲིད་འཛིན་འདི་ཡང་ཚོགས་ཁང་གཉིས་ཆ་རའི་འཐུས་མི་དང་མངའ་སྡེ་དང་སྤྱི་མཐུན་གཞུང་དབང་ལྷན་འཛོམས་ཚུ་གིས་གདམ་འཐུ་འབདཝ་ཨིན་མས། ད་རུང་ཤུལ་མའི་ཟླཝ་ནང་རྒྱ་གར་གྱི་ཁྲིམས་བཟོ་མི་ཚུ་གིས་སྲིད་འཛིན་འོགམ་བཙག་འཐུ་འབད་ནི་གི་དོན་ལུ་ཡང་ཚོགས་རྒྱན་བཙུགས་ནི་ཨིན་མས། ཏེ་བི་ཇེ་པི་ཚོགས་པ་གིས་སྲིད་འཛིན་འོགམ་གྱི་དོན་ལུ་ད་རེས་ཝེསཊ་བེང་གཱལ་གྱི་སྤྱི་ཁྱབ་སྦེ་ཕྱག་ཞུ་བའི་བསྒང་ཡོད་མི་ཇག་དིབ་དྷན་ཁར་འདི་ཁོང་རའི་འདེམས་ངོ་སྦེ་གསལ་བསྒྲགས་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ད་ཉིནམ་གསུམ་གྱི་ཏེ་གནམ་བཟང་ངན་གྱི་སྐོར་ལས་ཞུ་གེ། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་ལས་ཉིནམ་གཉིས་ཀྱི་རིང་ཏེ་རྒྱལ་ཁབ་ཀྱི་ལྷོ་ཕྱོགས་དང་ཤར་ཕྱོགས་ཀྱི་ས་གནས་ཚུ་ནང་ལུ་ཏེ་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞན་མི་ས་གནས་ཚུ་ནང་འབད་བ་ཅིན་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། ཏེ་དེ་བཟུམ་སྦེ་ལྷོ་དང་ཏེ་ཤར་ལྷོ་ཁ་ཐུག་གི་ས་གནས་ཚུ་ནང་ལུ་གློག་འགེམ་ནི་བཟུམ་ཅིག་ཡོདཔ་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་5་པའི་གི་25་ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཏེ་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་སྐྱེད་ཤིང་མེ་ཏོག་བཙུགས་ནི་དེ་ལས་ཚོགས་འཁོར་བསྐོར་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་ཏེ་གཉེན་གྱི་དགའ་སྟོན་བརྩི་ནི་དེ་ལས་ཏེ་ལྷ་སྲུང་གསོལ་ནི་དང་ཏེ་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་ཏེ་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་དེ་ལས་ཉི་མ་ཆུ་ཚོད་12་དང་སྐར་མ་25་ལས་ཏེ་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5་པའི་གི་26་ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་དྲོ་པ་ཆུ་ཚོད་10་དང་ཏེ་སྐར་མ་25་ལས་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་ཏེ་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་རྟེན་འབྲེལ་བརྩི་ནི་ཏེ་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དང་ཏེ་ཁྱིམ་གསརཔ་ནང་ལུ་འཛུལ་ནི་དེ་ལས་ཏེ་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་དེ་ལས་ཉི་མ་ཆུ་ཚོད་2་དང་ཏེ་སྐར་མ་1་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་འདི་བཟུམ་སྦེ་ར་ཏེ་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཏེ་གོ་རིམ་བཞིན་དུ་སྦེ་གཟིགས་གནང་། བཀའ་དྲིན་ཆེ། དབང་འདུས་ཕོ་བྲང་རྫོང་ཁག་ཨ་ཐང་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ རྒེད་འོག་གི་དོན་ལུ་ཁྱིམ་སུབ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་40གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རྒེད་འོག་བདག་སྐྱོང་ནང་ལུ་སྤྱི་ཟླ་7པའི་སྤྱི་ཚེས་25གི་ནང་འཁོད་བཙུགས་གནང་ཟེར་མས། ཏེ་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་གདམ་འཐུ་དྲི་ལན་གྱི་སྐབས་ལུ་ངོ་མ་སྦེ་ར་གསལ་སྟོན་འབད་དགོཔ་དང་ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་17915002དང་7761321གི་ཐོག་ལས་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་རྟག་པ་གི་གློག་ཐག་ཀེ་ཝི་11འབད་མི་འདི་སྤོ་ནི་ཨིནམ་ལས་སྤྱི་ཟླ་7པའི་གི་སྤྱི་ཚེས་23གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་རྟག་པ་དུས་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རྩིས་ཁྲའི་དགོངས་ཡངས་ཨང་125ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་གྱི་ཅ་ཆས་དང་སྣུམ་འཁོར་སོར་ཐེབས་ཅ་ཆས་བཀྲམ་སྤེལ་དེ་ལས་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་གི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་3གྱི་དྲོ་པ་ཆུ་ཚོད་11:30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་བཞུགས་གེ་སྨོ། འགྱོ་གེ། Planets revolving around the sun. གནམ་དྭངས་མའི་སྦུག་ལུ་ང་བཅས་ཉིམ་འདི་འོད་དང་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཁྱོད་ཀྱིས་ཨ་མ་ད་ཌའི་ནོ་སོར་ད་ཌའི་ནོ་སོར། འགྲོ་མི་དགོ་འགྲོ་མི་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གི། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དརསི་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་ནུག། དེ་འབདཝ་ད་འགྲོ་མི་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་ཐོན། ཨིན་ན་ཏེ་སྤྲོ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། ད་རེས་ས་འབྲས་བཏགས་མི་དང་ཆར་ཆུ་འབེབས་པའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུན་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་པེ་དར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་ས་གི་ཧེ་གི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། ད་དོ་རུང་ནཱ་ལས་ཕར་ང་བཅས་ཀྱིས་དྲི་བ་དྲིས་ལན་གྱི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ཏེ་གིས་སྦེ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ། ད་ད་རེས་ཀྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ཁག་ཆེ་བའི་གི་དོན་ཚན་གཅིག་གི་ཐོག་ལུ་མེན་པར་འབད་ཞིན་ན་དོན་ཚན་ཏེ་གསུམ་བཞི་དེ་ཅིག་ཡོད། འདི་ཚུ་མདོར་བསྡུས་ཏེ་གིས་སྦེ་བཅུད་བསྡུས་ཏེ་གིས་སྦེ་ཏེ་ང་བཅས་ར་མི་སེར་གྱི་མཁྱེན་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་ད་དང་པ་གཅིག་འདི་ང་བཅས་ར་གི་མཐོ་གཏུགས་ཨིན་པས་ལགས། མཐོ་གཏུགས་འདི་ཡོངས་གྲགས་ཨིན། ཁྲིམས་ཀྱི་འདུན་ས་ལས་འགྱོ་ཡི་ག་ལས། དེ་ལས་འདི་དང་རིགས་བསྒྲེས་ཏེ་གིས་སྦེ་ཏེ་མཐོ་གཏུགས་ཀྱི་གཅིག་ཏེ་དེ་ལས་ང་བཅས་ར་གི་ད་རྩོད་བཤེར་མཇུག་སྒྲིལ་ལོ། ཏེ་དེ་ལས་བཀའ་སེལ་ཟེར་མངོན་མཐོ་ཁྲིམས་ཀྱི་འདུན་ས་ལུ་དེ་གི་སྡེ་ཕྲན་ཅིག་བཙུགས་སྦེ་དེ་གིས་སྦེ་ཡོད། ང་བཅས་ར་གི་གསར་ཤོག་དང་ཏེ་མི་སྡེ་བརྡ་བརྒྱུད་དེ་དང་འདྲཝ་སྦེ་རྒྱང་བསྒྲགས་དང་རྒྱང་མཐོང་ནང་ལས་ཕར་ཡང་གཟིགས་གཟིགསཔ་འོང་། ཨ་ནི་ཚུ་ཡང་ག་ཅི་ལས་བརྟེན་ཏེ་བཙུགས་བཙུགསཔ་ཨིན་ན་འདི་ཁག་ཆེཝ་ང་བཅས་ར་མི་སེར་གྱིས་མཁྱེན་དགོཔ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ད་རེས་གོ་སྐབས་ཅིག་ལེན་ཏེ་གིས་སྦེ་ནཱ་ལས་ཕར་ལས་རིམ་ཕུལ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ད་རྩོད་འཛིན་ཡོངས་ཁྱབ་ཀྱི་ཁ་ཐུག་ལས་ད་དང་པ་འདི་ང་བཅས་ར་མཐོ་གཏུགས་ཀྱི་ཁ་ཐུག་ལས་ཅིག་གསུང་གནང་དོ་འདྲཝ་ཅིག་འབད་བ་ཅིན་ད་མཐོ་གཏུགས་ཀྱི་ལམ་ལུགས་འདི་རིམ་ལུགས་འདི་ག་དེ་སྦེ་བཟོ་སྟེ་ཡོདཔ་ཨིན་ན། སྤྱིར་བཏང་ལུ་ད་ལྟོ་ང་བཅས་ར་གིས་ག་དེ་སྦེ་གོ་ཡི་ཟེར་བ་ཅིན་དྲུང་ཁག་ཁྲིམས་ཀྱི་འདུན་ས་ལས་ཁེ་གྱོང་མ་བཏུབ་རྫོང་ཁག་ཁྲིམས་ཀྱི་འདུན་ས་ལུ་འགྱོ་ནི་གི་དབང་ཆ་ཡོད་ཟེར། རྫོང་ཁག་ཁྲིམས་ཀྱི་འདུན་ས་ལས་དེ་བཟུམ་སྦེ་ཆེ་མཐོ་ནང་འགྱོ་ནི་ཡོད། ད་ཆེ་མཐོ་ནང་ལས་ཧེ་མ་འབད་བ་ཅིན་ཏེ་གྲངས་མང་ཟེར་ཨིན་པས། ད་གྲངས་མང་འདི་མེད་ཞིནམ་ལས་ཏེ་ད་ཐད་ཀར་ང་བཅས་ར་མངོན་མཐོ་ནང་ཨིན་པས། ད་ཨ་ནི་གི་རིམ་ལུགས་འདི་ཚུ་ཏེ་དེ་སྦེ་ཐོབ་པའི་གི་གོ་སྐབས་ཡོད་པས། ང་བཅས་ར་མི་སེར་གྱིས་འདི་དུས་རྒྱུན་དུ་དེ་སྦེ་ཐུགས་བཞེད་གནང་སྟེ་འདུག། ཨིན་རུང་ད་རེས་ཀྱི་མཐོ་གཏུགས་ཀྱི་རིམ་ལུགས་ནང་ལུ་ག་དེ་སྦེ་བཟོ་སྟེ་ཡོདཔ་ཨིན་ན་དང་པ་ཨ་ནི་གསུང་གནང་ཟེར་ལགས། དང་པ་ར་ང་བཅས་ཀྱི་མཐོ་གཏུགས་འདི་ཏེ་ད་ཅི་སློབ་དཔོན་ཀརྨ་གིས་གསུང་དོ་བཟུམ་སྦེ་ར་ཨིན། སྤྱིར་བཏང་གི་མཐོ་གཏུགས་ཟེརཝ་ད་ལུ་ཏེ་ད་མར་དྲུང་ཁག་ཁྲིམས་ཀྱི་འདུན་ས་ལས་རྫོང་ཁག་ནང་འགྱོ་ནི་ཅིག་ཨིན་པས། རྫོང་ཁག་ནང་ལས་ཏེ་ཆེ་མཐོ་འགྱོ་ནི་ཨིན་པས། ཆེ་མཐོ་ལས་མངོན་མཐོ་འགྱོ་སྦེ་དེ་གིས་སྦེ་ཏེ་དེ་སྦེ་འགྱོ་སྲོལ་ཅིག་ར་ཨིན་ཟེར་མནོ་སྟེ་གིས་མནོ་བསམ་བཏང་སྟེ་གིས་སྦེ་སྡོད་ཟེར་ཞུ་ནི་ལགས། ད་ད་ནཱ་ལས་ཕར་བལྟ་སྟེ་གིས་སྦེ་ཏེ་ད་ག་དེ་སྦེ་ར་ཡོདཔ་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ང་བཅས་ཀྱི་འབྲུག་གི་གཞི་རྩོད་དང་ཉེས་རྩོད་བྱ་ཡུལ་གནད་གཅོད་ཀྱི་དོན་ཚན་འདི་ཚུ་དང་འཁྲིལ་ཏེ་གིས་སྦེ་འབདཝ་ད་ལུ་མཐོ་གཏུགས་འདི་ཡོདཔ་ཅིག་ཏེ་ད་རང་གི་རང་དབང་ཐ་དད་བཟུམ་ཅིག་སྦེ་དེ་གིས་སྦེ་ཏེ་ཨིན་ཅི་མིན་ཅི་ར་འགྱོ་ཆོགཔ་བཟུམ་སྦེ་ཏེ་ཡར་སོ་ཡི། ཏེ་འདི་ལུ་བཀག་ཆ་ག་ནི་མེད་པར་སྦེ་དེ་གིས་སྦེ་ཏེ་ནམ་ག་ཏེ་ཐོག་ཐོག་ར་ཏེ་ཡར་མངོན་མཐོ་ཁྲིམས་ཀྱི་འདུན་ས་ཚུན་ཚོད་ར་ཏེ་ཡང་འགྱོ་རྐྱབ་སྟེ་གིས་སྦེ་འགྱོ་ནི་འདི་ཏེ་ང་བཅས་ར་འབྲུག་གི་མི་སེར་ཡོངས་ཀྱི་སྲོལ་སྦེ་ཡར་སོ་ཡི་ཟེར་ཞུ་ནི་ལགས། ད་ནཱ་ལས་ཕར་བལྟ་སྟེ་གིས་སྦེ་ད་འདི་བཟུམ་སྦེ་ར་ཐང་བཏང་བཏང་ས་ར་བཞག་དཔ་འདྲཝ་ཅིག་འབད་བ་ཅིན་གཞི་རྩོད་དང་ཉེས་རྩོད་བྱ་ཡུལ་གནད་གཅོད་ཀྱི་དོན་ཚན་འདི་ཚུ་ར་འཁྲིལ་ཏེ་ར་བཞག་དཔ་འདྲཝ་ཅིག་འབད་བ་ཅིན་སྟབས་མ་བདེཝ་ག་ཏེ་འདུག་གོ་ཟེར་བ་ཅིན་དང་པ་དྲང་ཁྲིམས་ལྷན་སྡེ་གི་དུས་ཚོད་འདི་འཕྲོ་བརླག་བཏངམ་མས། དང་ཟེར་ཁྲིམས་སྡེ་གི་དུས་ཚོད་འཕྲོ་བརླག་བཏངམ་མེན་པས། དཔལ་ལྡན་འབྲུག་གཞུང་གི་བང་མཛོད་ནང་ལུ་རྒུད་ཕོགཔ་ཨིན་པས་ཟེར་ཞུ་ནི་ལགས། ཉིནམ་རེ་རེ་བཞིན་དུ་ཏེ་དྲང་དཔོན་འདི་ཚུ་ལུ་ཏོ་ལོབ་སྤྲོད། ཏེ་དྲུང་ཡིག་མ་ཧེ་རྫོགས་ཅིག་ཏོ་ལོབ་སྤྲོད་འབདཝ་ད་ལུ་ཏེ་ཨ་ནི་ཁོང་གི་ཝར་ཀིང་ཨ་ཝརསི་ཁོང་གིས་ལཱ་འབད་ནི་གི་དུས་ཚོད་འདི་བཞི་མེདཔ་འདི་ཚུ་གིས་བཟའ་འགྱོ་བའི་སྒང་ལས་ཏེ་བཞི་ཡོད་མི་ཕར་རྩིས་ཞིབ་ཕྱེ་དགོཔ་ངེས་གཏན་ངེས་ངེས་ཏིག་ཏིག་དབྱེ་བ་དབྱེ་བཤེར་མ་པ་ལས་འབད་དགོ་མི་འདི་ཚུ་ལུ་གནམ་མེད་ས་མེད་དུས་ཚོད་ཐོན་མ་ཚུགས་པར་སྦེ་ཐབས་ཆག། བཞི་མེད་མི་འདི་ཚུ་གིས་ཏེ་མགུ་སྐོར་རྐྱབ། རྩཝ་ཕར་ལོགམ་འདི་བྱང་ཕྱེ་འདི་བརྡབ་གསིག་རྐྱབ། དེ་ལས་ཏེ་འབད་དེ་གིས་སྦེ་ཁྲིམས་ཁང་ཡང་འགྱོ་རྐྱབ་སྟེ་གིས་སྦེ་ཏེ་མར་དྲུང་ཁག་ཁྲིམས་ཀྱི་འདུན་ས་ལས་སྦེ་མངོན་མཐོ་ཁྲིམས་ཀྱི་འདུན་ས་ཚུན་ཚོད་ཡང་འགྱོ་རྐྱབ་སྡོད་པའི་སྒང་ལས་གཞུང་ལུ་གནམ་མེད་ས་མེད་སྐུ་གྱོང་། ཏེ་ག་ཅི་སྨོ་ཟེར་བ་འདྲཝ་ཅིག་འབད་བ་ཅིན་ཏེ་ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ནཱ་ལས་ཕར་བལྟ་སྟེ་གིས་སྦེ་ད་ཨ་ནི་ང་བཅས་ཀྱི་ལམ་སྟོན་འདི་དང་འཁྲིལ་ཏེ་གིས་སྦེ་གའིཌ་ལའིནསི་འདི་དང་འཁྲིལ་ཏེ་གིས་སྦེ་འབདཝ་ད་གའིཌ་ལའིནསི་2022ཅན་མ་འདི་དང་འཁྲིལ་ཏེ་གིས་སྦེ་འབདཝ་ད་ལུ་མཐོ་གཏུགས་འདི་ག་དང་ག་གིས་འབད་ཆོག་ག། བཞི་མཐོ་གཏུགས་འགྱོཝ་ད་ལུ་ག་ཅི་གུ་ར་འགྱོ་ནི་ཨིན་ན། མཐོ་གཏུགས་འདི་ག་ཅི་དང་ག་ཅི་གིས་ར་མ་ཐོབ་ཨིན་ན་འདི་ཚུ་ག་ར་ཁ་གསལ་སྦེ་བཙུགས་ཏེ་ཡོད་ཟེར་ཞུ་ནི། འདི་ནམ་ལས་ཆ་འཇོག་འབདཝ་སྨོ་ཟེར་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། གནམ་ལོ་2022ཀྱི་དབྱིན་ཟླ་7པའི་གི་དབྱིན་ཚེས་1ལས་ཆ་འཇོག་འབད་དེ་གིས་སྦེ་མི་དབང་མི་རྗེ་ཁྲིམས་སྤྱི་བློན་པོ་གི་བཀོད་ཁྱབ་བཀའ་རྒྱ་དང་འཁྲིལ་བསྒྲགས་ཏེ་གིས་སྦེ་ར་ཏེ་ང་བཅས་རྫོང་ཁག་20གི་དང་དྲུང་ཁག་15གི་དྲང་དཔོན་ཡོངས་ལུ་འདི་བཀྲམ་སྟེ་གིས་སྦེ་མངོན་མཐོ་དང་ཆེ་མཐོ་ཡང་ཏེ་ག་ར་བཀྲམ་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ད་འདི་གི་སྐོར་ལས་དུམ་གྲ་ཅིག་ཏེ་ད་ནཱ་གི་དོན་ཚན་མི་སེར་ལུ་ཕན་མི་གུ་ཕན་རླབས་ཡོད་པའི་གི་དོན་ཚན་འདི་ཚུ་གི་སྐོར་ལས་ང་གིས་དུམ་གྲ་ཞུ་འདྲཝ་ཅིག་འབད་བ་ཅིན་དང་པ་ར་འདི་ག་ཅི་སྦེ་བརྩམས་ཡི་ཟེར། འདི་ག་ཅི་སྦེ་བརྩམས་ཡི་ཟེར་བ་ཅིན་ཁྲིམས་ཀྱི་ཏེ་ཞབས་ཏོག་འདི་ག་ར་གིས་སྤྱོད་ཚུགསཔ་སྦེ་བཟོ་ནི་གི་དོན་ལུ་བརྩམས་ཡི་ཟེར། དོན་དང་པ་འདི་ཨ་ནི་ལགས། གཉིས་པ་འདི་ག་ཅི་སྦེ་བརྩམས་ཡི་ཟེར་བ་ཅིན་ཁྲིམས་ཀྱི་མཐོ་གཏུགས་ཀྱི་རིམ་ལུགས་འདི་ཏེ་མི་མཐོ་དམན་ཟེར་མི་ཁ་ཡོད་མཇུག་ཡོད་བུང་ཡོད་པའི་རྐྱངམ་ཅིག་མེན་པར་གོ་སྐབས་འདི་བཏང་སྙོམས་འབད་དེ་གིས་སྦེ་ག་ར་གིས་གཅིག་མཚུངས་འབད་དེ་གིས་སྦེ་ཐོབ་ཚུགསཔ་འབད་དེ་གིས་སྦེ་བཟོ་ཡི་ཟེར། བཟོ་ནི་གི་དོན་ལས་ཏེ་བརྩམས་གནང་ཡི་ཟེར་ཞུ་ནི། གསུམ་པ་འདི་ག་ཅི་སྦེ་བརྩམས་ཡི་ཟེར་བ་ཅིན་བཞི་མེད་པའི་གི་མཐོ་གཏུགས་འདི་ང་བཅས་ཀྱིས་རྩ་ལས་ར་མེདཔ་བཏང་ནི་འབད་དེ་གིས་སྦེ་བཀག་ཆ་འབད་ནི་འབད་དེ་གིས་སྦེ་བསག་ནི་ད་རྒྱ་ཚ་ནང་ལས་བསག་ནི་འབད་དེ་གིས་སྦེ་བཞི་ཡོདཔ་དངོས་གནས་དྲང་གནས་མཐོ་གཏུགས་འགྱོ་དགོཔ་དེ་འདི་འདི་མི་སེར་གྱི་རང་དབང་ཨིན། ཏེ་གཞི་རྟེན་ཐོབ་དབང་ཨིན། བཏང་ར་བཏང་ནི་ཨིན་ཟེར་ཞུ་ནི་ལགས། ཏེ་འགྱོ་མ་དགོཔ་འདི་ཏེ་བཞི་མེདཔ་འདི་ད་ཕར་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་གིས་སྦེ་ནཱ་ཧ་ནཱ་འདི་རྐྱབ་རྐྱབ་ཆེ་ཤོས་འཁྲུན་ཆོད་བཏང་བཏངམ་ཁ་ཟས་ཚ་ཚཝ་ཨ་ནི་བཟུམ་འདི་ཚུ་གུ་ལུ་ཕར་བཞི་མེད་པའི་ལེ་ཤ་ཅིག་ཏེ་དུས་ཚོད་འཕྲོ་བརླག་བཏང་སྟེ་གིས་སྦེ་འགྱོ་སྟེ་ཡོད། ཏེ་ཨ་ནི་ཚུ་འདི་འདི་ང་བཅས་བཀག་ནི་ཟེར་ཏེ་འདི་སྦེ་བཟོ་བཞག་ཡོད་ཟེར་ཞུ་ནི། ཁྲིམས་ཀྱི་ང་བཅས་རའི་གི་བྱ་བའི་ཉེས་སྤྱོད་ཀྱི་ཏེ་དགོངས་དོན་དང་འཁྲིལ་ཏེ་གིས་སྦེ་དོན་ཚན་ཡོདཔ་ཅིག་91པའི་གི་དང་པ་ཨིན་ན་ཨ་ནི་ཅིག་དང་འཁྲིལ་ཏེ་གིས་སྦེ་འབདཝ་ད་ ཁྱད་འབྱེད་མ་བཏུབ་འདྲ་ཅིག་འབད་བ་ཅིན་ཞག་གྲངས་10གྱི་ནང་འཁོད་ལུ་མཐོ་གཏུགས་འགྱོ་ཆོག་ཟེར་མི་ཅིག་ཏེ་མར་འཕྲིན་བཅོལ་གྱི་བརྒྱུད་ལས་ཕར་ལྟ་བུ་བཞིན་དུ་འདི་ཏེ་བཙུགས་ཏེ་གི་སྦེ་ར་གནངམ་ཨིན་པས། ཏེ་ད་ཨ་ནི་འདི་ཁུངས་མེདཔ་ཅིག་འགྱོ་ནི་བཟུམ་ཅིག་སྦེ་མཐོངམ་མས། ཏེ་མར་ལུ་མཐོ་གཏུགས་འགྱོ་ཆོག་ཟེར་ཁྱོད་ར་འདི་ལུ་བློ་ཁ་མ་རྫོགས་པ་ཅིན་མཐོ་གཏུགས་འགྱོ་ཆོག་ཟེར་མི་ཅིག་མར་ལུ་ཡིག་ཐོག་ལུ་ར་ཏེ་བཀལ་ཕྱག་རྟགས་གནང་ག་ར་འབད་ཚརཝ་མས། ནཱ་ལྷོདཔ་ད་ལུ་ཏེ་འདི་བཀག་བཞག་ད་པ་ཅིན་དོ་རུང་མར་གྱི་འདི་ག་དེ་སྦེ་འདི་འོས་འབབ་ཅིག་འཛིན་དགོ་ཟེར་ལགས། བཀའ་དྲིན་ཆེ་ལགས། སློབ་དཔོན་ཀརྨ། ད་འདི་ཡང་དེ་སྦེ་ར་ཨིན་ལགས། ད་ད་རིས་དབྱིན་ཟླ་7པ་ལས་ཡར་ད་འདི་འགོ་བཙུགས་ཏེ་གི་སྦེ་ད་ང་བཅས་ཨ་ནཱ་གི་དོན་ཚན་མཐོ་གཏུགས་འགྱོ་མ་ཆོག་པའི་གི་དོན་ཚན་འདི་ཚུ་གུ་ལུ་འཕྲིན་བཅོལ་བཏོནམ་ད་ལུ་ཨ་མི་བཀའ་རྒྱ་འདི་བཏོན་ད་འོང་ཟེར་ཞུ་ནི་ཨིན་ལགས། ཨ་མི་བཀའ་རྒྱ་འདི་བཏོན་བཞག་འོང་ལགས། ཏེ་ཨ་མི་བཀའ་རྒྱ་འདི་ནང་དེ་སྦེ་བཀོད་བཞག། དེ་ལས་མཐོ་གཏུགས་མི་བཏང་ཟེར་བ་ཅིན་འདི་རང་གིས་ཚུགས་ཚུགས་པའི་གི་ཟམ་གུ་ལས་ཕར་རང་མ་ཐལཝ་མས་པ་ལགས། ཏེ་འདི་གསུང་བདེན་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་གི་སྦེ་འགྱོ་བཏུབ་མཐོ་གཏུགས་འགྱོ་མ་བཏུབ་པའི་གི་རྣམ་གཞག་ཡོདཔ་འདྲཝ་ཅིག་འབད་བ་ཅིན་ཨ་མི་མཐོ་དམན་ཁྲིམས་ཀྱི་འདུན་ས་གི་དྲང་དཔོན་འདི་གིས་ཨ་མི་ཉིནམ་10གྱི་ནང་འཁོད་ལུ་ཁྱོད་ར་ཁྱོད་ཀྱིས་མ་བཏུབ་མཐོ་གཏུགས་འགྱོ་ཆོག་ཟེར་མི་འདི་བཏོན་བཏང་དགོ་ཟེར་ཞུ་ནི་ལགས། ཏེ་བཀའ་རྒྱ་འདི་ར་འཕྲིན་བཅོལ་གྱི་བཀའ་རྒྱ་ཟེར་བཀའ་སྩལ་བཞག་ནི་མ་གཏོགས་ཅིག་འབད་ལུ་ཏེ་མཐོ་གཏུགས་ཀྱི་གོ་སྐབས་འདི་མར་ལས་ཕར་འཇགས་དགོ་ཟེར་ཞུ་ནི། ལགས་སོ་ལགས་སོ། བཀའ་དྲིན་ཆེ། ད་མཐོ་གཏུགས་ཀྱི་འདི་ཨ་ནེམ་ཅིག་ཨིན་མས་ལགས། ད་འདི་ནང་ལུ་ཏེ་ད་བཀའ་སེལ་ཟེར་མི་ཅིག་ཨིན་པས། ད་བཀའ་སེལ་ཟེར་མི་འདི་དོན་དག་འདི་མིང་འདི་བལྟཝ་འདྲཝ་ཅིག་འབད་བ་ཅིན་ཏེ་དཀའ་ངལ་འདི་ཏེ་ད་འདི་ནང་ལུ་སེལ་གནང་ས་གི་ཏེ་སྡེ་ཚན་ཅིག་བཟུམ་ཅིག་སྦེ་ང་ར་གིས་དེ་སྦེ་ཧ་གོ་ཡི། ད་ཨ་ནི་འབདཝ་ད་བཀའ་སེལ་འདི་ག་ཅི་ད་ང་བཅས་ར་ཁྲིམས་ཀྱི་འདུན་ས་གི་དཀའ་ངལ་འདི་ག་ཅི་ག་ཅི་བཟུམ་ཅིག་སེལ་ནི་ཨིན་ན། ཏེ་ད་དྲང་ཁྲིམས་ལྷན་སྡེ་ནང་ཕྱག་ཞུ་མི་གི་དཀའ་ངལ་འདི་ཏེ་འདི་གི་རོགས་འཛིན་སྐྱོང་གི་ཕྱག་ལཱ་གནང་མི་ཆ་ཁྱབ་ཁྱོད་ར་གི་ནང་ལུ་སོ་སོ་སྦེ་ར་བཙུགས་ཏེ་ཡོད། ཏེ་འདི་ད་ཁྲིམས་ལུ་ཞབས་ཏོག་ཞུ་བར་འོང་མི་ཆ་ཁྱབ་ཀྱི་དོན་ལས་བཟུམ་ཅིག་སྦེ་ར་དེ་སྦེ་ཧ་གོཝ་ཨིན་པས། དེ་ནང་ལུ་དཀའ་ངལ་འདི་ག་དེ་སྦེ་སེལ་ནི་གི་རིམ་པ་སྒྲིག་སྟེ་ཡོད་ག་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ད་ད་རིས་ཨ་ནི་ཁ་ཙ་ཁ་ཉིནམ་ཅིག་ཁར་སྦེ་དང་ཞག་ཅིག་ཁར་སྦེ་ཞུ་ཚུགསཔ་འབད་འབདཝ་ཨིན། ཏེ་བཀའ་སེལ་གྱི་འདི་ད་དཀའ་ངལ་འདི་སེལ་ནི་གི་སྡེ་ཚན་ཅིག་ཞུ་ཚུགསཔ་འབད་དེ་གི་སྦེ་ཡོད། ཏེ་འདི་བཙུགས་དགོ་མི་འདི་ག་ཅི་སྨོ་ཟེར་བ་འདྲཝ་ཅིག་འབད་བ་ཅིན་ག་ཏེ་ར་འབད་རུང་ཡིག་ཚང་ཆུང་ཀུ་ཅིག་ནང་ལས་ཕར་འབད་དེ་གི་འབད་རུང་ལ་ལུ་ཅིག་གིས་ཏེ་ས་ཇེ་ཤཱན་བོགསི་ལོ་ཀམ་པི་ལེནཊ་བོགསི་ལོ་བཙུགས་བཞག་མི་དང་གཅིག་ར་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་ཅིག་འདི་ད་དྲང་ཁྲིམས་ལྷན་སྡེ་ནང་ལུ་དྲང་དཔོན་འདི་ཚུ་གིས་འབད་དེ་གི་སྦེ་འབད་རུང་ལས་བྱེདཔ་ག་དང་ག་གིས་ར་འབད་དེ་གི་འབད་རུང་ཞབས་ཏོག་ཕུལ་བའི་སྐབས་འདི་ལུ་ཏེ་རོགས་ཀྱི་ཐུགས་ཁར་མ་བབ་པའི་གི་གནས་སྟངས་རེ། རྩིས་དེ་ལས་ཏེ་རེ་སྐབས་འདི་ཞབས་ཏོག་འདི་ཕུལཝ་ད་ལུ་བྱ་ཐབས་བདེཝ་མ་བདེཝ་ཡར་བཙུགས་ཏེ་གི་ཁ་ཐུག་ལས་ཡང་སྒེར་གྱི་ཏེ་ལས་བྱེད་པའི་ཁ་ཐུག་ལས་བདེཝ་མ་བདེཝ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་མི་སེར་གྱི་ཏེ་འོས་འབབ་ཡོད་པའི་གི་དཀའ་ངལ་སེལ་ཚུགས་པའི་གི་དཀའ་ངལ་འོས་འབབ་ཡོད་པའི་གི་བབ་སྟེ་ཡོད་པའི་གི་ཆ་རིས་ཕྱོགས་རིས་དགའ་དང་མ་དགའ་གི་དབང་དུ་ཐལ་ཏེ་གི་སྦེ་མེན་པར་སེལ་ཚུགས་པའི་གི་དཀའ་ངལ་ཨིནམ་འདྲཝ་ཅིག་འབད་བ་ཅིན་འདི་ནང་ཡིག་ཐོག་ལུ་བཀོད་དེ་གི་སྦེ་ང་བཅས་བཀའ་སེལ་གྱི་ཡིག་ཚང་ནང་བཙུགས་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཏེ་འདི་འཕྲོ་ལས་ར་ཁོ་གིས་འབད་ཞིནམ་ད་སྦེ་ཏེ་མ་གི་དྲག་ཤོས་ཅིག་ཡོད། ཏེ་ཁོ་གིས་འབད་ཞིནམ་ད་སྦེ་ང་འབད་ས་འབག་སྟེ་འོང་། ང་གིས་ཁྲིམས་སྤྱི་བློན་པོ་ལུ་གནང་བ་ཞུ་འབད་ཞིནམ་ད་སྦེ་ང་བཅས་ཀྱི་ལཱ་འབད་ཐངས་བཅའ་ཐངས་འདི་ཚུ་ཏེ་མི་སེར་ལུ་བྱ་ཐབས་བདེ་ཏོག་ཏོ་སྟབས་བདེ་ཏོག་ཏོ་ཧིང་སངས་ས་བཟོ་སྟེ་གི་སྦེ་ཕུལ་ནི་གི་གོ་སྐབས་ཅིག་ལེན་ནི་འབད་དེ་གི་སྦེ་བཀའ་སེལ་ཟེར་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་བཀའ་སེལ་ནང་ལས་སེལ་མ་ཚུགསཔ་འདི་ག་ཅི་ར་ཡོད་གོ། མི་སེར་གྱི་མང་ཤོས་ཅིག་ར་དཀའ་ངལ་འདི་ག་ཅི་གུ་ལུ་འོངམ་མས་གོ་ཟེར་བ་ཅིན་འཁྲུན་ཆོད་ཡིད་མི་བཏུབ་པས་ལོ། མིང་མི་བཏུབ་པས་ལོ། བཀའ་རྒྱ་འདི་མི་བཏུབ་པས་ལོ། བཀའ་རྒྱ་དང་འཁྲུན་ཆོད་གུ་ལུ་ཨ་ནི་བཀའ་སེལ་འདི་གིས་སེལ་མི་ཚུགས་ཟེར་ཞུ་ནི་ལགས། འདི་མཐོ་གཏུགས་ཀྱི་རིམ་ལུགས་ཀྱིས་ར་བཟོ་དགོ། འདི་ང་བཅས་ཀྱིས་སེལ་མི་ཚུགས་ཟེར་ཞུ་ནི་ལགས། ང་བཅས་ཀྱིས་སེལ་ཚུགས་མི་འདི་བྱ་སྒོ་གི་ལམ་ལུགས་འབད་ཐངས་བཅའ་ཐངས་ཞབས་ཏོག་ཕུལཝ་ད་གི་རྣམ་གཞག་དེ་ལས་མི་སྒེར་པ་རེ་རེ་གཉིས་གཉིས་ཀྱིས་ད་དྲང་དཔོན་འབད་རུང་འདྲ་མ་གི་རྩོད་དྲུང་འབད་རུང་འདྲ་ལས་བྱེད་པ་ག་གིས་ར་འབད་དེ་གི་སྦེ་འབད་རུང་ཞབས་ཏོག་ཞུ་མི་གི་མི་སེར་འདི་ཚུ་ལུ་ཚུལ་མིན་གྱི་རྣམ་གཞག་ཚུལ་མིན་གྱི་སྤྱོད་པ་རེ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་འདི་དེ་མ་ཐག་ཏུ་སྦེ་སེལ་ཚུགས་ཟེར། ཏེ་འདི་ཚུ་ཡང་ག་དེ་སྦེ་སེལ་ནི་སྨོ་ཟེར་བ་ཅིན་དང་པ་ར་ཀམ་པི་ལེནཊ་འདི་ཏེ་ཡིག་ཐོག་ལུ་བཀོད་དགོ། ཡིག་ཐོག་ལུ་བཀོད་དེ་གི་སྦེ་མར་བཙུགས་དགོ། ཏེ་ཡིག་ཐོག་འདི་ང་བཅས་ཀྱིས་བལྟ་ཞིནམ་ལས་སྦེ་དེ་ལས་འབདན་ག་དེ་སྦེ་སེལ་ཚུགས་ག་འདི་ཚུ་ག་ར་ཧིང་སངས་ས་སྦེ་བཟོ་ཞིནམ་ལས་སྦེ་དེ་ལས་མི་རྗེ་ཁྲིམས་སྤྱི་བློན་པོ་ལུ་ང་གིས་འབག་སྟེ་ཕུལ། ཁྲིམས་སྤྱི་བློན་པོ་ལས་བརྒྱུད་དེ་གི་སྦེ་དེ་ལས་འདི་སེལ་དགོཔ་བཅའ་དགོཔ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་རྒྱལ་ཡོངས་ཁྲིམས་དོན་ལྷན་ཚོགས་ National Judicial Commission ནང་ལུ་བཙུགས། ཡང་ཅིན་འབདན་ Royal Judicial Service Council རྒྱལ་གཞུང་ཁྲིམས་སྡེ་གི་ཏེ་ཚོགས་སྡེ་ནང་ལུ་བཙུགས་ཞིནམ་ལས་སྦེ་ཏེ་དེ་ལས་འབད་ཞིནམ་ལས་སྦེ་བདེ་ཏོག་ཏོ་སྦེ་མ་བདེཝ་འདི་བདེཝ་བཟོ། མི་སེར་གྱི་རེ་བ་སྐོང་མ་ཚུགས་མི་འདི་སྐོང་ཚུགསཔ་བཟོ། ཞབས་ཏོག་འདི་ཚུ་ཚུལ་དང་ལྡན་ཏོག་ཏོ་སྦེ་བཟོ་ནི་གི་ཐབས་ཤེས་ཅིག་ཨིན། འཁྲུན་ཆོད་དང་བཀའ་རྒྱ་གུ་ལུ་ཨིན་པ་ཅིན་འདི་ང་བཅས་གུ་ལུ་ང་བཅས་འབད་ས་བཀའ་སེལ་ནང་ལུ་བཅའ་མར་བཅའ་ར་མེད། བཀའ་སེལ་འདི་ཁྲིམས་མི་འདི་ཚུ་གི་ལྟག་ལས་མཐོ་གཏུགས་རྩ་ལས་ར་མེན་ཟེར་མི་འདི་མི་སེར་གྱི་སེམས་ཁ་ལུ་ནི་མངག་དགོ་ཟེར་ཞུ་ནི། མཐོ་གཏུགས་མེན་ཟེར་སེལ་མི་ཚུགས་ཟེར་ཞུ་ནི། ལུ་བཀའ་སེལ་གྱི་ནང་ལུ་ད་ང་བཅས་ར་འཁྲུན་ཆོད་དང་དེ་བཟུམ་མའི་གི་ཐད་ཁར་འདི་ལོ་རྒྱུས་སླབ་ས་གི་ས་གོ་ར་མེདཔ་ཨིན་པས། ཁེ་ཕན་ལྟག་སྤྲོད་ཀྱི་ཐད་ཁར་ལྷོདཔ་ད་གི་ཏེ་ཐད་ཀར་ད་དཔེར་ན་ལུ་རྩོད་གཞི་གི་གཙོ་བོ་ཅིག་དང་རྩོད་ཞིབ་ཆེན་མོ་གི་རྩོད་དྲུང་ཡང་ན་ཏེ་ད་དྲང་དཔོན་ཅིག་ཨིནམ་འདྲཝ་ཅིག་འབད་བ་ཅིན་འདི་ཁེ་ཕན་ལྟག་སྤྲོད་འདུག་ཟེར་ཏེ་གི་འབད་བ་ཅིན་ད་ཧེ་མ་འབད་བ་ཅིན་ད་འདི་ཁེ་ཕན་ལྟག་སྤྲོད་འདུག། འདི་འབདཝ་ལས་བརྟེན་ཏེ་ང་ལུ་ཁེ་ཇུ་མི་བཏུབ་པས་ཟེར་མི་འདི་ད་ང་བཅས་ར་གི་རྩོད་འཛིན་ཡོངས་ཁྱབ་བརྒྱུད་དེ་གི་སྦེ་མི་རྗེ་ཁྲིམས་སྤྱི་བློན་པོ་གི་སྐུ་མདུན་ར་བཅར་དགོ་པའི་གི་ལོ་རྒྱུས་དེ་སྦེ་གོཝ་ཨིན་པས། ཏེ་ད་ད་རེས་ཨིནམ་འདྲཝ་ཅིག་འབད་བ་ཅིན་འདི་ཚུ་ཡང་བཀའ་སེལ་གྱི་ནང་ལས་སྦེ་ར་ཁེ་ཕན་ལྟག་སྤྲོད་འདུག་ཟེར་མི་ཚུ་མར་ལས་སེལ་ཚུགས་ག་མི་ཚུགས་ག་ཟེར་ལགས། ད་བཀའ་དྲིན་ཆེ་ལགས། ད་ཨ་ནི་གི་འདི་སྒྲིག་གཞི་ཅིག་ལོགས་སུ་སྦེ་ར་བརྩམས་ཏེ་ཡོད་ཟེར་ཞུ་ད། Conflict of Interest། དྲང་དཔོན་འདི་ནམ་ཨ་མི་རྩོད་གཞི་རྩ་བོ་གི་རྩོད་གཞི་འདི་ལེན་མ་ཆོགཔ་སྨོ། ནམ་ཕྱེ་མ་ཆོགཔ་ཨིན་ན་འདི་ཁོ་ར་བརྒྱ་ཆ་རྐྱབ་དགོ་པས། Recuse from the case། ཨ་ནི་རྩོད་གཞི་ནང་ལས་བརྒྱ་ཆ་རྐྱབ་སྡོད་དགོཔ་འདི་ནམ་དང་ནམ་ལུ་སྨོ་ཟེར་བ་ཅིན་ ད་ལྟོ་ལས་རྫོགས་སོ་ཡི་ལགས། ཚིག་འདི་ཅིག་ནང་ར་རྫོགས་སོ་ཡི་ལགས། ཏེ་ཨ་ནི་ཁྲ་ཁྲ་ཆེར་ཆེར་ཁྲིམས་གཅོད་སྦེ་བཏོན་བཏང་ནི་མ་གཏོགས་ཅིག་པ་ལུ་ཏེ་འདི་རྩོད་གཞི་འདི་ཏེ་རྩོད་གཞི་ག་ནི་མེདཔ་འདི་ནི་ཏེ་དགོ་པའི་གི་ཏེ་ཨུ་ར་བི་ཐང་གུ་བཟུམ་སྦེ་ཕུལ་དགོཔ་མེད་ཟེར། ཏེ་ཨ་ནི་བཟུམ་སྦེ་ད་ང་བཅས་ལམ་སྟོན་འདི་ཏེ་ད་རེ་རེ་གཉིས་གཉིས་ཀྱིས་དྲག་ཤོས་རེ་རེ་གཉིས་གཉིས་ཀྱིས་ཨ་ནི་སྦེ་མཛད་དེ་ཡོདཔ་འདྲས་མནོ་སྟེ་གིས་སྦེ་ད་ཨ་ནི་ཕྱེ་དགོཔ་མེན་མ་ཕྱེ། ཕུལ་དགོཔ་མེན་མ་ཕུལ། ཏེ་ངན་འབྲེལ་གྱི་རྩོད་གཞི་བཟུམ་ཅིག་འབད་རུང་རྣམ་གཞག་འདི་དང་ཅོག་ར་འཐད་ལགས། ཨམ་ཕོ་རྒྱས་འདི་གིས་ཨམ་བཙུན་འཚོལ་དོ་ག་ཟེར་འཚོལ་དོ་ཡི་ལགས་ཟེརཝ་འདྲཝ་ཅིག་འབད་བ་ཅིན་ཏེ་བློ་རྫོགསཔ་མས། ཏེ་རྫོགས་པ་ཅིན་ད་ནེགསིཊ་ཀོ་ཤཱན་དྲི་བ་གཉིས་ལྷག་དྲི་ནི་མེད་ལགས་ང་གིས་འབད་བ་ཅིན། དང་པ་ར་ཨམ་ཅུམ་འཚོལ་ག་འཚོལ་ཡི་ལགས་ཟེར། ད་ག་དེ་འབད་ནི་སྨོ། ཏེ་གཉིས་ཆ་ར་བཞག་ནི་ཨིན་ན། ད་གསརཔ་འདི་དགོ་ནི་སྨོ་རྙིངམ་འདི་དགོ་ནི་སྨོ་ཟེརཝ་ད་ལུ་ཏེ་ཁོ་གིས་འདི་ཏི་རུ་སྤྲོད་ནི་ཉམས་ཚད་འདི་གིས་སྦེ་ད་གཉིས་ཆ་ར་ཟེར་སླབ་འོང་། དེ་བ་ལྟོ་ཁ་པ་སྐྱབས་དང་ཚོད་མ་གདང་ཁ་མི་འགྱོ་བའི་འདི་ང་བཅས་མི་བུ་ཚུ་འབད་ནི་གིས་ཤེས་པ་ལགས། ད་ལཱ་ཁག་སྦེ་ཨམ་ཅུམ་འཚོལ་མི་འདི་སྔ་མ་འདི་མ་དགའ་བའི་ལོ་རྒྱུས་མས་པ། ཏེ་ཉིནམ་འདི་མ་དགའཝ་མས་སྨོ་ལགས། ཏེ་ཨ་ནི་འབདཝ་ད་གཉིས་འདི་རང་གིས་གཡུག་ཡང་མི་ཚུགས། ཅིག་ཡང་ལཱ་ཁག་བཏང་མི་འབདན་ཏེ་ཨ་ནི་འབདཝ་ད་ལུ་ཏེ་དེ་འཕྲོ་ལས་ར་ཏེ་ད་འབདན་ཅིག་གདམ་ཁ་རྐྱབ་ཟེར་བའི་འཕྲོ་ལས་ར་ཏེ་ཨམ་ཅུམ་འདི་དགོ་ཨམ་ཅུམ་འདི་སྔོན་མ་གི་འདི་ལམ་འགྱོ་རྐྱབ། ཏེ་ཡང་ཅིན་ཨམ་ཅུམ་འདི་ཞག་གཅིག་གཅིག་གི་དོན་ལས་ཏེ་ད་ཀོ་རེ་ད་ཨམ་ཅུམ་འདི་འཇམ་མེ་མནོ་བ་ཅིན་ཨམ་ཅུམ་འདི་ལམ་འགྱོ་རྐྱབ། སྔོན་མ་གི་འདི་ག་ཅིག་ཁར་སྡོད་ནི་ཅིག་བཟོ་འབད་བའི་འཕྲོ་ལས་བློ་རྫོགས་སྦེ་ཏེ་བློ་འདི་ཨ་ནི་སྦེ་ཐག་བཅད་ནི་གི་དོན་ལས་སྦེ་བཞེས་ཏེ་སྦེ། ཏེ་དེ་སྦེ་བཟོ་སྟེ་གིས་སྦེ་ད་རྩོད་གཞི་ག་དེ་མགྱོགས་མགྱོགས་ཕྱེ་ཐབས་ཀྱི་དོན་ལུ་ད་ཨ་ནི་ནང་ལུ་རྣམ་པ་གཉིས་ཡོད་ཟེར་ཞུ་ནི་ལགས། རྩོད་གཞི་མ་ཕྱེཝ་ལས་ར་མགྱོགས་པ་མགྱོགས་པ་ཕུལ་ནི་གི་ག་རི་འབད་བ་ཅིན་མར་ཨེག་སི་ལེ་ཊར་ཨེབ་ནི་གི་ཐབས་ཤེས་ཅིག་ཡོད། འདི་ག་དེ་སྨོ་ཟེར་བ་ཅིན་ཁྲིམས་བཟོ་འགག་པ་ལས་བརྒྱུད་དེ་འོང་དགོ་མི་འདི་ཚུ་དོ་དམ་གྱི་བཀའ་རྒྱ་འདི་སྤྲོདཔ་ད་ལུ་རི་མཱནཌ་ཨོར་ཌར་འདི་སྤྲོདཔ་ད་ལུ་ཨི་ཤུ་འབདཝ་ད་ལུ་ཁ་ཐག་རེ་རེ་སྦེ་སྤྲོད་ནི། ག་ཅི་སྨོ་ཟེར་བ་ཅིན་ཟླཝ་གཅིག་གི་ཐེངས་མ་གཅིག་ལུ་སྤྲོད་ད་པ་ཅིན་དེ་ལས་མར་ཨོ་སི་དང་དམག་མི་སློབ་དཔོན་ཚུ་གཉིད་ཐལ་སོངམ་མས་པ་ལགས། དུས་ཚོད་མགྱོགས་མགྱོགས་ཡོད། ད་འདི་ཉལ་ད་གེ་ཟེར། ཁ་ཐག་གཅིག་ཟེར་བ་ཅིན་ཁ་ཐག་གཅིག་ནང་ལུ་ཚང་གི་སྟོན་འབད་འོང་། ཏེ་ཨ་ནི་གྲོས་མ་འཆམ་ལས་ར་གྲོས་ཚར་ཐོག་མ་ལུ་ཕུལ་བཏབ་འགྱོ་ཅིག་འབད་བ་ཅིན་ཏེ་རྩོད་གཞི་འདི་ད་སྦེ་མནོ་སྟེ་གིས་སྦེ་དོ་དམ་གྱི་བཀའ་རྒྱ་འདི་ཁ་ཐག་རེ་རེ་སྦེ་སྤྲོད་ད། ཁ་ཐག་རེ་རེ་འབདཝ་འདྲཝ་ཅིག་ཁོང་ཡང་ཚང་གི་སྟོན་དགོ། ཚང་གི་སྟོནམ་འདྲཝ་ཅིག་འབད་བ་ཅིན་མར་གྲོས་མ་འཆམ་ལས་ཕུལ་ད་པ་ཅིན་རྩོད་གཞི་བདག་འཛིན་ནི་མས། དེ་མ་ཅིན་ལྟ་མ་སྤུ་ནི་ཡོད་རུང་སྤུ་ཨིབ་ནི་ཡོད་རུང་ཨིབ་སྦེ་སྟབས་མི་བདེ་ནི་མས་ཟེར། ད་འདི་ད་ལྟོ་ནཱ་ལས་གསུངས་གནངམ་ད་ལུ་ད་ང་བཅས་ར་རྩོད་གཞི་འདི་ཁྲིམས་ཀྱི་འདུན་སར་ཕྱེ་ནི་གི་ནམ་དུས་འདི་ཁར་ལུ་གཞི་ཅིག་ག་ཅི་བཞག་དགོཔ་སྨོ་ཟེར་བ་ཅིན་ད་ང་བཅས་ར་ཁྲིམས་ཀྱི་བྱ་བའི་ཉེས་སྤྱོད་ཀྱི་དགོངས་དོན་དང་འཁྲིལ་ཏེ་གིས་སྦེ་འབད་བའི་སྒང་ལས་དང་པ་ང་བཅས་ར་གི་མནའ་ཚོགས་སྙན་གསན་ཟེར། དེ་ལས་རྟ་རྒྱུག་སྙན་གསན་ཟེར། བརྒལ་ལན་སྙན་གསན་ཟེར། གདོང་བཤེར་སྙན་གསན། སྒྲུབ་བྱེད་སྙན་གསན་ཟེར་ཏེ་གིས་སྦེ་ལེ་ཤ་ཏེ་རིམ་པ་དེ་སྦེ་བཟོ་སྟེ་གིས་སྦེ་འདུག། ཏེ་འདི་ཚུ་ལོ་གཅིག་ཁ་ཐུག་ལས་ཁྲིམས་ཀྱི་འདུན་ས་ལུ་ཞབས་ཏོག་ཕུལ་མི་དྲང་དཔོན་དང་རྩོད་དྲུང་འདི་ཚུ་གི་ཁ་ཐུག་ལས་ང་བཅས་བྱ་བའི་ཉེས་སྤྱོད་དང་འཁྲིལ་ཏེ་གིས་སྦེ་ལཱ་འབད་དགོ། ཁྱོད་ཀྱིས་སླབ་བཟུམ་སྦེ་དེ་འཕྲོ་ལས་ར་ད་རིས་དང་ད་རིས་ར་མཇུག་བསྡུ་སྟེ་གིས་སྦེ་དེ་སྦེ་ག་ཏེ་འགྱོ་བཏུབ། བྱ་བའི་ཉེས་སྤྱོད་ཀྱི་ནང་ལུ་ཨ་ནི་སྦེ་བཞག་མི་འདི་ར་ཁུངས་དག་ཏོག་ཏོ་གསལ་ཏོག་ཏོ་འབད་དེ་གིས་སྦེ་འབད་ནི་གི་དོན་ལུ་སྦེ་བསམ་མི་འདི་འདི་ཨིན་པས་ཟེར་ཞབས་ཏོག་སྤྲོད་མི་གི་ཁ་ཐུག་ལས་དེ་སྦེ་གསུང་ནི་འདུག་ལགས། ཞུ་མི་གི་ཁ་ཐུག་ལས་འབད་དེ་སྦེ་ཚུ་ཅིག་ར་ཡུན་འགྱངས་ཅིག་སྦེ་འགོར་ནི་གི་ཁོ་ར་གི་མནོ་བསམ་ཅིག་ཡོདཔ་འདྲཝ་ཅིག་འབད་བ་ཅིན་འོ་ཏེ་བྱ་བའི་ཉེས་སྤྱོད་དང་འཁྲིལ་བ་ཅིན་ཏེ་འདི་གོ་སྐབས་ཨ་ནི་སྦེ་ཐོབ་པའི་གི་ཏེ་ལམ་ལུགས་ཅིག་འདུག། ཏེ་ད་རིས་བཙུགསཔ་ཅིག་ད་རིས་ར་ཏེ་དགོཔ་མ་དགོཔ་བཏུབ་མ་བཏུབ་ག་ར་ད་རིས་ཐག་བཅད་སྦེ་འབད་བ་ཅིན་ཏེ་ཟེར་ག་ལས་ལོ་འགྱངས་ནི་བཟུམ་སྦེ་ཐོན་ནི་འདུག། ཏེ་ཨ་ནི་འབདཝ་ད་བྱ་བའི་ཉེས་སྤྱོད་ཀྱི་འདི་ད་འདི་ང་བཅས་ར་ཁྲིམས་འདི་ཏེ་ད་བསྟར་སྤྱོད་འདི་དྲང་ཁྲིམས་ལྷན་སྡེ་གིས་མཛད་ནི་ཨིན་པས། བརྩམ་མི་འདི་ང་བཅས་ར་གི་ཏེ་ད་ཕར་ཁྲིམས་བཟོ་ལྷན་སྡེ་གི་ཁ་ཐུག་ལས་མཛདཔ་ཨིན་པས། ད་ཨ་ནི་འབདཝ་ད་འདི་ཚུ་ཡང་ག་དེ་སྦེ་བཏུབ་ག་ཟེར་མནོ་སྟེ་ལགས། ད་བཀའ་དྲིན་ཆེ། དེ་སློབ་དཔོན་ཀརྨ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་ཟེར་ཞུ་ནི་ལགས། ཨ་ནི་ང་བཅས་ཀྱིས་བཟོཝ་ད་ལུ་ང་བཅས་ཀྱིས་པུས་མོ་གུ་ལས་འཐུ་སྟེ་གིས་སྦེ་མ་བཟོ། མགུ་ཏོ་འདི་ཕར་བྱ་བའི་ཉེས་སྤྱོད་ནང་ལུ་བཏུལ་བཞག་ཡི། ད་ཅི་ཞུ་དོ་བཟུམ་སྦེ་ད་ཨ་ནི་བཅའ་ཡིག་དང་ལམ་སྟོན་དང་སྒྲིག་གཞི་འདི་ཚུ་བཟོཝ་ད་ལུ་འདི་བཙུགས་ཏེ་རང་རང་སོ་སོ་གི་བདེ་སྡུག་ལུ་དང་རྩ་ཕན་གྱི་བདེ་སྡུག་མར་ཞབས་ཏོག་ཞུ་མི་གི་བདེ་སྡུག་ལུ་བཟོཝ་ད་ལུ་དབང་ཚད་འདི་ཕར་བཅོལ་ས་ཅིག་དགོ་ལགས། དབང་ཚད་ག་ཏེ་ལས་མེད་པའི་ལུ་མར་ཕར་བཞམས་ཏེ་གིས་སྦེ་བཅོལ་ནི་མི་འོང་ཟེར་ཞུ་ནི། ཨ་ནི་འདི་ཚུ་འདི་བྱ་བའི་ཉེས་སྤྱོད་དང་འཁྲིལ། ད་ཅི་ཁྱོད་ཀྱིས་གསུངས་མི་འདི་རྩོད་གཞི་འདི་གི་རྩོད་བཤེར་གྱི་རིམ་པ་འདི་ཚུ་འདི་མནའ་ཚོགས་སྙན་གསན། རྟ་རྒྱུག་སྙན་གསན། དེ་ལས་བརྒལ་ལན་སྙན་གསན། སྒྲུབ་བྱེད་སྙན་གསན། ཏེ་བརྒལ་ལན་གྲངས་མང་ཅིག་སྒྲུབ་བྱེད་དེ་ལས་མར་གྲོས་ཆོད་ཟེར་ཡོད་མི་འདི་རྩོད་གཞི་ལུ་ལུ་ཞིག་གི་རྩོད་གཞི་ཨིན་ཅི་མིན་ཅི་ཕྱེ་དགོ་པའི་གི་རྩོད་གཞི་འདི་ཚུ་ཨིན། འདི་གི་ཐད་དུ་ལྷོདཔ་ད་འདི་ཏེ་ཨ་ཕི་རིམ་པ་རྫོགས་ཏེ་གིས་འབད་རུང་བརྒལ་ལན་ཚར་ཁལ་སྦེ་ད་ངན་ལྷད་ཀྱི་རྩོད་གཞི་སྦེ་རྩོད་གཞི་གནམ་མེད་ས་མེད་སྦོམ་སྦེ་སྐུ་རྟེན་གསུང་རྟེན་ཨར་ཇག་འཕྲོག་གསུམ་གྱི་སྦེ་ཡོད་སྒང་ལས་བརྒལ་ལན་གྱངས་ཁ་མེདཔ་སྦེ་ལགས། མ་ད་ཚུན་ཚོད། ད་དཔེ་འབད་བ་ཅིན་ཕར་ཌོག་ཊར་དང་དྲུང་འཚོ་དང་ཅོག་ར་འཐད་ཟེར་ཞུ་ནི་ལགས། དྲུང་འཚོ་གིས་ཨ་ནེ་སྦེ་སླབ་མནོཝ་ལྟ་བུ་ཅིག་མིག་ཏོ་གཅིག་ལྟ་བུ་ཅིག་ཁྱོད་ནད་གཞི་ཨ་ནི་ཨིན་པས་ཟེར་ཤེས་ཤེསཔ་འདྲཝ་ཅིག་འབད་བ་ཅིན་ཏེ་དོ་རུང་ཕོ་ཉ་རྐྱབ། དོ་རུང་ཕོ་ཉ་ནངས་པ་ཤོག་གནངས་ཚེ་ཤོག་གཤག་བཅོས་འབད། པེ་ར་སི་ཊ་མོལ་བྱིན། ཨེན་ཊི་བཱའོ་ཊིཀསི་བཏང་། གཟུགས་ག་ར་འགྲམ་བཙུགས་དགོ་ག་ཟེར། ཕར་ལམ་སྟོན་འདི་འདུག་པ། དེ་འབདཝ་ད་ལུ་ནད་བདག་བཟུམ་ཅིག་པེ་ར་སི་ཊ་མོལ་གྱིས་ཕན་པ་ཅིན་པེ་ར་སི་ཊ་མོལ་ར་བྱིན་ད། ཨེན་ཊི་བཱའོ་ཊིཀསི་པི་རི་སི་ཀརའིབ་འབད་བ་ཅིན་ཨེན་ཊི་བཱའོ་ཊིཀསི་ར་སྤྲོད་ད། དེ་མེན་པ་ཅིན་ཐད་རི་བ་རི་གཤག་བཅོས་འབད་དགོ་པའི་ལོ་རྒྱུས་སླབ་ད། ཏེ་མར་མགྲོནམ་ཆུ་ཚོད་མ་ཁེལ་བའི་གི་མགྲོནམ་བཟུམ་སྦེ་ཉལ་སྡོད་དཔ་འདྲཝ་ཅིག་འབད་བ་ཅིན་ཏེ་མི་སེར་བརྡབ་གསིག་རྐྱབ་པའི་རྐྱབ་ལུགས་དང་འབྲུག་རྒྱལ་ཁབ་ལུ་འགྲམ་ལྕག་ཕོག་ནི་རྐྱངམ་ཅིག་མ་གཏོགས་ཅིག་འབད་ལུ་འདི་ད་རེས་ཀྱི་ལམ་སྟོན་འདི་གིས་རྩ་ཕན་གཉིས་ཆ་ར་ལུ་ལགས། ཞབས་ཏོག་ཞུ་མི་གིས་ཡང་ཝའེ་ད་ནད་གཞི་མཐོང་ཞིནམ་ལས་སྨན་མ་བྱིན་པར་སྦེ་འདི་མི་འདི་གིས་ང་ལོག་ཅི་ར་ཁོ་བལྟ་དགོ་མནོ་སྟེ་ཡོད་མས། ཁྱོད་འདི་དགོ་མནོ་སྟེ་ཡོདཔ་འདྲས་ཟེར་མནོ་ལོག་ཅི་ར་ཕུལ་སྡོད་ནི་ཅིག། ནད་བདའ་བཟུང་ཞིནམ་ལས་ཏེ་མར་རྩོད་གཞི་གི་ད་འབད་ད་ཡི་ཟེར་ཁ་བཟེད་དེ་གི་སྦེ་འབད་རུང་དོ་རུང་ག་དེ་སྦེ་འབད་ག་ཅི་སྦེ་འབད་ནམ་འབད་ག་ཅི་སྦེ། ད་འདི་ཚུ་འཕྲོ་ལུ་ད་ཨ་ནི་ཁྲིམས་དཔོན་ལུ་འདི་ཁྱད་མེདཔ་འོང་། དེ་འབདཝ་ད་ལུ་ཨ་མི་རྩ་བ་ལུ་བརྡབ་སྟེ་ཡོད། འབྲུག་གཞུང་ལུ་བརྡབ་སྟེ་ཡོད་ལགས། འབྲུག་གཞུང་ལུ་ག་ཅི་སྦེ་བརྡབ་སྟེ་ཡོད། Gross Domestic Product ནང་ལུ་རྒྱལ་ཡོངས་ཐོན་སྐྱེད་ཡོངས་འབོར་ནང་ལུ་ཨ་ཝ་རི་སྦེ་གྱངས་ཁ་རྐྱབ་སྟེ་གི་སྦེ་ཨིན་ཊུ་པོརོ་ཌག་ཊི་བི་ཊི་རྐྱབ་པའི་སྒང་ལས་ཆུད་ཟོས་འགྱོ་དོ། དེ་འབདཝ་ལས་བརྟེན་ཏེ་གི་སྦེ་པོརོ་ཌག་ཊིབ་ཨི་ཕི་ཤེནཊ་མེདཔ་ལས་བརྟེན་ཏེ་གི་སྦེ་འཇོན་ཚད་ཅན་དང་འཇོན་ཐབས་ཅན་མེད་པའི་གི་རྟགས་མཚན་ཨིན་པས། དེ་འབདཝ་ལས་བརྟེན་ཏེ་ནད་གཞི་བདའ་བཟུང་ཆི་བ་ཅིན་དེ་འཕྲོ་ལས་ར་ཕན་པའི་གི་སྨན་འདི་བཏང་ནི་མ་གཏོགས་ཅིག་འབད་རུང་ཏེ་དོ་རུང་ལོག་ཕུ་དོ་རུང་ལོག་ཕུ་སྦེ་ཏེ་འབད་དགོཔ་མེད་ཟེར། ད་ཨ་ནི་ཚུ་འདི་ཁྲིམས་དཔོན་འདི་ཚུ་ལུ་དྲན་གསོ་འབད་འབདཝ་ཨིན་ཟེར་ཞུ་ནི། འདི་བྱ་བའི་གནས་ཚུལ་དང་འཁྲིལ་ཏེ་ར་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ད་ང་ར་ཁ་ཐུག་ལས་ད་ཅི་ད་རིས་ང་བཅས་ར་ག་ར་གིས་མཁྱེན་ས་ལུ་ཨིན། ད་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་ད་ཁྲིམས་ཁྲི་མང་རབས་ཅིག་ཏེ་ད་བཙུགས་ཏེ་གི་སྦེ་ཡོད། ཚོང་འབྲེལ་གྱི་ཉེས་རྩོད་ཀྱི་ཏེ་དེ་ལས་ཞི་རྩོད་ཀྱི་ཏེ་ད་དེ་བཟུམ་སྦེ་ད་ཚོང་འབྲེལ་ཏེ་ལེ་ཤ་ཨམ་སྲུ་དང་ཨ་ལུ་གི་ཟེར་ལེ་ཤ་ཅིག་ཨིན་རུང་དོ་རུང་ར་ད་རིས་ཚོང་འབྲེལ་གྱི་ཁྲིམས་ཁྲི་ཅིག་གསརཔ་ད་རིས་ནངས་པ་ཏེ་དེ་སྦེ་བཙུགས་ཡི། ཧེ་མ་ལས་ཡོད་མི་འདི་གུ་ད་དེ་འདི་ཤུགས་ཀྱིས་སྦེ་ར་མི་གིས་ཧ་གོ་དགོ་ནི་མས་པ་ལགས། ད་ཚོང་འབྲེལ་གྱི་འདི་ག་ཅི་སྦེ་བཙུགས་དགོཔ་ཨིན་ན་ཏེ་ད་འདི་ད་ཡང་ད་ཚོང་འབྲེལ་གྱི་ད་ཚོང་འབྲེལ་དང་འབྲེལ་བའི་གི་རྩོད་གཞི་ལེ་ཤ་ཅིག་ཐོན་དོ་འོང་ཟེར་མི་ཅིག་ཤུགས་ཀྱིས་ཧ་གོ་ནི་མས། ཨ་ནི་ཅིག་མདོར་བསྡུས་སྦེ་གསུང་གནང་ནི་ད་ལུ་དེ་ལས་ཅིག་འདི་ང་བཅས་ར་ངོས་སྦྱོར་གྱི་འདི་ལགས། ད་རིས་མར་དེ་མར་ལུ་བཙུགས་ཏེ་གི་སྦེ་སྡེ་ཕྲན་ཅིག་སོ་སོ་སྦེ་བཙུགས་ཏེ་ཡོད་ལགས། ཨ་ནི་ངོས་སྦྱོར་གྱི་ཐད་ཁར་ལྷོདཔ་ད་གི་འདི་ད་རིས་ནངས་པ་ང་བཅས་ར་ད་མི་འདི་བཟུམ་ཕར་དང་ཚུར་འགྱོ། ཏེ་དེ་ལས་ད་ཨ་ནི་བཟུམ་གྱི་ངོས་སྦྱོར་ཞུ་དགོ་མི་ལེ་ཤ་ཐོན་ཏེ་སྦེ་ཉིན་ལྟར་བཞིན་དུ་མི་རྩ་ཚུགས་མ་ཚུགས་སྦེ་ཏེ་ད་འདི་ང་བཅས་ར་གོ་རིམ་སྒྲིག་སྟེ་གི་སྦེ་ཡོདཔ་ཅིག་ད་ནངས་པ་བཟུམ་ཅིག་ཐོབ་ནི་འབད་བ་ཅིན་འདི་ཡོདཔ་ཅིག་ཧ་ལམ་ཕར་བདུན་ཕྲག་གཅིག་གཉིས་དེ་ཅིག་གི་རྒྱབ་ལས་ཕར་ཨ་ནི་སྦེ་ལུས་པའི་གི་ལོ་རྒྱུས་འདུག། ཏེ་ཡང་ད་འདི་ཁྲིམས་ཀྱི་འདུན་ས་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་འདི་གིས་ཅིག་ད་འཕྲལ་སྐབས་ཅིག་གནས་སྐབས་ཅིག་བཏོན་ཏེ་གི་སྦེ་སོ་སོ་ཅིག་ད་དོ་རུང་ར་མི་སེར་ལུ་ཞབས་ཏོག་མགྱོགས་དྲགས་སྦེ་ད་ད་ཅི་ནཱ་ལས་གསུང་གནང་དོ་བཟུམ་སྦེ་མཇུག་སྒྲིལ་གྱི་ལས་རིམ་ཅིག་འགོ་བཙུགས་ནི་གི་ཏེ་ཐུགས་བཞེད་ཚུ་ཡང་ག་དེ་སྦེ་ཡོད་ག་ཟེར་མི་ཅིག་འདི་ང་རའི་ཁ་ཐུག་ལས་དོགས། ལགས་སོ། བཀའ་དྲིན་ཆེ་ལགས། ད་དྲི་བ་ཤུལ་མ་སྦེ་འདི་ལས་སྔོན་མ་རྐྱབ་ད་གེ། སྔོན་མ་སྦེ་འདི་ཤུལ་མ་བཞག་ད་གེ་ལགས། ག་ཅི་སྨོ་སྒྲོནམ་ཚ་ཐོག་མ་ལས་ཉན་དགོ་པས་ང་ཡང་། ཏེ་ད་ཨ་ནི་ངོ་སྦྱོར་གྱི་ཡི་གུ་སྤྲོད་ས་གི་ངོ་སྦྱོར་སྤྲོད་ས་གི་འདི་ནང་ལུ་ད་ནར་འགྱངས་གནམ་མེད་ས་མེད་ལུས་དེས་ཟེར། ད་འདི་ང་བཅས་ཀྱིས་ཏེ་ད་མ་འོངས་པ་ཐབས་ལས་དོན་མཐོང་འབད་ནི་འདི་གིས་ཁ་ཙ་ཉིནམ་ཅིག་ལས་ར་དང་པ་དང་པ་དང་ཞག་གཅིག་ཁར་ལས་ར་དང་ཞག་གཅིག་ཁར་མེན་པས་ལགས། ན་ཧིང་ལུ་PAC ཟེར་Public Account Committee གིས་མར་རྒྱལ་ཡོངས་ཚོགས་འདུ་ཆེན་མོ་གི་མར་ལས་རུང་ཁོང་ར་གིས་མར་གཞུང་ལུ་སྙན་ཞུ་ཅིག་ཕུལ་ཏེ་གི་སྦེ་འདུག་ལགས། ད་ཨ་ནི་རུང་དྲང་ཁྲིམས་ཀྱི་ལཱ་ཡང་མེན་པས། ཨ་ནི་ངོ་སྦྱོར་གྱི་ལཱ་འདི་དྲང་ཁྲིམས་ཀྱི་ལཱ་འདི་རྩོད་ཞིབ་བྱིན་ནི་འབད་དོ་བ་ལགས། ཁྲིམས་ཀྱི་གོ་བ་སྤྲོད་ནི་འབད་དོ་བ་ལགས། ཨ་ནི་འབདཝ་ད་ལུ་It's not the core mandate of judiciary. ཨ་ནི་འདི་གཞན་ལུ་གཞུང་གིས་ལེན་རུང་བཏུབ་པས་ཟེར། ཏེ་ཨ་ནི་མར་ལས་ཕུལ་མི་གི་སྙན་སྒྲོན་འདི་གུ་ལུ་གཞུང་གིས་ཆ་བཞག་སྦེ་ཞིབ་འཚོལ་དང་འདི་ཚུ་འདི་ག་ནི་ཡང་མ་གནང་པས། འདི་ང་བཅས་མི་རྗེ་ཁྲིམས་སྤྱི་བློན་པོ་ལུ་ཕུལ། ཁྲིམས་སྤྱི་བློན་པོ་གིས་ང་ལུ་བཀའ་གནང་སྟེ་ཏེ་ང་གིས་བལྟ་འབདཝ་ད་ལུ་འདི་ནང་ཞིབ་འཚོལ་ལས་འབད་འབདཝ་ག་ནི་ཡང་མིན་འདུག། དྲང་ཁྲིམས་ལྷན་སྡེ་ལས་ལེན་ཏེ་གི་སྦེ་ག་གིས་འབད་ནི་ཨིན་ན། ང་བཅས་བ་དྲགཔ་ཅིག་ག་གིས་འབད་ཚུགས་ག། འབད་ནི་ཨ་ནི་གིས་འབད་ནི་ལེན་ཨ་ནི་གིས་ལེན་ནི་འབད་ཐངས་ཨ་ནི་སྦེ་ཨིན། ལཱ་ད་གཞི་ཨ་ཕི་ཁར་བཙུགས་ནི་ཟེར་བའི་རྣམ་གཞག་ག་ནི་ཡང་མིན་འདུག། ཨ་ནི་སྦེ་ཡང་མི་ཁ་ཟས་ཅིག་བཏང་ཡི་ཟེར་ཞུ་ནི་ལགས། དེའི་འཕྲོ་ལས་ར་ང་བཅས་ཀྱིས་ད་ཨ་ནི་ཞབས་ཏོག་འདི་ཁྱོད་ར་ཚུ་གིས་གསུང་དོ་བཟུམ་སྦེ་ར་ཨིན་པས། རྒྱལ་ཡོངས་ཚོགས་འདུ་ཆེན་མོ་ནང་ལུ་གསུང་གྲོས་ཐོན་དོ་བཟུམ་སྦེ་ར་ཨིན་པས། མི་སེར་ལུ་ངེས་པར་དུ་ཁག་ཆེ་ཁག་ཆེ་བས་ཨིན་རུང་ཏེ་ང་བཅས་དྲང་ཁྲིམས་ལྷན་སྡེ་གིས་ཕུལ་དགོ་པའི་གི་ཞབས་ཏོག་མེན་ཟེར། རྩོད་གཞི་མེན། འདི་ངོས་སྦྱོར་འབད་ནི་ཅིག་ར་ཨིན་ལགས། ངོས་ལེན་འབད་ནི་ཅིག་ར་ཨིན། དེ་འབདཝ་ལས་བརྟེན་ཏེ་གི་སྦེ་སྙན་ཐམ་སྤྲོད་ནི་འདི་རྐྱངམ་ཅིག་ང་བཅས་ལུ་བཞག་ད་ག་ཅི་སྨོ་ཟེར་བ་ཅིན་གཉེན་ཁྲིམས་ཁག་དང་པའི་གི་གསུམ་པ་དང་འཁྲིལ་ཏེ་གི་སྦེ་འདི་ང་བཅས་འགན་ཁུར་སྦེ་ཡར་སོང་འདུག། གཉེན་ཁྲིམས་འདི་བསྒྱུར་བཅོས་རྐྱབ་ད་པ་ཅིན་ང་བཅས་འབད་དགོཔ་མི་འོང་པས། གཉེན་ཁྲིམས་འདི་བསྒྱུར་བཅོས་མ་རྐྱབ་ཚུན་ཚོད་ང་བཅས་དྲང་ཁྲིམས་ཀྱི་འགན་ཁུར་སྦེ་ར་བཞག་ད་ཏེ་གཞན་མི་འདི་ཚུ་འདི་ཁྱོད་ར་ཚུ་འབག་ཡར་སོང་ཟེར་ཏེ་གི་སྦེ་བློན་པོས་ང་ལུ་ཏེ་བཀའ་གནང་སྦེ་ང་གིས་ཡི་གུ་བྲིས་ད་ཡི་ཟེར་ཞུ་ནི་ལགས། ཨིན་རུང་ཏེ་གཞུང་ད་ང་བཅས་བ་དྲགཔ་ཅིག་དྲང་ཁྲིམས་ལྷན་སྡེ་གི་ཞབས་ཏོག་འདི་ལྷོད་ག་ཅི་ལོ་གནམ་མེད་ས་མེད་ཏེ་དུས་ཚོད་ཁར་སྤྲོད་མ་ཚུགས་ཕུལ་མ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་བ་ལྷགཔ་ཅིག་ང་བཅས་བ་དྲགཔ་ཅིག་ཕུལ་ཚུགས་པ་ཅིན་ནངས་པ་ཟེར་ད་རིས་བཞེས་ཆེ་ཟེར་ང་ཡི་གུ་ཕུལ་བཏང་ད་ཡི་ཟེར་ཞུ་ནི་ལགས། ཨིན་ཏེ་གི་སྦེ་འབད་རུང་ཕྱི་གི་ལྟར་སྣང་ལུ་ཨ་ནི་ཨ་ནི་ཨ་ནི་སྦེ་ཡི་གུ་བྲིས་ཏེ་གི་སྦེ་ངོ་སྦྱོར་སྤྲོད་ནི་ཅིག་ཨིན། ནང་གི་ལྟར་སྣང་ལུ་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་ཀྱི་ལོ་རྒྱུས་ཨིན་ཟེར་མི་འདི་ང་ཁོང་ལུ་ཞུ་ཡི་ལགས། ལཱ་ཁག་ཡོད་ཟེར། ད་རིས་ནངས་པ་མི་གིས་རང་རྐྱངམ་གཅིག་གི་ཁེ་ཕན་ལུ་དམིགས་ཏེ་གི་སྦེ་རྒྱལ་ཁབ་དང་རང་དབང་རང་བཙན་དང་སྲུང་སྐྱོབ་ལུ་མི་བལྟ་བས་ག་དང་ག་དང་གཅིག་ཁར་གཉེན་རྐྱབ་འགྱོ་ཡི་ན་ག་དང་ག་གཉེན་འཇོག་འགྱོ་ཡི་ན་ང་བཅས་ཀྱིས་མི་ཤེས་པས། ཨིན་རུང་བླམ་ཨིན་ཟེར་མངོན་ཤེས་ཁྲིམས་པའི་ཁྲིམས་དྲང་ཁྲིམས་ཀྱི་ལཱ་འབད་མི་ཚུ་ལུ་མེད། གཅེས་འཛིན་ཟེར་དྲི་མེད་མེད། འབད་ཚུགས་ཚུགསཔ་བཅའ་ཚུགས་ཚུགསཔ་ཅིག་རྩ་འགེངས་ཏེ་གི་སྦེ་ཕྱག་ཞུ་མི་འདི་དཔལ་ལྡན་འབྲུག་པའི་གི་དྲང་ཁྲིམས་ལུ་ཤ་ཞེན་ཅན་དཔལ་ལྡན་འབྲུག་པའི་གི་རྒྱལ་ཁབ་ལུ་ཤ་ཚ་ནི་འདི་གིས་ཏེ་དེ་སྦེ་འབད་དོ། འབད་བའི་སྒང་ལས་ལྷོད་དགོ་པས། ལྷོད་པའི་སྒང་ལས་མི་སེར་ཐུགས་དང་མི་ལྡན་པས། ད་ཨ་ནི་འདི་ང་བཅས་ཀྱིས་ཤེས་བཞིན་དུ་ཁ་ཙ་ཉིནམ་ང་ར་ནཱ་ལས་མི་བཏོན་པ་ཅིན་མངོན་མཐོ་ཁྲིམས་ཀྱི་འདུན་ས་ལུ་མི་མེད་ལགས། ད་མར་ཆེ་མཐོ་ཁྲིམས་ཀྱི་འདུན་ས་ལུ་རྩོད་དྲང་པའི་ཁྲིམས་པའི་ཅིག་ཁྲིམས་སྤྱི་ལུ་ཞུ། ཏེ་མ་གི་རྩོད་འཛིན་ཡོངས་ཁྱབ་ལུ་ཡང་ཞུ་འབད་ཞིནམ་ད་སྦེ་ད་མར་ལས་ཏེ་བཤེར་དཔོན་ལོ་ཡར་གཅིག་དང་མར་ལས་དྲུང་ཡིག་གཉིས་ད་ནཱ་ལས་ད་ ད་རེས་སྐབས་ཅིག་ང་མར་ལཱ་འབད་མི་བཏང་དགོ་པས་ཟེར་ཏེ་གིས་སྦེ་ད་མར་ལྷན་ཐབས་མི་བཙུགས་ད་ཡི་ཟེར་ཞུ་ནི། བཙུགས་པའི་སྒང་ལས་ད་མར་མི་སྡོད་ས་མེད། ཁྱིམ་ཆུང་དྲགས་སྦ་གོ་བཟུམ་ཅིག་སྦེ་འབད་ནི་འདི་གིས་ད་ཨ་ནི་ཨལ་མི་ར་འདི་ཚུ་ག་ར་ཕྱི་ཁར་བཏོན་བཏང་མར་ཅོག་རུམ་བཙུགས་སྦེ་མར་ལཱ་འབད་དོ། ཏེ་ཨ་ནི་ཅིག་ཏེ་ད་ལྟོ་ང་བཅས་ཀྱིས་འབད་བའི་སྒང་ཡོད། ཏེ་ད་གཞན་ཁ་ལུ་སྤོ་བ་ལུ་ཁྱིམ་མེད་ས་གོ་མེད་མཐུན་རྐྱེན་མེད་ཀམ་པིའུ་ཊར་མེད་ག་ནི་མེད། ཏེ་ལྡེ་མིག་ཨ་མའི་ཕྱག་ལུ་སྦེ་འབདཝ་ད་ལུ་ཏེ་ནཱ་རྡོ་ཁ་ཁར་འབད་དགོཔ་ཅིག་ལགཔ་ཡང་བསྡམས་རྐངམ་ཡང་བསྡམས་ཁ་ཡང་སེལ་ཊེབ་ཀྱིས་བཞག་སྦེ་དེ་གིས་སྦེ་མར་ཆུ་ནང་བཀོ་དོ་བཟུམ་ཅིག་གི་ས་ཁར་ལུ་ལྷོད་དེ་གིས་སྦེ་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ངོ་སྦྱོར་གྱི་འདི་ང་བཅས་ཀྱིས་འདི་རྩ་འདི་འགེངས་དོ། ཨིན་དེ་གིས་འབད་རུང་དུས་ཚོད་འདི་དུམ་གྲ་ཅིག་ལུས་འོང་། མི་གིས་འདི་ད་ལྟོ་བཙུགས་ད་ལྟོ་དགོཔ་མས། ད་ལྟོ་བཙུགས་ད་ལྟོ་དགོཔ་མས། ཏེ་མར་ལུ་བལྟ་དགོ་པས། ལེགས་ཤོམ་སྦེ་ག་ར་མགུ་སྐོར་རྐྱབ་མི་ཨིན་པས། ཏེ་ཨ་ནི་འབདཝ་ད་ལུ་མགུ་ནག་མི་གི་རི་མོ་ནང་ན་ཨིན་པས། སེམས་ཅན་སྟག་གི་རི་མོ་ཕྱི་ཁར་ཨིན་པས། ནང་ན་ལས་ཕྱི་ཁར་ཕྱི་ཁ་ལས་ནང་ན་མི་མཐོང་མས། ཏེ་ཨ་ནི་འབདཝ་ད་ལུ་མགུ་འཐོམ་སི་སི་ཅིག་འབདཝ་ལས་བརྟེན་ལྷོདཔ་མས་ཟེར་ཞུ་ནི། ད་ཚོང་འབྲེལ་ཁྲིམས་སྒྲིག་འདི་ག་ཅི་སྦེ་ཐེབས་ཚུགསཔ་ཨིན་ན་སྨོ་མནོ་སྟེ་གིས་སྦེ་མི་སེར་གྱིས་ཏེ་དོགས་པ་རེ་ཆགས་ཏེ་ཡོད་འོང་ཟེར་ཞུ་ནི་ལགས། ཏེ་འདི་ག་དེ་སྨོ་ཟེར་བ་ཅིན་འབད་བ་ཅིན་ཏེ་ནཱ་ད་མར་ལུ་ཁྱིམ་འདི་མེད་འབད་ནི་འདི་གིས་ནཱ་ཅིག་འབད་བ་ཅིན་ངལ་རྩོལ་གྱི་ཁྲིམས་སྒྲིག་འདི་གཉིས། གཞི་རྩོད་གཅིག་ཏེ་ཚོང་འབྲེལ་གྱི་གཅིག་བཟའ་ཚང་གི་གཅིག་སྦེ་ཨ་ནི་ཡོད་པས་ལགས། ད་ད་རེས་གནས་སྐབས་ཅིག་ལུ་ཨ་ནི་སྦེ་བལྟཝ་ད་ལུ་ཏེ་ད་ཚོང་འབྲེལ་གྱི་འདི་ཨ་ཙི་མངམ་འོང་ནི་མས་ཟེར་ཏེ་གིས་སྦེ་ང་བཅས་འོང་སྲིད་ནི་མས་ཟེར། ག་ཅི་སྨོ་སྲིད་ནི་མས། ད་ལྟོ་ཚུན་ཚོད་མི་སེར་གྱིས་བུ་ལོན་འདི་ཧང་ག་བཙུགས་པ་ནི་སྦོམ་སྦེ་ཐལ་ཏེ་ཡོད་པ་ལགས། ག་ཅི་སྨོ་ཟེར་བ་ཅིན་སྐྱེད་འདི་ཕྱེད་ཀ་ཅིག་མངའ་བདག་རིན་པོ་ཆེ་གི་ཕྱག་མཛོད་ནང་ལས་ཕུལ་ཏེ་ཡོད་ལགས། ཨིན་ཟླ་དྲུག་པའི་ཨིན་ཟླ་30་ཚུན་ཚོད། ད་ཨ་ནི་འབག་འགྱོ་བའི་སྒང་ལས་དེ་ལས་NPL ད་ཏི་རུ་ཕར་འདི་ཚུ་ལུ་མ་བཏང་མི་འདི་མང་སུ་ཅིག་འབདཝ་ད་ལུ་ཐེངས་པོ་ཅིག་ལུ་རྩིས་ཅིག་འདི་ཡར་མི་འགྱོ་གམ་ཟེར་ཨིན་ཟླ་བདུན་པ་ལས། ཏེ་དངུལ་འབྲེལ་གྱི་གཙུག་སྡེ་འདི་ཚུ་གིས་དེ་སྦེ་ར་སླབ་ཨིན་པས། ང་བཅས་རྡོག་རྡོག་སྦེ་བསྡམས་ཏེ་ཡོད་ཟེར། ང་བཅས་ཕར་རི་བཟུམ་སྤུངས་ཏེ་ཡོད་ཟེར་ཕུལ་ནི་ཨིན་ཟེར། ད་ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་དུམ་གྲ་ཅིག་ཨ་བ་མ་སྒམ་ལ་གསང་སྤྱོད་འཚོལ་ཏེ་གིས་སྦེ་གྲབས་ཤུན་རྐྱབ་སྟེ་གིས་སྦེ་གྲ་སྒྲིག་རྐྱབ་སྟེ་གིས་སྦེ་ད་རུང་ཨ་ནི་སྦེ་འོངམ་འདྲཝ་ཅིག་འབད་བ་ཅིན་འགྱོ་སྡོད་ས་གོ་གི་ཉེས་པའི་ཏེ་ཤ་ར་ར་ཕྱིར་བྱིན་དགོཔ་འོང་མནོ་སྟེ་གིས་སྦེ་ངེའི་ད་མར་ས་སྟོང་མེད་པ་ལས་བརྟེན་ཏེ་གིས་སྦེ་ངལ་རྩོལ་གྱི་ཁྲིམས་སྒྲིག་གཉིས་འདི་གཅིག་བཟོ་བའི་ཁྲོད་ལས་ར་གཅིག་འདི་ཚོང་འབྲེལ་གྱི་ཁྲིམས་སྒྲིག་བཟོ་སྟེ་གིས་སྦེ་བཞག་ཅི། ཨིན་རུང་ད་ང་ར་མར་ལུ་འགྱོ་སྟེ་གིས་སྦེ་མར་གྱི་ཁྲིམས་ད་གཙོ་དྲང་པོའི་གཙོ་འཛིན་ལུ་ཡང་ཞུ་སྟེ་གིས་སྦེ་ཡོད། ཆ་རོགས་ཚུ་ལུ་ཡང་སླབ་སྟེ་གིས་སྦེ་ཡོད། ཨིན་ཅི་མིན་ཅི་པ་ཧ་པཎ་ཌི་འབད་དེ་གིས་སྦེ་ངལ་རྩོལ་གྱི་རྩོད་གཞི་ཨིན་ཟེརཝ་ད་ངལ་རྩོལ་གྱི་རྐྱངམ་ཅིག་ར་ཕྱེ་ནི་དང་གཞི་རྩོད་ཀྱི་རྩོད་གཞི་ཨིན་ཟེརཝ་ད་གཞི་རྩོད་ཚོང་འབྲེལ་གྱི་རྩོད་གཞི་འདི་རྐྱངམ་ཅིག་ཕྱེ་ནི་མེན། ད་ལྟོ་ཚོང་འབྲེལ་ནང་འགྱུར་བཅོས་རྐྱབ་བཞག་ཅི། ནངས་པ་གནངས་ཚེ་ཚོང་འབྲེལ་གྱི་རྩོད་གཞི་འདི་ཐེངས་པོ་ཅིག་ལུ་མར་འབབ་ཡར་སོང་སྟེ་གིས་སྦེ་ཏེ་ཕར་ངལ་རྩོལ་གྱི་རྩོད་གཞི་འདི་ཡར་འཛེགས་སོང་པ་ཅིན་ངལ་རྩོལ་གྱི་རྩོད་གཞི་འདི་ཐུག་དགོ། ད་འདི་ནང་ལུ་ཁྱད་ཆོས་ཁྱད་རིག་རྐྱངམ་རྐྱངམ་ག་ཡང་མེད། དྲང་དཔོན་ག་ར་གིས་རྩོད་གཞི་ག་ཅི་ཕྱེ་ཚུགས། དེ་འབདཝ་ལས་བརྟེན་ཏེ་གིས་སྦེ་པ་ཧ་པཎ་ཌི་སྦེ་མཛད་མ་ད་ཁོང་ཡང་ཏོག་ཏོ་སྦེ་ཕྱག་ལཱ་གནང་ག་ར་བཅང་དགོ། མི་ཉུང་སུ་ཅིག་ལཱ་མང་སུ་ཅིག་འབདཝ་ད་དེ་དུས་ནང་ན་ལུ་ཏེ་མགུ་མ་བདེཝ་འདི་ཧང་གིས་བཅུག་མཇུག་མ་བདེཝ་འདི་དེང་གིས་བཅུག་གནང་ཟེར་གསོལཝ་བཏབ་བཞག་ཡི་ཟེར་ཞུ་ནི་སྦེ། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་འབདཝ་ད་ལུ་ད་འདི་ཚོང་འབྲེལ་ཁྲིམས་སྒྲིག་གི་ཁ་ཐུག་ལས་གསུང་གནངམ་ད་ལུ་ཆུ་མ་འོང་གོང་ལས་གཡོག་ཉལ་མ་འོང་གོང་ལས་རིམ་གྲོ་ཟེར་དོ་བཟུམ་སྦེ་ད་འདི་ད་རེས་མར་ཚོང་འབྲེལ་དང་འབྲེལ་བའི་གི་རྩོད་གཞི་ལེ་ཤ་ཐོན་ཏེ་གིས་སྦེ་ཚུགས་ཚུགསཔ་མེན་པར་འབད་ཞིནམ་ལས་ནཱ་ལས་ཕར་འདི་ཐོན་ནི་ཨིན་པས་ཟེར་མི་ཅིག་ཏེ་ད་འཆར་གཞི་ཧེ་མ་ལས་བཀྲམ་སྟེ་གིས་སྦེ་ཕྱག་ལཱ་མཛད་གནང་མི་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ད་ད་རེས་ང་བཅས་ཀྱི་ལས་རིམ་ཕུལ་ནི་གི་དུས་ཚོད་འདི་ཨ་ནེམ་ཅིག་གིས་སྦེ་ཚངམ་ཨིན་པས། ད་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུ་ནི། ད་ད་རེས་ཀྱི་གནད་དོན་འདི་ནང་ལུ་ང་བཅས་ར་མཐོ་གཏུགས་ཀྱི་རིམ་ལུགས་དང་ཏེ་དེ་ལས་དཀའ་སེལ་གྱི་ཏེ་ཕྱག་ལཱ་ཚུ་ག་དེ་སྦེ་མཛད་ནི་ཨིན་ན། ཏེ་དེ་ལས་ང་བཅས་ར་གི་རྩོད་བཤེར་ཁྲིམས་ཀྱི་འདུན་ས་ཡོད་མི་འདི་ཚུ་ག་དེ་མགྱོགས་མགྱོགས་ག་དེ་སྦེ་ཕྱེ་ནི་ཨིན་ན། ཏེ་དེ་ལས་ཅིག་ཁག་ཆེ་ཤོས་ད་རེས་ནངས་པ་ང་བཅས་ར་ངོས་སྦྱོར་གྱི་ཡི་གུ་སྤྲོད་སའི་གི་ཏེ་སྡེ་ཕྲན་འདི་དང་ཏེ་དེ་ལས་ཚོང་འབྲེལ་ཁྲིམས་སྒྲིག་གི་ཁ་ཐུག་ལས་གནད་དོན་ཁག་བཞི་ལྔ་དེ་ཅིག་གི་ཐོག་ལུ་ཏེ་ཚིག་ཉུང་དོན་རྒྱས་ཏེ་གིས་སྦེ་འབད་ཞིནམ་ད་ཏེ་མི་མང་ག་ར་གིས་ལེགས་ཤོམ་སྦེ་ཧ་གོ་དགོ་འོང་ཟེར་ཞུ་ནི་དང་གཅིག་ཁར་ད་རེས་ནཱ་རྩོད་འཛིན་ཡོངས་ཁྱབ་ཀྱིས་ཨ་ནེམ་ཅིག་ང་བཅས་ལུ་དུས་ཚོད་བཏོན་གོ་བ་བརྡ་སྤྲོད་ཁྲིམས་དང་འབྲེལ་བའི་གི་ཁ་ཐུག་ལས་མི་སེར་གྱི་དོགས་པ་ཆགས་ཏེ་ཡོད་མི་འདི་ཚུ་རེ་རེ་བཞིན་དུ་སེལ་ནི་གི་གོ་སྐབས་དེ་སྦེ་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དབང་འདུས་ཕོ་བྲང་རྫོང་ཁག་ཨ་ཐང་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ རྒེད་འོག་གི་དོན་ལུ་ཁྱིམ་སུབ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་40གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རྒེད་འོག་བདག་སྐྱོང་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་25གི་ནང་འཁོད་བཙུགས་གནང་ཟེར་མས། ཏེ་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་གདམ་འཐུ་བསྡུ་ལེན་གྱི་སྐབས་ལུ་ངོ་མ་སྦེ་ར་གསལ་སྟོན་འབད་དགོཔ་དང་ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་17915502དང་776°1321གི་ཐོག་ལས་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་རྟག་པ་གི་གློག་ཐག་བཀལ་བའི་11འབད་མི་དེ་སྤོ་ནི་ཨིནམ་ལས་སྤྱི་ཟླ་བདུན་པའི་གི་སྤྱི་ཚེས་23གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་རྟག་པ་དུས་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཕྱི་འཕྲལ་དགོངས་ཡངས་ཨང་125་གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་གྱི་ཅ་ཆས་དང་སྣུམ་འཁོར་སྲོག་ཐེབས་ཅ་ཆས་བཀྲམ་སྦེ་དེ་ལས་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་གི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་3གྱི་དྲོ་པ་ཆུ་ཚོད་11་གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260་དང་གློག་འཕྲིན་ཁ་བྱང་ procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ད། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་བཞུགས་ཡོད་སྨོ། ཅོ་གེ། Planets revolving around the sun. གནམ་དྭངས་མའི་སྦུག་ལུ་ང་བཅས་ཉིམ་འདི་འོད་དང་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདི་འོང་། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཅི་ཅི་ཧོ་ཐ་ཌའི་ནོ་སོར་ཐ་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དརསི་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་ནུག། དེ་འབདཝ་ད་འདྲོག་མ་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་བ་ཐོན། ཨིན་ན། ཏེ་སྤྲོ་བ་ཐོན་ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུ་ནི་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁབ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་པེ་དར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་ས་གི་ཧེ་གི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། བཅས་ཀྱི་རྫོང་ཁ་སླབ་ཐངས་ཀྱི་ལས་རིམ་འདི་ནང་ལུ་དོན་ཚན་སོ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 ་སྦེ་ཏེ་འཐུ་སྟེ་གི་སྦེ་འབད་ཞིནམ་ད་ད་ད་རིས་ལས་རིམ་འགོ་བཙུགས་པའི་གི་སྐབས་འདི་ལུ་ཏེ་གཞི་ག་ཅི་ལུ་བཞག་ཡི་ཟེར་བ་ཅིན་ད་ཁྲོམ་ལུ་བཞག་ཡི་ཟེར་ཞུ་ནི་སྦེ་ཨིན། ད་དང་པ་ར་ཁྲོམ་དང་འབྲེལ་བའི་མིང་ཚིག་གི་ཁ་ཐུག་ལས་ཞུ་དོ་ཅིག་འབད་བ་ཅིན་ད་པར་ཊི་ཧོལ་ཟེར་མི་ཅིག་ག་ར་གིས་མཁྱེན་སྨོ་ལགས། པར་ཊི་ཧོལ་ཟེར་བ་ཅིན་ད་དར་ཁྱབ་ཡར་སོ་ཡི་པ་ཨ་ནི་འདི། ཨ་ནི་འདི་རོགས་ཀྱི་ཁ་སྐད་ཨིན་ལགས། པར་ཊི་ཧོལ་ནང་ལུ་འགྱོ་དགོ་པས་ཟེར། ཨའོ་མདང་ཕྱི་རུ་པར་ཊི་ཧོལ་ནང་ལུ་གནམ་མེད་ས་མེད་མི་འཛོམས་ནུག་སྨ་རེ་ཟེར། ཨ་ནི་པར་ཊི་ཧོལ་ཟེར་མི་འདི་ཕར་བཞག་སྟེ་གི་སྦེ་འབད་ཞིནམ་ད་སྤྲོ་སྟོན་ཁང་ཟེར། སྤྲོ་བ་སྟོན་ས་གི་ས་གོ་ཨིན་མས་པ་ལགས། ཨ་ནི་འབད་ནི་འདི་གིས་སྤྲོ་སྟོན་ཁང་ཟེར། དར་ཁྱབ་གཏང་དགོ་པའི་གི་ཚིག་འདི་སྤྲོ་སྟོན་ཁང་ཟེར། པར་ཊི་ཧོལ་ཟེར་མེན་པར་འབད་ཞིནམ་ད་དར་ཁྱབ་གཏང་དགོ་པའི་གི་ཚིག་སྤྲོ་སྟོན་ཁང་ཟེར། ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་དོ་ཅིག་འབད་བ་ཅིན་མདང་ཕྱི་རུ་སྤྲོ་སྟོན་ཁང་ནང་བཤལ་སོང་སོངམ་གཞོན་ཤོས་རྐྱངམ་ཅིག་མེན་པར་འབད་ཞིན་ན་རྒས་ཤོས་ཡང་ལེ་ཤ་ཅིག་ར་འདུག་ཟེར། པར་ཊི་ཧོལ་འདི་ཕར་བཞག་ཞིནམ་ད་དར་ཁྱབ་གཏང་དགོ་པའི་གི་ཚིག་འདི་སྤྲོ་སྟོན་ཁང་ཟེར་སླབ་དགོཔ་ཨིན་ཟེར་ཞུ་ནི་སྦེ་ཨིན། ད་ཕུཊ་བོལ་གྲའུནཌ་ཟེར་མི་འདི་གནམ་མེད་ས་མེད་དར་ཁྱབ་ཡར་སོ་ཡི། ད་ད་རིས་ནངས་པ་འདི་རྩེད་རིགས་འདི་ཏེ་ང་བཅས་ར་ག་ཏེ་ལུ་ཡང་ཏེ་འགོ་འདྲེན་འཐབ་སྟེ་གི་སྦེ་ས་གོ་ཐེམ་ཐེ་ཁ་ལས་ཕར་ཏེ་རྩེད་འགྲན་འདི་ཏེ་འབདཝ་ཨིན་པས། ཨ་ནི་འབདཝ་ད་ལུ་ད་ཨ་ནི་ཕུཊ་བོལ་གྲའུནཌ་ཟེར་མེན་པར་འབད་ཞིནམ་ད་རྐང་རྩེད་ཐང་ཟེར། རྐང་རྩེད་ཐང་ཟེར། དར་ཁྱབ་གཏང་དགོ་པའི་གི་ཚིག་འདི་རྐང་རྩེད་ཐང་། ཕར་རོགས་ཀྱི་ཁ་སྐད་མ་སླབ་པར་བཞག་ནི་འདི་ཕུཊ་བོལ་གྲའུནཌ་ཟེར་མི་འདི་མ་སླབ་པར་འབད་ཞིནམ་ད་ང་བཅས་ར་གི་དར་ཁྱབ་གཏང་དགོ་པའི་གི་རྫོང་ཁ་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་རྐང་རྩེད་ཐང་ཟེར། ད་འདི་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་དོ་ཅིག་འབད་བ་ཅིན་འབྲུག་ལུ་རྐང་རྩེད་ཐང་རྒྱག་ཚད་ཡོད་ཟེར། ང་བཅས་ར་འབྲུག་ལུ་ཡང་ད་རྐང་རྩེད་ཀྱི་ཐང་རྒྱག་ཚད་ཅིག་ར་ཡོད་ཟེར་ཨ་ནི་སྦེ་སླབ་དགོ་ཟེར་ཞུ་ནི་སྦེ་ཨིན། དེ་ལས་པོསཊ་ཨོ་ཕིསི་ཟེར། ད་ཨ་ནི་པོསཊ་ཨོ་ཕིསི་ཟེར་མི་འདི་གནམ་མེད་ས་མེད་དར་ཁྱབ་ཡར་སོ་ཡི་ལགས། ང་ཕར་ཕྱི་རྒྱལ་ཁབ་ལུ་ལག་རྟགས་ཅིག་བཀལ་ནི་ཡོད་པས་ཟེར། ཏེ་ད་པོསཊ་ཨོ་ཕིསི་ནང་ཚར་ཅིག་འགྱོ་དགོ་ནི་ཨིན་པས་ཟེར། པོསཊ་ཨོ་ཕིསི་ཟེར་མི་འདི་རོགས་ཀྱི་ཁ་སྐད་ཨིན་པས། ང་བཅས་རའི་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་འགྲེམས་ཁང་ཟེར། འགྲེམས་ཁང་ཟེར་འདུག་པ་ལགས། ང་བཅས་རའི་ཁ་སྐད་ནང་ལུ། ང་བཅས་རའི་གི་ཁ་སྐད་ནང་ཡོད་མི་འདི་ར་ལག་ལེན་འཐབ་གེ་ཟེར་ཞུ་ནི་སྦེ་ཨིན། ད་ང་བཅས་ཀྱི་རྫོང་ཁ་སླབ་ཐངས་ཀྱི་ལས་རིམ་ནང་ལུ་དེ་སྦེ་ཞུ་ཡི། ད་རོགས་ཕྱིའི་ཁ་སྐད་ལག་ལེན་འཐབ་ནི་ཨིནམ་འདྲཝ་ཅིག་འབད་བ་ཅིན་འདི་རོགས་ཕྱིའི་ཁ་སྐད་ནང་ཡོངས་སུ་རྫོགསཔ་སྦེ་ར་ཚིག་གྲོགས་ག་ར་རོགས་ཁོང་ར་གི་ཁ་སྐད་ནང་ལུ་ཡོད་མི་འདི་ར་ཏེ་ལག་ལེན་འཐབ་པ་ཅིན་ཉན་དགོ་ཡང་བདེ། སླབ་དགོ་ཡང་འདི་བདེ་ཟེར་ཞུ་ནི་སྦེ་ཨིན། ཁ་སྐད་སླ་བསྲེ་སྟེ་གི་སྦེ་སླབ་པའི་སྐབས་འདི་ལུ་ཏེ་འདི་གིས་ང་བཅས་ར་ལུ་ཏེ་ཤུལ་ལས་ཕར་སྐད་ཡིག་དང་ལམ་སྲོལ་ལུ་ཐོ་སྦོམ་སྦེ་ར་ཕོག་ནི་ཨིནམ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་གི་རྫོང་ཁ་ཁ་སྐད་འདི་སླབ་པའི་གི་སྐབས་འདི་ལུ་སླབ་མ་བསྲེ་བར་འབད་དེ་གི་སྦེ་ཏེ་ཧིང་སངས་ས་སྦེ་ཏེ་ད་ང་བཅས་ར་རྫོང་ཁ་འདི་རྫོང་ཁ་ཉག་ཆ་སྦེ་ར་སླབ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། ད་ད་ལྟོ་གི་དོན་ཚན་ནང་ལུ་པོསཊ་ཨོ་ཕིསི་ཟེར་མེན་པར་འབད་ཞིནམ་ད་ཏེ་འགྲེམས་ཁང་ཟེར། འགྲེམས་ཁང་ནང་ལུ་ཡི་གུ་ཅིག་བཀལ་ནི་ཡོད་པས་ཟེར། ང་འགྲེམས་ཁང་ནང་ལུ་ལག་རྟགས་ཅིག་བཀལ་བར་འགྱོ་ནི་ཡོད་པས་ཟེར། ཨ་ནི་པོསཊ་ཨོ་ཕིསི་འདི་ཕར་བཞག་སྟེ་གི་སྦེ་འབད་ཞིནམ་ད་འགྲེམས་ཁང་ཟེར་ཞུ་དགོཔ་ཨིན་ཟེར་ཞུ་ནི་སྦེ་ཨིན། དེ་ལས་ད་སབ་ཇི་བ་ཛར་ཟེར་མི་ཅིག་ང་བཅས་དར་ཁྱབ་ཡར་སོ་ཡི་ལགས། ཁྲོམ་ཁ་རྐྱངམ་ཅིག་མེན། གཡུས་སྒོ་ནང་ལས་ཕར་ཡང་ག་ར་གིས་དེ་སྦེ་སླབ་ཨིན་པས། དར་ཁྱབ་དེ་སྦེ་ཡར་སོང་ནུག་ལགས། སབ་ཇི་བ་ཛར་ཟེར། སབ་ཇི་བ་ཛར་ཟེར་མེན་པར་འབད་ཞིནམ་ད་ང་བཅས་ར་གིས་དར་ཁྱབ་གཏང་དགོ་པའི་གི་ཚིག་འདི་ཚོད་བསྲེ་ཁྲོམ་ཟེར་ལགས། ཚོད་བསྲེ་ཁྲོམ་ཟེར་སླབ་དགོཔ་ཨིན། ད་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་ཚོད་བསྲེ་ཁྲོམ་ཁ་ལུ་མི་ཐང་མེདཔ་ཅིག་སྤུངས་ནུག་ཟེར། ང་ཁ་ཙ་ཚོད་བསྲེ་ཁྲོམ་ཁ་ལུ་སོང་སོངམ་མི་ཐང་མེདཔ་ཅིག་ཚོད་བསྲེ་ཁྲོམ་ཁ་ལུ་སྤུངས་ནུག་ཟེར་ང་བཅས་ར་གིས་སླབ་དགོཔ་འདི་ཨ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན། དེ་ལས་ཅིག་ད་ཧོ་ཊེལ་ཟེར་མི་འདི་འདི་གནམ་མེད་ས་མེད་དར་ཁྱབ་ཡར་སོ་ཡི་ལགས། ང་ཧོ་ཊེལ་ནང་ལུ་འགྱོ་དགོ་པས་ཟེར། ཧོ་ཊེལ་ཐོབ་ནི་ཨིན་མས་ག་ཟེར། སྡོད་ས་གི་ས་གོ་ཅིག་འཚོལ་དགོ་ནི་ཨིན་མས། ཧོ་ཊེལ་ག་དེ་སྦེ་འདུག་གོ་ཟེར། ད་ཨ་ནི་འབདཝ་ད་ལུ་ཧོ་ཊེལ་ཟེར་མི་འདི་རོགས་ཀྱི་ཁ་སྐད་ཨིན་པས། ང་བཅས་ར་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཟ་ཁང་ཟེར། ང་བཅས་ཀྱིས་དར་ཁྱབ་གཏང་དགོ་པའི་གི་ཚིག་འདི་ཟ་ཁང་ཟེར། ད་པདྨ་ཟ་ཁང་ནང་ལྟོ་ཟ་དེས་ཟེར་སྨོ་ལགས། ཚིག་གྲོགས་ཚུ་སྦྱར་ཏེ་གི་སྦེ་འབད་བ་ཅིན་པདྨ་འདི་ཨ་ནི་ཟ་ཁང་ནང་ལུ་ལྟོ་ཟ་དེས་ཟེར། ད་ཨ་ནི་སྦེ་དར་ཁྱབ་གཏང་དགོ་པའི་གི་ཚིག་འདི་ཧོ་ཊེལ་ཟེར་མེན་པར་འབད་ཞིནམ་ད་ཏེ་ཟ་ཁང་ཟེར་སླབ་དགོཔ་ཨིན་ཟེར་ཞུ་ནི་སྦེ་ཨིན། ལགས་སོ། ད་ད་རིས་ང་བཅས་རྫོང་ཁ་སླབ་ཐངས་ཀྱི་ལས་རིམ་ནང་ལུ་དོན་ཚན་འདི་ཁྲོམ་དང་འབྲེལ་བའི་གི་ཁ་ཐུག་ལས་གཞི་བཞག་སྟེ་གི་སྦེ་རྫོང་ཁ་སླབ་ཐངས་ཀྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུཝ་ཨིན། ད་ནཱ་བུ་གིས་ཏེ་ང་བཅས་ར་རྫོང་ཁ་སླབ་པའི་གི་སྐབས་འདི་ལུ་ང་བཅས་རའི་གི་རྫོང་ཁ་ཉག་ཆ་སྦེ་ར་སླ་བསྲེ་མེད་པར་འབད་དེ་གི་སྦེ་ཏེ་སླབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཨ་ནི་ཁག་ཆེ་དགོ་པའི་གི་གནད་དོན་འདི་ང་བཅས་ར་ག་ར་གིས་མཁྱེན་དགོ། འཛམ་བུ་གླིང་ནང་ལུ་ག་ར་གིས་ཆ་བཞག་ས་ཅིག་དང་ ཏེ་དཔེ་ལྟ་ས་ཅིག་ཨིན་མི་འདི་ང་བཅས་རའི་གི་སྐད་ཡིག་དང་ལམ་སྲོལ་འདི་གཉིས་ཨིནམ་ལས་བརྟེན་ཏེ་གིས་སྦེ་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འཐབ་སྟེ་གིས་སྦེ་དར་ཁྱབ་མ་བཏངམ་འདྲཝ་ཅིག་འབད་བ་ཅིན་ཤུལ་ལས་འདི་གི་གནོད་ཉེན་སྦོམ་སྦེ་ར་ཏེ་ཐོན་འོང་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་རྫོང་ཁ་སླབ་ཐངས་ཀྱི་ལས་རིམ་ཕུལ་མི་འདི་དོན་དག་གཙོ་བོ་འདི་ལས་བརྟེན་ཏེ་གིས་སྦེ་ཨིན། རྫོང་ཁ་སླབ་ཐངས་ཀྱི་ལས་རིམ་འདི་ལུ་སྤྲོ་བ་དང་འདོད་བསྐྱེད་དེ་གིས་སྦེ་དར་ཁྱབ་མཛད་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ཡོངས་གྲགས་ལུ་ལྷུན་གྲུབ་རྩེ་གི་རྫོང་ཆེན་ཟེར་ཏེ་ལྷུན་རྩེ་རྫོང་འདི་འགོ་ཐོག་གཏེར་སྟོན་པདྨ་གླིང་པ་གི་སྲས་ཏེ་མཁས་གྲུབ་ཀུན་དགའ་དབང་པོ་གིས་སྤྱི་ལོ་1543་ལུ་གདན་ས་བཅགས་གནང་སྟེ་གིས་སྦེ་ཨིན། དེ་གི་ཤུལ་ལས་ཏེ་རྫོང་གཞིས་ངོ་མ་འདི་སྤྱི་ལོ་1654་གི་ལོ་ལུ་ཏེ་ཀྲོང་གསར་དཔོན་སློབ་ཆོས་རྒྱལ་མི་འགྱུར་བརྟན་པ་གིས་བཞེངས་གནང་བའི་གི་ཤུལ་ལས་ཏེ་རྫོང་འདི་གི་མིང་འདི་ཡང་ལྷུན་རྩེ་རིན་ཆེན་རྩེ་རྫོང་ཟེར་བཏགས་གནང་ནུག། དེ་ལས་རྫོང་འདི་སྤྱི་ལོ་1962་དང་72། དེ་ལས་སྤྱི་ལོ་1974་ལོ་ཚུ་བརྩིས་ཏེ་གིས་སྦེ་ཏེ་ལན་ཐེངས་གསུམ་དེ་རེ་ཉམས་གསོ་ཞུ་སྟེ་གིས་སྦེ་ཏེ་ད་རེས་ང་བཅས་ར་འབྲུག་མི་ཡོངས་ཀྱིས་བྱིན་ཅན་སྦེ་མཇལ་ཚུགས་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཞུ་ནི། ཏེ་རྫོང་འདི་ནང་ལུ་སྔར་ག་ཨིནམ་བཟུམ་སྦེ་ཏེ་གཞུང་དགེ་འདུན་གྱི་བུ་རིབ་ཚུ་བཞུགས་ས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་ལྟེ་བ་ཅིག་སྦེ་ལག་ལེན་འཐབ་བཞིན་དུ་ཡོདཔ་ཨིན། ཏེ་ལྷུན་གྲུབ་རྩེ་གི་རྫོང་ཆེན་འདི་སྐུ་རྟེན་རྡོ་རྗེ་གི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་ཅིག་ཨིན་པའི་ཁར་ལུ་ཏེ་རྫོང་ཁག་འདི་ནང་ལུ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་གིས་བྱིན་གྱིས་བརླབས་གནང་བའི་གི་གནས་རྩ་ཅན་ལེ་ཤ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་འབྲུག་མི་ཡོངས་ཀྱི་དོན་ལུ་ཡང་ཕྱག་འཚལ་ས་དང་སྨོན་ལམ་སྒྲུབ་པའི་གི་གནས་ཆེན་གྱི་ས་གོ་ཅིག་ལུ་གྱུར་ཏེ་ཡོདཔ་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི། ས་གནས་ཐེམ་ཐད་ཁ་ལས་ཕར་རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ད་ལྟོ་གི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་གནས་ཚུལ་དང་ཏེ་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་ཏེ་ལས་རིམ་ནང་ལུ་བཟུམ་ཅིག་འབད་ནི་དེ་ང་བཅས་རའི་རྒྱལ་ཁབ་ནང་ལུ་ཏེ་ཞལ་འདེབས་དེ་ཚུ་བསྡུ་སྲོལ་ཡོད་དོ་བཟུམ་སྦེ་ཏེ་དེ་ཚུ་ཡང་ཏེ་བསྡུཝ་ད་ལུ་བསྡུ་ཆོག་དང་མ་ཆོག་གི་ཏེ་ལམ་ལུགས་དེ་ཚུ་ག་དེ་སྦེ་ར་བཟོ་སྟེ་ཡོདཔ་ཨིན་ན་གི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་དེ་ཚུ་གོ་རིམ་བཞིན་དུ་སྦེ་ཕུལ་འོང་། ད་དེ་ཚུ་མ་ཕུལ་ཧེ་མ་གནས་ཚུལ་གཙོ་དོན་དེ་ཞུ་གེ། པདྨ་དགའ་ཚལ་རྫོང་ཁག་ནང་ལུ་ཡོད་པའི་གི་སྨན་ཆུ་ཕན་བདེ་ཚོགས་པ་གིས་ཏེ་རུལ་མ་བཏུབ་པའི་གི་འགྱིབ་ཀྱི་ཕོརཔ་ཐ་ལི་གི་ཚབ་སྦེ་ཏེ་རུལ་བཏུབ་པའི་གི་ཕོརཔ་ཐ་ལི་ཚུ་བཟོ་དོ་ཡོདཔ་ཨིན་མས། རྒྱ་གར་གྱི་དྲོ་པ་དི་ཏེ་མུར་མུ་འདི་སྲིད་འཛིན་15པ་སྦེ་བཙག་འཐུ་འབད་དེ་འདུག། བོད་འབྲུག་གི་གནས་ཚུལ་ཁ་གསལ་ཏེ་ཞུ་གེ། འཛམ་གླིང་ནང་ལུ་ཏེ་འགྱིབ་ཤོག་དང་འབྲེལ་བའི་གི་བཙོག་རླུང་མར་ཕབ་འབད་ནི་ནང་ལུ་ཏེ་བརྩོན་ཤུགས་བསྐྱེད་དོ་བཟུམ་སྦེ་ར་ཏེ་འབྲུག་ལུ་ཡང་འགྱིབ་ཤོག་གི་ཕྱགས་སྙིགས་མར་ཕབ་འབད་ནི་གི་དོན་ལུ་ཏེ་ཐབས་ལམ་ཚུ་བཏོན་ཏེ་ར་ཡོདཔ་ཨིན། དེ་བཟུམ་གྱི་ཐབས་ལམ་ཅིག་འདི་ཏེ་པདྨ་དགའ་ཚལ་ས་རྩ་ལུ་ལུ་ཏེ་སྨན་ཆུ་ཕན་བདེ་ཚོགས་པ་གིས་ཏེ་རུལ་མ་བཏུབ་པའི་གི་འགྱིབ་ཀྱི་ཕོརཔ་ཐ་ལི་གི་ཚབ་སྦེ་ཏེ་རུལ་བཏུབ་པའི་གི་ཕོརཔ་ཐ་ལི་ཚུ་བཟོ་མི་འདི་ཨིན་མས། པདྨ་དགའ་ཚལ་སྨན་ཆུ་སྡེ་ཚན་པ་གིས་འགྱིབ་ཤོག་མེདཔ་སྦེ་བཞག་ནི་གི་དོན་ལུ་ཐབས་ལམ་སྟོན་མི་དང་གཅིག་ཁར་ཚོང་ལཱ་འབད་ནི་གི་གོ་སྐབས་ཡང་བཟོ་སྟེ་འདུག། དེ་ཡང་ད་རེས་ཚོགས་པའི་འཐུས་མི་ཚུ་གིས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་གཞུང་ལས་མ་དངུལ་ཡུ་ཨེསི་ཌོ་ལར་30,000་ལྷགཔ་ཅིག་རྒྱབ་སྐྱོར་ལེན་ཏེ་འཕྲུལ་ཁང་ཅིག་རྐྱབ་པའི་བསྒང་ར་འདུག། ཁྲུས་ཁང་འདི་ད་རེས་ཀྱི་ཟླཝ་མཇུག་ལུ་མཇུག་བསྡུ་ཚུགས་ནི་ཨིནམ་ལས་ཤུལ་མའི་ཟླཝ་ནང་ལས་ཕོརཔ་ཐ་ལི་ཚུ་བཏོན་ཚུགས་པའི་རེ་བ་ཡོདཔ་ཨིན་མས། ཏེ་ཕོརཔ་ཐ་ལི་ཚུ་ཡང་རྡོག་མ་ཤིང་གི་འདབ་མ་གིས་བཟོ་ནི་ཨིནམ་ད་ཐོན་སྐྱེད་འདི་ལག་ལེན་འཐབ་ཚར་བའི་ཤུལ་རུལ་བཏུབ་དོ་ཡོདཔ་ཨིན་མས། དཀའ་ངལ་མང་ཤོས་ར་ད་ཨ་ནི་གཅིག་གིས་ཨ་ནི་ཆག་ནི་ལས་བརྟེན་ཏེ་ཐོནམ་མས་ཟེར་ཞུ་ནི་ལགས། ཏེ་ཨ་ནི་ང་བཅས་རྡོག་མ་ཤིང་གིས་བཟོ་སྟེ་ཡོད་པའི་གི་ཕོརཔ་དང་ཐ་ལི་ཡོད་པ་ཅིན་ཏེ་ག་ཏེ་ཏེ་བཀོ་བཞག་སྟེ་ར་འབད་རུང་ད་ང་བཅས་འདི་ལུ་ཏེ་རང་བཞིན་གནས་སྟངས་ལུ་འདི་མ་པ་ལས་ར་ད་གནོད་པ་མེད་ཟེར་ཞུ་ནི། སྨན་ཆུ་ཕན་བདེ་ཚོགས་པ་འདི་རྫོང་ཁག་ནང་ལུ་མཐའ་འཁོར་དང་མཐུན་པའི་ཁྲུས་ཁང་དང་པ་ཅིག་ཨིནམ་ད་ཚོགས་པ་འདི་གིས་བདུན་ཕྲག་གཅིག་ནང་ལུ་ཕོརཔ་ཐ་ལི་20000་ལྷགཔ་རེ་བཟོ་ཚུགས་པའི་རེ་བ་འདུག། དེ་བཟུམ་སྦེ་ད་རེས་ཁྲུས་ཁང་འདི་གིས་ལཱ་གཡོག་གི་གོ་སྐབས་བཟོ་ནི་ནང་དམིགས་གཏད་བསྐྱེད་ནི་ཨིན་མས། སྨན་ཆུ་ཕན་བདེ་ཚོགས་པ་གི་ད་འཐུས་མི་མང་ཤོས་ར་ད་ཨམ་སྲུ་ཡོད་ནི་འདི་གིས་ད་ཁོང་གི་འཚོ་བ་གནས་སྟངས་དེ་ཡར་རྒྱས་གཏང་ནི་གི་དོན་ལུ་ཅིག་ཨ་ནི་ཨིན་ཟེར་ཞུ་ནི་ལགས། ད་གཉིས་པ་ཅིག་ལུ་ཏེ་ང་བཅས་ད་གཡུས་སྒོ་འདི་ནང་གི་ད་ཨམ་སྲུ་ད་ཕྱག་བཞེས་དང་དབང་ཚད་ལྕོགས་གྲུབ་ཡར་རྒྱས་ཡར་གཏང་ནི་གི་དོན་ལུ། ཐ་ལི་དང་གུར་བུ། ང་བཅས་ཀྱི་ཁྲུས་ཁང་འདི་རྐྱབ་པའི་བསྒང་ར་ཡོདཔ་ལས་ད་ལས་ཕར་འདི་ནང་ལས་མ་དངུལ་དུམ་གྲ་རེ་བཟོ་སྟེ་ཁེ་ཕན་འབྱུང་ཚུགས་པའི་རེ་བ་ཡོད། འོང་འབབ་ཅིག་ནང་ལས་བཟའ་ཚང་སྐྱོང་སྡོད་ཚུགས་པར་ལཱ་ཁག་བཏངམ་མས། དེ་གིས་སྦེ་ང་གིས་ང་རའི་རྨགཔ་ལུ་ཆ་རོགས་འབད་ནི་གི་དོན་ལུ་ཚོགས་པ་འདི་ནང་འཛུལ་ཡི། དེ་བཟུམ་སྦེ་ས་གནས་ནང་རྡོག་མ་གི་ལཱ་འབད་མི་ཚུ་ཡང་ཁྲུས་ཁང་འདི་ལུ་བརྟེན་འོང་འབབ་བཟོ་ཚུགས་པའི་རེ་བ་འདུག། དེ་ཡང་ཨ་རྟག་འབད་བ་ཅིན་རྡོག་མ་ཤིང་གི་འདབ་མ་ཚུ་འཐུ་བཀོ་དོ་ཡོད་རུང་ད་ལས་ཕར་ཁེ་ཕན་འབྱུང་ནི་མས་ཟེར་བཤད་ཅི། ང་བཅས་ཀྱིས་འདབ་མ་ཚུ་རུལ་བཅུག་ནི་གི་དོན་ལུ་མཚམས་བཞགཔ་ཨིན། ད་ལས་ཕར་ཁྲུས་ཁང་ནང་ལུ་བཀལ་ནི་གི་འཆར་གཞི་ཡོད། ད་ཨ་ནི་རྡོག་མ་པགས་ཀོ་འདི་ཚུ་འདི་བཀོ་ནི་མེད་པར་འབད་ཞིནམ་ལས་ཏེ་ཁོ་རང་པགས་ཀོ་འདི་ཤུབ་འགྱོཝ་ཅིག་ཏེ་ང་བཅས་ཀྱིས་འཐུ་ཞིནམ་ལས་བདག་འཛིན་འཐབ་སྦེ་ཕར་ཁྲུས་ཁང་ནང་ལུ་ཏེ་ཁོང་ལེནམ་ད་ལུ་ཕར་བཀལ་སྦེ་ད་ཨ་ནི་འབད་བ་ཅིན་ཁོ་རང་ནང་དོན་འདུས་པའི་གི་ཏི་རུ་ཨ་ཙི་རེ་ཐོབ་སྟེ་འབད་རུང་ཏེ་འོང་འབབ་འདི་ཨ་ནི་སྦེ་ར་བཟོ་ཚུགས་ནི་མས་ཟེར་ཞུ་ནི་ཨིན། ཁྲུས་ཁང་གསརཔ་ཅིག་རྐྱབ་དོ་ཡོདཔ་ལས་འདབ་མ་ཚུ་ཁྲུས་ཁང་ནང་བཀལ་ནི་སྦེ་ཡོད། ཏེ་འཛམ་གླིང་ནང་ལུ་ལོ་རེ་ནང་འགྱིབ་ཤོག་ཀེ་ཇི་ས་ཡ་300་ལྷགཔ་ཅིག་ལག་ལེན་འཐབ་དོ་ཡོདཔ་ད་དེ་ནང་ལས་འགྱིབ་ཤོག་ཕྱེད་ཀ་འདི་ཚར་གཅིག་ལས་བརྒལ་ལག་ལེན་འཐབ་ནི་མེདཔ་ཨིན་མས། ཨིན་རུང་སྤྱི་ལོ་2021་ལུ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལ་བ་ཅིན་འབྲུག་ལུ་ཕྱགས་སྙིགས་ཡོངས་བསྡོམས་ལས་འགྱིབ་ཀྱི་རིགས་བརྒྱ་ཆ་17་དེ་ཅིག་ལས་བརྒལ་མ་ཐོན་པས། དེ་བཟུམ་སྦེ་སྨན་ཆུ་ཕན་བདེ་ཚོགས་པ་གིས་ཡང་དེ་བཟུམ་གྱི་ཐབས་ལམ་སྟོན་མི་འདི་གིས་མཇུག་ལས་མཇུག་སུ་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་སྟེ་གཟུགས་ཁམས་འཕྲོད་བསྟེན་ལེགས་ཤོམ་སྦེ་བཞག་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། འདས་པའི་བདུན་ཕྲག་དག་པ་ཅིག་གི་རིང་ཏེ་ཉིམ་ཤརཝ་ཤར་ས་ར་སྡོད་མི་ལུ་བརྟེན་ཏེ་གིས་སྦེ་ཏེ་རྒྱལ་ཁབ་ནང་འཁོད་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་དམིགས་བསལ་གྱིས་ར་ལྕང་ལཱ་རྐྱབ་མི་སོ་ནམ་པ་ཚུ་ལུ་སྟབས་མ་བདེཝ་ཐོན་ཏེ་སྦེ་འདུག། ཏེ་དེ་ཡང་ཆརཔ་མ་རྐྱབ་མི་ལུ་བརྟེན་ཏེ་ཞིང་ཆུ་སྐམ་སུ་ཅིག་འགྱོ་སྟེ་ཡོདཔ་ཨིན་མས། ཏེ་དེ་བཟུམ་སྦེ་ཀྲོང་གསར་རྫོང་ཁག་སྐོར་ཕུ་རྒེད་འོག་ནང་ཡང་ཏེ་སོ་ནམ་པ་ཚུ་ཆར་ཆུ་ལུ་སྒུག་སྡོད་པའི་ཟེར་ཏེ་ལྕང་ལཱ་རྐྱབ་ནི་དེ་ཡོདཔ་ཅིག་ཟླཝ་གཅིག་དེ་ཅིག་གི་ཕྱིས་སོཔ་ཨིན་མས། སྐོར་ཕུ་རྒེད་འོག་ནང་ད་རེས་ཁྱིམ་གུང་པ་10་དེ་ཅིག་གིས་ས་གཞི་ཨེ་ཀར་30་དེ་ཅིག་ནང་ལྕང་ལཱ་རྐྱབ་ནི་འགོ་ར་མ་བཙུགས་པར་ཡོདཔ་ད་ཁོང་ཆ་ཁྱབ་ཀྱིས་ལྕང་ལཱ་རྐྱབ་ནི་གི་དོན་ལུ་ས་གཞི་ཚུ་གྲ་སྒྲིག་འབད་ནི་གི་རྩིས་རྐྱབ་སྟེ་ཟླཝ་ཡང་ལང་དོ་ཡོདཔ་ཨིན་མས། ཏེ་ཨ་རྟག་འབད་བ་ཅིན་རྒེད་འོག་འདི་ནང་ལྕང་ལཱ་ཚུ་ཡང་སྤྱི་ཟླ་བདུན་པའི་བདུན་ཕྲག་དང་པའི་ནང་འཁོད་རྐྱབ་ཚརཝ་ཨིན་རུང་དུས་ཅི་ཨ་རིང་ཅིག་ནང་ཆུ་ལངམ་སྦེ་བཀལ་ཚར་ཚར་ལུ་ཡོདཔ་ཅིག་ཉིནམ་གཅིག་ཡང་འགོར་དོ་ཡོདཔ་ཨིན་མས། དེ་ཡང་ཞིང་ཆུ་ཡུར་བ་ནང་གི་ཆུ་འདི་ཀ་ལི་ནང་གི་ཆུ་བཟུམ་ཅིག་ལས་བརྒལ་མེདཔ་མ་ཚད་སོ་ནམ་པ་ཚུ་གིས་ཆུ་འདི་བཀོ་ས་ཡི་ར་འབབཔ་ཨིན་མས། དེ་འབདཝ་ལས་སོ་ནམ་པ་ཚུ་གིས་ཆུ་མ་འབབ་ལས་ར་བྱ་གཞི་ཚུ་རྨོ་ནི་འགོ་བཙུགས་ཏེ་སྦེ་འདུག། དེ་བཞིན་ཨ་རྟག་འབད་བ་ཅིན་ལྕང་ལཱ་རྐྱབ་མི་ཚུ་གིས་ཞིང་ཆུ་འདི་ཨ་རིང་ཚུ་མ་རྨོ་བའི་ཧེ་མ་ལས་འབབཔ་ཨིན་མས། ད་རེས་ཞིང་ཆུ་མ་ལང་པའི་དཀའ་ངལ་གཙོ་བོ་ར་གཡུས་རྒྱུད་ཁ་ཐུག་ལུ་སྡོད་མི་ཚུ་ལུ་ཐོན་ཏེ་ཡོདཔ་ད་དེ་ཡང་ཁོང་ཆ་ཁྱབ་ཀྱིས་རོང་ཆུའི་ཚད་གཞི་ཡར་སེང་གི་དོན་ལས་ཆར་ཆུ་ལུ་རེ་དོ་ཡོདཔ་ཨིན་མས། ཨ་ནཱ་ལྕོགམ་ནང་ལུ་ར་བཙུགས་ནི་འདི་ཆུ་མེད་པར་ཡར་ཏེ་ཨ་ནི་ལྕང་ལཱ་རྐྱབ་ད་ཨ་ནི་ཆུ་གི་དཀའ་ངལ་གནམ་མེད་ས་མེད་ཡོད་ལགས། དེ་ལས་རྐྱབ་ཚར་མི་ལྕོགམ་བཙུགས་ཚར་མི་ག་ར་ཨ་ནི་སྦེ་འགག་འགྱོ་སྦེ་ཤིཝ་མས་ལགས། ཆུ་ཕོར་འབདཝ་ད་འདི་ཉིནམ་གསུམ་གསུམ་བཞི་བཞི་འབདཝ་ད་འདི་ནམ་ཡང་མི་ལྷོད་པས། རང་གི་སྐོར་ནང་ལྷོདཔ་ད་འདི་ལྕང་ལཱ་འདི་རྐྱབ་ར་རྐྱབ་དགོ་པས་ལགས། ཆུ་ཁོལ་གྱི་སྐོར་རྒྱབ་ནང་ལྷོདཔ་ད་ལུ་ང་བཅས་ཀྱིས་ཆུ་ཕྱི་རུ་འདི་བཀང་བཞག་ལགས། ཏེ་དྲོ་པ་འབད་བའི་སྒང་ལས་རང་གི་སྐོར་རྒྱབ་འདི་ཚང་སྦེ་ལོག་ཅི་ནང་འགྱོ་བའི་སྒང་ལས་ཏེ་ཆུ་འདི་ཚུ་ག་ར་སྐམ་འགྱོ་སྦེ། དེ་ལས་ལས་མེད་སུ་སུ་དེ་ལས་ཆུ་མ་མེད་འབདཝ་ད་འདི་ལས་མེད་སུ་ལས་ཨ་ནི་སྦེ་གླ་སྟོང་ཕར་སྦེ་འགྱོཝ་མས་ལགས། ཏེ་ཅན་འདི་ཧབ་ཏ་གཅིག་ལུ་ཀོ་ཕོརཔ་དང་ནབ་ཇིབ་ག་ར་བཞུ་བསྡུ་དགོཔ་ཅིག་ཨིན་ལགས། ཡུར་བ་ཤི་ཤི་སྦེ་ཐོན་ས་རྐང་ངོ་གཅིག་ལས་སྦེ་བགོ་བཤའ་མི་ཤི་ཤི་ལུ་བགོ་བཤའ་འབདཝ་ད་ལུ་ཡུར་བ་ཤི་ལུ་བགོ་བཤའ་འབདཝ་ད་ལུ་ལང་མ་ཚུགས་པས་གནམ་མེད་ས་མེད་དཀའ་ངལ་བྱུང་ཡི་ཟེར་ཞུ་ནི། ཏེ་སོ་ནམ་པ་ཚུ་གིས་རྒེད་འོག་བདག་སྐྱོང་ལུ་ཞིང་ཆུ་འདི་ས་ནང་ཐིམ་འགྱོ་ནི་ལས་བཀག་ནི་གི་དོན་ལུ་རྩི་ས་གི་ཡུར་བ་བསལ་དགོ་པའི་ཞུ་བ་འབདཝ་ཨིན་མས། ཆུ་གི་ཨ་ནི་ཡུར་བ་ནང་ལས་ཨ་ཙི་ཅིག་ཐོན་མི་འདི་ཡང་ཌྲེན་ནང་ལས་ཌྲེན་མེདཔ་ལས་བརྟེན་ཏེ་གིས་སྦེ་ཆུ་ག་ར་སིམ་སྟེ་ཏེ་གནམ་མེད་ས་མེད་དཀའ་ངལ་ཐོན་མས་ཟེར་ཞུ་ནི་སྦེ་ཨིན་ལགས། ནང་ལས་ཆུ་འགྱོ་ས་ཨ་ནེམ་ཅིག་འབད་འབདཝ་ད་ལུ་ཏེ་ལ་ལུ་ས་གོ་ནང་ལུ་ཏེ་ཆུ་གི་ཌྲེན་བཟོ་ལ་ལུ་གི་ནང་མ་བཟོ་འབདཝ་ད་ལུ་ཏེ་ད་མི་མང་གིས་གུང་པ་10་དེ་ཅིག་ལྕང་ལཱ་རྐྱབ་ད་འདི་གིས་ཏེ་ལྕང་ལཱ་རྐྱབ་མ་ཚུགས་པར་ཐབས་ཆག་སྟེ་ལུས་ཏེ་ཨིན་ཟེར་ཞུ་ནི། ཏེ་རབ་འབད་བ་ཅིན་ཏེ་ཡར་ཆུ་ཀ་གུ་ལས་མར་རི་ཛརབ་ཊེངཀ་ཅིག་ཊེངཀ་སྦོམ་ཅིག་བཟོ་བ་ཅིན་ཏེ་ད་ལྟོ་བྱུང་དོ་བཟུམ་སྦེ་དཀའ་ངལ་འདི་མི་འབྱུང་ནུག་ཟེར་མནོཝ་མས་ལགས། ཏེ་སོ་ནམ་པ་ལ་ལུ་ཅིག་དུས་ཅི་ཐོན་ཤུགས་འདི་མར་ཕབ་འགྱོ་ནི་མས་ཟེར་བའི་ཚ་གྱང་ལང་སྟེ་ཡོདཔ་ད་རྒེད་འོག་འདི་ནང་ཨ་ལན་ཅི་གིས་མ་དོ་བར་ཆུམ་འདི་ཡང་དངུལ་ཐོག་གཙོ་བོ་ཅིག་ཨིན་མས། རྒེད་འོག་འདི་ནང་ཁྱིམ་གུང་པ་150་ལྷགཔ་ཅིག་གིས་ལྕང་ལཱ་འདི་ས་གཞི་ཨེ་ཀར་300་མ་ལངམ་ཅིག་ནང་རྐྱབ་མི་དང་བསྟུན་ལོ་ལྟར་བཞིན་དུ་ར་ཆུམ་མེ་ཊིག་ཊོན་370་དེ་རེ་བསྡུཝ་ཨིན་མས། ཏེ་ཞིང་ཆུའི་དཀའ་ངལ་འདི་མགྱོགས་སུ་ཅིག་སྦེ་མ་སེལ་བ་ཅིན་རྒེད་འོག་འདི་ནང་ཆུམ་ཚུ་ཡུན་བརྟན་སྦེ་བཏོན་ནི་གི་ཐད་ཁར་ཉེན་ཁ་འབྱུང་སྲིད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་པ་སངས་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ཧྥ་རན་སི་གི་གསོ་བའི་དབང་འཛིན་ཚུ་གིས་ཏེ་ནད་གཞི་ཀོ་བིཌ་19་གི་སྨན་ཁབ་ཚུ་ལས་བརྟེན་ཏེ་ཏེ་ཁོང་ར་གི་ཟླ་ཁྲག་གི་ཐད་ཁར་ལུ་འགྱུར་བ་འགྱོ་ཡོད་པའི་གི་དོགས་པ་ཡོད་མི་ཨམ་སྲུ་ཚུ་གིས་ཏེ་གནད་དོན་འདི་སྙན་ཞུ་འབད་དགོཔ་སྦེ་སླབ་སྟེ་འདུག། ཏེ་རྒྱལ་ཡོངས་སྨན་བཅོས་ཉེན་སྲུང་ལས་སྡེ་གིས་ཏེ་གྲོས་འཆར་དེ་སྦེ་བཀོད་མི་འདི་ཡང་རྒྱལ་ཁབ་འདི་ནང་ལུ་ཨམ་སྲུ་ཚུ་ལུ་ཏེ་ཕའི་ཛར་དང་མོ་ཌར་ན་གི་ཏེ་སྨན་ཁབ་ས་ཡ་70་རྐྱབ་མི་འདི་གིས་གནོད་ཉེན་འབྱུང་སྲིད་མི་ཚུ་ཏེ་ཞིབ་དཔྱད་འབད་ནི་གི་དོན་ལུ་ཨིན་མས། རྒྱལ་ཡོངས་སྨན་བཅོས་ཉེན་སྲུང་ལས་སྡེ་གིས་གཟའ་ལྷགཔ་གི་ཚེ་ཨམ་སྲུ་ཚུ་ལུ་གསལ་སྟོན་གྱི་དྲི་ཤོག་ནང་བརྡ་དོན་ཁ་གསལ་ཚུ་ག་དེ་མང་མང་བྱིན་ཚུགསཔ་ཅིག་བྱིན་དགོཔ་སྦེ་བཤདཔ་ཨིན་མས། ཏེ་ལས་སྡེ་འདི་གིས་བཀོད་མི་ནང་ཨམ་སྲུ་11000་དེ་ཅིག་གིས་དྲུང་འཚོ་ཚུ་ལུ་སྨན་ཁབ་ཚུ་ལས་བརྟེན་ཁོང་རའི་ཟླ་ཁྲག་གི་ཐད་ཁར་འགྱུར་བ་འགྱོ་སྟེ་ཡོདཔ་སྦེ་སྙན་ཞུ་འབད་དེ་འདུག། དེ་ཡང་ཁོང་ཆ་ཁྱབ་ཀྱི་ཟླ་ཁྲག་ཚུ་ཏན་ཏན་སྦེ་མི་འོང་དོ་ཡོད་པའི་ཁར་ཨ་རྟག་དང་ཕྱདཔ་ད་མང་སུ་ཅིག་དང་ཡང་ན་ཉུང་སུ་ཅིག་འོང་མི་ཚུ་རྩིས་ཏེ་ཟླ་ཁྲག་གི་ནད་རྟགས་ཚུ་ཚབས་ཆེན་སྦེ་མི་ཐོན་ཟེར་བཤད་དེ་འདུག། ཏེ་འདས་པའི་བདུན་ཕྲག་ནང་ཚན་རིག་གོང་འཕེལ་གྱི་དུས་དེབ་ནང་པར་སྐྲུན་འབད་མི་ཞིབ་འཚོལ་དང་འཁྲིལ་བ་ཅིན་བསམ་ལེན་བཀོད་མི་42%་ཀྱིས་སྨན་ཁབ་རྐྱབ་པའི་ཤུལ་མ་ཟླ་ཁྲག་མང་སུ་ཅིག་འོང་སྟེ་ཡོདཔ་སྦེ་མཐོང་ནུག། དོ་རུང་ཞིབ་འཚོལ་སོ་སོ་ཅིག་ནང་ཡང་སྨན་ཁབ་མ་རྐྱབ་མི་ཨམ་སྲུ་ཚུ་དང་ཕྱདཔ་ད་སྨན་ཁབ་རྐྱབ་མི་ཚུ་ལུ་ཟླ་ཁྲག་འདི་ཡུདཔ་ཅིག་ཉིནམ་གཅིག་དེ་ཅིག་གི་ཕྱིས་སུ་ཅིག་སྦེ་འོང་སྟེ་འདུག་ཟེར་ཨིན་མས། ཏེ་བི་བི་སི་གི་སྙན་ཞུ་དང་འཁྲིལ་བ་ཅིན་མོ་ནད་མཁས་མཆོག་ཚུ་གིས་དེ་བཟུམ་གྱི་སྟབས་མ་བདེཝ་དུམ་གྲ་རེ་ཐོན་མི་འདི་ཚ་གྱང་ཆེ་བའི་གནད་དོན་ཅིག་མེན་ཟེར་བཤད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། དྲོ་པ་དི་མུར་མུ་འདི་ཏེ་རྒྱ་གར་གྱི་སྲིད་འཛིན་15པ་སྦེ་ཏེ་བཙག་འཐུ་འབད་དེ་ཡོདཔ་ད་ཏེ་མོ་ར་སན་ཐཱལ་མི་རིགས་ཀྱི་ནང་ལས་ཏེ་ཨམ་སྲུ་སྲིད་འཛིན་དང་པ་ཨིན་པའི་ཁར་རྒྱལ་ཁབ་འདི་ནང་ལུ་ཨམ་སྲུ་སྲིད་འཛིན་གཉིས་པ་ཨིན་མས། ཏེ་མོ་གིས་ད་རེས་ཕྱག་ཞུ་བའི་བསྒང་ཡོད་མི་སྲིད་འཛིན་རམ་ནཱཐ་ཀོ་བིནད་ཀྱི་ཚབ་མ་སྦེ་ཏེ་ཕྱག་ཞུ་ནི་ཨིནམ་ད་ད་རེས་ཀྱི་སྲིད་འཛིན་གྱི་གནས་ཡུན་འདི་ཡང་ཏེ་གཟའ་ཟླཝ་གི་ཚེ་རྫོགསཔ་ཨིན་མས། སྐྱེས་ལོ་64་ལང་མི་སྲིད་འཛིན་གསརཔ་འདི་ཨོ་རི་ཤ་མངའ་སྡེ་ནང་ལས་བི་ཇེ་པི་ཚོགས་པའི་འཐུས་མི་ཅིག་ཨིན་མས། ཏེ་མོ་གིས་བློ་སྦེ་སྦེ་ཕྱག་ཞུ་ཡོདཔ་མ་ཚད་ཊ་རའི་བཱལ་མི་རིགས་དང་འབྲེལ་བའི་ཐོབ་དབང་གི་གནད་དོན་ཚུ་ནང་བརྩོན་ཤུགས་བསྐྱེད་དེ་བཅའ་མར་གཏོགས་མི་ཅིག་ཡང་ཨིན་མས། དེ་བཟུམ་སྦེ་མོ་གིས་བི་ཇེ་པི་ཚོགས་པའི་ཁྲིམས་དོན་དང་ཇར་ཁནཌ་མངའ་སྡེའི་སྤྱི་ཁྱབ་སྦེ་ཡང་ཕྱག་ཞུ་སྟེ་འདུག། ཏེ་སྲིད་འཛིན་གྱི་གོ་གནས་ཀྱི་དོན་ལུ་དོ་འགྲན་འབད་མི་ལྡོག་ཕྱོགས་ཚོགས་པའི་འཐུས་མི་ཅིག་ཨིན་པའི་ཁར་ཉམས་མྱོང་ཅན་གྱི་འཐུས་མི་ཅིག་ཨིན་མི་ཡཤ་ཝནྟ་སིན་ཧ་དང་ཕྱདཔ་ད་དྲོ་པ་དི་མུར་མུ་གིས་ཚོགས་རྒྱན་མཐོ་ཤོས་ཅིག་སྦེ་ཐོབ་སྟེ་གདམ་འཐུ་གྲུབ་ནུག། མོ་ར་སྲིད་འཛིན་གྱི་འདེམས་ངོ་སྦེ་ཡང་བི་ཇེ་པི་དང་སྲིད་ཚོགས་འདི་དང་འབྲེལ་བའི་གཞན་མི་ཚོགས་པ་ཚུ་གིས་མིང་ཐོ་ཁལ་གཅིག་བཀོད་མི་ཚུ་གུ་གྲོས་བསྡུར་མཐིལ་ཕྱིན་སྦེ་འབད་བའི་ཤུལ་མ་གདམ་འཐུ་འབད་དེ་འདུག། ཏེ་རྒྱ་གར་ལུ་སྲིད་འཛིན་འདི་རྒྱལ་ཁམས་ཀྱི་དབུ་ཁྲིད་ཨིན་རུང་འཛིན་སྐྱོང་གི་དབང་ཚད་མེདཔ་ཨིན་མས། རྒྱལ་ཁབ་འདི་ནང་སྲིད་འཛིན་འདི་ཡང་ཚོགས་ཁང་གཉིས་ཆ་རའི་འཐུས་མི་དང་མངའ་སྡེ་དང་སྤྱི་མཐུན་གཞུང་དབང་ལྷན་འཛོམས་ཚུ་གིས་གདམ་འཐུ་འབདཝ་ཨིན་མས། ད་རུང་ཤུལ་མའི་ཟླཝ་ནང་རྒྱ་གར་གྱི་ཁྲིམས་བཟོ་མི་ཚུ་གིས་སྲིད་འཛིན་འོགམ་བཙག་འཐུ་འབད་ནི་གི་དོན་ལུ་ཡང་ཚོགས་རྒྱན་བཙུགས་ནི་ཨིན་མས། ཏེ་བི་ཇེ་པི་ཚོགས་པ་གིས་སྲིད་འཛིན་འོགམ་གྱི་དོན་ལུ་ད་རེས་ཝེསཊ་བེང་གཱལ་གྱི་སྤྱི་ཁྱབ་སྦེ་ཕྱག་ཞུ་བའི་བསྒང་ཡོད་མི་ཇག་དིབ་དྷན་ཁར་འདི་ཁོང་རའི་འདེམས་ངོ་སྦེ་གསལ་བསྒྲགས་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ཚར་གཅིག་ཕུལ་གེ། པདྨ་དགའ་ཚལ་རྫོང་ཁག་ནང་ལུ་ཡོད་པའི་གི་སྨན་ཆུ་ཕན་བདེ་ཚོགས་པ་གིས་ཏེ་རུལ་མ་བཏུབ་པའི་གི་འགྱིབ་ཀྱི་ཕོརཔ་ཐ་ལི་གི་ཚབ་སྦེ་ཏེ་རུལ་བཏུབ་པའི་གི་ཕོརཔ་ཐ་ལི་ཚུ་བཟོ་དོ་ཡོདཔ་ཨིན་མས། རྒྱ་གར་གྱི་དྲོ་པ་དི་མུར་མུ་འདི་ཏེ་སྲིད་འཛིན་15པ་སྦེ་བཙག་འཐུ་འབད་དེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ཏེ་ནངས་པ་ལས་ཉིནམ་གཉིས་ཀྱི་རིང་ལུ་ཏེ་རྒྱལ་ཁབ་ཀྱི་ལྷོ་ཕྱོགས་དང་ཤར་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞན་མི་ས་གནས་ཚུ་ནང་ལུ་འབད་བ་ཅིན་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་བཟུམ་སྦེ་ལྷོ་དང་ཏེ་ཤར་ལྷོ་ཁ་ཐུག་གི་ས་གནས་ཚུ་ནང་ལུ་གློག་འགེམ་ནི་བཟུམ་ཅིག་ཡང་ཡོདཔ་ཨིན་མས། ད་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་གེ། ཏེ་ནངས་པ་རང་ཟླ་5་གི་25་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཏེ་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་ཏེ་སྡོད་གནས་སྤོ་ནི་དང་སྐྱེད་ཤིང་མེ་ཏོག་བཙུགས་ནི་དེ་ལས་ཚོགས་འཁོར་བསྐོར་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་དགའ་སྟོན་མཛད་ནི་དེ་ལས་ལྷ་སྲུང་གསོལ་ནི་དང་ཏེ་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་དེ་ལས་ཉི་མ་ཆུ་ཚོད་12་དང་སྐར་མ་25་ལས་ཏེ་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5་གི་26་ཏེ་གཟའ་ཟླཝ་ལུ་དྲོ་པ་ཆུ་ཚོད་10་དང་སྐར་མ་25་ལས་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་རྟེན་འབྲེལ་མཛད་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དང་ཏེ་ཁྱིམ་གསརཔ་ནང་ལུ་འཛུལ་ནི་དེ་ལས་ཏེ་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་དེ་ལས་ཉི་མ་ཆུ་ཚོད་2་དང་སྐར་མ་1་ལས་འབད་བ་ཅིན་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་དེ་བཟུམ་སྦེ་ར་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ད་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་རའི་རྒྱལ་ཁབ་ནང་ལུ་ཏེ་ཞལ་འདེབས་འདྲཝ་མ་འདྲཝ་དེ་ཚུ་ཏེ་བསྡུ་སྲོལ་ཡོད་དོ་བཟུམ་སྦེ་ད་དེ་ཚུ་ཡང་བསྡུ་བའི་སྐབས་ལུ་ཏེ་འབད་ཆོགཔ་དང་མ་ཆོག་པའི་གི་ཏེ་ལམ་ལུགས་དེ་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་དེ་ཕུལ་འོང་ཟེར་ན། དབང་འདུས་ཕོ་བྲང་རྫོང་ཁག་ཨ་ཐང་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒེད་འོག་གི་དོན་ལུ་ཁྱིམ་སོབ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18་ལས་40་གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རྒེད་འོག་བདག་སྐྱོང་ནང་ལུ་སྤྱི་ཟླ་7་པའི་སྤྱི་ཚེས་25་གི་ནང་འཁོད་བཙུགས་གནང་ཟེར་མས། ཏེ་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་གདམ་འཐུ་དྲི་ལན་གྱི་སྐབས་ལུ་ངོ་མ་སྦེ་ར་གསལ་སྟོན་འབད་དགོཔ་དང་ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་17915002་དང་7761321་གི་ཐོག་ལས་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་རྟག་པ་གི་གློག་ཐག་བཀལ་བའི་11་འབད་མི་དེ་སྤོ་ནི་ཨིནམ་ལས་སྤྱི་ཟླ་7་པའི་གི་སྤྱི་ཚེས་23་གཟའ་ཉིམ་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་དང་སྐར་མ་30་ཚུན་རྟག་པ་སྟོད་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རྩིས་ཁྲའི་དགོངས་ཡངས་ཨང་125་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022་དང་2023་ལོའི་དོན་ལུ་པར་སྐྲུན་གྱི་ཅ་ཆས་དང་སྣུམ་འཁོར་སོར་ཐེབས་ཅ་ཆས་བཀྲམ་སྤེལ་དེ་ལས་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་གི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་3་གྱི་དྲོ་པ་ཆུ་ཚོད་11་གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་02-322600་དང་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་བཞུགས་གེ་སྨོ། Planets revolving around the sun. གནམ་དྭངས་མའི་སྦུག་ལུ་ང་བཅས་ཉིམ་འདི་འོད་དང་དྲོད་ཆེ་བ་ལུ་སྨོ་ཤིག། དེ་ལས་ ང་བཅས་ར་པི་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདི་འོང་། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཁྱོད་ཀྱིས་ཨ་མ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་ནུག། དེ་འབདཝ་ད་འདྲོག་མ་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་བ་ཐོན། ཨིན་ན་ཏེ་སྤྲོ་བ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། ད་རེས་ས་འབྲས་བཏགས་མི་དང་ཆར་ཆུ་འབེབས་པའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུ་ནི་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་གི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་པེ་དར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་སའི་གི་ཧེ་གི་ནང་ལས་ཆུ་བཀོ་ནི་དང་ཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ག་ར་ལུ་དང་པ་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རིས་ཀྱི་ཏེ་ང་བཅས་དམིགས་བསལ་གྱི་ལས་རིམ་ཅིག་ཕུལ་དོ་ཟེར་ཞུ་ནི། ཏེ་ལས་རིམ་འདི་ཡང་ད་མ་གཞི་ང་བཅས་ར་རྒྱལ་ཁབ་ནང་ལུ་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན། ད་རེས་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ང་བཅས་ར་དུ་བླངས་ཏེ་ཞལ་འདེབས་བསྡུ་མི་མ་ཧེང་བཟུམ་ཅིག་ཐོན་མས་ལགས། དེ་གིས་མ་དོ་བར་ཏེ་ང་བཅས་ད་ཆོས་སྡེ་ཁག་དང་དེ་བཟུམ་སྦེ་ར་ང་བཅས་ར་ཏེ་སྡེ་ཚན་སྡེ་ཚན་བཟོ་སྟེ་གིས་སྦེ་ཏེ་ང་བཅས་སེམས་ཅན་གྱི་དོན་ལུ་འབད་རུང་འདྲ། ཏེ་མི་གི་དོན་ལུ་འབད་རུང་འདྲ། གཞན་དང་གཞན་ཡང་ཏེ་ང་བཅས་ར་དཀའ་ངལ་ཡོད་མི་དང་དཀའ་སྡུག་ཕོག་མི་ཚུ་གི་དོན་ལུ་ཏེ་ཞལ་འདེབས་ཀྱི་རིགས་མ་འདྲཝ་ལེ་ཤ་ཏེ་བསྡུ་སྟེ་ཡོདཔ་ལས་ད་འདི་ཚུ་ང་བཅས་ར་ཏེ་འབད་ཆོགཔ་མ་ཆོགཔ་ལམ་ལུགས་ཅིག་ག་དེ་སྦེ་ཡོད་ག། ད་འདི་གུ་གཞི་བཞག་ཞིནམ་ལས་སྦེ་ང་བཅས་ནཱ་ལས་མར་གྲོས་བསྡུར་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ཏེ་ང་དང་གཅིག་ཁར་ལུ་ཏེ་ནང་སྲིད་དང་སྲོལ་འཛིན་ལྷན་ཁག་ནང་ལས་ཏེ་ཁོང་སྐུ་མགྲོན་གསུམ་ནཱ་བྱོན་ཏེ་ཡོད་ཟེར་ཞུ་ནི་ལགས། ད་ངེའི་སྐུ་མགྲོན་འདི་ཚུ་ང་གིས་རེ་རེ་བཞིན་དུ་སྦེ་ངོ་སྤྲོད་ཞུ་གེ། ད་ངེ་གི་རྩ་བར་ཞུ་དོ་ཡོད་མི་འདི་ཏེ་ཁོ་རའི་མཚན་འདི་འབད་བ་ཅིན་ཀརྨ་རྡོ་རྗེ་ཨིན་ལགས། ཏེ་ཁོ་ར་ད་རེས་ཏེ་བཀའ་ཁྲིམས་བཀོད་འཛིན་ཡིག་ཚང་ནང་ལུ་ཏེ་མདོ་ཆེན་ངོ་ཚབ་སྦེ་ཕྱག་ཞུ་བའི་སྒང་ར་ཡོད་ཟེར་ཞུ་ནི། དེ་བཟུམ་སྦེ་ར་ད་འདི་གི་རྩ་བར་ཞུ་མི་འདི་སངས་རྒྱས་དོན་གྲུབ་ལགས། ད་ཁོ་ར་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཆོས་སྡེ་ལྷན་ཚོགས་ནང་ལུ་ཏེ་སྲོལ་འཛིན་གྱི་མས་ལགས། ཆོས་སྡེ་ལྷན་ཚོགས་ནང་ལུ་གཙོ་འཛིན་སྦེ་ཏེ་ཕྱག་ཞུ་དོ་ཡོད་ཟེར་ཞུ་ནི། ཏེ་དེ་བཟུམ་སྦེ་ར་འདི་གི་རྩ་བར་ཞུ་མི་འདི་ཏེ་སེང་གེ་བསམ་གྲུབ་ལགས། ཏེ་ཁོ་ར་བཟུམ་ཅིག་འབད་རུང་ཡང་ཏེ་ང་བཅས་ར་སྲོལ་འཛིན་ནང་ལུ་ཏེ་ ད་རེས་མཁས་རིག་དང་རྒྱབ་སྐྱོར་སྡེ་ཚན་གྱི་ནང་ལུ་ཏེ་འཐུས་མི་ཅིག་སྦེ་ཏེ་དེ་སྦེ་ཕྱག་ཞུ་སྟེ་ཡོད་ཟེར་ཞུ་ནི། ད་རེས་ནཱ་གསུམ་གྱི་ཁ་ཐུག་ལས་ཏེ་དུས་ཚོད་བཏོན་ཏེ་གིས་སྦེ་བྱོན་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་རེས་ཀྱི་དོན་ཚན་ངོ་མ་འདི་ར་ད་ལྟོ་ང་ད་ལྟོ་ངོ་སྤྲོད་ཞུ་དོ་བཟུམ་ཨིན་ལགས། ད་ནཱ་ང་བཅས་མདོ་ཆེན་ངོ་ཚབ་ལུ་ཞུ་དགོ་ནི་མས། ད་ད་རེས་ཞལ་འདེབས་དང་དེ་བཟུམ་མའི་བསྡུ་ལེན་གྱི་ཏེ་ལམ་ལུགས་འདི་ཚུ་ཏེ་ག་དེམ་ཅིག་ཡོད་ག། ད་ང་བཅས་ཨ་ནི་བལྟ་འབད་བ་ཅིན་ཏེ་ང་བཅས་མི་སྡེ་བརྡ་བརྒྱུད་ནང་འབད་རུང་འདྲ་མི་ངོ་སྦེ་འབད་རུང་འདྲ་ཏེ་ཨ་ནི་བཟུམ་གྱི་བསྡུ་མི་གི་ཏེ་རིགས་མ་འདྲཝ་ལེ་ཤ་ད་ད་རེས་ཏེ་ང་བཅས་ར་ཏེ་རྒྱལ་ཁབ་ནང་ལུ་ཏེ་འཕྲུལ་རིག་གི་གོང་འཕེལ་སྦོམ་སྦེ་ཐལཝ་ལས་བརྟེན་ཏེ་གིས་སྦེ་ཏེ་འཕྲུལ་རིག་གི་ཐོག་ལས་སྦེ་དེ་བཟུམ་གྱི་ཞལ་འདེབས་བསྡུ་མི་དང་དེ་ཚུ་ཡང་མང་རབས་ཅིག་འདུག། ཨ་ནི་འབདཝ་ད་སྤྱིར་བཏང་གི་ད་ང་བཅས་ར་ཞལ་འདེབས་ཀྱི་ཁ་ཐུག་ལས་བསྡུ་ཆོགཔ་མ་ཆོགཔ་འབད་ཆོགཔ་མ་ཆོགཔ་དེ་གི་ལམ་ལུགས་ཅིག་ག་དེ་ཡོད་ག། ནཱ་བཀའ་ཁྲིམས་ཀྱི་ཁ་ཐུག་ལས་ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དྲི་བ་བཀོད་གནང་མི་འདི་ལུ། ཏེ་ང་བཅས་ར་ཏེ་ད་ཅི་ཁྱོད་ར་གིས་ཞུ་དོ་བཟུམ་སྦེ་ཨིན་པས་ལགས། ཏེ་ད་བསྡུ་ལེན་གྱི་ང་བཅས་ར་མི་སྡེ་བརྡ་བརྒྱུད་བརྒྱུད་དེ་གིས་སྦེ་ཏེ་བསྡུ་ལེན་འདི་ཚུ་ཏེ་ལེ་ཤ་ར་འབད་མི་ཐོནམ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་སྡེ་ཚན་བཟོ་སྟེ་གིས་ཐོནམ་ཨིན་མས། ཏེ་དེ་བཟུམ་སྦེ་ང་བཅས་ར་མི་མང་རང་རྐྱང་གི་ཁ་ཐུག་ལས་ཏེ་ད་རང་ལུ་སྐྱིད་སྡུག་དང་སྟབས་མ་བདེཝ་ཡོད་པའི་གི་ཆ་ལས་སྦེ་ཏེ་བསྡུ་ལེན་འབད་མི་ལེ་ཤ་ར་ཐོནམ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་དེ་བཟུམ་གྱི་བསྡུ་ལེན་འདི་ཐོནམ་ད་ལུ་ཏེ་བསྡུ་ལེན་འདི་མ་དང་ཕུ་ལས་ར་འབད་མི་ཆོག་ནི་ང་བཅས་ཀྱིས་བཀག་དགོ་ཟེར་བའི་གི་རྩ་ལས་ར་མེན་ཟེར་ཞུ་ནི་སྦེ་ཨིན་ལགས། གཙོ་བོ་ར་ང་བཅས་ར་ལམ་ལུགས་སྒྲིང་སྒྲིང་ཅིག་གཞི་བཙུགས་ཏེ་གིས་སྦེ་ཏེ་ཨ་ནི་བཟུམ་མའི་གི་བསྡུ་ལེན་གྱི་ལམ་ལུགས་འདི་ང་བཅས་ར་མི་སེར་གཅིག་གིས་གཅིག་ལུ་གྲོགས་རམ་འབད་ནི་གི་ལམ་ལུགས་འདི་ཏེ་ང་བཅས་ར་ཡུན་བརྟན་དགོཔ་འདྲཝ་ཅིག་འབད་བ་ཅིན་ཏེ་འདི་ང་བཅས་ར་ལམ་ལུགས་ཅིག་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ལམ་ལུགས་འདི་གཞི་བཙུགས་ད་པ་ཅིན་ཏེ་དེ་ལས་བརྟེན་ཏེ་གིས་སྦེ་ང་བཅས་ཀྱི་མ་དངུལ་འདི་ཡང་ཆུད་ཟོས་མི་འགྱོ་ཡང་ཅིན་ལོག་སྤྱོད་མི་འབད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ལམ་ལུགས་དང་འཁྲིལ་འབད་དཔ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ར་ཏི་རུ་གི་མ་དངུལ་འདི་ཚུ་མི་སེར་ལས་བསྡུ། ཏེ་ང་བཅས་ར་ལ་ལུ་ཅིག་ཏེ་སྐྱིད་སྡུག་ཏེ་ང་བཅས་ར་སྨན་བཅོས་ཀྱི་སྐྱིད་སྡུག་ཕོག། ཏེ་རང་གི་མི་སྡེ་གི་སྐྱིད་སྡུག་རེ་ཕོག་སྦེ་འབདཝ་ད་ལུ་ཏེ་མ་དངུལ་བསྡུ་ལེན་ཅིག་འབད་འབདཝ་ད་ལུ་ཏེ་ང་བཅས་མི་སེར་གྱི་ཁ་ཐུག་ལས་ཏེ་གནམ་ས་གནམ་བདག་གི་ཐོག་ལས་སྦེ་ཏེ་མ་དངུལ་འདི་གི་རྒྱབ་སྐྱོར་ཕུལ་འབདཝ་ད་ལུ་ཏེ་ནི་མ་དངུལ་འདི་ལོག་སྤྱོད་དང་ཆུད་ཟོས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འདི་གིས་ང་བཅས་ར་ལུ་དང་པ་ཕན་མི་ཐོགས་ནི་མས། གཉིས་པ་ཏེ་འདི་གིས་ཡུན་བརྟན་མི་ཚུགས་ནི་མས། གསུམ་པ་ཤུལ་ལས་དེ་བཟུམ་མའི་གི་གནས་སྟངས་བྱུང་འབདཝ་ད་ལུ་མི་སེར་གྱི་ཡིད་ཆེས་མེདཔ་ལས་བརྟེན་ཏེ་གིས་ཏེ་མ་དངུལ་གྱི་གྲོགས་རམ་མི་ཐོབ་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ལམ་ལུགས་གཞི་བཙུགས་དགོ་མི་འདི་དེ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ལམ་ལུགས་ཀྱི་སྐོར་ལས་གོ་གསལ་འབད་དེ་གིས་སྦེ་ཞུཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་མི་གཅིག་ལུ་སྐྱིད་སྡུག་ཕོགཔ་འདྲཝ་ཅིག་འབད་བ་ཅིན་དང་པ་ར་ང་བཅས་ལུ་བཀའ་ཁྲིམས་བཀོད་འཛིན་ལས་ཁུངས་ནང་ལུ་ཏེ་ཞུ་ཚིག་ཕུལ་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ཞུ་ཚིག་འདི་ནང་ལུ་ག་ཅི་འཁོད་དགོཔ་སྨོ་ཟེར་ཞུཝ་འདྲཝ་ཅིག་འབད་བ་ཅིན་དཔེ་སྦེ་ཞུ་བ་ཅིན་ང་བཅས་ར་སྨན་བཅོས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་སྨན་ཁང་འདི་ག་ཏེ་ལུ་སྨན་བཅོས་འབད་ནི་ཨིན་ན་ཨ་ནི་སྨན་ཁང་ནང་ལས་ཏེ་རྒྱབ་རྟེན་གྱི་ཡིག་ཆ་ཏེ་ང་བཅས་ཨིང་སྐད་ནང་ཞུ་བ་ཅིན་ཨིན་ཝོའིསི་ཟེར་ཟད་རྩིས་འདི་ག་དེམ་ཅིག་འགྱོ་འོང་ག་འདི་ཚུ་ང་བཅས་ལུ་གནང་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ཏེ་ང་བཅས་ར་གི་ཟད་སོགས་གཞན་དང་གཞན་དེ་ནང་ལུ་འབྲེལ་བ་ཡོད་པའི་གི་ཟད་སོགས་འདི་ཚུ་ཡང་ག་ར་དེ་ནང་ལུ་ཟད་རྩིས་བཏོན་ཏེ་གིས་སྦེ་ང་བཅས་ལུ་བཀོད་དགོ་ཟེར་ཞུ་ནི་སྦེ་ཨིན་ལགས། བཀོད་ཚར་བའི་གི་མཐའ་མ་ལུ་དེ་ལས་ང་བཅས་ཀྱིས་ཏེ་ད་འབྲེལ་ཡོད་ཡོད་པའི་གི་ཏེ་དངུལ་ཁང་ཅིག་ནང་ལུ་ང་བཅས་ཀྱིས་ཁོང་གི་དངུལ་ཁང་གི་ཏེ་ད་ཨང་གྲངས་ཅིག་ཐོ་བཀོད་འབད་ཞིནམ་ལས་ཏེ་ཏི་རུ་འདི་དེ་ནང་ལུ་བསྡུ་ལེན་འབདཝ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཏི་རུ་འདི་ཟད་རྩིས་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཏི་རུ་འདི་ལངམ་ཅིག་རང་བཞིན་གྱིས་སྦེ་ཏེ་ཏི་རུ་འདི་ང་བཅས་ཀྱིས་དེ་ནང་བཙུགས་ནི་འདི་བཀག་ཆ་འབད་འོང་ཟེར་ཞུ་ནི་སྦེ་ཨིན་ལགས། ཏེ་བཀག་ཆ་འབད་དགོ་མི་འདི་ད་མ་ཏི་རུ་ཐེབས་བཙུགས་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འདི་དང་པ་བརྗེད་མི་ནུག། གཉིས་པ་དེ་སྒང་ལམ་ལུགས་མེད་པའི་གི་ནམ་དུས་ལུ་འབད་བ་ཅིན་ཏེ་ཏི་རུ་10་གོ་ས་ཁལ་སྦེ་འཛུལ་ཏེ་གིས་སྦེ་ཡར་སོངམ་ད་ལུ་ཏེ་ཏི་རུ་ཧང་འགྱོ་དེ་ལུ་རྩིས་དང་ཟེར་མེད་པར་སྦེ་འགྱོ་དོ་བཟུམ་ཅིག་གི་འགྱོ་དོ་བཟུམ་སྦེ་ཏེ་ང་བཅས་ལམ་ལུགས་ཡོད་དེ་གིས་འབད་རུང་ཡང་ཏེ་ཏི་རུ་10་གོ་ས་10་ར་ང་བཅས་བསྡུ་ལེན་འབད་དེ་གིས་སྦེ་ཏེ་ལག་ལེན་འཐབ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཨ་ནི་ཏི་རུ་འདི་བསྡུ་ཚར་བའི་གི་མཐའ་མ་ལུ་ཏེ་ང་བཅས་སྨན་བཅོས་ནང་བཏངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཏི་རུ་འདི་ག་ཡ་ར་མི་ད་ཏི་རུ་བསྡུ་ལེན་ལེན་མི་གི་མི་འདི་ལུ་མ་ཕུལ་བར་ཞིནམ་ད་ཏེ་ཏི་རུ་འདི་ང་བཅས་ཀྱིས་ཕྲང་ཕྲང་ས་ར་ཏེ་ང་བཅས་ར་སྨན་ཁང་འབད་བ་ཅིན་ཏེ་འདི་གི་ཟད་རྩིས་དང་འཁྲིལ་ཏེ་གིས་ཏེ་ཏི་རུ་འདི་ང་བཅས་ར་སྨན་བཅོས་ཚརཝ་ད་ལུ་ཏེ་ང་བཅས་ཀྱིས་སྨན་ཁང་ལུ་སྤྲོད་བཏང་མི་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ལས་བརྟེན་ཏེ་གིས་ཏི་རུ་འདི་ང་བཅས་ར་མི་གི་ལག་པར་ལུ་མ་ཚུད་པའི་སྒང་ལས་ཏེ་ཏི་རུ་ལོག་སྤྱོད་འབད་དགོ་པའི་གི་གནས་སྟངས་ཡང་ཐོན་དགོཔ་མིན་ནུག། ཏེ་ཏི་རུ་འདི་ངེས་ཏིག་དང་སྐྱིད་སྡུག་ཕོག་མི་འདི་ལུ་དང་པ་གནང་བ་ཡང་དེ་ལུ་སྤྲོད་པས། དེ་ལས་གནང་བ་སྤྲོད་ཚར་བའི་གི་མཐའ་མ་ལུ་ཏེ་འདི་ཏི་རུ་འདི་མ་དང་ཕུ་ལས་ར་ཆུད་ཟོས་འགྱོ་མ་སྟེར་བར་ཏེ་ང་བཅས་ཀྱིས་ག་ཅི་གི་དོན་ལུ་གནང་བ་ཞུ་ཞུ་ན་དེ་གི་དོན་ལུ་མ་བཏུབ་བཏུབ་སྦེ་ང་བཅས་ཀྱིས་དེ་ལ་དེ་གི་དོན་ལུ་ར་ཟད་འགྲོ་བཏང་འབདཝ་ད་ལུ་ཏེ་མི་སེར་ང་བཅས་ར་དཔྱལ་བ་བཀལ་ཏེ་གིས་ཏི་རུ་བརྒྱ་ཅིག་ར་ཕུལ་ཏེ་གིས་འབད་རུང་ཏེ་ནི་མི་འདི་དྲག་བཅུག་ཟེར་བའི་གི་སྨོན་འདེབས་དང་སྦྲགས་ཏེ་ཕུལ་མི་གི་ཏི་རུ་འདི་ཆུད་ཟོས་འགྱོ་མ་བཅུག་པར་སྦེ་ང་བཅས་ཀྱིས་བདག་འཛིན་འབད་ཞིནམ་ད་སྦེ་ཏེ་ལག་ལེན་འཐབ་འབད་མི་འདི་ལུ་ཏེ་ད་ལྟོ་གི་ལམ་ལུགས་ངོ་མ་ཅིག་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་ལགས་བཀའ་དྲིན་ཆེ་ལགས། ལགས། གཙོ་འཛིན་ལུ་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ར་ཆོས་སྡེ་ལྷན་ཚོགས་བཟུམ་ཅིག་ནང་ལུ་འབད་རུང་ད་ང་བཅས་ར་ནཱ་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ཆོས་སྡེ་གི་ཁ་ཐུག་ལས་ཀྱི་ཞལ་འདེབས་བསྡུ་མི་དང་འདི་ཚུ་མང་རབས་ཅིག་ཐོན་མས་ལགས། ཨ་ནི་འབདཝ་ད་ལུ་ང་བཅས་ར་ཆོས་སྡེ་ལྷན་ཚོགས་ནང་ལས་འདི་ཚུ་གི་ད་སྒྲིག་གཞི་ལམ་ལུགས་ཅིག་ཏེ་ག་དེ་སྦེ་ཡོད་ག། ད་ཧེ་མ་བཟུམ་ཅིག་འབད་བ་ཅིན་ད་ང་བཅས་ར་ནང་སྲིད་དང་སྲོལ་འཛིན་ནང་ལས་ཏེ་གནང་བ་ཅིག་ཞུ་ཞིནམ་ལས་སྦེ་ད་འདི་ཚུ་གི་ཏེ་བསྡུ་ལེན་འདི་ཚུ་འབད་ཆོག་པའི་གི་གནང་བ་ཅིག་དེ་སྦེ་འདུག་ལགས། ད་རེས་འདི་ལམ་ལུགས་ག་དེ་སྦེ་ཡོད་ག། འདི་ལམ་ལུགས་འགྱུར་བཅོས་ཅིག་ག་དེ་སྦེ་འགྱོ་དོ་ཡོད་ག། འདི་ཡང་ད་རུང་ང་བཅས་བཀའ་ཁྲིམས་བཀོད་འཛིན་དང་གཅིག་ཁར་ར་ཏེ་གནང་བ་དེ་སྦེ་ཞུ་དགོ་པས་ན་ཡང་ཅིན་ཆོས་སྡེ་གི་ཁ་ཐུག་ལས་གནང་བ་སོ་སོ་སྦེ་ཡོད་པས་ན་འདི་ཚུ་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་སོ་ལགས། ཧེ་མ་ར་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་དེ་བཟུམ་གྱི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་བཀའ་དྲིན་ཆེ་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ད་རྒྱལ་ཁབ་ནང་ལུ་ཞལ་འདེབས་དང་བསྡུ་ལེན་འདི་གི་ཏེ་བརྗེཝ་འདི་ཏེ་ལོ་དག་ཅིག་གི་ཧེ་མ་ལས་གནམ་མེད་ས་མེད་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་མི་འདི་ཚུ་གིས་གནམ་མེད་ས་མེད་ཞལ་འདེབས་བསྡུ་ལེན་འཐབ་མས་ཟེར་ལགས། ད་དེ་སྦེ་ཞལ་འདེབས་བསྡུ་ལེན་འཐབ་པའི་གི་བརྗེཝ་ཐོན་མི་འདི་ཡང་གཙོ་བོ་ར་ང་བཅས་མི་སྡེ་བརྡ་བརྒྱུད་ནང་ལས་ཕར་ཏེ་བསྡུ་ལེན་འདི་ཐོནམ་དེ་ཁ་ལས་ཕར་བསྡུ་སྟེ་ཡོདཔ་མས། ཨ་ནི་འབད་ནི་འདི་གིས་ཏེ་འདི་མེན་ན་ཟེར་ངེ་གི་སེམས་ཁ་ལས་དེ་སྦེ་མནོཝ་མས་ཟེར་ཞུ་ནི་ལགས། དེ་སྦེ་འབདཝ་ད་ལུ་ད་ཚུན་ཚོད་ང་བཅས་ཀྱི་ནང་ལུ་གཙོ་བོ་ར་འདི་ནང་ལུ་ད་ང་བཅས་ལུ་སྟབས་བདེཝ་མ་བདེཝ་འདི་ག་ཏེ་ལས་བརྟེན་ཏེ་ཐོནམ་སྨོ་ཟེར་བ་ཅིན་ང་བཅས་ཨ་ནི་གནང་བ་ལེནམ་དང་མ་ལེནམ་གྱི་བར་ན་ལུ་ཁྱད་པར་ཐོནམ་མས་ཟེར་ཞུ་ནི་ལགས། ད་གནང་བ་ལེན་ཏེ་གིས་སྦེ་བསྡུ་ལེན་བསྡུ་མི་འདི་ཚུ་ལུ་ཏེ་འདི་གནམ་མེད་ས་མེད་ཅིག་ང་བཅས་ལུ་དཀའ་ངལ་མེད་ཟེར་ཞུ་ནི་ལགས། ད་དཀའ་ངལ་ཐོན་མི་འདི་ཏེ་གཙོ་མི་གཙོ་འདི་ཨ་ནི་གནང་བ་མ་ལེན་པར་སྦེ་བསྡུ་ལེན་བསྡུ་མི་འདི་ཚུ་ནང་ལས་ཐོནམ་མས་ཟེར་ལགས། ད་འདི་གི་དམིགས་པ་གིས་ད་ཁོང་གིས་ཕར་བསམ་སྤྱོད་ཀྱི་ཐད་ལས་འབད་དེ་འབད་ཟེར་ཅི་རུང་གནང་བ་ལེན་མི་འདི་ཚུ་འདི་ཁོང་ཨིནམ་ཨིནམ་མེནམ་མེནམ་དྲང་བདེན་གྱི་ཐོག་ཁ་ལས་སྦེ་འབད་ནི་གི་དོན་ལུ་སྦེ་གནང་བ་ལེནམ་དེ་སྦེ་གནང་བ་འདི་ཞུ་དོ་བཟུམ་སྦེ་དེ་སྦེ་ཚོརཝ་མས་ཟེར་ཞུ་ནི་ལགས། ཏེ་འདི་མེན་མི་གི་སོ་སོ་སྦེ་བསྡུ་མི་འདི་ཚུ་འདི་གནང་བ་མེད་པར་སྦེ་བསྡུ་མི་འདི་ཚུ་འདི་ཏེ་ཁོང་ར་ད་སྒེར་གྱི་དོན་ལས་ཏེ་དྭངས་གསལ་མེད་པའི་གི་བཟུམ་སྦེ་ང་བཅས་ཀྱིས་དེ་སྦེ་ཚོརཝ་མས་ཟེར་ཞུ་ནི་ལགས། ཏེ་དཀའ་ངལ་འདི་གཙོ་ར་ཨ་ནཱ་ལས་བརྟེན་ཏེ་བྱུང་དོ་ཟེར་ཞུ་ནི་ལགས། ད་འདི་གི་ལམ་ལུགས་ཀྱི་ཐད་ཁར་ལུ་ལྷོདཔ་ད་ལུ་ད་འདི་ནང་ལུ་ང་བཅས་ནཱ་སྲོལ་འཛིན་ལས་ཁུངས་དང་གཅིག་ཁར་སྦེ་འགྱོ་དགོ་ཟེར་ཞུ་ནི་ལགས། སྲོལ་འཛིན་ལས་ཁུངས་འདི་ཏེ་ཆོས་སྡེ་ལྷན་ཚོགས་ཟེར་རུང་ཡང་ཏེ་ང་བཅས་ད་ལྟོ་འཐུས་མི་དྲུང་ཆེན་འདི་སྲོལ་འཛིན་གྱི་མདོ་ཆེན་ཨིན་འབད་ནི་འདི་གིས་གཅིག་ཁར་སྦེ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ད་ཆོས་སྡེ་ལྷན་ཚོགས་དང་གཅིག་ཁར་ལུ་ཐོ་བཀོད་གྲུབ་པའི་གི་ཏེ་ཆོས་སྡེ་དགོན་སྡེ་ཚུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་བཅའ་ཁྲིམས་དང་སྦྱར་བའི་གནས་ཚུལ་འདི་ཚུ་ཡོད་ཟེར་ཞུ་ནི་ལགས། ད་ཨ་ནི་བཅའ་ཁྲིམས་ནང་ལུ་ཏེ་ཅིག་ཞལ་འདེབས་བསྡུ་ལེན་འདི་ཏེ་ལམ་ལུགས་འདི་བསྡུ་ཆོགཔ་སྦེ་འདུག་ཟེར་ཞུ་ནི་ལགས། ཏེ་བསྡུ་ཆོགཔ་སྦེ་ཡོདཔ་ད་ལུ་ཏེ་བཅའ་ཁྲིམས་ནང་ལུ་བསྡུ་ཆོག་ཟེརཝ་ཅིག་དེ་སྦེ་བསྡུ་ཆོག་ག་ཟེརཝ་ཅིག་དེ་སྦེ་བསྡུ་མི་ཆོག་པས་ཟེར། ཏེ་གནང་བ་འདི་དགོཔ་སྦེ་ར་འདུག་ཟེར། ཏེ་གནང་བ་མེད་པར་ཞལ་འདེབས་འདི་བསྡུ་ལེན་འབད་མི་ཆོག་ཟེར་བཅའ་ཁྲིམས་ནང་གསལ་རི་རི་སྦེ་ཡོད་ལགས། ཏེ་འདི་གི་ནང་འདི་ཉིད་ལས་ད་རུང་ར་ཁྱིམ་ལས་ཁྱིམ་བཤལ་ཏེ་གིས་སྦེ་སྒོ་བཤལ་ཏེ་གིས་སྦེ་དེ་སྦེ་ཞལ་འདེབས་བསྡུ་ལེན་འབད་མི་ཆོག་ཟེར་འདི་ཡང་བཅའ་ཁྲིམས་ནང་གསལ་རི་རི་ཡོད་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་ར་འདི་དངོས་གནས་དྲང་གནས་ཀྱི་ཐོག་ཁ་ལས་སྦེ་ཏེ་བསྡུ་ལེན་འདི་འབད་དགོཔ་ཡོད་དོན་འདི་ཨིན་དོན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་གནང་བ་ལེན་ཏེ་གིས་སྦེ་བསྡུ་ཆོག་ཟེར་འདི་ཚུ་ག་ར་དབྱེ་བ་ཕྱེ་སྟེ་གིས་སྦེ་ཡོད་ཟེར་ཞུ་ནི་ལགས། དེ་ལས་ཏེ་ང་བཅས་ཀྱིས་གནང་བ་ཕུལཝ་ད་ལུ་ཡང་ཏེ་གནང་བ་མི་ཕུལ་ཐངས་ཀྱི་ལམ་ལུགས་འདི་ཏེ་ཁོང་གིས་མར་ལས་ཡར་ཏེ་ཐོ་བཀོད་གྲུབ་མི་འདི་ཚུ་གི་ཆོས་སྡེ་ཨིནམ་འདྲཝ་ཅིག་འབད་བ་ཅིན་ཏེ་ནང་སྲིད་དང་སྲོལ་འཛིན་བློན་པོ་ལུ་ར་ཞུ་ཡིག་འདི་བཙུགས་དགོ་ལགས། ཡ་ད་ལགས་ཡ་ཞུ་ཡིག་བཙུགས་ཞིནམ་ད་ལས་ཏེ་དེ་འདི་ནང་ལུ་ཏེ་གནད་དོན་ག་ཅི་གི་དོན་ལས་ཨིན་ན་ང་བཅས་ཀྱིས་དབྱེ་བ་དཔྱད་དགོ་ཟེར་ཞུ་ནི་ཨིན་ལགས། ད་དབྱེ་བ་དཔྱད་ཞིནམ་ད་ལས་དེ་ལས་དཔེར་ན་ལྷ་ཁང་དགོན་སྡེ་གསརཔ་བཞེངས་ནི་འབད་རུང་འདྲ་ཉམས་བཅོས་འབད་ནི་འབད་རུང་འདྲ་ཨ་ནི་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་གིས་སྲོལ་འཛིན་ལས་ཁུངས་ལས་ཀྱི་ཏེ་གསརཔ་བཞེངས་ཆོག་པའི་གི་གནང་བ་དེ་ལས་ཉམས་བཅོས་ཨིན་པ་ཅིན་ཉམས་བཅོས་འབད་ཆོག་པའི་གི་གནང་བ་འདི་ཚུ་ཡོད་ག་མེད་ག་ང་བཅས་ཀྱིས་བལྟ་དོ་ཟེར་ཞུ་ནི་ལགས། ཨ་ནི་དང་འཁྲིལ་ཏེ་གིས་སྦེ་འབད་ཞིནམ་ད་ལས་ཏེ་དེ་ལས་ཏེ་ཞལ་འདེབས་བསྡུ་ལེན་གྱི་གནང་བ་འདི་དེ་སྦེ་སྤྲོད་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ད་ལྟོ་ད་ཅི་ང་གིས་གོང་ལས་ཞུ་དོ་བཟུམ་སྦེ་ད་སྟབས་བདེཝ་མ་བདེཝ་ལེ་ཤ་བྱུང་མི་འདི་གཙོ་བོ་ར་ད་ནི་གནང་བ་མེད་པར་བསྡུ་ལེན་འབད་མི་འདི་ཚུ་གི་ཁ་ཐུག་ལས་ཏེ་བྱུང་དོ་བཟུམ་སྦེ་དེ་སྦེ་ཚོརཝ་མས་ཟེར་མི་འདི་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཁ་ཙ་ཁ་ཉིནམ་ང་བཅས་ཀྱིས་ཨ་ནི་བལྟ་འབདཝ་ད་ལུ་གནམ་ལོ་2018ལས་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ང་བཅས་ཀྱིས་གནང་བ་སྤྲོད་སྤྲོདཔ་འདི་ཏེ་ཁོང་གནང་བ་སྤྲོད་སྤྲོད་པ་གི་30དེ་ཅིག་ར་ཨིན་པས་ལགས། ལགས། མཐོ་ཤོས་ར་ང་བཅས་ཀྱིས་གནང་བ་སྤྲོད་སྤྲོདཔ་འདི་ལགས། ལྷ་ཁང་དགོན་སྡེ། འོང་ལགས། ལགས། འདི་ཞལ་འདེབས་བསྡུ་ལེན་གྱི་ལགས། གནང་བ་སྤྲོད་སྤྲོདཔ་བསྡུ་ལེན་འབད་ཆོག་ཟེར་གནང་བ་སྤྲོད་སྤྲོདཔ་འདི་ཡོདཔ་ཅིག་30དེ་ཅིག་ར་ཨིན་པས། ཨ་ནི་གི་ནང་འདི་ཉིད་ལས་ད་ལྟོ་ཏེ་ཁོང་ལག་ལེན་འཐབ་པའི་སྒང་ཡོད་མི་འདི་ཁོང་གསུམ་ར་ཨིན་ཟེར་ཞུ་ནི་ལགས། ཨ་ནི་བཟུམ་འབདཝ་ད་ལུ་ཏེ་གནང་བ་ཡོད་མི་འདི་ལས་མེད་མི་མངམ་སྦེ་ཏེ་ཆོས་ཕྱོགས་ཀྱི་ཁ་ཐུག་ལས་འབད་བ་ཅིན་དེ་སྦེ་ཏེ་ང་བཅས་ཀྱིས་ཚོརཝ་ཨིན་མས། དེ་འབདཝ་ད་ལུ་ལོག་ད་ལྟོ་ནཱ་བཀའ་ཁྲིམས་བཀོད་འཛིན་ཁ་ཐུག་ལས་ཏེ་ནཱ་ལུ་ཞུ་དོ་བཟུམ་སྦེ་ཏེ་གསོ་བ་དང་འབྲེལ་བའི་གི་ཞལ་འདེབས་ཡང་བསྡུ་སྟེ་ཡོདཔ་མས། ཏེ་དེ་བཟུམ་སྦེ་མི་སྡེ་ལས་ཚོགས་ཀྱི་དང་འབྲེལ་བའི་གི་ལས་སྣ་གི་ཐོག་ལས་ཡང་ཞལ་འདེབས་བསྡུ་དོ་ཡོདཔ་མས། ཨ་ནི་འབདཝ་ད་ལུ་མི་སྡེ་ནང་ལུ་ཏེ་ལེ་ཤ་ཐོན་འགྱོ་མི་འདི་འདི་མེན་ན་ཟེར་ངེ་གི་སེམས་ཁ་ལས་འདི་ཨིན་ཟེར་ཞུ་ནི་ཨིན། ལགས་ལགས་བཀའ་དྲིན་ཆེ་ལགས། ལགས་ནཱ་སྲོལ་འཛིན་གྱིས་ཞུ་གེ་ལགས། ད་མ་པ་ནཱ་ཁྱད་རིག་དང་རྒྱབ་སྐྱོར་གྱི་འཐུས་མི་ཅིག་སྦེ་དེ་སྦེ་ཕྱག་ཞུ་ཡི་ཟེར་གསུངས་ཏེ། ཨ་ནི་འབདཝ་ད་ལུ་ད་ང་བཅས་ར་སྲོལ་འཛིན་གྱི་ཁ་ཐུག་ལས་འདི་ནང་ལུ་ད་ང་བཅས་ར་ཆོས་སྡེ་རྐྱངམ་ཅིག་མེན་པར་འབད་ཞིནམ་ལས་གཞན་དང་གཞན་ཡང་ང་བཅས་མི་སྡེ་ལུ་ཕན་པའི་གི་ད་མི་སྡེ་ལས་ཚོགས་འདི་ཚུ་གི་ཨ་ནི་ཚུ་གི་བསྡུ་ལང་དང་འདི་ཚུ་ཏེ་འབད་ཆོགཔ་མ་ཆོགཔ་གི་དུས་ཚོད་ག་དེ་སྦེ་ཡོད་ག་ཟེར་ལགས། ད་ང་བཅས་ལ་ལུ་ཅིག་ནང་ལུ་འབད་ཏེ་གཞི་ཚོགས་མ་ཧེང་བཟུམ་ཅིག་འདུག་ལགས། ཏེ་གཞི་ཚོགས་ཚུ་གི་ཁ་ཐུག་ལས་བསྡུ་ལང་འདི་ཚུ་ཏེ་མ་ཆད་པར་འབད་དོ་བཟུམ་སྦེ་ཏེ་གཞི་ཚོགས་ཨིན་ཟེར་ཡིག་ཚང་གི་མིང་ཅིག་ཐོབ་ཆོགཔ་འདྲཝ་ཅིག་འབད་བ་ཅིན་གནང་བ་ཡང་མེད་པར་བསྡུ་ཆོགཔ་བཟུམ་སྦེ་ཨ་ནི་བཟུམ་གྱི་ཚོར་སྣང་ཡང་བྱུངམ་མས་པ་ལགས། ང་བཅས་མི་ཚུ་གིས་ཨ་ནི་ཚུ་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་སོ། ཏེ་དང་པ་ར་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་ད་དེ་བཟུམ་མའི་གོ་སྐབས་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་ལས་འདི་དང་གཅིག་ཁར་ལུ་ད་རེས་ནཱ་རྒྱང་བསྒྲགས་གཟིགས་མི་ག་ར་ལུ་སྐུ་གཟུགས་བཟང་པོ། ཏེ་ད་ལྟོ་སྤྱིར་བཏང་གི་ད་ལྟོ་ནཱ་ངེའི་མཉམ་རོགས་གཉིས་ཀྱི་ནང་ལས་གནང་བ་དགོ་པའི་གི་ཁུངས་ལྡན་འདི་ཚུ་ནང་ལུ་དེ་སྦེ་གནང་བ་དགོ་ཟེར་དེ་སྦེ་ནཱ་ལུ་ཞུ་ཡི། ད་ཨ་ནི་འབདཝ་ད་ལུ་ཏེ་ངེའི་ཁ་ཐུག་ལས་དེ་གི་ཁུངས་ལྡན་རྒྱབ་སྐྱོར་དུམ་གྲ་ཅིག་ཞུ་བ་ཅིན་ར། ཏེ་མ་གཞི་སྤྱིར་བཏང་གི་ད་ཞལ་འདེབས་ཟེར་མི་འདི་ད་ང་བཅས་མི་འདི་ཚུ་ཚོགས་བསག་ནི་གི་ཐབས་ལམ་ཅིག་མས་པ་ལགས། ཏེ་ཐབས་ལམ་ཅིག་འབད་བ་ལས་བརྟེན་ཏེ་གིས་སྦེ་ད་དེའི་ལམ་སྲོལ་འདི་ཡང་ཧེ་མ་སངས་རྒྱས་བཅོམ་ལྡན་འདས་བཞུགས་པའི་གི་ནམ་དུས་ལུ་ཏེ་ཁྱིམ་བདག་མགོན་མེད་ཟས་སྦྱིན་ལ་སོགས་པ་ཁྱིམ་བདག་འདི་ཚུ་གིས་ཁོང་མར་ལུ་གསོལ་ཚོགས་དྲང་ནི་བསོད་སྙོམས་ལུ་ཞུ་དོ་ཡོདཔ་མས་པ་ལགས། ཏེ་བསོད་སྙོམས་ལུ་ཞུ་བའི་གི་ནམ་དུས་ལུ་འཕྲལ་འཕྲལ་སངས་རྒྱས་བཅོམ་ལྡན་འདས་ཁོ་ར་བྱོན་མ་ཚུགས་པའི་འབདཝ་ད་ལུ་དེ་ལས་ཁྱིམ་བདག་མགོན་མེད་ཟས་སྦྱིན་གྱིས་ད་སངས་རྒྱས་ཁྱོད་ར་བྱོན་མ་ཚུགས་པའི་གི་སྐབས་ལུ་ཡར་གྱལ་གོང་ལུ་ཏེ་སྐུ་ཚབ་སྦེ་ཞུ་ནི་གི་དོན་ལས་ཏེ་སྐུ་ཅིག་བཞེངས་དགོ་ནི་མས་ཟེར་ད་ཨ་ནི་གནང་བ་ཞུ། ཏེ་བཀའ་སྒྲུབ་ཞིནམ་ལས་སྦེ་དེ་ལས་བཀའ་སྒྲུབ་སྟེ་གིས་སྦེ་ཏེ་སྐུ་འདི་བཞེངས་ཆོག་ཟེར། ཏེ་མ་གཞི་ཁྱིམ་བདག་མགོན་མེད་ཟས་སྦྱིན་ཟེར་མི་འདི་གནམ་མེད་ས་མེད་སྦྱིན་བདག་འབྱོར་པ་ཅན་ཅིག་མས་པ་ལགས། ཏེ་ཁྱིམ་བདག་འབྱོར་པ་ཅན་ཁོ་ར་རྐྱངམ་གཅིག་གིས་སྐུ་ཅིག་བཞེངས་པ་ལུ་ཏེ་ཁོ་གིས་ཁོ་ལུ་ལྕོགས་གྲུབ་མེདཔ་མེན་པས་ལགས། མེན་ཏེ་འབད་རུང་ཏེ་ཁོ་གིས་ག་ར་འདྲ་མཉམ་སྦེ་ཚོགས་བསག་ནི་གི་དོན་ལུ་ཐུགས་བཞེད་གནང་སྟེ་གིས་སྦེ་ཕར་དང་ཚུར་ལས་གྲོགས་རམ་བསྡུ་ལེན་འབད་དེ་གིས་སྦེ་ཞལ་འདེབས་བསྡུ་ལེན་འབད་དེ་གིས་སྦེ་རིན་པོ་ཆེ་གཡུ་བྱུ་རུ་མུ་ཏིག་མུ་མེན་ལ་སོགས་པ་བསྡུ་སྟེ་གིས་སྦེ་དེ་ལས་ག་ར་མཉམ་རུབ་ཀྱི་ཐོག་ལས་སྦེ་དེ་ལས་ཞལ་འདེབས་བསྡུ་སྟེ་གིས་སྦེ་སངས་རྒྱས་ཀྱི་བསྟན་པའི་སྐུ་བཞེངས། སངས་རྒྱས་བྱོན་མ་ཚུགས་པའི་གི་ནམ་དུས་ལུ་སྐུ་འདི་ཡར་གྱལ་གོང་ལུ་བཞུགས་སྦེ་ཏེ་ཁོང་བསོད་སྙོམས་ཕུལ་བའི་གི་སྲོལ་ཨ་ནཱ་ལས་འགོ་བཙུགས་ཏེ་གིས་སྦེ་འབད་ཞིནམ་ཏེ་ཞལ་འདེབས་ཀྱི་སྲོལ་འདི་ཨ་ནཱ་ལས་འགོ་བཙུགས་བཙུགསཔ་བཟུམ་ཅིག་དེ་སྦེ་ཚོར་ཡི་ལགས། ད་འབདཝ་ད་ལུ་ད་སྤྱིར་བཏང་གི་ད་ལྟོ་ཞལ་འདེབས་འདི་དེ་སྦེ་ཚོགས་བསག་ནི་གི་ཐབས་ལམ་ཨིན་མས། ཨིན་ཏེ་འབད་རུང་ད་ང་བཅས་ཀྱིས་ད་གཅིག་ཞུ་བའི་ཞོར་ཁ་ལུ་གཉིས་ཞུ་འགྱོཝ་མས། མ་གཞི་ཧེ་མ་སངས་རྒྱས་བཅོམ་ལྡན་འདས་ཀྱིས་འདུལ་ཁྲིམས་250གསུངས་པའི་གི་སྐབས་ལུ་ཡང་ཚར་གཅིག་གུ་གསུངས་གསུངསམ་མེན་ཟེར་མས་པ་ལགས། དགེ་སློང་ཚུ་གིས་མར་ལས་ཁོང་ར་གི་བྱ་བ་སྤྱོད་ལམ་དང་འཁྲིལ་ཏེ་གིས་སྦེ་རིམ་གྱིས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 ་སྦེ་གཅིག་འཛོལ་འགྱོཝ་ད་ལུ་ཨ་ནི་མེན་སྨ་རེ་ཟེར། གཉིས་འཛོལ་འགྱོཝ་ད་ཨ་ནི་མེན་སྨ་རེ་ཟེར། ལེགས་བཅོས་འབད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 ཝ་ད་ལུ་ཏེ་འདུལ་ཁྲིམས་250གུ་ལྷོད་ལྷོདཔ་ཨིན་ཟེར་དེ་སྦེ་ཆོས་ནང་ལས་དེ་སྦེ་གསུངམ་ཨིན་མས། ད་ཨ་ནི་དང་དཔེ་དེ་བཟུམ་སྦེ་ང་བཅས་ནཱ་ལུ་ཡང་མ་གཞི་ཞལ་འདེབས་འདི་བསྡུ་མ་ཆོགཔ་མེན། ཆོག་པས། དེ་འབདཝ་ད་ཚུལ་དང་མཐུན་ཏོག་ཏོ་སྦེ་བསྡུ་ནི་གི་དོན་ལས་ལགས། ད་སྤྱིར་བཏང་གི་དེ་སྦེ་བསྡུ་ནི་ནང་ལུ་གནང་བ་དགོ་དགོ་སླབ་མི་འདི་ང་བཅས་ཀྱིས་བཀག་འཛིན་འབད་ནི་གི་མེན་པར་འབད་ཞིནམ་ལས་ད་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ད་དགོས་པ་གསུམ་དེ་ཅིག་ཡོད་ལགས། གནང་བ་དགོ་པའི་གི་དགོས་པ་འདི་དང་པ་འབདཝ་ད་ལུ་ཞལ་འདེབས་ཕུལ་བའི་གི་མ་དངུལ་འདི་མི་ངོ་རྐྱང་གི་དོན་ལུ་ཁེ་ཕན་མི་ངོ་རྐྱང་གི་ཁེ་ཕན་གྱི་དོན་ལུ་མི་འགྱོ་ནི་གི་དོན་ལས་ལགས། དེ་ལས་དེ་བཟུམ་སྦེ་ཞལ་འདེབས་ཕུལ་ཡོད་པའི་གི་མ་དངུལ་འདི་ཆུད་ཟོས་མ་འགྱོ་བར་འབད་ཞིནམ་ལས་དོན་དག་ག་ཅི་གི་དོན་ལས་ཏེ་ཞལ་འདེབས་འདི་བསྡུ་ལེན་འབདཝ་ཨིན་ན། ཨ་ནི་འདི་ད་ད་ཅི་ནཱ་བཀའ་ཁྲིམས་བཀོད་འཛིན་གྱིས་ཞུ་དོ་བཟུམ་ཨིན། ད་རང་གིས་ཕར་དམིགས་པ་བསྐྱེད་དེ་གིས་སྦེ་ཏི་རུ་གྱངས་ཁ་སྦོམ་ཆུང་ག་དེ་སྦེ་ཨིན་རུང་རང་གིས་དཔྱད་པ་བསྐྱེད་དེ་གིས་སྦེ་ཕར་སྨོན་འདེབས་རྐྱབ་ཞིནམ་ལས་ཕུལ་བའི་གི་ཏི་རུ་འདི་ཆུད་ཟོས་མ་འགྱོ་བར་འབད་ཞིནམ་ལས་ཕར་དགོ་པའི་གི་ས་གོ་ནང་ལུ་ལྷོད་ཚུགས་ནི་གི་དོན་ལས་ཨིན་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་ད་ང་བཅས་ཀྱིས་སྤྱིར་བཏང་གནང་བ་དགོ་གནང་བ་མེད་པར་བསྡུ་མི་ཆོག་ཟེར་སླབ་མི་འདི་ད་རྒྱལ་ཁབ་ནང་འཁོད་ལུ་ད་ཞལ་འདེབས་བསྡུ་ལེན་གྱི་བྱ་རིམ་འདི་ཨ་ཙི་ཙི་ལེགས་བཅོས་འབད་ནི་གི་དོན་ལས་ག་ནོ་སྦེ་འབད་ད་པ་ཅིན་ལྟ་མ་རྒྱལ་ཁབ་ཐེམ་ཐད་ཁར་ལས་ཕར་བསྡུ་ལེན་འབད་མི་འདི་མི་ཤོང་ནི་མས་པ་ལགས། ཨ་ནི་འབད་ནི་འདི་གིས་ཨ་ནི་འདི་ཚུ་ཕར་ལེགས་བཅོས་འབད་ནི་གི་དོན་ལས་ཨིནམ་མ་གཏོགས་ང་བཅས་ཀྱིས་རྩ་དང་སྤུ་ལས་ར་ཕར་ཞལ་འདེབས་འདི་བསྡུ་མི་ཆོག། བསྡུ་ནི་ལུ་ང་བཅས་ཀྱིས་རྒྱབ་སྐྱོར་མེན་ཟེར་དེ་སྦེ་ཞུ་ཞུ་རྩ་དང་སྤུ་ལས་མེན་ཟེར་ཞུ་ནི་ལགས། ད་ཨ་ནི་འདི་ཏེ་ད་རེས་ནཱ་བུ་གི་གཟིགས་མི་ག་ར་གིས་ད་མཁྱེན་དགོཔ་གཙོ་བོ་འདི་ལེགས་ད་ ཞལ་འདེབས་མ་དངུལ་འདི་འཕྲོ་བརླག་མི་འགྱོ་ནི་གི་དོན་ལས་གཅིག། དེ་ལས་རོགས་དམིགས་པ་བསྐྱེད་དེ་གིས་ཕུལ་བའི་གི་ཏི་རུ་འདི་དོན་དང་ལྡནམ་ཅིག་སྦེ་བཟོ་ནི་གི་གཉིས་ལགས། ཏེ་དེ་ལས་འདི་བཟུམ་སྦེ་ང་བཅས་ནང་ལུ་ཞལ་འདེབས་བསྡུ་ལེན་གྱི་ལམ་ལུགས་འདི་ལེགས་བཅོས་འབད་ནི་གི་དོན་ལས་དེ་སྦེ་ད་ལྟོ་གནང་བ་དགོ་དགོ་ཟེར་དེ་སྦེ་ཞུ་མི་འདི་འདི་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ད་སྤྱིར་བཏང་གི་ད་ཅི་ནཱ་ལས་དྲི་བ་གསུངས་དོ་བཟུམ་སྦེ་གཞི་ཚོགས་ཅིག་བཙུགས་པའི་སྐབས་ལས་དེ་ལས་གཞི་ཚོགས་འདི་ག་དེ་སྦེ་ཨིན་རུང་ཨིན་ག་དེ་སྦེ་ཨིན་རུང་ཨིན། དེ་ལས་འདི་བསྡུ་ལེན་གྱི་ལམ་ལུགས་ཅིག་འགོ་བཙུགསཔ་མས་ཟེར་མས། ད་ཨ་ནི་འདི་འདི་བདེན་ལགས། ནཱ་ལས་གསུངས་མི་འདི་ད་གཞི་ཚོགས་ག་ར་གིས་ད་རེས་ནངས་པ་ཕྱིའི་གྲོགས་རམ་ལས་བརྟེན་ཏེ་སྡོད་དགོཔ་ལས་བརྟེན་ཏེ་ཕྱིའི་གྲོགས་རམ་ཟེར་སླབ་ད་ལུ་རྒྱལ་ཁབ་ཕྱི་ཁ་ལས་མེན་པར་འབད་ཞིན་ན་ཞལ་འདེབས་ཕར་སྦྱིན་བདག་འདི་ཚུ་ལུ་རེ་སྟེ་གིས་སྦེ་སྡོད་དགོ་པའི་གི་གཞི་ཅིག་འབད་བ་ལས་བརྟེན་ཏེ་གིས་སྦེ་ག་ར་གིས་དེ་སྦེ་འདུག་ཨིན་མས་ལགས། ཏེ་ཨིན་དེ་འབད་ས་ཅིག་རུང་ང་ད་ཅི་གོང་ལས་ཞུ་དོ་བཟུམ་ཨིན། གནང་བ་མེད་པར་དགའ་དགའཝ་སྦེ་ཏེ་འདི་ང་བཅས་ཀྱིས་ཞུ་མ་ཆོགཔ་སྦེ་ར་ཨིན། ཏེ་ད་ལྟོ་ཚུན་ཚོད་ཡང་ང་བཅས་ཀྱིས་བཀག་འཛིན་གནང་བ་མེད་པར་ཏེ་དེ་སྦེ་ཞལ་འདེབས་བསྡུ་ལེན་འབད་མི་འདི་ལུ་ང་བཅས་ཀྱིས་ད་ལྟོ་ཚུན་ཚོད་ང་བཅས་ཀྱིས་གཏིང་བདའ་སྟེ་གིས་འགྱོ་མ་ཚུགས་པས། ཨིན་དེ་འབད་རུང་ད་མ་འོངས་པ་ལུ་ང་བཅས་ཀྱིས་ནཱ་ལས་ཕར་འགྱོ་ནི་གི་ལམ་ག་དེ་སྦེ་འགྱོ་ནི་ཨིན་ན་ད་ང་བཅས་ཀྱིས་ཏེ་ཁོང་ར་གིས་བསྡུ་ལེན་འབད་མི་འདི་ཚུ་གནང་བ་མེད་པའི་བསྡུ་ལེན་འབད་མི་འདི་ཚུ་ལུ་ག་དེ་སྦེ་ག་ཅི་འབད་དགོཔ་ཡོད་ག་ག་དེ་སྦེ་འབད་དགོཔ་ཡོད་ཨ་ནི་གི་ལམ་སྟོན་སྒྲིག་གཞི་འདི་ཚུ་བཟོ་བའི་སྒང་ཡོད་ཟེར་ཞུ་ནི་ལགས། ལགས་སོ། ལགས་སོ། ཅིག་ནཱ་སྲོལ་འཛིན་འདི་ཅིག་ཨ་ནི་ཞུ་ད་གེ་ལགས། ནཱ་ཆོས་སྡེ་ལྷན་ཚོགས་ལུ་ལགས། ད་ཨ་ནི་ང་བཅས་ར་ཅིག་ད་རེས་ད་ང་བཅས་གནང་བ་ཞུ་སྟེ་གིས་སྦེ་བསྡུ་ལེན་དང་འདི་ཚུ་འབད་མི་འདི་ད་ང་བཅས་བཀའ་ཁྲིམས་བཀོད་འཛིན་ལས་གནང་བ་ཞུ་སྟེ་གིས་སྦེ་དེ་སྦེ་ཨིན་མས། དེ་མེན་པར་འབད་ཞིན་ན་ད་ད་རེས་ནངས་པ་ང་བཅས་ཝི་ཅེཊ་གི་སྡེ་ཚན་ལོ་དེ་ལས་ཝཊས་ཨེཔ་གི་སྡེ་ཚན་ལོ་ཟེར་གཞན་ཊེ་ལི་གརམ་གྱི་ཟེར་ཨ་ནི་བཟུམ་ང་བཅས་ར་སྡེ་ཚན་བཟོ་ཡི་ཞིན་དེ་གི་ཏེ་སྡེ་ཚན་ནང་ལུ་ཏེ་མི་ག་དེམ་ཅིག་མང་མང་དེ་འབད་ཞིན་ན་ཏེ་ཡར་དཀར་མེ་ཕུལ་ནི་ཨིན་ལོ་མར་ལྷ་ཁང་གི་དོན་ལུ་ཨིན་ལོ་ཟེར་ཨ་ནི་བཟུམ་གྱི་སྡེ་ཚན་བཟོ་སྟེ་གིས་སྦེ་ཞལ་འདེབས་ད་འདི་ཨ་ནི་ཚུ་ཏེ་ག་གིས་མི་ཤེས་པས། རང་རྐྱང་གི་སྡེ་ཚན་བཟུམ་མེན་མས་པ་ལགས། ཨ་ནི་འབདཝ་ད་ཨ་ནི་ཚུ་ཅིག་འབད་ཆོག་མ་ཆོག་ག་དེ་སྦེ་ཡོད་ག་ཟེར་ལགས། དེ་ཚུ་ཡང་ད་བཀའ་ཡི་གནང་བ་ཅིག་ཏེ་ག་དེ་སྦེ་དགོཔ་ཡོད་ག། ཨ་ནི་ང་བཅས་ནཱ་ཆོས་སྡེ་གི་ཁ་ཐུག་ལས་དེ་ཚུ་ཅིག་ད་འདི་གི་གནང་བ་ཅིག་ཞུ་དགོཔ་ཡོད་ག། ལྷོད་དོ་ག་མི་ལྷོད་དོ་ག། ཨ་ནི་བཟུམ་གྱི་སྡེ་ཚན་མང་སུ་ཅིག་འདུག་ལགས། ང་བཅས་ལས་ད་འབདཝ་ད་ལུ་ལགས། ལགས་སོ་ལགས། ད་ནཱ་ལས་གསུངས་མི་འདི་གནམ་མེད་ས་མེད་ཐུགས་བདེན་པས་ཟེར་ཞུ་ནི་ལགས། ད་ང་བཅས་ཀྱིས་མཐོང་མི་འདི་ད་བཅའ་གཞི་འབད་བ་ཅིན་བཅའ་ཅིག་མི་འོང་ཟེར་ཞུ་ནི་ལགས། ད་དེ་གིས་ཏེ་དེ་སྦེ་བསྡུ་ལེན་ད་ད་རེས་ནངས་པ་གི་མི་སྡེ་བརྡ་བརྒྱུད་ནང་ལས་ཕར་བསྡུ་ལེན་འཐབ་མི་ལེ་ཤ་ཡོད་དོ་ཡོདཔ་མས་ཟེར་ཞུ་ནི་ལགས། ད་ཨ་ནི་ཡོད་དགོ་མི་འདི་ང་བཅས་ཀྱི་ཚོར་སྣང་བཟུམ་ཅིག་འབད་བ་ཅིན་ང་བཅས་འབྲུག་པའི་མི་སེར་འདི་ཚུ་གིས་ད་ཞལ་འདེབས་བསྡུ་ལེན་འདི་དགོ་པས་ཟེར་དེ་ལས་སྡེ་ཚན་ཅིག་བཟོ་སྟེ་གཅིག་གིས་ཏེ་ཁ་དང་དབང་ཡོད་མི་བཟུམ་ཅིག་གིས་འབད་འབད་ཞིནམ་ལས་སྡེ་ཚན་ཅིག་བཟོ་སྦེ་འབད་བཏང་པ་ཅིན་ཏེ་དེ་ལས་མི་འདི་ཚུ་གིས་དེ་ལུ་ཏེ་དབྱེ་བ་དང་འདི་ཚུ་ག་ནི་ཡང་མ་དཔྱད་པར་ཏེ་གནད་དོན་ག་ཅི་གི་དོན་ལས་ཨིན་ན་ཏེ་འདི་ག་ཏེ་བཏང་ནི་ཨིན་ན་ཏེ་ག་དེམ་ཅིག་ཚུན་ཚོད་དགོཔ་ཨིན་ན་དེ་ཚུ་གི་དབྱེ་བ་མ་དཔྱད་པར་འབད་ཞིནམ་ལས་ཏེ་དེ་ལས་ཏེ་ཏི་རུ་འདི་བྱིནམ་ར་ཨིན་མས་པ་ལགས། ཏི་རུ་ལྔ་ལས་འགོ་བཟུང་སྟེ་བཅུ་ཐམ་བརྒྱ་སྟོང་སྦེ་ཏེ་དེ་སྦེ་ཞལ་འདེབས་དེ་སྦེ་ཕུལ་མི་འདུག་ཟེར་ཞུ་ནི་ལགས། ད་དཔེ་བཟུམ་ཅིག་འབད་བ་ཅིན་ཏེ་ཁ་ཙ་ཁ་ཉིནམ་ང་ཡར་བདེ་ཆེན་ཕུག་ལུ་འགྱོཝ་ད་ཡར་ལམ་ཟུར་ཁ་ལུ་འདུག་ལགས། སྒྲོམ་ཅིག་བཟོ་སྦེ་སྦེ་ཏེ་ཌོ་ནེ་ཤཱན་བོགསི་ཟེར་ཨ་ནི་སྦེ་ཞལ་འདེབས་བསྡུ་ལེན་གྱི་མས་པ་ལགས། ད་ཨ་ནཱ་ལུ་ང་ཡིབ་སྟེ་ཅིག་ཨ་ནི་སྦེ་བལྟ་སྡོདཔ་ད་ལུ་ཏེ་ཡར་ལས་མར་འོང་ཚད་ཅིག་གིས་ཡིབ་ཅིག་ཏེ་ཨ་ལུ་ཆུང་ཀུ་ཅིག་ལས་འགོ་བཟུང་སྟེ་ཏི་རུ་ལྔ་ལྔ་བཅུ་ཐམ་ཁལ་ཨ་ནི་སྦེ་བཙུགསཔ་ར་ཨིན་མས་ལགས། ཨ་ནཱ་ལུ་ཨ་ནི་སྦེ་འབདཝ་ད་ལུ་ཨ་ཕི་ཏི་རུ་འདི་འགྱོ་སའི་གི་ས་གོ་ག་ཏེ་འགྱོ་དོ་ག་ཟེར་བའི་གི་ང་བཅས་ཀྱི་ཚ་གྱང་འདི་འདི་ཨིན་ཟེར་ཞུ་ནི་ལགས། ད་ཨིནམ་ཨིནམ་མེནམ་མེནམ་གྱི་ས་གོ་ནང་ལུ་འགྱོ་དགོ་པས་པ་ལགས། རོགས་ཀྱིས་ཕུལ་མི་གི་ཏི་རུ་འདི་ལགས། ཏེ་འདི་ཚུ་ག་ར་མི་མང་གི་ཏི་རུ་ཨིན་པས་པ་ལགས། ཨ་ནི་མི་མང་གི་ཏི་རུ་འབདཝ་ད་ལུ་འདི་བཏང་སའི་ས་གོ་ལེགས་ཤོམ་ཅིག་ནང་ལུ་བཏང་འབད་བ་ཅིན་ཏེ་འདི་གནམ་མེད་ས་མེད་ཏེ་ང་བཅས་ཀྱི་མི་སྡེ་ནང་ལུ་ཡང་ཕན་ཐོགས་ནི་མས་ཟེར་ལགས། ཏེ་དེ་མེན་མི་གི་ཏེ་བསམ་པ་ཏེ་ངན་པ་གི་ཐོག་ལས་འབད་འབད་ཞིནམ་ལས་ཏེ་རང་དོན་སྒྲུབ་ནི་གི་དོན་ལས་འབད་འབད་བསྡུ་ལེན་འཐབ་འདྲཝ་ཅིག་འབད་བ་ཅིན་ཏེ་འདི་གཅིག་གི་གྱོང་གུད་འདི་དང་པ་ཅིག་ལུ་ང་བཅས་མི་སེར་ལུ་ཨིན་པས། དེ་ལས་གཉིས་ཟེརཝ་ད་ལུ་ཏེ་ང་བཅས་ཀྱི་རྒྱལ་ཁབ་ཀྱི་མིང་གཏམ་ལུ་ཡང་ཏེ་གནམ་མེད་ས་མེད་གནོད་ནི་མས་པ་ལགས། ཏེ་ང་བཅས་རྒྱལ་ཁབ་ནང་ལུ་ག་ཏེ་ཡང་ཏེ་ཨ་ནི་སྦེ་བསྡུ་ལེན་འབད་འབད་ལྷག་མི་ལེ་ཤ་ཐོན་ནི་མས། ཏེ་གཅིག་འདི་ཏེ་ཨ་ནི་མི་གཞནམ་འདི་ཚུ་གིས་ཡང་ཨ་ནི་བཟུམ་སྦེ་ཏེ་བསྡུ་ལེན་འཐབ་སྟེ་གིས་སྦེ་ཏི་རུ་འདི་མ་དངུལ་འདི་ཚུ་བཟོ་སྦེ་སྦེ་ཨ་ནི་སྦེ་དེ་འབདཝ་ད་ལུ་མི་གནམ་མེད་ས་མེད་རང་གི་ལཱ་འཚོལ་ཏེ་གིས་སྦེ་ལཱ་མ་འབད་བར་འབད་ཞིནམ་ལས་མི་སྐྱིད་སྡུག་ཐོན་ནི་གི་ཉེན་ཁ་ཡང་འདུག་ཟེར་དེ་སྦེ་མནོ་ཡི་ལགས། ཨ་ནི་འབད་ནི་འདི་གིས་ད་མི་སྡེ་བརྡ་བརྒྱུད་ནང་ལས་ད་རེས་ནངས་པ་གི་གནས་སྟངས་དང་འཁྲིལཝ་ད་ལུ་ད་མི་སྡེ་བརྡ་བརྒྱུད་ནང་ལས་ཕར་ཏེ་མ་དངུལ་བསྡུ་འབདཝ་ད་ལུ་ཏེ་ག་གིས་ཡང་དབྱེ་བ་ཡང་མི་དཔྱད་པས་བརྟག་ཞིབ་ཡང་མི་དཔྱད་པས་ཟེར་ཏེ་གིས་སྦེ་ཏེ་ང་བཅས་གནམ་ལོ་2018ཀྱི་ད་རེས་ཀྱི་གཞུང་འདི་གསརཔ་བྱོནམ་ཅིག་ང་བཅས་ཀྱི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་བསྡུ་ལེན་འདི་འབད་ཆོགཔ་སྦེ་ཨིནམ་ད་ལུ་ཏེ་འདི་ནང་ལུ་གནང་བ་མེད་པར་བསྡུ་ལེན་འབད་མི་ཆོག་ཟེར། དེ་ལས་འདི་གི་ནང་དོན་ཉིད་ལས་ང་བཅས་ཀྱི་མི་སྡེ་བརྡ་བརྒྱུད་ནང་ལས་ཕར་ཨ་ནི་སྦེ་ཏེ་དུ་རླངས་འདི་རྩ་དང་ཕུ་ལས་ར་འཐབ་མི་ཆོག་ཟེར་ང་བཅས་ཀྱིས་ཁྱབ་བསྒྲགས་ཅིག་བཏང་ཡི་ལགས། ལགས། ཁྱབ་བསྒྲགས་འདི་ཚུ་ཡང་ཏེ་རྫོང་ཁག་ནང་ལས་ཕར་བཏང་ཡི། མི་སྡེ་ནང་ལས་ཕར་བཏང་སྟེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་གཙོ་བོ་ར་ད་དུ་རླངས་གནང་བ་ལེན་དགོ་མི་འདི་གནང་བ་ལེནམ་ད་ལུ་ང་བཅས་ལུ་ང་བཅས་ཀྱི་འབད་ཐངས་བཅའ་ཐངས་ག་དེ་སྦེ་ཨིན་ན་འདི་ནང་ལུ་ལམ་ལུགས་ལེ་ཤ་ཡོད་ལགས། བཅའ་ཁྲིམས་དང་བྱ་བའི་གནས་ཚུལ་ནང་ལུ་ཡོད་ལགས། ད་ཨ་ནི་དང་འཁྲིལ་ཏེ་གནང་བ་ལེནམ་ད་ལུ་ཏེ་ང་བཅས་ཀྱི་མི་ག་གིས་གནང་བ་ལེན་མི་ཨིན་ན་ག་ཅི་གི་དོན་ལས་ཨིན་ན་ང་བཅས་ཤེས་ཚུགས་པས་པ་ལགས། ཏེ་འདི་ནང་ལུ་ཡང་ཏེ་གང་བྱུང་མང་བྱུང་སྦེ་གནང་བ་འདི་ཏེ་ང་བཅས་ཀྱིས་སྤྲོད་ནི་མེད་ལགས། དེ་ནང་ལུ་ད་སྤྱི་ཐོག་གི་སྤྱི་རུབ་ཀྱི་དངུལ་ཁང་རྩིས་ཁྲ་ཨང་ཅིག་ཡོད་ག་མེད་ག་འདི་ཚུ་ཡང་བལྟ་འོང་ལགས། ཏེ་དེ་ལས་འདི་ནང་ལུ་སྐྱེད་སོགས་ཐིག་མི་འདི་ཚུ་ཡོད་ག་མེད་ག་བལྟ་འོང་ལགས། ཏེ་ལོག་ཤུལ་མ་ག་ཏེ་བཏང་ནི་ཨིན་ན་བལྟ་འོང་ལགས། ཏེ་གནང་བ་སྤྲོད་པའི་གི་དུས་ཚོད་འདི་རྫོགས་ཞིནམ་ད་ལས་ཟླཝ་གཅིག་གི་ནང་འཁོད་ནང་ལུ་ང་བཅས་ལུ་རྩིས་ཁྲ་འདི་ཚུ་ལྷོད་དགོ་ལགས། གནང་བ་ཡོད་པ་ཅིན་ལགས། ཏེ་ཟླཝ་གཅིག་གི་ནང་འཁོད་ནང་ལུ་ད་ཤོག་འཛིན་དུ་རླངས་འབད་ཆོག་པའི་གི་ཤོག་འཛིན་ཨང་དང་པ་ལས་མར་མཇུག་10000་འབད་བ་ཅིན་10་ཚུན་ཚོད་ཀྱི་ནང་འཁོད་ནང་ལུ་ཤོག་འཛིན་རེ་རེ་ནང་ལས་ཏི་རུ་15་ག་ཅི་ཡོད་རུང་ཆ་མཉམ་བཀལ་ཏེ་གིས་སྦེ་ང་བཅས་ལུ་ཁོང་གིས་རྩིས་སྤྲོད་དགོ་ལགས། ཨ་ནི་འབད་བ་ཅིན་ང་བཅས་ཀྱིས་དྭངས་གསལ་སྦེ་འབད་ཚུགས་པས་པ་ལགས། ཏེ་དེ་ལས་འདི་གི་ཤུལ་མ་ཏེ་ཟླཝ་དྲུག་གི་རྒྱབ་ལས་ད་རུང་ང་བཅས་ལུ་སྙན་ཞུ་ཅིག་ཕུལ་དགོཔ་སྦེ་ཨ་ནི་སྦེ་ཡོད་ལགས། ད་ཨ་ནི་སྙན་ཞུ་ཕུལ་དགོ་མི་འདི་འདི་སྒང་ལས་ད་ཨ་ནི་དུ་རླངས་ཞལ་འདེབས་འཐབ་མི་འདི་དཔེར་ན་མཐོང་གྲོལ་ཅིག་བཞེངས་ནི་གི་དོན་ལས་དུ་རླངས་འཐབ་འཐབ་ཨིནམ་འདྲཝ་ཅིག་འབད་བ་ཅིན་ད་ཨ་ཕི་དུ་རླངས་འབད་མི་འདི་གིས་ཏི་རུ་འདི་གིས་ཏེ་མཐོང་གྲོལ་འདི་བཞེངས་ཡི་ག་མ་བཞེངས་ག་གི་ཨ་ཕི་ནང་བཏང་ཡི་ག་མ་བཏང་ག་གི་སྙན་ཞུ་འདི་ཚུ་ང་བཅས་ཀྱིས་ང་བཅས་ལུ་ཕུལ་དགོ་ཟེར་ཞུ་ནི་ཨིན་ལགས། ཨ་ནི་འབད་བ་ཅིན་ཏེ་རོགས་མི་སེར་འདི་ཚུ་གིས་ཕུལ་མི་འདི་གིས་ཏེ་ཏི་རུ་འདི་འཕྲོ་བརླག་མི་འགྱོ་བས་པ་ལགས། ཏེ་ཆད་མེད་དགེ་འདུན་ལུ་སྤྱོད་པ་ཟེར་བཅའ་ཁྲིམས་ལུ་འབད་བ་ཅིན་ཨ་ནི་སྦེ་ཡོད་ལགས། ད་ཨ་ནི་སྤྱོད་དགོ་ས་གི་ས་གོ་ནང་ལུ་སྤྱོད་སྦེ་སྦེ་བཏང་ནི་གི་དོན་ལས་ཨིན་པས་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ནང་ལུ་ཏེ་ལམ་ལུགས་འདི་ཡོད་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་ཡང་ད་ད་ལྟོ་མི་སེར་འདི་ཚུ་གིས་དེ་སྦེ་ད་འབྲུག་ཆོས་ལྡན་གྱི་རྒྱལ་ཁབ་ཅིག་འབད་འབད་ནི་འདི་གིས་མི་འདི་ཚུ་ག་ར་འདི་ནང་ལུ་ཆོས་སེམས་ཡོད་པའི་འོག་ད་ལུ་ཏེ་དེ་ལས་ཏེ་ཕུལ་ར་ཨིན་མས་པ་ལགས། ཨ་ནི་སྦེ་ཨིན་དེ་འབད་ས་ཅིག་རུང་ད་དུས་ཚོད་དང་འཁྲིལཝ་ད་ལུ་ད་ཏི་རུ་བསྡུ་ཐངས་འདི་གནམ་མེད་ས་མེད་འཇམ་ཏོང་ཏོ་ཡར་སོ་ནུག་ལགས། ཧེ་མ་འབད་བ་ཅིན་ཏེ་འདི་ཚུ་མི་སྡེ་བརྡ་བརྒྱུད་ནང་ལས་ཕར་གྱི་ཡང་མི་འདི་ཚུ་ཏེ་གནམ་མེད་ས་མེད་གཅིག་གིས་གཅིག་ལུ་འབྲེལ་བ་འཐབ་ནི་འདི་ལུ་ཡང་ཏེ་དུས་ཡུན་ལེ་ཤ་འགོར་འབདཝ་ད་ལུ་ཏེ་འདི་ཚུ་དུ་རླངས་འཐབ་སྟེ་འབད་ས་ཅིག་རུང་ཨ་ནེ་སྦེ་འཐབ་མི་ཚུགས་པས། ཏེ་དུ་རླངས་འབད་མི་གི་མི་འདི་གིས་ཡང་ཏེ་ཁོ་བ་དགོཔ་རྐྱངམ་ཅིག་ལེན་མི་གི་ཨ་ནེ་སྦེ་ཚོད་འདུག་པ་ལགས། ཏེ་དེར་རྣམ་པ་འབདཝ་ད་ལུ་ཏེ་འདི་གི་ཚད་གཞི་ཟེར་ཡང་མིན་འདུག་ལགས། ཏེ་རོགས་ཕུལ་མི་ཡོད་པ་ཅིན་ཏེ་འདི་ནང་ལུ་ཁྲི་འབུམ་ས་ཡ་དུང་ཕྱུར་སྦེ་ར་ཕུལ་ད་དེ་འབད་ས་ཅིག་རུང་ཏེ་ལེན་མི་གིས་ལེནམ་ར་ཨིན་པས། ཏེ་ཨ་ནི་འབདཝ་ད་ཕུལ་མི་འདི་ཚུ་གིས་ཡང་ཏེ་བརྟག་ཞིབ་འདི་ཚུ་ག་ནི་ཡང་མ་བྱས་པར་སྦེ་དེ་སྦེ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་གི་ཉམས་མྱོང་དང་འཁྲིལཝ་ད་ལུ་ཏེ་ཨ་ལུ་ཨ་ནི་སྦེ་ན་ཧིང་གཞེས་ནིང་ཅིག་ཁར་ལུ་ཏེ་མི་གཞོནམ་གཞོན་ཆུང་ཏེ་ལོ་30་སོ་གྲངས་ནང་ལས་ཕར་ཡོད་མི་འདི་ཚུ་གིས་སྒོ་ཕྱེ་སྟེ་གིས་སྦེ་ཏེ་ད་ཨ་ནི་སྦེ་དུ་རླངས་འཐབ་མི་ལེ་ཤ་འདུག་ཟེར་ཞུ་ནི་ལགས། དེ་འབདཝ་ད་གནང་བ་དགོ་མི་འདི་དེ་སྦེ་ཨིན་ཟེར་ཞུ་ནི་ལགས། ལགས་སོ། ད་རྡོ་ཤིང་ངོ་ཚབ་ལུ་ཅིག་ཞུ་ད་གེ་ལགས། ད་ད་ལྟོ་དྲི་བ་འདི་འདི་ར་ཨིན་ལགས། ཨ་ནི་འབདཝ་ད་ད་ང་བཅས་ར་ལ་ལུ་ཅིག་གིས་གཞུང་འབྲེལ་གྱི་ཐོག་ལས་སྦེ་གནང་བ་ལེན་ཏེ་གིས་སྦེ་ཏེ་ལམ་ལུགས་དང་འཁྲིལ་ཏེ་གིས་འབད་མི་ད་འདི་ད་ད་ལྟོ་ང་བཅས་ཨ་ནི་སྡེ་ཚན་བཟོ་སྟེ་འབད་མི་འདི་ཏེ་ལམ་ལུགས་དང་འཁྲིལ་ཏེ་ཨིན་ན་མེན་ན་འདི་འབད་ཆོགཔ་མ་ཆོགཔ་ཏེ་ང་བཅས་ར་འདི་བཀའ་ཁྲིམས་བཀོད་འཛིན་གྱི་ཁ་ཐུག་ལས་འདི་ཚུ་ཅིག་ག་དེ་སྦེ་ལྟ་རྟོག་ཅིག་གནང་དོ་ག་ཟེར་ལགས། ད་སྤྱིར་བཏང་ལུ་ཏེ་ང་བཅས་ར་མི་སྡེ་བརྡ་བརྒྱུད་ད་ལྟོ་ཁྱབ་ཆེ་དྲགས་འདི་ཏེ་ང་བཅས་ར་ཕེསི་བུཀ་འདི་ཨིན་པས། ཏེ་དེ་བཟུམ་སྦེ་ཝི་ཅེཊ་ཝཊས་ཨེཔ་ཏེ་ཊེ་ལི་གརམ། ཊེ་ལི་གརམ་ནང་འདི་ང་བཅས་མི་འཐུས་མི་ལེ་ཤ་བཙུགས་བཏུབ་པས་ལགས། སྟོང་ཕྲག་10་14་15་ཨ་ནི་སྦེ་འཐུས་མི་བཙུགས་བཏུབ་པས། ད་ཨ་ནི་སྦེ་འབདཝ་ད་ལུ་ཨ་ནི་ཚུ་ནང་ལུ་དུ་རླངས་འབད་མི་འདི་སྤྱིར་བཏང་ག་ར་གནང་བ་དགོ་ར་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ལྟ་རྟོག་འདི་ང་བཅས་ཀྱི་བཀའ་ཁྲིམས་བཀོད་འཛིན་ཁ་ཐུག་ལས་འདི་སྤྱིར་བཏང་གི་ལྟ་རྟོག་འདི་ང་བཅས་ཀྱིས་འབད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཆ་ང་བཅས་རེམ་ཉིནམ་ད་དེ་བཟུམ་ཅིག་ཏེ་ཨིན་དེ་འབད་རུང་ད་ལྟོ་འགོ་བཙུགས་པའི་གི་ནམ་དུས་ལུ་འབདཝ་ད་ལུ་ང་བཅས་ཀྱིས་ཁོང་ལུ་ཏེ་དུས་ཚོད་ལས་ཏེ་ད་གནམ་མེད་ས་མེད་ང་བཅས་ཀྱིས་ཁོང་ལུ་ཏེ་ད་ཉེས་ཁྲིམས་ཟེར་སླབ་རུང་འདྲ་ཏེ་ང་བཅས་ཁ་ཐུག་ལས་ཁོང་ལུ་གནམ་མེད་ས་མེད་ཅིག་ཏེ་དེ་མ་འབད། ཨིན་དེ་ར་འབད་རུང་ནཱ་ལས་ཕར་དང་ནཱ་ལས་ཚུར་ཏེ་གནང་བ་འདི་མེད་པར་སྦེ་ཏེ་ཨ་ནི་བཟུམ་མའི་གི་དུ་རླངས་འབད་དཔ་འདྲཝ་ཅིག་འབད་བ་ཅིན་ཏེ་དེ་འདི་མ་དང་ཕུ་ལས་ར་མ་རུང་མི་གི་ཕྱག་ལཱ་ཅིག་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ད་མི་སྡེ་གི་བརྡ་བརྒྱུད་འདི་ག་ཅི་ནང་ར་ཨིན་ཏེ་གིས་ར་འབད་ས་ཅིག་རུང་དེ་མ་ཚད་ང་བཅས་ར་གནང་བ་མེད་པར་ལུ་དུ་རླངས་འདི་སྒོ་ཕྱེ་སྟེ་འབད་ནི་འདི་གིས་ཅིག་དེ་ལས་ང་བཅས་ར་མི་མང་འཛོམས་ས་གི་ལྟདམོ་སྟོན་ས་གི་ས་གོ་ནང་ང་བཅས་ར་གི་རྒྱལ་ཁབ་ཀྱི་ཏེ་ད་ང་བཅས་ར་ཉིནམ་རེ་བརྩི་སྲུང་འབད་ས་གི་ས་གོ་ནང་པ་ཏེ་ཨ་ནི་སྦེ་དུ་རླངས་འབད་ཏེ་ལ་ལུ་གིས་ཡིག་ཚང་བཤལ་ཏེ་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་སྒེར་གྱི་ཡིག་ཚང་བཤལ་ཏེ་འགྱོཝ་མས། ང་བཅས་ར་གི་ལས་འཛིན་གྱི་ཡིག་ཚང་འདི་ཚུ་བཤལ་ཏེ་འགྱོཝ་མས། འདི་ཚུ་ག་ར་གནང་བ་འདི་ཨིན་ཅི་མིན་ཅི་ར་དགོ་ཟེར་ཞུ་ནི་སྦེ་ཨིན་ལགས། གནང་བ་མེད་པ་འདི་མ་དང་ཕུ་ལས་ར་ཟེར་ད་ར་མི་ཆོག། ཏེ་ནི་ཟེར་མ་ད་ཟེར་ར་ཨིན། ཏེ་དེ་མ་ཚད་ང་བཅས་ར་མི་སེར་ཁ་ཐུག་ལས་འབད་རུང་ཏེ་ད་ཅི་ནཱ་ང་བཅས་ར་གི་ འགོ་དཔོན་གཉིས་ཀྱིས་ཞུ་དོ་བཟུམ་སྦེ་ཏེ་མི་སེར་ཁ་ཐུག་ལས་འབད་རུང་ཡང་ཏེ་བརྟག་དཔྱད་འདི་བཏང་ར་བཏང་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་བརྟག་དཔྱད་འདི་བཏངམ་ད་ལུ་དང་པ་གནང་བ་འདི་ཡོད་ག་མེད་ག། དེ་ལས་གནང་བ་འདི་བདེན་འཛིན་ག་དེ་སྦེ་ཡོད་ག་མེད་ག། ཨ་ནི་ཚུ་ཡང་ཞིབ་དཔྱད་ལེགས་ཤོམ་སྦེ་ར་རྐྱབ་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་བཀའ་ཁྲིམས་བཀོད་འཛིན་གྱི་ཁ་ཐུག་ལས་བྱིན་མི་གི་གནང་བ་འདི་བཟུམ་ཅིག་འབད་བ་ཅིན་ཏེ་གནང་བ་འདི་གནང་མི་ཁར་ལུ་དེ་ནང་ལུ་ང་བཅས་ཀྱིས་ཏི་རུ་འདི་ཨེ་ཀའུནཊ་ནམ་བར་ག་ཅི་ནང་བཙུགས་ནི་ཨིན་ན། དེ་ཚུ་ཡང་ང་བཅས་ཀྱིས་ཕར་ཐོ་གསལ་རི་རི་སྦེ་བཀོད་དེ་བཞག་འོང་ལགས། ཏེ་ཨ་ནི་འབད་ནི་ག་ལས་ང་བཅས་ར་ཏི་རུ་ཕུལ་མི་འདི་ཚུ་གིས་ང་བཅས་ར་དད་པ་ཅན་གྱི་མི་སེར་གྱི་ཁ་ཐུག་ལས་ཏི་རུ་ཕུལ་མི་ཚུ་གི་ཁ་ཐུག་ལས་འབད་རུང་ཨ་ནི་ཨེ་ཀའུནཊ་ནམ་བར་འདི་ནང་ར་ཏེ་ཏི་རུ་འདི་དེ་ནང་ར་བཙུགས་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་བཙུགས་དགོ་མི་འདི་ཏི་རུ་འདི་ལངམ་ཅིག་ཏེ་ང་བཅས་ཀྱིས་འདི་ཏི་རུ་བཙུགས་མ་བཏུབ་སྦེ་བཟོ་ད་འོང་ལགས། བཟོ་བའི་སྒང་ལས་ཏི་རུ་ག་དགོ་མི་འདི་རྐྱངམ་ཅིག་ང་བཅས་ཀྱིས་མི་སེར་ལས་བསྡུ། ཏེ་དེ་ནང་ན་ཉིད་ལས་ཟད་འགྲོ་འདི་ང་བཅས་ཀྱིས་ཆུད་ཟོས་མ་བཏང་པར་འབད་ཞིནམ་ལས་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ཡང་བསྐྱར་དུ་ཞུ་དགོ་པས། ཏེ་ཏི་རུ་འདི་ང་བཅས་ཀྱིས་ད་དུ་བླངས་ཀྱི་ཞུ་བ་ཕུལ་མི་འདི་གི་མི་ངོམ་འདི་ག་ར་ཨིན་ཏེ་འབད་རུང་དེ་གི་ཕྱག་ལུ་མ་ད་སྤུ་ལས་ར་མི་ཕུལ་ཟེར་ཞུ་ནི་སྦེ་ཨིན་ལགས། ཕྱག་ལུ་ཕུལ་ད་པ་ཅིན་ཏེ་ག་ར་གིས་ཟེར་ཞུ་ནི་མེད། ཏེ་རེ་རེ་གཉིས་གཉིས་ཀྱིས་འདི་ལོག་སྤྱོད་འབད་འོང་མནོ་བའི་གི་དོགས་པ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ཏི་རུ་འདི་ང་བཅས་ཀྱིས་ཕྲང་ཕྲང་ས་ར་ཏེ་ང་བཅས་ར་ཨིང་སྐད་ནང་འབད་བ་ཅིན་ཝེན་ཌར་ཟེར་ཏེ་སྨན་ཁང་བཟུམ་ཅིག་སྦེ་ཆ་བཞག་པ་ཅིན་ང་བཅས་ཀྱིས་སྨན་ཁང་ལུ་ར་བཏང་མི་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཟད་འགྲོ་འདི། ཏེ་ཨ་ནི་འབདཝ་ད་ཏི་རུ་ཁོང་ལག་ལེན་འཐབ་དགོཔ་ར་མེད། ཏེ་ཨ་ཙི་རེ་ཁོང་ལུ་ཟད་སོ་མ་ད་སྤུ་ལས་ར་སྐྱིད་སྡུག་གི་སྟབས་མ་པ་ལས་མ་བདེ་བར་སྦེ་ཏེ་འབད་བ་ཅིན་ཏེ་ཟད་སོ་དུམ་གྲ་རེ་ང་བཅས་ཀྱིས་ཁོང་གི་ཕྱག་ལུ་ཕུལ་ནི་གི་ལམ་ལུགས་ཡོད། དེ་འབདཝ་ད་མང་ཆེ་བ་ཅིག་ཏི་རུ་འདི་ག་ཏེ་ལུ་སྤྲོད་དགོཔ་ཨིན་ན། གནམ་གྲུ་གི་གླ་ཆ་བཟུམ་ཅིག་འབད་བ་ཅིན་ཏེ་ནི་ང་བཅས་ཕྲང་ཕྲང་ས་ར་ཕར་གནམ་གྲུ་གི་ལས་སྡེ་འདི་ལུ་ར་ཏེ་ང་བཅས་ཀྱིས་ཏི་རུ་འདི་ཁོང་ལུ་ཨིང་སྐད་ནང་ཞུ་བ་ཅིན་ཏེ་ཊཱནསི་ཕར་འབད་བཏང་མི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ཁྱེད་ར་མི་སེར་འདི་ཚུ་ཏེ་དང་པ་གནང་བ་ཡོད་ག་མེད་ག་ཞིབ་དཔྱད་འདི་རྐྱབ་ད་པ་ཅིན་ཏེ་འདི་གནང་བ་ཡོདཔ་ཐག་ཆོད་ར་ཆོད་པ་ཅིན་ཏེ་ནཱ་བུ་གི་དཔྱལ་བ་ལུ་བཀལ་ཏེ་གིས་སྦེ་ཕུལ་མི་གི་ཏི་རུ་འདི་ཏེ་ཆུད་ཟོས་མ་འགྱོ་བར་ང་བཅས་ལམ་ལུགས་ཀྱི་རང་བཞིན་ཤུགས་ཀྱིས་སྦེ་ར་འབད་ཐོན་པའི་སྒང་ལས་ཏེ་ང་བཅས་ར་བདག་གཞན་གཉིས་ཀ་ལུ་ཕན་པ་ཟེར་ནམ་ཅིག་ཚེ་ང་བཅས་ར་སྤྱིར་བཏང་མི་སེར་ག་ར་ལུ་ལམ་ལུགས་འདི་ལས་བརྟེན་ཏེ་གིས་སྦེ་ཏེ་སྟབས་མ་བདེཝ་བྱུངམ་ད་ལུ་ཏེ་ཕན་ཐོགས་འོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། ལགས་སོ། ད་ལྟོ་འདི་ནང་དྲི་བ་མཇུག་ཅིག་ནཱ་ཞུ་གེ་ལགས། ད་འཐུས་མི་ལགས། ད་ནི་ང་བཅས་ད་ཅི་ནཱ་གཙོ་འཛིན་ཁ་ཐུག་ལས་གསུང་ཡང་གསུངས་ཏེ་ད་ད་ལྟོ་ཚུན་ཚོད་ང་བཅས་ཆོས་སྡེ་འབད་རུང་འདྲ་ཨ་ནི་ཚུ་དང་གཅིག་ཁར་ལུ་ཏེ་ཞལ་འདེབས་དང་འདི་ཚུ་གི་ཐོ་བཀོད་འབད་འབདཝ་འདི་གྱངས་ཁ་གནམ་མེད་ས་མེད་ཅིག་མེད། ཏེ་ད་རེས་ཏེ་ལཱ་འབད་སྡོད་མི་འདི་ཏེ་ཁོང་གསུམ་བཞི་དེ་ཅིག་ར་ཨིན་ཟེར། ཨ་ནི་འབདཝ་ད་ད་ཨ་ནི་བཟུམ་གྱི་ལྟ་རྟོག་འདི་ཚུ་ཅིག་ང་བཅས་སྲོལ་འཛིན་གྱི་ཁ་ཐུག་ལས་ག་དེ་སྦེ་གནང་ནི་གི་དེམ་ཅིག་ལམ་ལུགས་ཅིག་ཡོད་ག་ཟེར་ལགས། ད་ང་བཅས་ཀྱིས་ཨ་ནི་སྦེ་གོ་དོ་བཟུམ་འབད་བ་ཅིན་ལ་ལུ་ཅིག་གིས་ཏེ་དང་ཕུ་དུས་ཕུ་གི་ཨ་ནི་འགྲེལ་ཞུ་གི་ཡི་གུ་འདི་ཚུ་འབག་སྟེ་གིས་སྦེ་ཏེ་དུ་བླངས་འདི་ཚུ་འཕྲོ་མཐུད་དེ་ར་འབད་སྡོད་པའི་གི་ལོ་རྒྱུས་འདི་ཚུ་ཡང་དེ་སྦེ་གོ་ཡི་ལགས། ཨ་ནི་འབདཝ་ད་འདི་ཚུ་ཅིག་སྲོལ་འཛིན་གྱི་ཁ་ཐུག་ལས་ད་ང་བཅས་ར་ལྷ་ཁང་དགོན་སྡེ་ད་ཐོ་བཀོད་ཡོད་དེ་གིས་སྦེ་ཡར་ཞལ་འདེབས་ཀྱི་ཐོ་བཀོད་ཡོད་མི་ཚུ་འདི་ཚུ་ལྟ་རྟོག་དང་འདི་བཟུམ་གྱི་ལམ་ལུགས་ཅིག་ཡོད་ག་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ལགས་སོ་ལགས། ཧེ་མ་འབད་བ་ཅིན་འདི་བཟུམ་གྱི་ལམ་ལུགས་ཅིག་མེད་པར་སྦེ་ཨ་ཙི་ཙི་ཏེ་བར་ན་ལུ་ག་ར་གིས་མཁྱེན་ས་ཨིན། དུས་ཚོད་འགྱུར་འགྱུར་འབདཝ་ད་ལུ་ཏེ་ལཱ་ཡང་མ་འདྲཝ་མ་འདྲཝ་སྦེ་ཐོན་ཐོན་འགྱོཝ་མས་པ་ལགས། ཏེ་ཧེ་མ་འདི་དེ་སྦེ་མིན་འདུག། ད་ན་ཧིང་གཞེས་ཧིང་ལས་ཚུར་ང་བཅས་ལས་ཁུངས་ཀྱི་ནང་ལུ་སྲོལ་འཛིན་ལས་ཁུངས་ཀྱི་ནང་ལུ་ད་མི་སྡེ་ཚན་ཅིག་ཁྱད་རིག་དང་རྒྱབ་སྐྱོར་ལྟ་རྟོག་སྡེ་ཚན་ཟེར་སྡེ་ཚན་ཅིག་བཟོ་སྟེ་ཡོད་ལགས། ད་ཨ་ནི་གཞི་བཙུགས་འབད་དེ་ཡོད། ཨ་ནི་སྡེ་ཚན་གྱིས་སྦེ་ཏེ་ད་ལས་ཕར་ག་ཅི་ར་འབད་རུང་ད་སྲོལ་འཛིན་ལས་ཁུངས་ཀྱི་ལམ་སྲོལ་སྲིད་བྱུས་དང་འབྲེལ་བའི་གི་ལྟ་རྟོག་འབད་དགོཔ་ག་ཅི་ཡོད་ག་ག་ར་འབད་བའི་གི་ནང་ལས་ཏེ་ད་ལྟོ་སྐབས་སུ་བབ་པ་འགྲན་ཞུགས་ཀྱི་མས་ལགས། ཞལ་འདེབས་ཀྱི་ལགས། ཞལ་འདེབས་འདི་ཡང་ད་ད་ཅི་ནཱ་ལས་གོང་ལས་འགོ་དཔོན་གཉིས་ཀྱིས་ཞུ་དོ་བཟུམ་སྦེ་ཨིན། ད་ག་ཅི་གི་དོན་ལས་ཞུ་ཞུཝ་ཨིན་ན། དེ་ལས་ག་དེ་སྦེ་ག་ཅི་འབད་ནི་གི་དོན་ལས་ཞུ་ཞུཝ་ཨིན་ན། ག་དེམ་ཅིག་ཞལ་འདེབས་བསྡུ་ལེན་འབད་ནི་ཨིན་ན། དེ་ཚུ་ག་ར་ང་བཅས་ཀྱི་སྒྲིག་གཞི་ནང་ལུ་ཚུད་དེ་ཡོད་པས་ལགས། ད་ཧེ་མ་འབད་བ་ཅིན་ག་དེམ་ཅིག་བསྡུ་ད་རུང་ད་བསྡུ་མི་འདི་ལུ་དབང་ཚད་ཡོད་པས། དུས་ཡུན་ག་དེམ་ཅིག་བསྡུ་ད་རུང་ཁོང་ར་ལུ་དེམ་ཡོད་པས། ཏེ་ད་ལྟོ་ནཱ་ལས་གསུང་དོ་བཟུམ་སྦེ་ཨིན། ཧེ་མ་དང་པ་དུས་ཕུ་ལས་ཀྱི་འགྲན་ཞུགས་ཀྱི་ཡིག་ཆ་འདི་ཚུ་ལག་ལེན་འཐབ་སྟེ་གིས་སྦེ་ག་ནོ་སྦེ་བསྡུ་ད་རུང་བཏུབ་པས། ཨ་ནེ་སྦེ་ལུས་སྡོད་ནུག་པ་ལགས། ཨིན་དེ་འབད་ས་ཅིག་རུང་ད་དུས་ཚོད་གཅིག་གུ་གཉིས་བཀལ་གཉིས་གུ་གསུམ་བཀལ་འབདཝ་ད་ལུ་ཨ་ཙི་ཙི་དེ་སྦེ་མི་བཏུབ་པས་ཟེར་ང་བཅས་ཀྱིས་ད་འགྲན་ཞུགས་ཞུ་ནི་གི་གནང་བ་འདི་ཞུ་བའི་གི་སྐབས་འདི་ལུ་ར་ཡོངས་བསྡོམས་མ་དངུལ་འདི་ཡོངས་བསྡོམས་ག་དེམ་ཅིག་དགོཔ་ཡོད་ག་ཟེར་ཏེ་སྔོན་རྩིས་ད་ཨ་ནི་ཅིག་ཁོང་ར་གིས་ཕུལ་དགོ་ལགས། ལགས། ད་དཔེ་འབད་བ་ཅིན་སྐུ་ཅིག་བཞེངས་ནི་ཨིན་མས། སྐུ་ཅིག་བཞེངས་ནི་གི་དོན་ལས་ད་ཏི་རུ་འབུམ་10 ཐམ་ས་ཡ་གཅིག་དགོཔ་ཨིན་མས་ག། ས་ཡ་གཅིག་དགོ་ནི་ཨིན་པ་ཅིན་ས་ཡ་གཅིག་དགོ་ཟེར་སྔོན་རྩིས་ཅིག་བཏོན་དགོ་ལགས། ཏེ་ཨ་ནི་ས་ཡ་གཅིག་བསྡུ་ནི་ཟེར་ཞིནམ་ལས་དེ་ལས་ས་ཡ་གཅིག་བསྡུ་ད་ལུ་ག་དང་ག་ལས་བསྡུ་ནི་ཨིན་ན། ཨ་ནི་ཚུ་ག་ར་ཁོང་ར་གིས་ཁ་གསལ་སྦེ་བཀོད་ཞིནམ་ལས་བཀོད་དེ་ནཱ་ཕུལ་བའི་སྐབས་ལས་ཏེ་ནཱ་ཆོས་སྡེ་ལྷན་ཚོགས་ཀྱི་བྱ་བའི་གནས་ཚད་དང་དེ་ལས་བཅའ་ཁྲིམས་བཅའ་ཡིག་དང་འཁྲིལ་ཏེ་གིས་སྦེ་འབདཝ་ད་ལུ་དུས་ཚོད་ཅིག་བྱིན་ཏེ་འདུག་པ་ལགས། ད་ལོ་ཟླཝ་དྲུག་དེ་ལས་ལོ་གཅིག་སྦེ་བྱིན་ནི་འདུག་ལགས། ཏེ་ཨ་ནི་དུས་ཚོད་ཀྱི་ནང་འཁོད་ལུ་དུས་ཚོད་ཚང་ཞིནམ་ལས་དཔེ་འབད་བ་ཅིན་ཟླཝ་དྲུག་གི་ནང་འཁོད་ལུ་བསྡུ་ནི་ཟེར་ཧེ་མ་གནང་བ་ཞུ་སྟེ་འགྱོ་མི་འདི་ ཟླཝ་དྲུག་ཚང་ཞིནམ་ལས་ཁོང་ར་གི་དམིགས་གཏད་བསྐྱེད་པའི་གི་མ་དངུལ་འདི་བསྡུ་ལེན་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་ནཱ་འོང་སྦེ་དུས་ཚོད་ཡར་སེང་ད་ཆོག་ལགས། ལགས། ཏེ་དུས་ཚོད་སེང་སྟེ་གིས་སྦེ་ཏེ་ང་གིས་ཏི་རུ་ཨ་ཙི་མ་ལང་ད་རུང་ར་དུས་ཚོད་ཡར་སེང་དགོ་པས་ཟེར་ནཱ་འོང་སྦེ་ད་རུང་གནང་བ་འདི་ང་བཅས་ཀྱིས་དུས་ཚོད་སེང་སྟེ་ཕུལ་དོ་ལགས། ད་ཨ་ནི་དང་འཁྲིལ་ཏེ་གིས་སྦེ་འབད་ཚར་ཞིནམ་ལས་དེ་ལས་ཁོང་ར་གིས་ཕར་སྐུ་བཞེངས་པའི་གི་སྐབས་ལུ་ཏི་རུ་འདི་ས་ཡ་གཅིག་བསྡུ་ཚར་ཡི། བསྡུ་ཚར་ཞིནམ་ལས་ཁོང་ར་གིས་ཕར་ལཱ་འདི་འགོ་བཙུགས་པའི་གི་སྐབས་ལུ་ལཱ་བཙུགས་ཅི་ག་མ་བཙུགས་ག་བཙུགས་པའི་སྐབས་ལུ་བཙུགས་ཡི་ཟེར་ང་བཅས་ལུ་གནང་བ་ཅིག་ཁོང་གིས་ང་བཅས་ལུ་ཕུལ་དགོ་ལགས། སྙན་ཞུ། ད་ཨ་ནི་སྙན་ཞུ་ཅིག་ཕུལ་སྦེ་འབདཝ་ད་ལུ་སྙན་ཞུ་འདི་དང་འཁྲིལ་ཏེ་ལས་འགུལ་འདི་ཁོང་ར་གིས་འགོ་བཙུགས་ཅི། དེ་ལས་བར་ན་ལྷོདཔ་ད་ཡང་ཁོང་རབ་འབད་བ་ཅིན་ཚར་གསུམ་ཕུལ་དགོཔ་ཨིན་ལགས། འགོ་བཙུགས་པའི་གི་ནམ་དུས་ལུ་གཅིག་བར་ན་ལས་གཅིག་མཇུག་བསྡུ་བའི་སྐབས་ལུ་གཅིག་ལགས། ཏེ་ཨིན་དེ་འབད་རུང་ཁོང་ར་གི་བདེ་སྡུག་དང་འཁྲིལ་ཏེ་འགོ་བཙུགསཔ་ད་ཏེ་ཨིན་ཅི་མིན་ཅི་ཕུལ་ར་ཕུལ་དགོ། མཇུག་བསྡུ་ད་མཇུག་བསྡུ་སྙན་ཞུ་ཅིག་ཕུལ་ར་ཕུལ་དགོ་ལགས་ཟེར་ཚིག་དང་སྦྲགས་ཏེ། ལགས། ཨ་ནི་གི་སྐབས་ལུ་ཏེ་ང་བཅས་ཀྱིས་དུས་བཏབ་དང་འཁྲིལ་ཏེ་གིས་སྦེ་བདེ་སྡུག་དང་འཁྲིལ་ཏེ་གིས་སྦེ་ཟེརཝ་ད་ལུ་ཏེ་ཕར་གྱི་ལས་རིམ་དང་འཁྲིལ་ཏེ་གིས་སྦེ་ཁོང་ར་གི་ལཱ་འདི་ང་བཅས་ཀྱིས་སྐུ་བཞེངས་ནི་གི་ད་ཅི་ང་དཔེ་ཞུ་དོ་བཟུམ་སྦེ་སྐུ་བཞེངས་ནི་གི་ལཱ་འདི་འགོ་བཙུགས་ད་ཡི། ཏེ་ཨ་ནི་སྦེ་སྙན་ཞུ་ལྷོད་དེ་ཡོད་པ་ཅིན་ཨ་ནི་དང་འཁྲིལ་ཏེ་གིས་སྦེ་ང་བཅས་སྡེ་ཚན་འདི་གིས་དེ་ནང་ལུ་འགྱོ། ལཱ་ཨིནམ་ག་མེནམ་ག་ལཱ་ག་དེ་སྦེ་འགྱོ་དོ་ག། ཏེ་འདི་ནང་ཡང་སྒྲིག་གཞི་ལམ་ལུགས་ལེ་ཤ་ཡོད་ལགས། ཏེ་ད་ཅི་ཡང་གོང་ལས་བཀའ་ཁྲིམས་བཀོད་འཛིན་གྱིས་ཞུ་དོ་བཟུམ་ཨིན། ཁོང་ར་གི་སྤྱི་བསྡོམས་ཀྱི་སྤྱི་རུབ་ཀྱི་རྩིས་ཁྲ་དངུལ་ཁང་གི་ཨེ་ཀའུནཊ་ནམ་བར་འདི་ཇོའིནཊ་ཨེ་ཀའུནཊ་ནམ་བར་འདི་ཁོང་དགོ་ལགས། ཨ་ནི་ནང་ལུ་ཏི་རུ་འདི་ག་དེ་སྦེ་ག་དེ་སྦེ་བཏོན་ན་ག་དང་ག་གིས་བཏོན་ཆོག་ག་ཨ་ནི་ཁོང་ཚོགས་པ་གིས་བཟོ་དགོ་ལགས། ཨ་ནི་ཚོགས་པ་འདི་ཚུ་གིས་ཚུལ་དང་མཐུན་ཏོག་ཏོ་སྦེ་ལམ་སྟོན་དང་འཁྲིལ་ཏེ་གིས་སྦེ་ཁོང་ར་ལམ་ལུགས་དང་འཁྲིལ་ཏེ་གིས་སྦེ་ལག་ལེན་འཐབ་ནུག་ག་མ་འཐབ་ནུག་ག། དེ་ལས་མ་འཐབ་བཟུམ་ཅིག་འབད་བ་ཅིན་ང་བཅས་ཀྱིས་འདི་ལུ་ཁོང་ལུ་ལམ་སྟོན་ཕུལ། ད་ཅི་ཨ་ནི་ཨ་ནི་སྦེ་འཐབ་དགོ་མས་ཟེར། དེ་ལས་ཁོང་ར་གི་པྲོ་ཇེཀཊ་འདི་མཇུག་བསྡུ་ད་ཡང་ཏེ་ཟད་རྩིས་འདི་ཚུ་ལང་ལང་པའི་གི་ལྷང་ལྷང་པའི་གི་ཏེ་ཆེན་ཆེ་བའི་གི་ཐོ་ཅིག་ང་བཅས་ལུ་ཁོང་གིས་གནང་དགོ་ལགས། ད་ཨ་ནི་དང་འཁྲིལ་ཏེ་གིས་སྦེ་ཏེ་འདི་ནང་ལུ་ང་བཅས་ཀྱིས་བཏུབ་མ་བཏུབ་འདི་ཚུ་ཁོང་ལུ་རྒྱབ་སྐྱོར་ཕུལ། ཏེ་དེ་ལས་ཁོང་ར་གི་ལྷག་མཇུག་ཡོན་ག་ཏེ་བཀལ་ན་དེ་ཡང་གནང་བ་དང་འཁྲིལ་ཏེ་གིས་སྦེ་ཨ་ནི་སྦེ་ཕར་དང་ཚུར་འབད་ནི་གི་ལམ་ལུགས་ཡོད་ཟེར་ཞུ་ནི་ལགས། ལགས། ད་འབདཝ་ད་གཙོ་བོ་གཙོ་མི་གཙོ་འདི་ར་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཞལ་འདེབས་ཀྱི་མ་དངུལ་འདི་ཆུད་ཟོས་མི་འགྱོ་ནི་གི་འདི་ར་ཨིན། དེ་ལས་ཞལ་འདེབས་ཀྱི་མ་དངུལ་འདི་དོན་དང་ལྡན་པའི་ལག་ལེན་འཐབ་ཚུགས་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ལགས། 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 གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་འདི་ནང་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚང་སོང་ཟེར་ཞུ་ནི། ལགས། ད་དུས་ཚོད་ཚངམ་དང་འབྲེལ་ཏེ་གིས་སྦེ་ཏེ་ད་ལྟོ་ང་བཅས་ཞལ་འདེབས་དང་འདི་ཚུ་བསྡུ་ལེན་གྱི་ཏེ་ད་འདི་འབད་ཆོག་མ་ཆོག་ག་གིས་འབད་དགོཔ་ཨིན་ན་འདི་འབད་བ་ཅིན་ལམ་ལུགས་ག་དེ་སྦེ་ཡོད་ག་ད་འདི་ཚུ་གུ་གཞི་བཞག་ཞིནམ་ལས་སྦེ་གྲོས་བསྡུར་གྱི་ལས་རིམ་འདི་ཕུལ་ཞུ་ནི། ད་ག་ཅི་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་གེ་ལགས། ད་འདི་ལེན་ཞིནམ་ལས་ད་རུང་ང་བཅས་ལས་རིམ་འདི་འཕྲོ་མཐུད་དེ་ཕུལ་འོང་། ལས་རིམ་འཕྲོ་མཐུད་ནང་ལུ་ད་གཙོ་བོ་ར་ད་འདི་ཚུ་ཚུལ་དང་མ་མཐུནམ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ཏེ་གནོད་ངན་འདི་ཚུ་ག་ཅི་ཡོད་ག་དཀའ་སྡུག་ག་བཟུམ་ཅིག་འབྱུང་ག་ད་འདི་ཁྲིམས་དང་མ་འཁྲིལཝ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ང་བཅས་ར་མི་སེར་ཚུ་ལུ་ཏེ་ཁྲིམས་ག་བཟུམ་ཅིག་ཕོག་ནི་གི་ཉེན་ཁ་ཡོད་ག་འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་གྲོས་བསྡུར་འདི་ལོག་འཕྲོ་མཐུད་དེ་ཕུལ་གེ། ད་ལྟོ་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། དབང་འདུས་ཕོ་བྲང་རྫོང་ཁག་ཨ་ཐང་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒེད་འོག་གི་དོན་ལུ་ཁྱིམ་སུབ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་40གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རྒེད་འོག་བདག་སྐྱོང་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་25གི་ནང་འཁོད་བཙུགས་གནང་ཟེར་མས། ཏེ་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་གདམ་འཐུ་བསྡུ་ལེན་གྱི་སྐབས་ལུ་ངོ་མ་སྦེ་ར་གསལ་སྟོན་འབད་དགོཔ་དང་ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་17915502དང་776013121གི་ཐོག་ལས་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་རྟག་པ་གི་གློག་ཐག་བཀལ་བའི་11འབད་མི་འདི་སྤོ་ནི་ཨིནམ་ལས་སྤྱི་ཟླ་བདུན་པའི་གི་སྤྱི་ཚེས་23གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་རྟག་པ་སྟོད་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་ཁྲེལ་དགོངས་ཡངས་ཨང་1250གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་གྱི་ཅ་ཆས་དང་སྣུམ་འཁོར་སྲོག་ཐེབས་ཅ་ཆས་བཀྲམ་སྦེ་དེ་ལས་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་གི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་3གྱི་དྲོ་པ་ཆུ་ཚོད་11གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊམ་ནང་བཞུགས་ཡོད་སྨོ། Planets revolving around the sun. གནམ་སྟོང་མི་སྦུག་ལུ་ང་བཅས་ཉིམ་འདི་འོད་དང་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊ་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་མས། ཁྱོད་ཀྱིས་ཨ་མ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་འདུག། དེ་འབདཝ་ད་འདྲོག་མ་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་ཐོན། ཨིན་ན་ཏེ་སྤྲོ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་འཆི་སྐྱོན་འགོ་ནད་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་པེ་དར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་སའི་གི་ཧེ་གི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། ཀྲོང་གསར་རྫོང་ཁག་འདི་རྒྱལ་ཁབ་ནང་ལུ་རྩ་ཅན་གྱི་རྫོང་ཁག་ཅིག་ཨིན། ཏེ་རྒྱལ་ཁབ་ཀྱི་དབུས་ཕྱོགས་ལུ་ཤར་ཕྱོགས་དང་ནུབ་ཕྱོགས་ཀྱི་གཞུང་ལམ་ཁར་ཆགས་ཡོདཔ་ཨིན། རྫོང་ཁག་ནང་ལུ་རྒེད་འོག་ལྔ་ཡོདཔ་ད་ས་གོ་ལ་ལུ་ཅིག་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་ནང་ལུ་ཡང་ཚུད་དེ་ཡོདཔ་ཨིན། དེ་མ་ཚད་འཕྲལ་ཁམས་ཅིག་ཁ་ལས་ལཱ་བཀོད་དེ་ཡོད་མི་མེ་ག་ཝཊ་720འབད་མི་མང་སྡེ་ཆུ་གློག་མེ་ལས་འཛིན་འདི་ཡང་རྫོང་ཁག་འདི་ནང་ཡོདཔ་ལས་རྒྱལ་ཁབ་དང་ས་གནས་ཀྱི་མི་སེར་གཉིས་ཆ་ར་ལུ་ཕན་ཐོགས་འབྱུང་བའི་བསྒང་ར་ཡོད། ཏེ་ཀྲོང་གསར་ལས་འཕྲལ་གྱི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་པ་སངས་ང་གིས་བསྡུ་ལེན་འབདཝ་ཨིན། ཏེ་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། ས་གནས་ཁག་ལས་ཕར་རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ལྟོ་ལྟོ་གི་ལས་རིམ་ནང་ལུ་ཏེ་དང་པ་ར་གནས་ཚུལ་རྒྱས་ཤིང་རྒྱསཔ་དེ་དང་དེ་གི་ཤུལ་ལས་ར་ཏེ་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་ཏེ་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་རའི་རྒྱལ་ཁབ་ནང་ལུ་ཞལ་འདེབས་དེ་ཚུ་བསྡུ་སྲོལ་ཡོད་དོ་བཟུམ་སྦེ་ཏེ་བསྡུ་སྲོལ་དང་བསྡུ་བའི་སྐབས་ལུ་ཡང་ཏེ་བསྡུ་ཆོགཔ་དང་མ་ཆོག་པའི་གི་ལམ་ལུགས་དེ་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ལས་རིམ་དེ་ཚུ་གོ་རིམ་བཞིན་དུ་སྦེ་ཕུལ་འོང་། ད་དེ་ཚུ་མ་ཕུལ་ཧེ་མ་ཏེ་གནས་ཚུལ་རྒྱས་ཤིང་རྒྱསཔ་གི་གཙོ་དོན་དེ་ཞུ་གེ། ལྟ་བཤལ་ལམ་སྟོན་པ་ཚུ་གིས་ཏེ་སྲིད་བྱུས་གསརཔ་ལས་བརྟེན་ཏེ་ཁེ་ཕན་བཟོ་ཚུགས་པའི་གི་རེ་བ་འདུག། པདྨ་དགའ་ཚལ་རྫོང་ཁག་ནང་ལུ་ཡོད་པའི་གི་སྨན་ཆུ་ཕན་བདེ་ཚོགས་པ་གིས་ཏེ་རུལ་མ་བཏུབ་པའི་གི་འགྱིབ་ཀྱི་ཕོརཔ་ཐ་ལི་གི་ཚབ་སྦེ་ཏེ་རུལ་བཏུབ་པའི་གི་ཕོརཔ་ཐ་ལི་ཚུ་བཟོ་དོ་ཡོདཔ་ཨིན་མས། རྒྱ་གར་གྱི་དྲོ་པ་ཏི་མུར་མུ་འདི་ཏེ་སྲིད་འཛིན་15པ་སྦེ་ཏེ་བཙག་འཐུ་འབད་དེ་འདུག། བོད་འབྲུག་གི་གནས་ཚུལ་རྒྱས་ཤིང་རྒྱསཔ་ཏེ་ཁ་གསལ་ཏེ་ཞུ་གེ། ཆེ་མཐོ་ཁྲིམས་ཀྱི་འདུན་ས་ལས་ཏེ་ཁ་ཙ་པདྨ་དགའ་ཚལ་ལས་ཕོ་སྐྱེས་ཅིག་གིས་ཏེ་གླ་ཁར་ལེན་ཏེ་ཡོད་པའི་གི་གླ་འཁོར་ཅིག་ཡིག་ཆ་རྫུན་མ་བཟོ་སྟེ་གི་སྦེ་ཏེ་བཙོང་ཡོད་པའི་གི་ཉེས་པ་ལུ་བརྟེན་ཏེ་ལྷན་འདུམ་གྱིས་བཙོན་ཁྲིམས་ལོ་3་བཀལ་ནུག། ཏེ་ཉེས་ཅན་དེ་གིས་ཁོ་ར་གི་ཆ་རོགས་ཀྱིས་ཏེ་གླ་ཁར་ལེན་ཏེ་ཡོད་མི་གླ་འཁོར་དེ་ཏེ་གཞན་མི་ཆ་རོགས་ཅིག་ལུ་དངུལ་ཀྲམ་འབུམ་གསུམ་དང་ཏེ་སྟོང་ཕྲག་50་སྦེ་བཙོང་ཡོདཔ་ཨིན་མས། ཆེ་མཐོ་ཁྲིམས་ཀྱི་འདུན་ས་ལས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་གནང་བའི་འཁྲུན་ཆོད་དེ་ལུ་ར་གཞི་བཞག་ཡོད་རུང་གླ་འཁོར་ཉོ་མི་དེ་ལུ་གླ་འཁོར་གྱི་རིན་སྤྲོད་ནི་གི་དུས་ཚོད་དེ་འགྱུར་བཅོས་འབད་དེ་འབད་དོ། ཏེ་ཆེ་མཐོ་ཁྲིམས་ཀྱི་འདུན་སའི་འཁྲུན་ཆོད་དང་འཁྲིལཝ་ད་ཉེས་ཅན་ཕོ་སྐྱེས་དེ་གིས་གླ་འཁོར་དེ་ཁོ་ར་གི་ཨིནམ་བཟོ་སྟེ་བཙོང་ནུག་ཟེར་ཨིན་མས། གླ་འཁོར་དེ་ཡང་ཉེས་ཅན་ཕོ་སྐྱེས་དེ་གི་ཆ་རོགས་ཀྱིས་གླ་ཁར་ལེན་ཏེ་ཡོད་རུང་ཁོ་གིས་ཉེས་ཅན་དེ་ལུ་ཡིག་ཆ་རྫུན་མ་བཟོ་ནི་ནང་ཆ་རོགས་འབད་ནུག་ཟེར་ཨིན་མས། ད་རུང་གླ་འཁོར་བཙོང་མི་དེ་གིས་སྣུམ་འཁོར་ཐོ་དེབ་ནང་ལུ་ཇོ་བདག་གི་པར་སྦྱར་ཡོད་མི་གི་ཚབ་ཁོ་གི་པར་བཙུགས་ཏེ་ཡོདཔ་སྦེ་བཀོད་ནུག། དེ་གིས་སྦེ་ཁྲིམས་ཀྱི་འདུན་ས་ལས་ཉེས་ཅན་དེ་གིས་གཡོ་སྒྱུ་གི་ཐོག་ལས་ཡིག་ཆ་རྫུན་མ་བཟོ་ཡོད་པའི་ཉེས་ཁྲིམས་བཀལ་ཡོདཔ་ཨིན་མས། ད་རུང་ཁྲིམས་ཀྱི་འདུན་ས་ལས་ཁོ་གིས་གླ་འཁོར་ཉོ་མི་དེ་ལུ་དངུལ་ལོག་སྤྲོད་དགོཔ་སྦེ་ཨིནམ་ད་དེ་ཡང་འཁྲུན་ཆོད་བཏོན་པའི་ཉིནམ་ལས་ཟླཝ་གཅིག་གི་ནང་འཁོད་ལུ་སྤྲོད་དགོཔ་སྦེ་ཨིན་མས། དེ་དང་ཞག་རྫོང་ཁག་ཁྲིམས་ཀྱི་འདུན་ས་ལས་ཉེས་ཅན་དེ་ལུ་གླ་འཁོར་གྱི་རིན་དེ་ཉིནམ་10་གྱི་ནང་འཁོད་སྤྲོད་དགོཔ་སྦེ་བཀའ་རྒྱ་གནང་ནུག། དེ་ལས་ཁོ་གི་ཆ་རོགས་གླ་འཁོར་གླ་ཁར་ལེན་མི་དེ་ཡང་གདོང་ཐག་དང་འཇིགས་སྐུལ་དེ་ལས་བློ་གཏད་ཀྱི་བར་རྐྱེན་གྱི་ཉེས་པ་བཀལ་ཏེ་ཡོདཔ་ད་དེ་ཡང་བཙོན་ཁྲིམས་ལོ་1་དང་ཟླཝ་6་བཀལ་ཡོདཔ་ཨིན་མས། ཨིན་རུང་ཁོ་གིས་བཙོན་ཁྲིམས་ཀྱི་ཚབ་བཙོན་ཁྲིམས་བཏབ་ཆོག་ནི་ཨིན་མས། ད་རུང་ཁྲིམས་ཀྱི་འདུན་ས་ལས་གླ་འཁོར་གླ་ཁར་ལེན་མི་དེ་ལུ་གླ་འཁོར་གྱི་ཇོ་བདག་ལུ་གླ་ཁར་ལེན་ཡོད་པའི་དུས་དངུལ་ཀྲམ་སྟོང་ཕྲག་45་མ་སྤྲོད་པར་ཡོདཔ་ལས་དེ་སྤྲོད་དགོཔ་སྦེ་འཁྲུན་ཆོད་གནང་ནུག། དེ་གིས་སྦེ་ད་རེས་ཀྱི་ཟླཝ་9་བཙུགས་ཁམས་ཅིག་ཁར་གླ་འཁོར་བཙོང་མི་ཉེས་ཅན་དེ་གིས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན་མས། ཏེ་འབྲུག་རྒྱང་བསྒྲགས་ཀྱི་ཁྲིམས་སྲུང་འགག་སྡེ་ལུ་ཉེས་ཅན་ཚུ་གི་པར་དགོཔ་སྦེ་ཞུ་བ་འབད་དེ་ཡོད་རུང་ཐོབ་མ་ཚུགསཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། འདས་པའི་བདུན་ཕྲག་དག་པ་ཅིག་གི་རིང་ཏེ་ཉིམ་ཤརཝ་ཤར་ས་ར་སྡོད་མི་ལུ་བརྟེན་ཏེ་གི་སྦེ་ཏེ་རྒྱལ་ཁབ་ནང་འཁོད་ཀྱི་ས་གནས་ལ་ལུ་ཅིག་ནང་ལུ་དམིགས་བསལ་གྱིས་ར་ཏེ་ལྕང་ལཱ་རྐྱབ་མི་སོ་ནམ་པ་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ཏེ་དེ་ཡང་ཆརཔ་རྐྱབ་མི་ལུ་བརྟེན་ཏེ་ཆརཔ་མ་རྐྱབ་མི་ལུ་བརྟེན་ཏེ་གི་སྦེ་ཏེ་ཞིང་ཆུ་སྐམ་སུ་ཅིག་འགྱོ་སྟེ་ཡོདཔ་ཨིན་མས། ཏེ་དེ་བཟུམ་སྦེ་ཀྲོང་གསར་རྫོང་ཁག་སྐོར་ཕུ་རྒེད་འོག་ནང་ཡང་ཏེ་སོ་ནམ་པ་ཚུ་ཆར་ཆུ་སྒུག་སྡོདཔ་ཨིན་ཟེར་ཏེ་ལྕང་ལཱ་རྐྱབ་ནི་དེ་ཡོདཔ་ཅིག་ཏེ་ཟླཝ་གཅིག་དེ་ཅིག་གི་ར་ཕྱིས་སོཔ་ཨིན་མས། སྐོར་ཕུ་རྒེད་འོག་ནང་ད་རེས་ཁྱིམ་གུང་པ་10་དེ་ཅིག་གིས་ས་གཞི་ཨེ་ཀར་30་དེ་ཅིག་ནང་ལྕང་ལཱ་རྐྱབ་ནི་འགོ་ར་མ་བཙུགས་པར་ཡོདཔ་ད་ཁོང་ཆ་ཁྱབ་ཀྱིས་ལྕང་ལཱ་རྐྱབ་ནི་གི་དོན་ལུ་ས་གཞི་ཚུ་གྲ་སྒྲིག་འབད་ནི་གི་རྩིས་རྐྱབ་སྟེ་ཟླཝ་ཡང་ལང་དོ་ཡོདཔ་ཨིན་མས། ཏེ་ཨ་རྟག་འབད་བ་ཅིན་རྒེད་འོག་འདི་ནང་ལྕང་ལཱ་ཚུ་ཡང་སྤྱི་ཟླ་བདུན་པའི་བདུན་ཕྲག་དང་པའི་ནང་འཁོད་རྐྱབ་ཚརཝ་ཨིན་རུང་དུས་ཅི་ཨ་རིང་ཅིག་ནང་ཆུ་ལངམ་སྦེ་བཀལ་ཚར་ཚར་ལུ་ཡོདཔ་ཅིག་ཉིནམ་གཅིག་ཡང་འགོར་དོ་ཡོདཔ་ཨིན་མས། དེ་ཡང་ཞིང་ཆུ་གཡུར་བ་ནང་གི་ཆུ་འདི་ཀ་ལི་ནང་གི་ཆུ་བཟུམ་ཅིག་ལས་བརྒལ་མེདཔ་མ་ཚད་སོ་ནམ་པ་ཚུ་གིས་ཆུ་འདི་བཀོ་ས་ཡི་ར་འབབཔ་ཨིན་མས། དེ་འབདཝ་ལས་སོ་ནམ་པ་ཚུ་གིས་ཆུ་མ་འབབ་ལས་ར་བྱ་གཞི་ཚུ་རྨོ་ནི་འགོ་བཙུགས་ཏེ་འབད་འདུག། དེ་བཞིན་ཨ་རྟག་འབད་བ་ཅིན་ལྕང་ལཱ་རྐྱབ་མི་ཚུ་གིས་ཞིང་ཆུ་འདི་ཨ་རིང་ཚུ་མ་རྨོ་བའི་ཧེ་མ་ལས་འབབཔ་ཨིན་མས། ད་རེས་ཞིང་ཆུ་མ་ལངམ་པའི་དཀའ་ངལ་གཙོ་བོ་ར་གཡུས་རྒྱུད་ཁ་ཐུག་ལུ་སྡོད་མི་ཚུ་ལུ་ཐོན་ཏེ་ཡོདཔ་ད་དེ་ཡང་ཁོང་ཆ་ཁྱབ་ཀྱིས་རོང་ཆུའི་ཚད་གཞི་ཡར་སེང་གི་དོན་ལས་ཆར་ཆུ་ལུ་རེ་དོ་ཡོདཔ་ཨིན་མས། ཨ་ནཱ་ལྕོགམ་ནང་ལུ་ར་བཙུགས་ནི་འདི་ཆུ་མེད་པར་ཡར་ཏེ་ཨ་ནི་ལྕང་ལཱ་རྐྱབ་ད་ཨ་ནི་ཆུ་གི་དཀའ་ངལ་གནམ་མེད་ས་མེད་ཡོད་ལགས། དེ་ལས་རྐྱབ་ཚར་མི་ལྕོགམ་བཙུགས་ཚར་མི་ག་ར་ཨ་ནི་སྦེ་འགག་འགྱོ་སྦེ་ཤིཝ་མས་ལགས། ཆུ་ཁུར་འབདཝ་ད་འདི་ཉིནམ་གསུམ་གསུམ་བཞི་བཞི་འབདཝ་ད་འདི་ནམ་ཡང་མི་ལྷོད་པས། རང་གི་སྐོར་ནང་ལྷོདཔ་ད་འདི་ལྕང་ལཱ་འདི་རྐྱབ་ར་རྐྱབ་དགོ་པས་ལགས། ཆུ་ཁུར་གྱི་སྐོར་རྒྱབ་ནང་ལྷོདཔ་ད་ལུ་ང་བཅས་ཀྱིས་ཆུ་ཕྱི་རུ་འདི་བཀང་བཞག་ལགས། ཏེ་དྲོ་པ་འབད་བའི་སྒང་ལས་རང་གི་སྐོར་རྒྱབ་འདི་ཚང་སྦེ་ལོག་ཅི་ནང་འགྱོ་བའི་སྒང་ལས་ཏེ་ཆུ་འདི་ཚུ་ག་ར་སྐམ་འགྱོ་སྦེ། དེ་ལས་ལས་མེད་སུ་སུ་དེ་ལས་ཆུ་མ་མེད་འབདཝ་ད་འདི་ལས་མེད་སུ་ར་ཨ་ནི་སྦེ་གླ་སྟོང་ཕར་སྦེ་འགྱོཝ་མས་ལགས། ཏེ་ ཅན་འདི་ཧབ་ཏ་གཅིག་ལུ་ཀོ་ཕུབ་དང་ནབ་ཇིབ་ག་ར་བཞུ་བསྡུ་དགོཔ་ཅིག་ཨིན་ལགས། གཡུར་བ་ཤིག་ཤིག་སྦེ་ཐོན་ས་རྐང་ངོ་གཅིག་ལས་སྦེ་བགོ་བཤའ་མི་ཤིག་ཤིག་ལུ་བགོ་བཤའ་རྐྱབ་ད་ལུ་གཡུར་བ་ཤིག་ལུ་བགོ་བཤའ་རྐྱབ་ད་ལུ་ལང་མ་ཚུགས་པས། གནམ་མེད་ས་མེད་དཀའ་ངལ་བྱུང་ཡི་ཟེར་ཞུ་ནི། ཏེ་སོ་ནམ་པ་ཚུ་གིས་རྒེད་འོག་བདག་སྐྱོང་ལུ་ཞིང་ཆུ་འདི་ས་ནང་ཐིམ་འགྱོ་ནི་ལས་བཀག་ནི་གི་དོན་ལུ་རྩི་ས་གི་གཡུར་བ་བསལ་དགོ་པའི་ཞུ་བ་འབདཝ་ཨིན་མས། ཆུ་གི་ཨ་ནི་གཡུར་བ་ནང་ལས་ཨ་ཙི་ཅིག་ཐོན་མི་དེ་ཡང་ཌྲེན་ནང་ལས་ཌྲེན་མེདཔ་ལས་བརྟེན་ཏེ་གིས་སྦེ་ཆུ་ག་ར་སིམ་སྟེ་ཏེ་གནམ་མེད་ས་མེད་དཀའ་ངལ་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ནང་ལས་ཆུ་འགྱོ་ས་ཨ་ནེམ་ཅིག་འབད་འབདཝ་ད་ལུ་ཏེ་ལ་ལུ་ས་གོ་ནང་ལུ་ཏེ་ཆུ་གི་ཌྲེན་བཟོ་ལ་ལུ་གིས་ནང་མ་བཟོ་འབདཝ་ད་ལུ་ཏེ་ད་མི་མང་གིས་གུང་པ་10་དེ་ཅིག་ལྕང་ལཱ་རྐྱབ་ད་དེ་གིས་ཏེ་ལྕང་ལཱ་རྐྱབ་མ་ཚུགས་པར་ཐབས་ཆག་སྟེ་ལུས་ཏེ་ཡོད་ཟེར་ཞུ་ནི། ཏེ་རབ་འབད་བ་ཅིན་ཏེ་ཡར་ཆུ་ཀ་གུ་ལས་མར་རི་ཛརབ་ཊེངཀ་ཅིག་ཊེངཀ་སྦོམ་ཅིག་བཟོ་བ་ཅིན་ཏེ་ད་ལྟོ་བྱུང་དོ་བཟུམ་སྦེ་དཀའ་ངལ་འདི་མི་འབྱུང་ནུག་ཟེར་མནོཝ་མས་ལགས། ཏེ་སོ་ནམ་པ་ལ་ལུ་ཅིག་དུས་ཅི་ཐོན་ཤུགས་འདི་མར་ཕབ་འགྱོ་ནི་མས་ཟེར་བའི་ཚ་གྱང་ལང་སྟེ་ཡོདཔ་ད་རྒེད་འོག་འདི་ནང་ཨ་ལན་ཅིག་གིས་མ་དོ་བར་ཆུམ་འདི་ཡང་དངུལ་ཐོག་གཙོ་བོ་ཅིག་ཨིན་མས། རྒེད་འོག་འདི་ནང་ཁྱིམ་གུང་པ་150་ལྷགཔ་ཅིག་གིས་ལྕང་ལཱ་འདི་ས་གཞི་ཨེ་ཀར་300་མ་ལངམ་ཅིག་ནང་རྐྱབ་མི་དང་བསྟུན་ལོ་ལྟར་བཞིན་དུ་ར་ཆུམ་མེ་ཊིག་ཊོན་370་དེ་རེ་བསྡུཝ་ཨིན་མས། ཏེ་ཞིང་ཆུའི་དཀའ་ངལ་འདི་མགྱོགས་སུ་ཅིག་སྦེ་མ་སེལ་བ་ཅིན་རྒེད་འོག་འདི་ནང་ཆུམ་ཚུ་ཡུན་བརྟན་སྦེ་བཏོན་ནི་གི་ཐད་ཁར་ཉེན་ཁ་འབྱུང་སྲིད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་པ་སངས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། འཛམ་གླིང་ནང་ལུ་ཏེ་འགྱིབ་ཤོག་དང་འབྲེལ་བའི་གི་བཙོག་རླུང་མར་ཕབ་འབད་ནི་ནང་ལུ་ཏེ་བརྩོན་ཤུགས་བསྐྱེད་དོ་བཟུམ་སྦེ་ར་ཏེ་འབྲུག་ལུ་ཡང་འགྱིབ་ཤོག་གི་ཕྱགས་སྙིགས་མར་ཕབ་འབད་ནི་གི་དོན་ལུ་ཏེ་ཐབས་ལམ་ཚུ་བཏོན་ཏེ་ར་ཡོདཔ་ཨིན། དེ་བཟུམ་གྱི་ཐབས་ལམ་ཅིག་འདི་ཏེ་པདྨ་དགའ་ཚལ་ས་རྩ་ལུ་ལུ་ཏེ་སྨན་ཆུ་ཕན་བདེ་ཚོགས་པ་གིས་རུལ་མ་བཏུབ་པའི་གི་འགྱིབ་ཀྱི་ཕོརཔ་ཐ་ལི་གི་ཚབ་སྦེ་ཏེ་རུལ་བཏུབ་པའི་གི་ཕོརཔ་ཐ་ལི་ཚུ་ཏེ་བཟོ་མི་འདི་ཨིན་མས། པདྨ་དགའ་ཚལ་སྨན་ཆུ་སྡེ་ཚན་པ་གིས་འགྱིབ་ཤོག་མེདཔ་སྦེ་བཞག་ནི་གི་དོན་ལུ་ཐབས་ལམ་སྟོན་མི་དང་གཅིག་ཁར་ཚོང་ལཱ་འབད་ནི་གི་གོ་སྐབས་ཡང་བཟོ་སྟེ་འདུག། དེ་ཡང་ད་རེས་ཚོགས་པའི་འཐུས་མི་ཚུ་གིས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་གཞུང་ལས་མ་དངུལ་ཡུ་ཨེསི་ཌོ་ལར་30000་ལྷགཔ་ཅིག་རྒྱབ་སྐྱོར་ལེན་ཏེ་འཕྲུལ་ཁང་ཅིག་རྐྱབ་པའི་བསྒང་ར་འདུག། འཕྲུལ་ཁང་འདི་ད་རེས་ཀྱི་ཟླཝ་མཇུག་ལུ་མཇུག་བསྡུ་ཚུགས་ནི་ཨིནམ་ལས་ཤུལ་མའི་ཟླཝ་ནང་ལས་ཕོརཔ་ཐ་ལི་ཚུ་བཏོན་ཚུགས་པའི་རེ་བ་ཡོདཔ་ཨིན་མས། ཏེ་ཕོརཔ་ཐ་ལི་ཚུ་ཡང་རྡོག་མ་ཤིང་གི་འདབ་མ་གིས་བཟོ་ནི་ཨིནམ་ད་ཐོན་སྐྱེད་འདི་ལག་ལེན་འཐབ་ཚར་བའི་ཤུལ་རུལ་བཏུབ་དོ་ཡོདཔ་ཨིན་མས། དཀའ་ངལ་མང་ཤོས་ར་ད་ཨ་ནི་གཅིག་གིས་ཨ་ནི་ཕྱགས་སྙིགས་ལས་བརྟེན་ཏེ་ཐོནམ་མས་ཟེར་ཞུ་ནི་ལགས། ཏེ་ཨ་ནི་ང་བཅས་རྡོག་མ་ཤིང་གིས་བཟོ་སྟེ་ཡོད་པའི་གི་ཕོརཔ་དང་ཐ་ལི་ཡོད་པ་ཅིན་ཏེ་ག་ཏེ་ཏེ་བཀོ་བཞག་སྟེ་ར་འབད་རུང་ད་ང་བཅས་འདི་ལུ་ཏེ་རང་བཞིན་གནས་སྟངས་ལུ་འདི་མ་པ་ལས་ར་ད་གནོད་པ་མེད་ཟེར་ཞུ་ནི། སྨན་ཆུ་ཕན་བདེ་ཚོགས་པ་འདི་རྫོང་ཁག་ནང་ལུ་མཐའ་འཁོར་དང་མཐུན་པའི་འཕྲུལ་ཁང་དང་པ་ཅིག་ཨིནམ་ད་ཚོགས་པ་འདི་གིས་བདུན་ཕྲག་གཅིག་ནང་ལུ་ཕོརཔ་ཐ་ལི་20000་ལྷགཔ་རེ་བཟོ་ཚུགས་པའི་རེ་བ་འདུག། དེ་བཟུམ་སྦེ་ད་རེས་འཕྲུལ་ཁང་འདི་གིས་ལཱ་གཡོག་གི་གོ་སྐབས་བཟོ་ནི་ནང་དམིགས་གཏད་བསྐྱེད་ནི་ཨིན་མས། སྨན་ཆུ་ཕན་བདེ་ཚོགས་པ་གི་ད་འཐུས་མི་མང་ཤོས་ར་ད་ཨམ་སྲུ་ཡོད་ནི་འདི་གིས་ད་ཁོང་གི་འཚོ་བ་གནས་སྟངས་དེ་ཡར་རྒྱས་གཏང་ནི་གི་དོན་ལུ་ཅིག་ཨ་ནི་ཨིན་ཟེར་ཞུ་ནི་ལགས། གཉིས་པ་ཅིག་ལུ་ཏེ་ང་བཅས་ད་གཡུས་སྒོ་འདི་ནང་གི་ད་ཨམ་སྲུ་ད་ཆ་བཞག་ད་དབང་ཚད་ལྕོགས་གྲུབ་ཡར་རྒྱས་ཡར་གཏང་ནི་གི་དོན་ལུ། ཐ་ལི་དང་གུར་བུ། ང་བཅས་ཀྱིས་འཕྲུལ་ཁང་འདི་རྐྱབ་པའི་བསྒང་ར་ཡོདཔ་ལས་ད་ལས་ཕར་འདི་ནང་ལས་མ་དངུལ་དུམ་གྲ་རེ་བཟོ་སྟེ་ཁེ་ཕན་འབྱུང་ཚུགས་པའི་རེ་བ་ཡོད། འོང་འབབ་ཅིག་ནང་ལས་བཟའ་ཚང་སྐྱོང་སྡོད་ཚུགས་པར་ལཱ་ཁག་བཏངམ་མས། དེ་གིས་སྦེ་ང་གིས་ང་རའི་རྨགཔ་ལུ་ཆ་རོགས་འབད་ནི་གི་དོན་ལུ་ཚོགས་པ་འདི་ནང་འཛུལ་ཡི། དེ་བཟུམ་སྦེ་ས་གནས་ནང་རྡོག་མ་གི་ལཱ་འབད་མི་ཚུ་ཡང་འཕྲུལ་ཁང་འདི་ལུ་བརྟེན་འོང་འབབ་བཟོ་ཚུགས་པའི་རེ་བ་འདུག། དེ་ཡང་ཨ་རྟག་འབད་བ་ཅིན་རྡོག་མ་ཤིང་གི་འདབ་མ་ཚུ་འཐུ་བཀོ་དོ་ཡོད་རུང་ད་ལས་ཕར་ཁེ་ཕན་འབྱུང་ནི་མས་ཟེར་བཤད་ཅི། ང་བཅས་ཀྱིས་འདབ་མ་ཚུ་རུལ་བཅུག་ནི་གི་དོན་ལུ་བརྩམས་བཞགཔ་ཨིན། ད་ལས་ཕར་འཕྲུལ་ཁང་ནང་ལུ་བསྐྱལ་ནི་གི་འཆར་གཞི་ཡོད། ད་ཨ་ནི་རྡོག་མ་པགས་ཀོ་འདི་ཚུ་འདི་བཀོ་ནི་མེད་པར་འབད་ཞིནམ་ལས་ཏེ་ཁོ་ར་པགས་ཀོ་འདི་ཤུབ་འགྱོཝ་ཅིག་ཏེ་ང་བཅས་ཀྱིས་འཐུ་ཞིནམ་ལས་བདག་འཛིན་འཐབ་སྦེ་ཕར་འཕྲུལ་ཁང་ནང་ལུ་ཏེ་ཁོང་ལེནམ་ད་ལུ་ཕར་བསྐྱལ་སྦེ་ད་ཨ་ནི་འབད་བ་ཅིན་ཁོ་ར་ནང་བསྟུན་ཏེ་སྦེ་གི་ཏི་རུ་ཨ་ཙི་རེ་ཐོབ་སྟེ་འབད་རུང་ཏེ་འོང་འབབ་འདི་ཨ་ནི་སྦེ་ར་བཟོ་ཚུགས་ནི་མས་ཟེར་ཞུ་ནི། འཕྲུལ་ཁང་གསརཔ་ཅིག་རྐྱབ་དོ་ཡོདཔ་ལས་འདབ་མ་ཚུ་འཕྲུལ་ཁང་ནང་བསྐྱལ་ནི་སྦེ་ཡོད། ཏེ་འཛམ་གླིང་ནང་ལུ་ལོ་རེ་ནང་འགྱིབ་ཤོག་ཀེ་ཇི་ས་ཡ་300་ལྷགཔ་ཅིག་ལག་ལེན་འཐབ་དོ་ཡོདཔ་ད་དེ་ནང་ལས་འགྱིབ་ཤོག་ཕྱེད་ཀ་འདི་ཚར་གཅིག་ལས་བརྒལ་ལག་ལེན་འཐབ་ནི་མེདཔ་ཨིན་མས། ཨིན་རུང་སྤྱི་ལོ་2021་ལུ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལ་བ་ཅིན་འབྲུག་ལུ་ཕྱགས་སྙིགས་ཡོངས་བསྡོམས་ལས་འགྱིབ་ཀྱི་རིགས་བརྒྱ་ཆ་17་དེ་ཅིག་ལས་བརྒལ་མ་ཐོན་པས། དེ་བཟུམ་སྦེ་སྨན་ཆུ་ཕན་བདེ་ཚོགས་པ་གིས་ཡང་དེ་བཟུམ་གྱི་ཐབས་ལམ་སྟོན་མི་དེ་གིས་མཇུག་ལས་མཇུག་སུ་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་སྟེ་གཟུགས་ཁམས་འཕྲོད་བསྟེན་ལེགས་ཤོམ་སྦེ་བཞག་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་རྒྱལ་སྤྱིའི་ལྟ་བཤལཔ་ཚུ་གི་དོན་ལུ་ཏེ་ཡུན་བརྟན་གོང་འཕེལ་གྱི་འཐུས་འདི་ཡུ་ཨེསི་ཌོ་ལར་200་ལུ་ཏེ་ཡར་སེང་འབད་མི་གི་ལོ་རྒྱུས་ཚུ་ཐོན་ཏེ་ར་ཡོདཔ་ཨིན། ཏེ་ལ་ལུ་ཅིག་གིས་གནད་དོན་འདི་ལས་བརྟེན་ཏེ་གིས་སྦེ་ལྟ་བཤལ་ལས་སྡེ་ལུ་ཏེ་ཐོ་ཕོག་འོང་ཟེར་ཨིན་རུང་ལ་ལུ་ཅིག་གིས་ཏེ་གྲོས་ཐག་འདི་ལུ་ཡིད་ཆེས་དང་ངལ་ར་ཡོདཔ་ཨིན་མས། ཏེ་དེ་བཟུམ་གྱི་གནས་སྟངས་ནང་ལུ་ལྟ་བཤལ་ལམ་སྟོན་པ་ལ་ལུ་ཅིག་གིས་ཏེ་འགྱུར་བ་འདི་ལུ་གདོང་ལེན་ལེགས་ཤོམ་སྦེ་ར་འབད་ནི་གི་དོན་ལས་ཏེ་གྲ་སྒྲིག་ཚུ་འབད་བའི་བསྒང་ར་འདུག། སྤྱི་ཟླ་དགུ་པའི་ནང་ལས་རྒྱལ་ཁབ་ནང་ལྟ་བཤལཔ་ཚུ་འོང་བཅུག་པའི་སྒང་ལས་ཁོང་ཆ་ཁྱབ་ལུ་ཉམས་མྱོང་མ་འདྲཝ་ཅིག་སྦེ་ར་འོང་ནི་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཐིམ་ཕུག་དང་སྤ་རོ་གི་ས་གནས་ཚུ་ནང་ལམ་སྟོན་པ་ཚུ་མེད་པར་སྦེ་བཤལ་འགྱོ་བཅུག་ནི་ཨིན་རུང་འཐུས་སྤྲོད་དགོ་པའི་ལྷ་ཁང་དང་དྲན་རྟེན་དེ་ལས་ལ་བཤལ་ཚུ་འགྱོ་བ་ཅིན་ལམ་སྟོན་པ་ཚུ་འཁྱིད་དགོ་ནི་ཨིན་མས། What about coming down? དེ་ཡང་འདས་པའི་ཟླཝ་ནང་སྤྱི་ཚོགས་ཀྱིས་ཆ་འཇོག་འབད་དེ་ཡོད་པའི་འབྲུག་གི་ལྟ་བཤལ་གྱི་ཁྲལ་བསྡུ་ལེན་བཅའ་ཁྲིམས་དེ་བསྟར་སྤྱོད་འབད་མི་དང་འཁྲིལ་ཏེ་ཨིན་མས། At first, to be frank, it was a blow. འགོ་ཐོག་ལུ་ལོ་རྒྱུས་འདི་གོཝ་ཅིག་ར་ལྟ་བཤལ་ལས་སྡེ་ནང་ལཱ་འབད་མི་ཚུ་རྣམ་རྟོག་ལང་དགོཔ་ཐོན་ཡི། ཨིན་རུང་ཤུལ་ལས་འབད་བའི་སྒང་ལས་ཐབས་ལམ་འདི་ལེགས་ཤོམ་ཅིག་ཨིན་མས་ཟེར་ཧ་གོ་ཡི། དེ་ཡང་མི་གཅིག་ལུ་མེན་པར་རྒྱལ་ཁབ་ལུ་ཕན་ཐོགས་པའི་སྲིད་བྱུས་ཅིག་ཨིན་མས། ཏེ་བློན་ཆེན་གྱིས་གསུངས་དོ་བཟུམ་སྦེ་ར་ལམ་སྟོན་པ་དང་ཟ་ཁང་དེ་ལས་ལྟ་བཤལ་ལས་སྡེ་ནང་ལཱ་འབད་མི་ག་རའི་གནས་ཚད་ཚུ་ཡར་དྲག་གཏང་ནི་གི་དོན་ལུ་ཨིན་མས། Tourism industry. So I have a big hope from that one. Upskilling training firstly, and secondly, we also want ང་བཅས་ཀྱིས་ལམ་སྟོན་པའི་རིག་རྩལ་ཚུ་ཡར་དྲག་བཏང་དོ། ཏེ་ནད་ཡམས་ཀྱི་གནས་སྟངས་ལས་བརྟེན་ལོ་གསུམ་ལྷགཔ་ཅིག་གི་རིང་ལྟ་བཤལ་ལམ་སྟོན་པ་ཚུ་ལུ་ལམ་སྟོན་འབད་དེ་མེདཔ་ལས་ཁ་གསོའི་སྦྱོང་བརྡར་ཚུ་བྱིན་ནི། ལྟ་བཤལ་ལམ་སྟོན་པ་ཚུ་གི་ནང་འཁོད་དོ་འགྲན་ཅན་ཅིག་ལུ་འགྱུར་འོང་། ཏེ་ལམ་སྟོན་པ་དྲག་ཤོས་ཚུ་གིས་གྱོང་མང་སུ་ཅིག་ཐོབ་ནི་ཨིནམ་ལས་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགས། Not upskilled themselves, upskilled themselves will have to upskill. ཨིན་རུང་ལ་ལུ་ཅིག་གིས་འབད་བ་ཅིན་སྲིད་བྱུས་དེ་ལས་བརྟེན་ཁོང་རའི་འོང་འབབ་དེ་མེདཔ་སྦེ་འགྱོ་འོང་ཟེར་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་བཤད་མི་ནང་སྲིད་བྱུས་དེ་གིས་སྦེ་ལྟ་བཤལཔ་ལེ་ཤ་ཅིག་ར་རྒྱལ་ཁབ་ནང་འོང་བཅུག་ནི་ལས་སེམས་ཤུགས་ཉམས་བཅུག་འོང་ཟེར་བཤད་ཅི། ད་ནི་སྲིད་བྱུས་ཀྱི་འདི་ང་བཅས་ང་ར་ལུ་འདི་ཐད་ཀར་མེད་ཞུ་བ་ཅིན་གནོད་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་མགྱོནམ་རོགས་ནཱ་འོང་ནི་ཟེར་སླབ་འཆར་གཞི་བརྩམས་སྡོད་མི་འདི་ཚུ་ད་ཚུན་ཚོད་སྒུག་སྟེ་ཡོད་པ་ལགས། ང་བཅས་ནཱ་གི་བོར་ཌར་འདི་ནམ་སྒོ་ཕྱེ་འོང་ག་ཟེར། བོར་ཌར་ཕྱེཝ་ཅིག་རོགས་མར་སླབ་ཟེར། ཏེ་བོར་ཌར་ཕྱེཝ་ཅིག་མར་སླབ་པའི་སྒང་ལས་ཏེ་ད་ཨ་ནི་སྲིད་བྱུས་འདི་གསརཔ་འོང་མི་སྒང་ལས་ཏེ་ཁོང་ག་ར་རྣམ་རྟོག་ལང་ཆི་ནུག་པ་ལགས། ད་གནམ་མེད་ས་མེད་གོང་སྦོམ་སྦེ་ཟེར། ད་འོང་མི་ཚུགས་ནི་མས་ཟེར་ཨ་ནི་སླབ་མི་ཙང་ཙང་ར་མས། ད་ཚུན་ཚོད་མངམ་ར་ལགས། ད་ད་རེས་ཀྱི་ཌོ་ལར་65ལས་ཏེ་ཌོ་ལར་200ཟིན་པའི་སྒོ་ལས་ཏེ་མགྱོནམ་འདི་གནམ་མེད་ས་མེད་མར་ཉུང་དྲགས་སྦེ་ཡར་ནུག་ཟེར་ཞུ་ནི་ལགས། གཞན་མི་གི་སྐོར་ལས་ཏེ་ང་ཞུ་ནི་མེད་ལགས། ཏེ་ང་རའི་གི་ཁ་ཐུག་ལས་འབད་བ་ཅིན་ཏེ་ང་ར་གི་ད་ང་བཅས་ར་གི་འབྲུག་ནང་འཁོད་ཀྱི་ལྟ་བཤལ་ལུ་གཙོ་བོ་བསྟེན་སྡོད་མི་ཅིག་འབདཝ་ལས་བརྟེན་ཏེ་གིས་སྦེ་ཕྱི་གླིངཔ་ཅོག་འཐདཔ་སྦེ་ང་བཅས་འབྲུག་པའི་གི་ལྟ་བཤལཔ་འདི་ཚུ་གིས་ཕན་ཐོགས་དོ་ལགས། ད་ཨ་ནི་འབད་ནི་འདི་ང་གིས་ད་འབྲུག་པའི་གི་ལྟ་བཤལ་འདི་ཨ་ཙི་གོང་འཕེལ་གཏོང་དགོ་པས་ཟེར་མནོ་སྟེ་ཡོད་ལགས། དེ་ལུ་འབྲུག་ལྟ་བཤལ་ཚོགས་སྡེ་གིས་བཀོད་མི་ནང་སྲིད་བྱུས་གསརཔ་ལས་བརྟེན་ལྟ་བཤལ་ལམ་སྟོན་པ་ཚུ་ལུ་གོ་སྐབས་ཚུ་བཟོ་ཚུགས་ཟེར་ཨིན་མས། དེ་ཡང་རྒྱལ་ཁབ་འདི་ལྟ་བཤལ་འོང་སའི་གནས་ཚད་དྲག་ཤོས་ཀྱི་ས་གོ་ཅིག་སྦེ་བཟོ་མི་དང་བསྟུན་ལམ་སྟོན་པ་ཚུ་གིས་ཁོང་རའི་ལམ་སྟོན་པའི་ལག་ཁྱེར་གྱིས་མ་དོ་བར་ཚོགས་སྡེ་ནང་ལས་ངོ་སྦྱོར་གྱི་ལག་ཁྱེར་ལེན་ནི་ནང་ཡང་སེམས་ཤུགས་བྱིན་ཚུགས་ཟེར་ཨིན་མས། ཏེ་ད་ལས་ཕར་ད་ཕྱོགས་མཐའ་རྐྱངམ་ཅིག་མེན་པར་ལགས་ལག་ཁྱེར་སོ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 ་ལགས། ད་ཅི་གོང་ལུ་ཞུ་བཟུམ་སྦེ་སི་པེ་ཤ་ལའི་ཟེ་ཤཱན་ཟེར་སྨོ་ལགས། ད་ངེའི་ཁྱད་ཆོས་འདི་ངེའི་སྤྲོ་བ་འདི་ད་ང་ར་ལམ་ལུགས་སྲོལ་བསྟེན་ཏེ་ཨིན་ཟེར། ཀལ་ཅར་རྐྱངམ་ཅིག་འབད་ནི་ག་རྐྱངམ་ཅིག་འབད་ནི་ཟེར། ལ་ལུ་ཅིག་གིས་འདི་ང་བརཌ་ཝ་ཅིང་ཟེར་བྱ་གི་རིགས་བྱ་གི་ཁྱད་ཆོས་རྐྱངམ་ཅིག་འབད་ནི་ཟེར། ལ་ལུ་ཅིག་གིས་འདི་ད་ཆུ་ནང་འགྱོ་མི་གི་འབྲུག་རེཕ་ཊིང་འདུག་པ་ལགས་སྨོ་ལགས། ཨ་ནི་བཟུམ་གྱི་ནང་ཁྱད་ཆོས་ཨ་ནི་བཟུམ་གྱི་ཁྱད་ཆོས་ང་བཅས་ཀྱི་འབྲུག་ལྟ་བཤལ་ཚོགས་སྡེ་གིས་འབད་དེ་ར་འབད་རུང་ད་ལྷན་རྒྱས་དང་གཞན་མི་ཡིག་ཚང་སོ་སོ་དང་གཅིག་ཁར་ཁ་སླབ་སྦེ་སྨོ་ལགས། དེ་ནང་ལུ་ང་བཅས་ཀྱིས་སི་པེ་ཤ་ལའི་ཟེ་ཤཱན་ལག་ཁྱེར་སོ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 ་བྱིན་ནི་གི་ཏེ་འཆར་གཞི་དེ་སྦེ་ཞུ་ནི་ལགས། དེ་བཟུམ་སྦེ་རྒྱལ་ཁབ་ནང་འོང་མི་ལྟ་བཤལཔ་ཚུ་གིས་ཁོང་དང་གཅིག་ཁར་འབྲེལ་བ་འཐབ་ནི་གི་དོན་ལས་ལམ་སྟོན་པ་ཚུ་གིས་ཡོངས་འབྲེལ་ནང་ལུ་ཁོང་རའི་ལཱ་འགན་དང་ཁ་གསལ་ཚུ་བཀོད་བཞག་དགོ་ནི་ཨིན་མས། ཏེ་སྲིད་བྱུས་གསརཔ་དེ་ལས་བརྟེན་ལྟ་བཤལཔ་ཚུ་གིས་ལམ་སྟོན་པ་ཚུ་ཁོང་ར་གིས་གདམ་ཁ་རྐྱབ་ཚུགས་ནི་ཨིན་མས། མགྱོནམ་འདི་ནཱ་འོངམ་ད་ལུ་ད་ཁོང་གིས་ཕར་ལུ་ཡང་ཅིན་མི་གཞན་མི་ལུ་དྲིས་ཡང་ཅིན་ཨིན་ཊར་ནེཊ་གུ་གཱལ་ལས་གུ་གཱལ་ནང་བལྟ་སྦེ་སྦེ་ད་ཁོ་འབད་རུང་མོ་འབད་རུང་ཨ་ནི་གོ་ནི་མས་ཟེར་བ་ཅིན་ཨ་ནི་སྦེ་གདམ་ཁ་རྐྱབ་ནི་གི་ལས་རིམ་ད་གཙོ་བོ་ར་ང་བཅས་ཀྱི་ཨིན་ཊར་ནེཊ་གི་ཐོག་ལས་དེ་ལས་ད་ཁོང་ར་གིས་འབད་དེ་ར་འབད་རུང་ད་ཚོང་ལས་ཚོང་འབྲེལ་འབད་དགོ་པས་ལགས། ད་རུང་ཁོ་གིས་སླབ་མི་ནང་ལམ་སྟོན་པ་ཚུ་གི་གནས་གོང་འདི་ཁོང་རའི་གནས་ཚད་དང་ལྡན་པའི་ཞབས་ཏོག་དང་འཁྲིལ་ཏེ་འགྱོ་འོང་ཟེར་ཨིན་མས། ཨིན་རུང་འབྲུག་ལྟ་བཤལ་ཚོགས་སྡེ་གིས་གནས་གོང་ཉུང་ཤོས་ཅིག་བཟོ་ནི་གི་འཆར་གཞི་འདུག། ཏེ་ལྟ་བཤལ་ཚོགས་སྡེ་གིས་བཀོད་མི་ནང་ལྟ་བཤལཔ་ཚུ་ཚེས་བཅུ་དང་ཆོས་ཕྱོགས་ཀྱི་ལས་རིམ་དེ་ལས་རྒྱལ་ཡོངས་ཀྱི་དུས་སྟོན་ཚུ་ནང་འགྱོ་བ་ཅིན་ལམ་སྟོན་པ་ཚུ་འཁྱིད་དགོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། གཞལམ་སྒང་རྫོང་ཁག་ནང་ལུ་ཡོད་པའི་གི་ཏེ་བུ་ལི་མཚོ་འདི་འདས་པའི་གི་ལོ་ཚུ་ནང་ལུ་ཏེ་ནང་འཁོད་དང་ཕྱིའི་ལྟ་བཤལཔ་གཉིས་ཆ་ར་གི་དོན་ལུ་ཏེ་ཡོངས་གྲགས་ཅིག་སྦེ་ཡོདཔ་ཨིན། ཨིན་རུང་ད་ལྟོ་ཚུན་ཚོད་ཏེ་མཚོ་འདི་མཇལ་བར་འགྱོ་ནི་གི་དོན་ལུ་ཏེ་འཁོར་ལམ་གྱི་གནས་སྟངས་འདི་སྐྱོ་དྲགས་ཅིག་སྦེ་ཡོད་རུང་ཏེ་འཕྲལ་ཁམས་ཅིག་ཁར་ལུ་འཁོར་ལམ་ཉམས་བཅོས་འབད་མི་དང་གཅིག་ཁར་ལུ་ཏེ་རྩི་ནག་ཡང་བཏང་སྟེ་ཡོདཔ་ལས་ཏེ་ད་ལས་ཕར་འཁོར་ལམ་དང་འབྲེལ་བའི་གི་སྟབས་མ་བདེཝ་ཡོད་མི་འདི་སེལ་ཚུགས་ཏེ་ཡོདཔ་ཨིན་མས། ནད་ཡམས་ཀྱི་དུས་ཚོད་ཁར་ཨིན་རུང་ཁེངས་བུ་ལི་ལུ་ཉིནམ་རེ་ནང་མཚོ་མཇལ་མི་མ་ཆད་པར་འོང་དོ་ཡོདཔ་ཨིན་མས། དེ་ནང་དོ་ཉིད་ལས་གནམ་དགུན་གྱི་སྐབས་ལུ་མཚོ་མཇལ་མི་ལེ་ཤ་སྦེ་འོང་མི་གི་དུས་ཚོད་ཨིནམ་ལས་ཉིནམ་རེ་ནང་མི་100ལས་བཅད་དེ་འོང་དོ་ཡོདཔ་སྦེ་བཤད་ཅི། ཏེ་བྱིན་རླབས་ཅན་གྱི་བུ་ལི་མཚོ་འདི་ལུང་ཕྱོགས་འདི་ནང་གི་གནས་བདག་བུ་ལི་མན་མོ་ཟེར་མི་གི་གནས་ཁང་ཨིནམ་སྦེ་ཡིད་ཆེས་བསྐྱེད་དེ་མཚོ་མཇལ་བར་འོང་དོ་ཡོདཔ་ཨིན་མས། མཚོ་འདི་ཡང་མི་ཚུ་སྣུམ་འཁོར་བཞག་སའི་ས་གོ་ནང་ལས་དུས་ཡུན་སྐར་མ་10་དེ་ཅིག་རྐང་སྟོང་སྦེ་འགྱོ་བའི་ཤུལ་མཚོ་ཡོད་སའི་ས་གོ་ནང་ལུ་ལྷོདཔ་ཨིན་མས། ཏེ་ཨ་རྟག་འབད་བ་ཅིན་བུ་ལི་སློབ་གྲྭ་ལྟེ་བ་ལས་བུ་ལི་མཚོ་གི་འཛུལ་སྒོ་ཚུན་འཁོར་ལམ་ཚུ་ཧ་ཀ་ཧོ་ཀ་གི་གནས་སྟངས་སྐྱོ་དྲགས་སྦེ་ཡོད་རུང་ད་རེས་ཀི་ལོ་མི་ཊར་4་དེ་ཅིག་ཡོད་མི་འཁོར་ལམ་ཚུ་བཅོ་ཁ་རྐྱབ་ཚར་ཏེ་ཡོདཔ་བཤད་ཅི། ཨལ་ག་ཏེ་མ་བཏངམ་ད་འདི་ཨ་ནི་འདི་ཧ་ཀ་ཧོ་ཀ་སྦེ་ཧེ་མ་འདི་ག་རི་ར་མ་ཐལ་བ་འདི་པོ་ཏ་འདི་ཚུ་འདི་མ་པ་ལས་ར་ལས་ཡར་འགྱོ་མི་ཚུགས། ཧེ་མ་འདི་ཨ་ནི་འདམ་པ་ནང་འབད་འབད་ལམ་འདི་ཚུ་ཨ་ནི་ལྷོ་རི་འགྱོ་རུང་མི་འགྱོ་རུང་ལམ་མི་ཐལ་ལགས། ད་འདི་སི་ནང་བཏང་ཞིནམ་ལས་འདི་གནམ་བྱཱར་འགྱོ་རུང་དགུན་འགྱོ་རུང་ཐོགས་ཆགས་མེད་པར་འགྱོ་ཚུགས་པས་ལགས། འཁོར་ལམ་ཉམས་བཅོས་འབད་མི་འདི་གིས་མཚོ་མཇལ་མི་རྐྱངམ་ཅིག་གིས་མ་དོ་བར་ས་གནས་ནང་སྡོད་མི་ཚུ་ལུ་ཡང་ཕན་སྦོམ་སྦེ་ར་ཐོགས་ཚུགས་པས། ཏེ་འཁོར་ལམ་ཉམས་བཅོས་ཀྱི་ལཱ་འདི་ན་ཧིང་སྤྱི་ཟླ་11་པའི་ནང་ལས་འགོ་བཙུགས་ཏེ་མདང་ཞག་སྤྱི་ཟླ་4་པའི་ནང་ལུ་མཇུག་བསྡུ་ཚུགས་ནུག། ཨིན་རུང་རྒེད་འོག་གི་འགོ་ཁྲིདཔ་ཚུ་གིས་སླབ་མིའི་ནང་མཚོ་མཇལ་བར་འོང་མི་མང་སུ་སྦེ་འོང་ནི་འགོ་བཙུགས་པའི་ཤུལ་ལམ་ཉམས་བཅོས་ཀྱི་ལཱ་འགོ་ཐོག་དང་པ་འདི་སྤྱི་ལོ་2019་ལས་ར་འགོ་བཙུགས་ཡི་ཟེར་ཨིན་མས། ལམ་ཉམས་བཅོས་དང་གཅིག་ཁར་ལམ་དང་ཕྱགས་སྙིགས་བླུག་སའི་ཧོད་ཚུ་བཞག་ཡོདཔ་མ་ཚད་མི་ལམ་དང་ཆབ་གསང་དེ་ལས་གཞན་མི་མཐུན་རྐྱེན་ཚུ་ཡང་བཙུགས་ཡི་ཟེར་བཤད་ཅི། ད་དང་པ་ར་དྲི་བ་བཀོདཔ་ད་ལུ་མར་ལུ་ག་རི་ག་བཟུམ་གྱི་གནས་ཚུལ་ཨིན་ན་ག་རི་ག་བཟུམ་ཐལཝ་ཨིན་ན་ཟེར། ཁོང་གི་མནོ་ས་ལུ་འདི་ཧེ་མ་བཟུམ་སྦེ་ར་ང་བཅས་ཀྱི་ཏེ་ལམ་འདི་ད་ཧ་ཀ་ཧོ་ཀ་ཡོད་པའི་གི་སྣང་བ་ཤར་ཏེ་གི་སྦེ་སྡོད་ནུག་ཞུ་ནི་ལགས། ད་ད་རིས་གོ་སྐབས་ཐོབ་ད་ལུ་ཟེར་བཞག་དགོ་པས། ང་བཅས་ཀྱི་ནཱ་ལུ་མཚོ་མཇལ་མི་གནས་མཇལ་མི་ག་ཨིན་དེ་འབད་རུང་དག་པ་ལས་སྦེ་མཚོ་གི་འཛུལ་སྒོ་ཚུན་ཚོད་ད་ག་ར་ང་བཅས་ནི་བཏང་སྦེ་བདེ་ཏོག་ཏོ་སྦེ་བཟོ་ཚར་ཡི་ཟེར་ཞུ་ནི་ལགས། འཁོར་ལམ་ཉམས་བཅོས་ཀྱི་ལཱ་དེ་ཡང་རྒྱ་གར་གཞུང་གི་གོང་འཕེལ་ཆུང་བའི་མ་དངུལ་རྒྱབ་སྐྱོར་ནང་ལས་དངུལ་ཀྲམ་ས་ཡ་14་ཟད་འགྲོ་བཏང་སྟེ་སྦེ་འབད་ནུག། ཏེ་བུ་ལི་མཚོ་དེ་གཞལམ་སྒང་ཁྲོམ་ལས་ཀི་ལོ་མི་ཊར་56་དེ་ཅིག་གི་ས་ཁར་ཆགས་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཧྥ་རན་སི་གི་གསོ་བའི་དབང་འཛིན་ཚུ་གིས་ཏེ་ནད་གཞི་ཀོ་བིཌ་19་གི་སྨན་ཁབ་ཚུ་ལས་བརྟེན་ཏེ་གིས་སྦེ་ཏེ་ཁོང་ར་གི་ཟླ་ཁྲག་གི་ཐད་ཁར་ལུ་འགྱུར་བ་འགྱོ་ཡོད་པའི་གི་དོགས་པ་ཡོད་མི་ཏེ་ཨམ་སྲུ་ཚུ་གི་གནད་དོན་འདི་ཏེ་སྙན་ཞུ་འབད་དགོ་པས་སླབ་སྟེ་འདུག། ཏེ་རྒྱལ་ཡོངས་སྨན་བཅོས་ཉེན་སྲུང་ལས་སྡེ་གིས་ཏེ་གྲོས་འཆར་དེ་སྦེ་བཀོད་མི་འདི་ཡང་ཏེ་རྒྱལ་ཁབ་འདི་ནང་ལུ་ཨམ་སྲུ་ཚུ་ལུ་ཕའི་ཛར་དང་ཏེ་མོ་ཌར་ན་གི་སྨན་ཁབ་ས་ཡ་70་རྐྱབ་མི་འདི་གིས་གནོད་ཉེན་འབྱུང་སྲིད་མི་ཚུ་ཏེ་ཞིབ་དཔྱད་འབད་ནི་གི་དོན་ལུ་ཨིན་མས། རྒྱལ་ཡོངས་སྨན་བཅོས་ཉེན་སྲུང་ལས་སྡེ་གིས་གཟའ་ལྷགཔ་གི་ཚེ་ཨམ་སྲུ་ཚུ་ལུ་གསལ་སྟོན་གྱི་དྲི་ཤོག་ནང་བརྡ་དོན་ཁ་གསལ་ཚུ་ག་དེ་མང་མང་བྱིན་ཚུགསཔ་ཅིག་བྱིན་དགོ་པས་བཤདཔ་ཨིན་མས། ཏེ་ལས་སྡེ་འདི་གིས་བཀོད་མི་ནང་ཨམ་སྲུ་11000་དེ་ཅིག་གིས་དྲུང་འཚོ་ཚུ་ལུ་སྨན་ཁབ་ཚུ་ལས་བརྟེན་ཁོང་རའི་ཟླ་ཁྲག་གི་ཐད་ཁར་འགྱུར་བ་འགྱོ་སྟེ་ཡོད་པའི་སྙན་ཞུ་འབད་དེ་འདུག། དེ་ཡང་ཁོང་ཆ་ཁྱབ་ཀྱིས་ཟླ་ཁྲག་ཚུ་ཏན་ཏན་སྦེ་མི་འོང་དོ་ཡོད་པའི་ཁར་ཨ་རྟག་དང་ཕྱདཔ་ད་མང་སུ་ཅིག་དང་ཡང་ན་ཉུང་སུ་ཅིག་འོང་མི་ཚུ་རྩིས་ཏེ་ཟླ་ཁྲག་གི་ནད་རྟགས་ཚུ་ཚབས་ཆེན་སྦེ་མི་ཐོན་ཟེར་བཤད་དེ་འདུག། ཏེ་འདས་པའི་བདུན་ཕྲག་ནང་ཚན་རིག་གོང་འཕེལ་གྱི་དུས་དེབ་ནང་པར་སྐྲུན་འབད་མི་ཞིབ་འཚོལ་དང་འཁྲིལ་བ་ཅིན་བསམ་ལེན་བཀོད་མི་བརྒྱ་ཆ་42་ཀྱིས་སྨན་ཁབ་རྐྱབ་པའི་ཤུལ་མ་ཟླ་ཁྲག་མང་སུ་ཅིག་འོང་སྟེ་ཡོདཔ་སྦེ་མཐོང་ནུག། དོ་རུང་ཞིབ་འཚོལ་སོ་སོ་ཅིག་ནང་ཡང་སྨན་ཁབ་མ་རྐྱབ་མི་ཨམ་སྲུ་ཚུ་དང་ཕྱདཔ་ད་སྨན་ཁབ་རྐྱབ་མི་ཚུ་ལུ་ཟླ་ཁྲག་འདི་ཡུདཔ་ཅིག་ཉིནམ་གཅིག་དེ་ཅིག་གི་ཕྱིས་སུ་ཅིག་སྦེ་འོང་སྟེ་འདུག་ཟེར་ཨིན་མས། ཏེ་བི་བི་སི་གི་སྙན་ཞུ་དང་འཁྲིལ་བ་ཅིན་མོ་ནད་མཁས་མཆོག་ཚུ་གིས་དེ་བཟུམ་གྱི་སྟབས་མ་བདེཝ་དུམ་གྲ་རེ་ཐོན་མི་འདི་ཚ་གྱང་ཆེ་བའི་གནད་དོན་ཅིག་མེན་ཟེར་བཤད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། དྲོ་པ་ཏི་མུར་མུ་འདི་ཏེ་རྒྱ་གར་གྱི་སྲིད་འཛིན་15་པ་སྦེ་ཏེ་བཙག་འཐུ་འབད་དེ་ཡོདཔ་ད་ཏེ་མོ་ར་སན་ཐཱལ་མི་རིགས་ཀྱི་ནང་ལས་ཏེ་ཨམ་སྲུ་སྲིད་འཛིན་དང་པ་ཨིན་མི་ཁར་ཏེ་རྒྱལ་ཁབ་འདི་ནང་ལུ་ཨམ་སྲུ་སྲིད་འཛིན་གཉིས་པ་ཨིན་མས། ཏེ་མོ་གིས་ད་རེས་ཕྱག་ཞུ་བའི་བསྒང་ཡོད་མི་སྲིད་འཛིན་རམ་ནཱཐ་ཀོ་བིནད་ཀྱི་ཚབ་མ་སྦེ་ཏེ་ཕྱག་ཞུ་ནི་ཨིནམ་ད་ཏེ་ད་རེས་ཀྱི་སྲིད་འཛིན་གྱི་གནས་ཡུན་འདི་གཟའ་ཟླཝ་གི་ཚེ་རྫོགསཔ་ཨིན་མས། སྐྱེས་ལོ་64་ལང་མི་སྲིད་འཛིན་གསརཔ་འདི་ཨོ་ཌི་ཤ་མངའ་སྡེ་ནང་ལས་བི་ཇེ་པི་ཚོགས་པའི་འཐུས་མི་ཅིག་ཨིན་མས། ཏེ་མོ་གིས་སློབ་དཔོན་སྦེ་ཕྱག་ཞུ་ཡོདཔ་མ་ཚད་ཊའི་བཱལ་མི་རིགས་དང་འབྲེལ་བའི་ཐོབ་དབང་གི་གནད་དོན་ཚུ་ནང་བརྩོན་ཤུགས་བསྐྱེད་དེ་བཅའ་མར་གཏོགས་མི་ཅིག་ཡང་ཨིན་མས། དེ་བཟུམ་སྦེ་མོ་གིས་བི་ཇེ་པི་ཚོགས་པའི་ཁྲིམས་དོན་དང་ཇར་ཁནཌ་མངའ་སྡེའི་སྤྱི་ཁྱབ་སྦེ་ཡང་ཕྱག་ཞུ་སྟེ་འདུག། ཏེ་སྲིད་འཛིན་གྱི་གོ་གནས་ཀྱི་དོན་ལུ་དོ་འགྲན་འབད་མི་ལྡོག་ཕྱོགས་ཚོགས་པའི་འཐུས་མི་ཅིག་ཨིན་པའི་ཁར་ཉམས་མྱོང་ཅན་གྱི་འཐུས་མི་ཅིག་ཨིན་མི་ཡཤ་ཝནྟ་སིན་ཧ་དང་ཕྱདཔ་ད་དྲོ་པ་ཏི་མུར་མུ་གིས་ཚོགས་རྒྱན་མཐོ་ཤོས་ཅིག་སྦེ་ཐོབ་སྟེ་གདམ་འཐུ་གྲུབ་ནུག། མོ་ར་སྲིད་འཛིན་གྱི་འདེམས་ངོ་སྦེ་ཡང་བི་ཇེ་པི་དང་སྲིད་ཚོགས་འདི་དང་འབྲེལ་བའི་གཞན་མི་ཚོགས་པ་ཚུ་གིས་མིང་ཐོ་ཁལ་གཅིག་བཀོད་མི་ཚུ་གུ་གྲོས་བསྡུར་མཐིལ་ཕྱིན་སྦེ་འབད་བའི་ཤུལ་མ་གདམ་འཐུ་འབད་དེ་འདུག། ཏེ་རྒྱ་གར་ལུ་སྲིད་འཛིན་འདི་རྒྱལ་ཁམས་ཀྱི་དབུ་ཁྲིད་ཨིན་རུང་འཛིན་སྐྱོང་གི་དབང་ཚད་མེདཔ་ཨིན་མས། རྒྱལ་ཁབ་འདི་ནང་སྲིད་འཛིན་འདི་ཡང་ཚོགས་ཁང་གཉིས་ཆ་རའི་འཐུས་མི་དང་མངའ་སྡེ་དང་སྤྱི་མཐུན་གཞུང་དབང་ལྷན་འཛོམས་ཚུ་གིས་གདམ་འཐུ་འབདཝ་ཨིན་མས། ད་རུང་ཤུལ་མའི་ཟླཝ་ནང་རྒྱ་གར་གྱི་ཁྲིམས་བཟོ་མི་ཚུ་གིས་སྲིད་འཛིན་འོགམ་བཙག་འཐུ་འབད་ནི་གི་དོན་ལུ་ཡང་ཚོགས་རྒྱན་བཙུགས་ནི་ཨིན་མས། ཏེ་བི་ཇེ་པི་ཚོགས་པ་གིས་སྲིད་འཛིན་འོགམ་གྱི་དོན་ལུ་ད་རེས་ཝེསཊ་བེང་གཱལ་གྱི་སྤྱི་ཁྱབ་སྦེ་ཕྱག་ཞུ་བའི་བསྒང་ཡོད་མི་ཇག་དིབ་དྷན་ཁར་འདི་ཁོང་རའི་འདེམས་ངོ་སྦེ་གསལ་བསྒྲགས་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ཚར་གཅིག་ཞུ་གེ། ལྟ་བཤལ་ལམ་སྟོན་པ་ཚུ་གིས་ཏེ་སྲིད་བྱུས་གསརཔ་ལས་བརྟེན་ཏེ་ཁེ་ཕན་བཟོ་ཚུགས་པའི་གི་རེ་བ་འདུག། པདྨ་དགའ་ཚལ་རྫོང་ཁག་ནང་ལུ་ཡོད་པའི་སྨན་ཆུ་ཕན་བདེ་ཚོགས་པ་གིས་ཏེ་རུལ་མ་བཏུབ་པའི་གི་འགྱིབ་ཀྱི་ཕོརཔ་ཐ་ལི་གི་ཚབ་སྦེ་ཏེ་རུལ་བཏུབ་པའི་གི་ཕོརཔ་ཐ་ལི་ཚུ་བཟོ་དོ་ཡོདཔ་ཨིན་མས། རྒྱ་གར་གྱི་དྲོ་པ་དི་མུར་མུ་འདི་ཏེ་སྲིད་འཛིན་15པ་སྦེ་བཙག་འཐུ་འབད་དེ་འདུག། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་སྐོར་ལས་ཞུ་བ་ཅིན་ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ཏེ་ནངས་པ་ལས་ཉིནམ་གཉིས་ཀྱི་རིང་ལུ་རྒྱལ་ཁབ་ཀྱི་ལྷོ་ཕྱོགས་དང་ཤར་ཕྱོགས་ཀྱི་ས་གནས་ཚུ་ནང་ལུ་ཏེ་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞན་མི་ས་གནས་ཚུ་ནང་འབད་བ་ཅིན་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་བཟུམ་སྦེ་ལྷོ་དང་ཤར་ལྷོ་ཁ་ཐུག་གི་ཏེ་ས་གནས་ཚུ་ནང་ལུ་གློག་འགེབས་ནི་བཟུམ་ཅིག་ཡང་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ད་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ཏེ་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ང་བཅས་རའི་རྒྱལ་ཁབ་ནང་ལུ་ཏེ་ཞལ་འདེབས་ཚུ་བསྡུ་དོ་ཡོདཔ་ལས་ཏེ་དེ་ཚུ་བསྡུ་བའི་སྐབས་ལུ་ཡང་བསྡུ་ཆོགཔ་དང་མ་ཆོག་པའི་གི་ལམ་ལུགས་དེ་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ལས་རིམ་འཕྲོ་མཐུད་དེ་ཕུལ་འོང་ཟེར་ཨིན་ན། དབང་འདུས་ཕོ་བྲང་རྫོང་ཁག་ཨ་ཐང་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒེད་འོག་གི་དོན་ལུ་ཁྱིམ་སྲུངཔ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་40གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རྒེད་འོག་བདག་སྐྱོང་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་25གི་ནང་འཁོད་བཙུགས་གནང་ཟེར་མས། ཏེ་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་གདམ་འཐུ་དྲི་ལན་གྱི་སྐབས་ལུ་ངོ་མ་སྦེ་ར་གསལ་སྟོན་འབད་དགོཔ་དང་ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་17915502དང་77601321321གི་ཐོག་ལས་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་རྟག་པ་གི་གློག་ཐག་ཀེ་ཝི་11འབད་མི་འདི་སྤོ་ནི་ཨིནམ་ལས་སྤྱི་ཟླ་བདུན་པའི་གི་སྤྱི་ཚེས་23གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་རྟག་པ་སྟོད་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་ཁྲེལ་དགོངས་ཡངས་ཨང་1250གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་གྱི་ཅ་ཆས་དང་སྣུམ་འཁོར་སོར་ཐེབས་ཅ་ཆས་བཀྲམ་སྤེལ་དེ་ལས་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་གི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་3གྱི་དྲོ་པ་ཆུ་ཚོད་11གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་02-322600དང་གློག་འཕྲིན་ཁ་བྱང་ procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་འགྱོ་གེ་སྨོ། འགྱོ་གེ། Planets revolving around the sun. གནམ་སྟོང་མི་བུ་ལུ་ང་བཅས་ཉིམ་འདི་འོད་དང་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདི་འོང་། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཁྱོད་ཀྱིས་ཨ་མ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དརསི་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་འདུག། དེ་འབདཝ་ད་འདྲོག་མ་དགོ་ཨ་རྒས་ཡོད་པ། གེ། ད་རིས་གནམ་མེད་ས་མེད་སྤྲོ་བ་ཐོན། ཨིན་ན། ཏེ་སྤྲོ་བ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ། བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་སྤྱི་སྐྱོན་དགུན་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁབ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་དཔེ་སྡེར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་སའི་གི་ཧེ་གི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། ལགས་སོ། ད་རུང་ཡང་བསྐྱར་དུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་ཅི་ང་བཅས་ལས་རིམ་ནང་ལུ་གཙོ་བོ་ར་ཏེ་ད་རེས་ཞལ་འདེབས་དང་འདི་ཚུ་བསྡུཝ་ད་ལུ་ཏེ་འབད་ཆོགཔ་མ་ཆོགཔ་གི་ལམ་ལུགས་འདི་ཚུ་ག་དེ་སྦེ་ཡོད་ག་ག་གིས་འབད་ཆོགཔ་ཨིན་ན་ཨ་ནི་གུ་གཞི་བཞག་ཞིནམ་ལས་སྦེ་ང་བཅས་ཀྱིས་གྲོས་བསྡུར་གྱི་ལས་རིམ་འདི་ཕུལ་ཡི་ཟེར་ཞུ་ནི། ད་རུང་ཏེ་ང་བཅས་ལས་རིམ་འདི་འཕྲོ་མཐུད་དེ་ར་ཕུལ་ནི། ད་ལས་རིམ་འཕྲོ་མཐུད་ནང་ལུ་ཏེ་ངེའི་སྐུ་རིམ་འདི་ཚུ་ངོ་སྤྲོད་ཞུ་དགོཔ་མེད་ལགས། ད་ཅི་ལས་ང་གིས་ངོ་སྤྲོད་མ་ཚང་བཏུབ་པ་རེ་ཞུ་ཚར་ཡི། ད་ཕྲང་ཕྲང་ས་ར་ད་ང་བཅས་ནཱ་ལས་ཏེ་གྲོས་བསྡུར་གྱི་ལས་རིམ་འདི་ཕུལ་གེ་ཟེར་ཞུ་ནི། ལགས་སོ། ད་ང་བཅས་ནཱ་མདོ་ཆེན་ངོ་ཚབ་ལུ་སྦེ་ད་ལོག་ནཱ་ལས་ར་འགོ་བཙུགས་དགོ་ནི་མས་ལགས། ད་ཅི་མ་པ་ད་ཅི་ང་བཅས་ལོ་རྒྱུས་འདི་ད་མི་སྡེ་བརྡ་བརྒྱུད་དང་འདི་ཚུ་ནང་ལས་ཕར་སྦེ་དེ་སྦེ་ཞུ་ཡི་ལགས། ཨིན་རུང་ད་རེས་ནངས་པ་ཅིག་ང་བཅས་ག་དེ་སྦེ་འདུག་ཟེར་བ་ཅིན་རང་གི་གཡུས་སྒོ་ཅིག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་གཡུས་སྒོ་ནང་གི་མི་སེར་ག་ར་ད་འདི་ང་བཅས་གཡུས་ཁ་གི་ལྷ་ཁང་བཞེངས་ནི་འབད་རུང་འདྲ། ལྷ་ཁང་ནང་གི་སྐུ་ཅིག་བཞེངས་ནི་འབད་རུང་འདྲ། དེ་མེན་པའི་ང་བཅས་གཡུས་ཁ་ལུ་སྟབས་བདེ་མ་བདེ་ཐོནམ་འདྲཝ་ཅིག་འབད་བ་ཅིན་འདི་ཚུ་གིས་ག་ར་ཏི་རུ་བསྡུ་ཞིནམ་ལས་སྦེ་ཏེ་ཕར་ཏེ་རང་གི་གཡུས་ཀྱི་དོན་ལུ་སྦེ་དེ་སྦེ་ཕུལ་མི་དང་དེ་ལས་གཡུས་ཁ་གི་ང་བཅས་སྒོ་ཤིང་ཉེན་ཤིང་ཚུ་གི་ཁ་ཐུག་ལས་འདི་དགོཔ་སྦེ་ཏེ་ཁོང་གིས་ཞུ་བ་འབད་དེ་གིས་སྦེ་ཏེ་ད་མ་པ་ལས་ཧ་ལམ་ད་དགའ་སྐྱོ་ར་མེད་པར་སྤྲོད་དགོཔ་ཐལ་སོངམ་བཟུམ་གྱི་ཨ་ནི་བཟུམ་གྱི་གནས་སྟངས་ཡང་ཤར་ནི་འདུག་པ་ལགས། ཨ་ནི་འབདཝ་ད་འདི་ཚུ་ཅིག་ད་ད་རེས་ཀྱི་ཨ་ནི་བསྡུ་ལེན་གྱི་གྲངས་སུ་ཚུད་ག་མི་ཚུད་ག་འདི་ག་དེ་སྦེ་ཨིན་ན་ཟེར་ཨ་ནི་ཅིག་ང་བཅས་ར་བཀའ་ཁྲིམས་བཀོད་འཛིན་གྱི་ཁ་ཐུག་ལས་འདི་ལུ་ལམ་ལུགས་ཅིག་ཡོད་ག་ཟེར་ཨ་ནི་ཅིག་ཞུ་ད་ནི་སྦེ་ལགས། ལགས། བཀའ་དྲིན་ཆེ་ལགས། མ་པ་འདི་ནི་ང་བཅས་ར་སྲོལ་འཛིན་དང་འབྲེལ་བ་ཡོད་པའི་གི་ཏེ་མཐུན་རྐྱེན་ཏེ་ཉམས་གསོ་འབད་ནི་དང་ཏེ་དེ་ལས་འདི་གསར་བཞེངས་འདི་ཚུ་གི་ཐད་ཁར་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གཡུས་ཁ་ལུ་ཏེ་བསྡུ་ལེན་འབད་ནི་གི་ལམ་ལུགས་འདི་ཚུ་འདི་ཏེ་རོགས་སྲོལ་འཛིན་གྱི་ཁ་ཐུག་ལས་ཏེ་ལམ་ལུགས་གཞི་བཙུགས་ཏེ་འདུག། ཏེ་འདི་ཚུ་ཡང་གནང་བ་ཞུ་སྟེ་ར་འབད་དགོ་ཟེར་ཞུ་ནི་སྦེ་ལགས། ལགས། གནང་བ་ཞུ་དགོ་མི་འདི་ཏེ་གཙོ་བོ་ར་རོགས་ང་ར་གི་ཤེས་བྱའི་ཐོག་ནས་ཞུ་དོ་ཅིག་འབད་བ་ཅིན་ཏེ་གཙོ་བོ་ར་ང་བཅས་ར་ལྷ་ཁང་འདི་ཉམས་གསོ་འབདཝ་ད་ལུ་དེ་གི་ལམ་ལུགས་ཅིག་འདུག་ལགས། ཏེ་ནི་ལམ་ལུགས་ལུ་ཡང་གནས་དགོ་ནི་མས། ཏེ་ཏི་རུ་བསྡུ་ག་དགའཝ་སྦེ་འབད་དཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་སྲོལ་འཛིན་གྱི་ཏེ་ད་ང་བཅས་ར་གི་ལམ་ལུགས་དང་ཏེ་དེ་ལས་ང་བཅས་ར་གི་ལྷ་ཁང་དགོན་སྡེ་གི་བཟོ་རྣམ་འདི་ཚུ་ལས་ཏེ་ལྟ་མ་ཐོག་བྱུང་ནི་གི་ཉེན་ཁ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་གནང་བ་གི་ལམ་ལུགས་ཅིག་ཡོདཔ་ལས་བརྟེན་ཏེ་གིས་ཏེ་གནང་བ་ཞུ་ཡང་ཞུ་དགོ། ཏེ་ཞུཝ་དང་གཅིག་ཁར་ལུ་ཏེ་ང་བཅས་ར་རོགས་ནཱ་སྲོལ་འཛིན་གྱི་ཁ་ཐུག་ལས་ཏེ་ནི་གི་མཁས་རིག་གི་བསླབ་བྱ་འདི་ཚུ་གནང་། ཏེ་ང་བཅས་ར་གི་ལམ་དང་ཕུ་གི་ལམ་ལུགས་འདི་ཚུ་གྲུ་མ་ཉམས་པར་སྦེ་བཞག་ནི་གི་ཐབས་ཤེས་ལུ་ཡང་ཏེ་ཕན་སྦོམ་སྦེ་ར་ཐོགས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་བསྡུ་ལེན་ཟེར་བའི་སྒང་ལས་གནང་བ་འདི་ཨིན་ཅི་མིན་ཅི་ར་དགོ། གནང་བ་ལ་ལུ་ཅིག་ཆོས་དད་ལྷན་ཚོགས་ལས་ཞུ་དགོ། ཐོ་བཀོད་ཡོད་མི་འདི་ཚུ་གི་ཐད་ཁར། ཏེ་ཐོ་བཀོད་མེད་མི་གི་ཏེ་ང་བཅས་ར་གཡུས་ཁ་གི་ལྷ་ཁང་དགོན་སྡེ་བཟུམ་ཅིག་འབད་བ་ཅིན་ཏེ་ནི་སྲོལ་འཛིན་ལྷན་ཁག་ལས་ཏེ་གནང་བ་ཞུ་དགོ། ཏེ་དེ་མེན་མི་གི་ང་བཅས་ར་མི་སྡེ་ནང་ལུ་སྟབས་མ་བདེཝ་བྱུངམ་འདྲཝ་ཅིག་འབད་བ་ཅིན་ད་ཏེ་ང་བཅས་ར་ལུ་སྨན་བཅོས་ཀྱི་ཏེ་སྐྱིད་སྡུག་རེ་ཕོགཔ་འདྲཝ་ཅིག་འབད་བ་ཅིན་ཏེ་དེ་གི་ཐད་ཁར་གནང་བ་འདི་ང་བཅས་བཀའ་ཁྲིམས་བཀོད་འཛིན་ལས་ཞུ་དགོ། ཏེ་ནི་ཧམ་པ་གསུམ་སྦེ་ཡོད། ཏེ་ནི་འབད་ཐངས་ཀྱི་ལམ་ལུགས་ཡང་མ་འདྲཝ་འདུག། ད་དཔེར་ན་སྲོལ་འཛིན་ལྷན་ཁག་དང་སྲོལ་འཛིན་ལས་ཁུངས་དང་ཏེ་ནཱ་ཆོས་དད་ལྷན་ཚོགས་ཀྱི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་ཧེ་མ་ར་རོགས་ཟད་རྩིས་ཅིག་ཕུལ། ཏེ་སྔོན་རྩིས་ཅིག་ཕབ་སྦེ་སྦེ་དེ་དང་འཁྲིལ་ཏེ་གནང་བ་གནང་ཞིནམ་ད་ཏེ་དེ་གི་རྒྱབ་ལས་རོགས་ཁོང་ར་གིས་ལྟ་རྟོག་འབད་ནི་འདུག། ཏེ་དེ་མ་ཚད་ནཱ་ཆོས་དད་ལྷན་ཚོགས་ཀྱི་བཟུམ་ཅིག་འབད་བ་ཅིན་ཏེ་ཤུལ་ལས་ང་བཅས་ར་ ང་བཅས་ར་གི་ད་Royal Audit Authority ཟེརཝ་མས། ད་ཁོང་གི་ཁ་ཐུག་ལས་རྩིས་ཞིབ་ཀྱི་ཁ་ཐུག་ལས་ཏེ་རོགས་ནི་རྩིས་བདའ་བཏང་སྟེ་གི་སྦེ་ཞིབ་དཔྱད་རྐྱབ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ད་བཀའ་ཁྲིམས་བཀོད་འཛིན་གྱིས་འབད་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ཏི་རུ་འདི་ལག་ལེན་འཐབ་པའི་སྒང་ལས་ར་དེ་ནང་ལུ་ཨིང་སྐད་ནང་ཞུ་བ་ཅིན་control mechanism ཟེར་ཧེ་མ་ལས་ར་ང་བཅས་ཀྱི་འཛིན་སྐྱོང་དང་ཐབས་ཤེས་ཀྱི་ལམ་ལུགས་འདི་སྒྲིང་སྒྲིང་ཡོདཔ་ལས་བརྟེན་ཏེ་གི་ཏེ་ཤུལ་ལས་ང་བཅས་གནམ་མེད་ས་མེད་འདི་རྩིས་བདའ་བཏང་དགོ་པའི་མེད། ཏེ་ཧེ་མ་འགོ་ལས་འགོ་དང་འགོ་ལས་ར་ང་བཅས་ཀྱི་ཏི་རུ་འདི་ཏེ་ཨེ་ཀའུནཊ་ཅིག་ནང་ལུ་བདག་འཛིན་འབད་ཏེ་དེ་གི་ཏི་རུ་འདི་ད་ཅི་ལོག་སྟེ་ར་ཞུ་དགོ་པས། ཏེ་ཏི་རུ་འདི་ང་བཅས་ཀྱིས་མར་ཕྲང་ཕྲང་ས་མར་ལུ་སྤྲོད་འབདཝ་ད་ལུ་དེ་ད་ལུ་ཤུལ་ལས་ང་བཅས་གནམ་མེད་ས་མེད་སྟབས་མ་བདེཝ་སྦེ་སྦོམ་སྦེ་མི་འབྱུང་པས་ལགས། ད་ཨ་ནི་འབད་ནི་འདི་གིས་ང་བཅས་ལམ་ལུགས་ལས་སྡེ་གསུམ་ཆ་ར་གི་ཁ་ཐུག་ལས་ལམ་ལུགས་ཨ་ནེ་སྦེ་གཞི་བཙུགས་ཡོད་འབདཝ་ད་ལུ་ཏེ་མི་སེར་གྱི་ཁ་ཐུག་ལས་ཏེ་ཏི་རུ་འདི་ཡར་ཞལ་འདེབས་ཕུལ་འབདཝ་ད་ལུ་ཏེ་ཡིད་ཆེས་འདྲོངས་ཚུགས་ནི་ནང་ལུ་ཁེ་ཕན་སྦོམ་སྦེ་ར་མཐོང་ཟེར་ཞུ་ནི་སྦེ་ཨིན། ལགས། བཀའ་དྲིན་ཆེ། ལགས། ད་ནཱ་ལུ་ལོག་ཞུ་དགོ་ན་ཆེ་བསྟོད་ལྷན་ཚོགས་ཀྱི་ཁ་ཐུག་ལས་ལགས། ད་དྲི་བ་འདི་འདི་ར་ཨིན་ལགས། ད་ནཱ་ལས་ལོག་ལོག་སྟེ་ར་གསུངས་ཏེ་ཨ་ནི་འབདཝ་ད་ལུ་འདི་ཚུ་ང་བཅས་ར་གཡུས་སྒོ་ནང་ལས་ཕར་ད་རང་ཡང་གཡུས་ཁ་གི་མི་ཅིག་འབདཝ་ད་ལུ་རང་གི་གཡུས་ཁ་ལས་དེ་བཟུམ་གྱི་ལོ་རྒྱུས་འདི་ཚུ་གོ་བས། དེ་བཟུམ་སྦེ་རང་གི་ཆ་རོགས་ད་ལྟོ་ཚང་འཆམ་མཐུན་འདི་ཚུ་ཡང་ད་ད་རེས་ང་བཅས་གཡུས་ཁ་ལུ་ཨ་ནི་བཟུམ་གྱི་ལས་རིམ་ཅིག་བརྩམས་དོ། ད་ཨ་ནི་གི་དོན་ལུ་ཏི་རུ་ཨ་ནེམ་ཅིག་བཏང་དགོ་ཟེར་སྦེ་ད་ཨ་ནི་བཟུམ་གྱི་སྲོལ་འདི་ཚུ་ལེ་ཤ་ཅིག་ར་འདུག་པ་ལགས། ཨ་ནི་འབདཝ་ད་འདི་ཚུ་ཅིག་ག་དེ་སྦེ་ཨིན་ན་ཟེར་ལགས། འདི་ཚུ་བསྡུ་ལེན་གྱི་གྲངས་སུ་མི་ཚུདཔ་འདྲས་མནོ་ཡི་གི་ང་བཅས་ཁྲེ་ཁྲེ་ཨ་ནི་སྦེ་མནོ་བསམ་བཏང་ཤེས་མས་ལགས། འདི་ཚུ་ཅིག་ག་དེ་སྦེ་ཡོད་ལགས་ལམ་ལུགས་ལགས། ལགས་སོ་ལགས། མ་གཞི་ད་ལྟོ་ང་བཅས་ཀྱིས་ཤེས་ཤེསཔ་མཐོང་མཐོངམ་ཅིག་ལུ་གུ་ཞུ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་གཡུས་སྒོ་སོ་སོ་ནང་ལས་ཕར་གྱི་རང་རང་སོ་གི་སྡེ་ཚན་ཚོགས་པ་ལེ་ཤ་བཟོ་སྟེ་འདུག་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ད་འདི་ནང་ལུ་བསྡུ་ཐངས་ཀྱི་ཚོགས་པ་འདི་ཚུ་གི་གཡུས་སྒོ་གི་མི་འདི་ཚུ་གི་བསྡུ་ཐངས་ཀྱི་གནད་དོན་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ཏེ་ལ་ལུ་ཅིག་ཏེ་ནཝ་ཚཝ་བྱུངམ་ད་ལུ་ཏེ་འདི་བཟུམ་གི་དོན་ལས་གཅིག་གིས་གཅིག་ལུ་གྲོགས་རམ་འབད་ནི་གི་དོན་ལས་བསྡུ་དོ་བཟུམ་སྦེ་ང་བཅས་དེ་སྦེ་ཚོརཝ་མས་ཟེར་ཞུ་ནི་ལགས། དེ་གི་ཐད་ཁར་ལུ་ལྷོདཔ་ད་འདི་ད་སྤྱིར་བཏང་གི་ང་བཅས་ར་གི་ལམ་སྲོལ་གྱི་ཐོག་ལས་སྦེ་འབད་ཞིནམ་ད་ལས་ཏེ་མི་ནཝ་ཚཝ་འབདཝ་ད་ལུ་ད་ག་ར་ལུ་གཅིག་གིས་གཅིག་ཆ་རོགས་འབད་སྦེ་ཏེ་གཅིག་གིས་གཅིག་ལུ་མཐུན་ལམ་གྱི་ཐོག་ཁ་ལས་ཏེ་བརྩེ་གདུང་གི་དག་སྣང་ཡོདཔ་སྦེ་སྡོད་ནི་ངོ་ཤེས་དྲན་ཤེས་སྦེ་སྡོད་ནི་གི་ཐོག་ལས་ཨིནམ་བཟུམ་སྦེ་དེ་སྦེ་ཚོརཝ་མས་ཟེར་ཞུ་ནི་ལགས། ཨ་ནི་གི་ཐོག་ཁར་ལུ་ལྷོདཔ་ད་ད་ལྟོ་ལམ་ལུགས་ཟེར་ཏེ་ང་བཅས་ཁ་ཐུག་ལས་ཏེ་ཐད་རི་བ་རི་བཟོ་དགོ་ག་མི་དགོ་ག་གི་ང་གི་ཁ་ཐུག་ལས་ད་ལྟོ་ཞུ་མི་ཤེས་པས་ཟེར་ཞུ་ནི་ལགས། ལོག་ཤུལ་མ་ང་བཅས་ལྷན་ཁག་དང་ལས་ཁུངས་དང་གཅིག་ཁར་ལུ་ཏེ་གསུང་གྲོས་ཕུལ་འབད་ཞིནམ་ད་ལས་གྲོས་འབུལ་ཕུལ་འབད་ཞིནམ་ད་ལས་ཏེ་འབད་བ་ཅིན་འཐུས་ནི་བཟུམ་སྦེ་འདུག་ཟེར། ཏེ་གལ་སྲིད་ག་དེམ་ཅིག་སྦེ་གཡུས་ཁ་གི་དོན་ལུ་བསྡུ་ལེན་འབད་མི་འདི་ཚུ་ཡང་ཏེ་ལས་འགུལ་ཅིག་གི་དོན་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ནང་ལུ་འབད་བ་ཅིན་བསྡུ་ལེན་འདི་ཚུ་ཡང་ཨ་ཙི་འབོར་ཆེ་ཏོག་ཏོ་སྦེ་ར་འགྱོ་དགོ་ནི་མས་པ་ལགས། ཨ་ནི་བཟུམ་འབད་བ་ཅིན་ཏེ་གནང་བ་འདི་ལེན་ར་ལེན་དགོ་པས་ཟེར། ག་ཅི་སྨོ་ཟེར་བ་ཅིན་ད་བསྡུ་ལེན་འདི་ཕར་ལས་འབདཝ་ད་ལུ་ད་ལས་འགུལ་ཅིག་བརྩམས་ཏེ་སྦེ་འབདཝ་ད་ལུ་འདི་ནང་ལུ་མ་དངུལ་འབོར་ཆེ་ཏོག་ཏོ་སྦེ་འགྱོཝ་ད་ལུ་ཏེ་གནང་བ་ལེན་ཏེ་གི་སྦེ་ཧེ་མ་ལས་ཧིང་སངས་ས་བཟོ་སྟེ་གི་སྦེ་མ་འབདཝ་འདྲཝ་ཅིག་འབད་བ་ཅིན་དེ་གི་ལྟ་མ་ལེགས་ཤོམ་འགྱོ་ནི་གི་ཚབ་མ་ལུ་གནམ་མེད་ས་མེད་འཁྲུག་པ་འགྱོ་སྟེ་གི་སྦེ་ཏེ་གཡུས་ཁ་ལུ་ང་བཅས་ཀྱིས་སླབ་ར་མི་ཤེས་པས་པ་ལགས། ཏེ་ཨ་ཕི་ནང་ལུ་ཡང་མི་ག་བཟུམ་འོང་ག་ང་བཅས་སླབ་ར་མི་ཤེས་པས་ཟེར་ཞུ་ནི་ལགས། དེ་ནང་ལུ་གནང་བ་ལེན་པ་ཅིན་ཏེ་གནང་བ་ལེནམ་ད་ལུ་དེ་ནང་ལུ་དགོ་པའི་གི་ང་བཅས་ཀྱི་ཁས་ཆེ་ཚང་དགོཔ་ལེ་ཤ་ཡོད་ཟེར་ཞུ་ནི་ལགས། ཨ་ནི་ཁས་ཆེ་ཚང་སྟེ་གི་སྦེ་འགྱོཝ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཤུལ་ལས་སྟབས་མ་བདེཝ་ཡང་མི་འཐོན་ཟེར། ཏེ་ལོག་ཤུལ་མ་ང་བཅས་ཀྱིས་ཏེ་རྩིས་ཞིབ་དབང་འཛིན་ལུ་ཨ་ནི་ཨ་ཕི་བསྡུ་ལེན་འབད་མི་གི་གནང་བ་སྤྲོད་དེ་ཡོད། དེ་ནང་ལུ་ཡར་ལས་རྩིས་ཞིབ་ཅིག་རྐྱབ་གནང་ཟེར་ཡར་ལུ་གསོལཝ་བཏབ་སྟེ་འབད་ས་ཅིག་རུང་ང་བཅས་རྒྱབ་བཏབ་སྡོད་ནི་མས་ཟེར་ཞུ་ནི་ལགས། དེ་འབད་ནི་འདི་གིས་ད་སྤྱིར་བཏང་སྦེ་ཞུ་འདྲཝ་ཅིག་འབད་བ་ཅིན་མ་གཞི་གི་འདན་མ་ཉི་མ་གི་ཨ་ནི་འཆམ་འཆམ་གྱི་བསྡུ་ལེན་འདི་ཚུ་འདི་འཐབ་དགོཔ་བཟུམ་སྦེ་དེ་སྦེ་མི་མཇལ་ཟེར་ཞུ་ནི་ལགས། ང་བཅས་ནཱ་རྒྱལ་ཁབ་ནང་ལུ་ད་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་འབད་ཞིནམ་ལས་དེ་སྦེ་མཐའ་བསྡུ་འབད་བའི་གི་ཏེ་མི་ཏེ་བཟའ་ནི་མ་ལང་གྱོན་ནི་མ་ལང་འདི་ག་ཡང་མེད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་བསྡུ་ལེན་ཕུལ་མི་འདི་ཚུ་གི་ཁ་ཐུག་ལས་ཏེ་བསྡུ་ལེན་ཕར་ཞལ་འདེབས་ལྷང་མི་འོངམ་འདྲཝ་ཅིག་འབད་བ་ཅིན་འདི་ག་ཅི་གི་དོན་ལས་ཨིན་ལགས་ཨིན་ན་གི་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་ར་དྲི་བ་དཔྱད་དགོཔ་འདི་ཏེ་ད་ཅི་གོང་ལས་ཡང་ཞུ་ཡི། ད་ལྟོ་ཡང་ཏེ་དེ་སྦེ་ར་ཞུ་དོ་ཟེར་ཞུ་ནི་ལགས། ལགས། ནཱ་ང་བཅས་ར་མཁས་རིག་དང་ལམ་སྟོན་སྡེ་ཚན་གྱི་ཁ་ཐུག་ལས་ལགས། ད་ཨ་ནཱ་ལུ་ང་བཅས་ལ་ལུ་ཅིག་ང་བཅས་ཀྱིས་ཨ་ནི་སྦེ་གོ་དོ་བཟུམ་འབད་བ་ཅིན་ད་མིང་གཞན་མི་ཅིག་གི་མིང་ཐོག་ཁ་ལུ་ཏེ་བསྡུ་ལེན་མི་སོ་སོ་ཅིག་གིས་འབད་དེ་གིས་སྦེ་ཨ་ནི་བཟུམ་གྱི་རྫུན་མ་ཏེ་ང་བཅས་ར་སྟབས་མ་བདེ་བའི་གནས་སྟངས་འདི་ཚུ་མི་སྡེ་ནང་ལུ་འབྱུང་མི་གི་ལོ་རྒྱུས་འདི་ཚུ་གོ་ཡི་ལགས། ཨ་ནི་འབདཝ་ད་འདི་ཚུ་ཅིག་ད་ནཱ་བུ་གི་ལྟ་རྟོག་ནང་ཨ་ནི་བཟུམ་འབདཝ་ད་ག་དེ་སྦེ་འདུག་ལགས། འདི་ཚུ་ད་འདི་ཚུ་ཡང་མ་པ་ཨ་ནི་སྦེ་བལྟ་བ་ཅིན་ཁྲིམས་འགལ་ཨིནམ་བཟུམ་དང་ཏེ་མི་གིས་དེ་ཚུ་ང་བཅས་ར་མི་རྫུན་མ་བཟོ་སྟེ་གིས་འབད་རུང་མིང་གཞན་མི་ཅིག་གི་ཐོག་ཁ་ལུ་ལཱ་འབད་འགྱོ་ཡི་གི་ལོ་རྒྱུས་འདི་ཚུ་གོཝ་ད་འདི་ཚུ་ཅིག་ད་འདི་གི་ལམ་ལུགས་ཅིག་ག་དེ་སྦེ་ཚུད་དེ་ཡོད་ག་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ད་འདི་མ་ཞུ་བའི་ཧེ་མ་ང་གིས་ནི་ད་ཅི་ནཱ་ཆོས་སྡེ་གི་གཙོ་འཛིན་གྱིས་ཞུ་མི་གི་རྒྱབ་སྣོན་ཆུང་ཀུ་ཅིག་ཞུ་བ་ཅིན་ལགས། ད་མ་གཞི་སྤྱིར་བཏང་གི་ང་བཅས་ར་འཆམ་འཆམ་རེ་དུས་འབད་འབད་དེ་འབད་བ་ཅིན་གཡུས་སྒོ་ཅིག་ནང་ལུ་སྟབས་བདེཝ་མ་བདེཝ་ལྕོགས་གྲུབ་མེད་པའི་གི་མི་འདི་ལུ་སྟབས་བདེཝ་མ་བདེཝ་རུང་ཐོན་ཡར་སོངམ་བཟུམ་ཅིག་འབད་བ་ཅིན་ག་ ག་ར་གིས་རབ་རུབ་བཏང་སྟེ་གི་སྦེ་གཡུས་སྒོ་འདི་ནང་ཡོད་པའི་གི་མི་འདི་ཚུ་གིས་རབ་རུབ་བཏང་སྟེ་གི་སྦེ་འབད་མི་འདི་སྔོན་དང་ཕུ་ལས་ཡོད་པའི་གི་ལམ་སྲོལ་ཅིག་མས་པ་ལགས། ད་འདི་ལུ་སླབ་སྦེ་སླབ་མི་འདི་སེམས་གསོ་ཟེར་སྨོ་ལགས། ད་ཨ་ནི་བཟུམ་ཅིག་ནང་འབད་བ་ཅིན་ད་ང་བཅས་ཀྱིས་འདི་ལུ་འདི་ད་ལྟོ་ཨིན་ཅི་མིན་ཅི་གནང་བ་དགོཔ་ཟེར་ཡང་མིན་འདུག་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་འཕྲལ་མྱུར་དུ་ད་ལྟོ་ར་ཕར་ལུ་དེ་འཕྲོ་ལས་གྲོགས་རམ་འབད་དགོ་པའི་གི་གནད་དོན་ཅིག་ཨིན་ནི་འདི་གིས་ལགས། དེ་ལས་འདི་མ་ཡིན་པའི་གི་ལས་འགུལ་སྦོམ་ཤོས་སྐུ་བཞེངས་ནི་ལྷ་ཁང་བཞེངས་ནི་ལ་སོགས་པ་ག་ཅི་ར་འབད་རུང་ད་འདི་འདི་ཨིན་ཅི་མིན་ཅི་གནང་བ་ཞུ་ར་ཞུ་དགོ་ལགས། དེ་ཚུ་གི་དོན་ལས་ཞལ་འདེབས་བསྡུ་ལེན་འབད་ནི་ཨིན་པ་ཅིན་ལགས། ཏེ་ང་བཅས་ཀྱི་ལས་ཁུངས་ཀྱི་ཁ་ཐུག་ལས་ག་དེ་སྦེ་མཛད་དེ་ཡོད་གོ་ཟེར་བ་ཅིན་ད་དཔེ་འབད་བ་ཅིན་གཡུས་སྒོ་ཅིག་ནང་ལུ་ལྷ་ཁང་ཉམས་གསོ་ཞུ་ནི་གི་གནང་བ་ཅིག་ཞུ་འགྱོ་ཅི་འབད་བ་ཅིན་དང་པ་ར་གནང་བ་ཞུཝ་ད་ལུ་ད་རེས་ནངས་པ་གི་ང་ད་ཅི་གོང་ལས་ཞུ་དོ་བཟུམ་ཨིན། ཧེ་མ་འབད་བ་ཅིན་གནང་བ་ཉམས་གསོ་ཞུ་ནི་ཟེར་བ་ཅིན་གནང་བ་གནང་ནི་མ་འོས་འབབ་དང་འཁྲིལ་ཏེ་གནང་བ་འདི་ཕར་ཕུལ་འོང་ལགས། ཏེ་ད་རེས་ནངས་པ་མི་ཚུ་གིས་ལྷ་ཁང་གི་མཚན་བཙོང་སྟེ་གི་སྦེ་ཏི་རུ་བཟོ་མི་གི་རེམ་ཉིནམ་ཐོནམ་མས་པ་ལགས། ད་ཨ་ནི་ཐོན་ནི་འདི་གིས་ལྷ་ཁང་གི་ཉམས་གསོ་ཞུ་ནི་ཟེརཝ་ད་ར་ཧེ་མ་ར་ཕ་གི་ལྷ་ཁང་འདི་ཉམས་གསོ་ཞུ་ནི་གི་གནས་སྟངས་གུ་ཏན་ཏན་ཨིན་ན་མེན་ན་ང་བཅས་ཀྱིས་བརྟག་དཔྱད་འབད་ལགས། ཏེ་ཐད་རི་བ་རི་བརྟག་དཔྱད་གུ་ཐོན་ཡར་སོང་པ་ཅིན་ལྷ་ཁང་ཉམས་གསོ་ཞུ་ནི་གི་ནང་ལུ་མ་དངུལ་འདི་ག་ལས་འོང་དོ་ཟེར་དང་པ་ར་ཨ་ནི་ཐོན་འོང་ལགས། མ་དངུལ་འདི་འོང་པ་ཅིན་ཏེ་མ་དངུལ་འདི་གི་སྐབས་ལུ་ང་བཅས་མི་སྡེ་ལས་ཨིན་ཟེར་འོང་མས་པ་ལགས། ལ་ལུ་གིས་མི་སྡེ་ལས་འོང་པ་ཅིན་མི་སྡེ་ག་དང་ག་ལས་འོང་དགོ་ཟེར་ང་བཅས་ཀྱིས་ཕྲང་ཕྲང་ར་ཏེ་ཞལ་འདེབས་ཀྱི་ཐོག་ལས་ཨིན་ཟེར་སླབ་པ་ཅིན་བཏུབ་པས། དེ་སྦེ་ཞལ་འདེབས་ཀྱི་ཐོག་ལས་ཨིན་པ་ཅིན་ད་ཁྱེད་ཀྱི་གཡུས་སྒོ་འདི་ནང་གི་མི་སྡེ་ནང་ལས་ཨིན་ན་གཞན་ཁ་ལས་ཨིན་ན་ག་དང་ག་ལས་ར་བསྡུ་ལེན་འབད་ལེ་ཨིན་ན་འདི་གི་ཐོ་འདི་འབག་ཤོག་ཟེར་ང་བཅས་ཀྱིས་ཐོ་ཕུལ་དགོ་ལགས། ད་སྔོན་ད་པྲི་ཌོ་ནར་ལིསཊ་ཟེར་སླབ་མས་པ་ལགས། ཞལ་འདེབས་བྱིན་མི་གི་ད་ཁས་བླངས་ཀྱི་ཐོ་འདི་ང་བཅས་ལུ་དྲག་སྟེ་འོང་དགོ་ལགས། ཨ་ནི་ཐོ་འདི་ཡང་ད་ཅི་གོང་ལས་ཞུ་དོ་བཟུམ་ཨིན། ལྷ་ཁང་ཉམས་གསོ་ཞུཝ་ད་ལུ་འདི་ལུ་སྔོན་རྩིས་ཟད་འགྲོ་ག་དེམ་ཅིག་གནས་དོ་ག་ཨ་ནི་གི་སྔོན་རྩིས་དང་འཁྲིལ་ཏེ་གི་སྦེ་ད་ཁོང་གིས་ཞལ་འདེབས་བསྡུ་ལེན་གྱི་ཐོ་ཕུལ་དགོ། ད་ཨ་ནི་ཐོ་དང་འཁྲིལ་ཏེ་གི་སྦེ་དེ་ལས་ང་བཅས་ཀྱིས་དེ་ལས་ཁོང་ལུ་འབད་ནི་གི་ད་བསྡུ་ལེན་ག་དེ་སྦེ་འབད་ན་འབད་ཐངས་བྱ་ཐངས་འདི་ཚུ་ག་ར་ང་བཅས་ལམ་སྟོན་དང་འཁྲིལ་ཏེ་ཁོང་ལུ་ཕུལ་བཏང་དོ་ལགས། ད་ཨ་ནི་ཕུལ་ཏེ་གི་སྦེ་འབདཝ་ད་དེ་ལས་ད་ཨ་ནཱ་ལུ་ཁོང་གིས་ཕུལ་ཞིནམ་ལས་ད་ཅི་གོང་ལས་ཞུ་དོ་བཟུམ་ཨིན། ད་ག་ཏེ་བཙུགས་ནི་ཨིན་ན་བཙུགས་ས་གི་ཁོང་སྤྱི་རུབ་ཀྱི་རྩིས་ཁྲ་ཨང་ལགས། དེ་ལས་མ་དངུལ་འདི་ལག་ལེན་ག་གིས་འཐབ་ནི་ཨིན་ན་དེ་གིས་འཐབ་མི་དེ་གི་མི་ངོ་ལགས། ཏེ་དེ་ལས་འདི་བཟུམ་སྦེ་ལས་འགུལ་འདི་འགོ་བཙུགས་པའི་གི་སྙན་ཞུ་རིམ་པ་འདི་ཚུ་ག་དེ་སྦེ་ཕུལ་དགོ་ན་ཨ་ནི་ག་ར་དེ་སྦེ་འཁོད་དེ་ཡོད་ཟེར་ཞུ་ནི་ལགས། ཏེ་དེ་ལས་ད་ནཱ་གི་དྲི་བ་གི་ལན་འདི་ཞུ་བ་ཅིན་ལགས། མ་གཞི་ནཱ་གིས་གསུང་མི་འདི་ཐད་རི་བ་རི་བདེན། ཏེ་ད་རེས་ནངས་པ་དུས་དང་ཁྲིམས་དང་ལུ་མི་གི་མཚན་གཞན་མི་གི་མཚན་ནི་བཙོང་སྟེ་གི་སྦེ་ཞལ་འདེབས་བསྡུ་ལེན་འབད་མི་ཚུ་མ་ཐོནམ་དང་ཐོན་བཞིན་དུ་ཡོད། ད་ཨ་ནི་འདི་ཚུ་འདི་ང་བཅས་ཀྱིས་ད་ལྟོ་ལྟ་རྟོག་འདི་ག་དེ་སྦེ་འབད་དོ་ག་ཟེར་ནཱ་གིས་དེ་སྦེ་གསུངམ་ཨིན་མས། ད་ཨ་ནི་ལྟ་རྟོག་འབད་ནི་གི་དེ་ལས་ང་བཅས་ཀྱིས་ཞལ་འདེབས་བསྡུ་ལེན་དེ་སྦེ་འབད་དོ་ཟེར་ཁོང་གིས་མར་ལས་ད་ཨིང་ལིཤ་ལུ་ཨིང་སྐད་ལུ་འབད་བ་ཅིན་ཀམ་པི་ལེན་ཟེར་སླབ་མས་སྨོ་ལགས། ཉོགས་བཤད་བཙུགས་མི་འདི་ཚུ་འདི་སྟབས་བདེ་ལགས། ཉོགས་བཤད་བཙུགས་མི་འདི་འབད་བ་ཅིན་ཉོགས་བཤད་འདི་ནང་ཡང་ང་བཅས་ཀྱིས་སྤྱིར་བཏང་ཉོགས་བཤད་གའུ་མ་གོ་གི་རྣམ་པ་ལེ་ཤ་སྦེ་འོང་མས། ད་ཉོགས་བཤད་ཧེ་རི་ཧེ་ཚེབ་ཅིག་ལུ་ང་བཅས་ཀྱིས་དང་ལེན་འབད་ནི་མེད་ལགས། ཉོགས་བཤད་ཕུལ་མི་འདི་གི་ཁ་བྱང་དང་མ་གི་ཁོང་འབྲེལ་གཏུག་འབད་ས་གི་ཁ་གསལ་སྦེ་འཁོད་དེ་ཡོད་པ་ཅིན་ཧེ་མ་ར་ང་བཅས་ཀྱིས་ངོས་ལེན་མ་འབད་ཧེ་མ་བརྒྱུད་འཕྲིན་བཏང་ད་ཡི་ལགས། ཨ་ནི་ཉོགས་བཤད་བཙུགས་མི་འདི་ལུ་ལགས། དེ་ལས་ཕར་ལས་ཁོ་གི་ཡི་གུ་ལྷོད་མི་འདི་གུ་ད་ཏེ་བདེན་ག་མི་བདེན་ག་ང་བཅས་ཀྱིས་ཁོ་དང་ངག་བརྗོད་ལེན་འབད་འབདཝ་ད་ལུ་དེ་ལས་ཁོང་ལས་ཀྱི་བདེན་བདེན་པའི་གི་ལོ་རྒྱུས་དང་ད་ཡར་མར་སླབ་ནི་འདུག་པ་ལགས། ཨ་ནི་དང་འཁྲིལ་ཏེ་གི་སྦེ་དེ་ལས་ང་བཅས་ཀྱིས་ད་ཁྱོད་ད་ཨ་ནི་རྫུན་མ་འདི་ཨ་ནི་སྦེ་བསྡུ་ལེན་འབད་ནི་ཟེར་ཁྱོད་ཀྱིས་ཉོགས་བཤད་བཀོད་ད་ནུག། ཨ་ནི་འདི་ག་དེ་སྦེ་འབད་ནུག་ཟེར་སླབ་ད་ལུ་ཁོ་གིས་ཨ་ནི་སྦེ་ནི་ཕར་དང་ཚུར་སླབ་མས་པ་ལགས། ཨ་ནི་འབདཝ་ད་ཏེ་ང་བཅས་ཀྱིས་འདི་དང་འཁྲིལ་ཏེ་གི་སྦེ་ལྟ་རྟོག་འབད་དོ་ལགས། ལྟ་རྟོག་འབད་དོ་ཟེར་སླབ་ད་ལུ་ཏེ་ད་ལྟོ་ཚུན་ཚོད་ཀྱི་འདི་ང་བཅས་ཀྱིས་ད་ལྟོ་ཞལ་འདེབས་བསྡུ་ལེན་གཅིག་གི་དོན་ལུ་ཨ་ནི་སྦེ་ཉོགས་བཤད་བཀོད་དེ་ཡོད། ཨ་ནི་ཉོགས་བཤད་ལྷོད་མི་འདི་གུ་ང་བཅས་ཀྱིས་ཕར་ཁོང་འདི་ལུ་ཨ་ནི་ཉོགས་བཤད་མི་ཞལ་འདེབས་བསྡུ་ལེན་འབད་མི་འདི་ལུ་ང་བཅས་ཀྱིས་ཚོགས་པ་འདི་ལུ་ང་བཅས་ཀྱིས་ད་ལྟོ་ཁོང་ལུ་སྙན་ཞུ་ཕུལ། ཁྱོད་ཀྱི་མིང་ཐོག་ཁ་ལུ་ཨ་ནི་སྦེ་ལྷོད་ཅི། ལྷོདཔ་ད་དོན་ཚན་ཨ་ནེམ་ཅིག་འདུག། ཨ་ནི་དང་འཁྲིལ་ཏེ་གི་སྦེ་ཁྱོད་ཀྱིས་དོགས་སེལ་ཅིག་འབད་དགོ་ནི་མས་ཟེར་དུས་ཚོད་བྱིན་ཏེ་དུས་ཚོད་ཨ་ནེམ་ཅིག་གི་ནང་འཁོད་ལུ་ཁྱོད་ཀྱིས་ང་བཅས་ལུ་དོགས་སེལ་འབད་གནང་ཟེར་ང་བཅས་ཀྱིས་དེ་སྦེ་ཕུལ་ཏེ་ཡོད་ལགས། ད་ཨ་ནི་ཕུལ་ཏེ་གི་སྦེ་ད་ཨ་ནི་ནང་ལུ་ག་དེམ་ཅིག་སྦེ་རོགས་ཕར་ཞལ་འདེབས་བསྡུ་ལེན་འབད་མི་འདི་བདེན་སོང་པ་ཅིན་ཏེ་ཕར་ཁོང་ལུ་ཡང་ཏེ་ཕར་ཉོགས་བཤད་བཀོད་མི་འདི་ལུ་ད་ཁོང་གི་ལམ་ཨ་ནི་ཨིན་མས། ལམ་ལུགས་ཨ་ནི་དང་འཁྲིལ་ཏེ་འབད་ནུག་ཟེར། ད་ཅི་སྤྱིར་བཏང་གི་ང་བཅས་མི་སྡེ་གི་ནང་འཁོད་ལུ་ཞི་བདེ་འབག་འོང་ནི་གི་ང་བཅས་ཀྱིས་དེ་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། དེ་ལས་འདི་དང་གཅིག་ཁར་ལུ་ད་དུས་ཚོད་ད་རུང་ལན་འདི་ར་ཞུ་དགོ་ནི་མས། ད་ང་བཅས་ཀྱིས་ཨ་ནི་ཞལ་འདེབས་བསྡུཝ་ད་ལུ་པྲི་ཌོ་ནར་ལིསཊ་ཟེར་ཨ་ནི་སྦེ་སྔོན་ཞལ་འདེབས་ བྱིན་ནི་ཟེར་བའི་གི་ཁས་བླངས་ཀྱི་ཐོ་ཚུ་ལེན་དགོ་མི་གནད་དོན་ངོ་མ་འདི་ར་ད་ཅི་ཞལ་འདེབས་ཀྱི་མ་དངུལ་འདི་འཕྲོ་བརླག་མི་འགྱོ་ནི་གི་དོན་ལས་ཀྱི་གཅིག་ལགས། དེ་ལས་གཅིག་འདི་ག་མནོ་ས་ལུ་ཁོང་གིས་སྨོན་འདེབས་རྐྱབ་སྟེ་གི་ཕུལ་མི་གི་དངུལ་འདི་ཕར་བཏང་དགོ་ས་བཏང་ནི་ཕན་ཐོགས་དགོ་ས་ཕར་ལྷོད་དགོ་ས་ལྷོད་ནི་གི་དོན་ལས་ལགས། ལགས། དཔེ་འབད་བ་ཅིན་ང་བཅས་ཀྱིས་མདའ་རྐྱབ་ད་ལུ་ནཱ་ལས་ཕར་གྱི་འབག་འགྱིམ་སྟེ་གི་སྦེ་རྐྱབ་མི་འདི་ཨིན་ཅི་མིན་ཅི་ཕར་གྱི་འབག་ཅུང་ལུ་ར་ལྷོད་དགོ་པས་ལགས། དཔེ་ཨ་ནི་བཟུམ་སྦེ་ཁོང་ར་གིས་སྨོན་འདེབས་རྐྱབ་སྟེ་གི་ཕུལ་མི་གི་ཡ་ད་དཔེ་འབད་བ་ཅིན་ནདཔ་ཅིག་གི་དོན་ལས་ཨིན་པ་ཅིན་ཡ་ད་འབདན་ང་གིས་འདི་བཟུམ་ཅིག་ཞལ་འདེབས་ཕུལ་མི་འདི་གིས་ཁོ་ནད་ལས་གྲོལ་བཅུག་ཟེར་དེ་སྦེ་སྨོན་ལམ་བཏབ་སྟེ་གི་སྦེ་གནང་མི་གི་ཞལ་འདེབས་མ་དངུལ་འདི་ཨིན་ཅི་མིན་ཅི་ཕར་གྱི་ནད་པའི་གི་རྩ་བ་ལུ་ནད་པའི་གི་དོན་ལུ་ལྷོད་དགོ་ནི་གི་དོན་ལས་ལགས། ཕར་ལྷོད་དགོ་ས་ལྷོད་ནི་གི་དོན་ལས་ང་བཅས་ཀྱིས་དེ་སྦེ་ད་ལྟོ་པི་རི་ཌོ་ནར་ལིསཊ་ལེན་དགོ་མི་ཁུངས་འདི་ཨ་ནི་ཨིན་ལགས། དེ་ལས་ཅིག་པི་རི་ཌོ་ནར་ལིསཊ་འདི་གིས་ཨ་ནི་ཞལ་འདེབས་ཧེ་མ་ལས་ཞལ་འདེབས་གནང་ནི་གི་སྔོན་ཐོ་གི་མིང་འདི་ལགས། ལེན་དགོ་མི་འདི་ཞལ་འདེབས་ཕུལ་མི་ག་ཨིན་ན། བསྡུ་ལེན་འབད་མི་འདི་དང་ཞལ་འདེབས་བསྡུ་མི་འདི་དང་ཕུལ་མི་གཉིས་ཀྱི་བར་ན་ལུ་ད་འབྲེལ་བ་བཟོ་ནི། གཅིག་གིས་གཅིག་ལུ་འབྲེལ་བ་བཟོ་ནི་ཅིག་དང་ཏེ་ད་ལྟོ་འབད་བ་ཅིན་མི་སྡེ་ད་ཅི་བཟུམ་ཅིག་སྦེ་ད་ལྟོ་ནཱ་ད་རེས་ནངས་པ་གི་ལམ་ལུགས་བཟུམ་ཅིག་འབད་བ་ཅིན་ཞལ་འདེབས་འདི་ཡ་ད་ད་རེས་བཛྲ་གུ་རུ་དུང་སྒྲུབ་ཀྱི་དོན་ལས་ཞལ་འདེབས་ཨ་ནེམ་ཅིག་བསྡུ་ནི་ཟེརཝ་ཅིག་ཕུལ་དཔ་མས། ཕུལ་མི་ག་ཨིན་ན་སྨོ་ལགས། དེ་ལས་བཛྲ་གུ་རུ་དུང་སྒྲུབ་ཕར་བསགས་ཅི་ག་མ་བསགས་ག། ཏེ་ང་བཅས་མི་ཤེས་པས་ལགས། ད་ཨ་ནི་འདི་ཞུ་མ་ཞུ་མིན་འདུག། ག་ར་གིས་མཁྱེན་ས་མས། ཏེ་བཛྲ་གུ་རུ་རོགས་རེམ་རེ་ཙ་གཉིས་ཙ་གི་འདི་ཏེ་ལེགས་ཤོམ་སྦེ་འགོ་འདྲེན་འཐབ་མས་ལགས། འགོ་འདྲེན་འཐབ་ཅི་ཡ་ང་བཅས་འགོ་འདྲེན་འཐབ་སྟེ་གི་སྦེ་ང་བཅས་ཀྱི་ཟད་རྩིས་ཀྱི་ཨ་ནི་སྦེ་ཨིན་སྨ་རེ་ཟེར་ཁོང་གིས་འདི་སྟོན་ནི་འདུག་ལགས། མང་ཤོས་ཀྱིས་དེ་སྦེ་སྟོན་ནི་མིན་འདུག། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་པི་རི་ཌོ་ནར་ལིསཊ་ཕར་བསྡུ་དགོ་མི་གནད་དོན་ངོ་མ་འདི་ར་ལགས། ཞལ་འདེབས་ཕུལ་མི་འདི་དང་ཞལ་འདེབས་བསྡུ་མི་གཉིས་ཀྱི་བར་ན་ལུ་འབྲེལ་བ་ལགས། དེ་ལས་འདི་བཟུམ་སྦེ་ཞལ་འདེབས་ཀྱི་མ་དངུལ་འདི་ཆུད་ཟོས་མི་འགྱོ་ནི་གི་དོན་ལས་ལགས། ད་ཨ་ནི་བཟུམ་དེ་ལས་ཞལ་འདེབས་ཀྱི་མ་དངུལ་ག་དེམ་ཅིག་བསྡུ་ནི་ཨིན་ན་ག་དང་ག་ལས་བསྡུ་ནི་ཨིན་ན་ག་ར་ཀྲིག་ཀྲིག་སྦེ་ཕར་དྭངས་གསལ་བཟོ་ནི་གི་དོན་ལས་ཨིན་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ལྟོ་གནས་སྐབས་ཅིག་ང་བཅས་ཀྱིས་དེ་སྦེ་དགོ་ཟེར་སླབ་ད་ལུ་ཏེ་ག་ར་རྣམ་རྟོག་ལང་སུ་ཅིག་ཨིན་མས་ལགས། ད་ག་ཅི་སྨོ་ཟེར་བ་ཅིན་ཝའི་ད་ཧེ་མ་ར་ང་ཞལ་འདེབས་མ་བསྡུ་ལས་ཁྱེད་ཀྱིས་ཏི་རུ་ཨ་ནི་ཅིག་གནང་ཚུགས་ག། ཁྱེད་ཀྱིས་ཨ་ནི་ཁྱེད་ལས་ཨ་ནེམ་ཅིག་དགོ་པས་ཟེར་ཕར་སླབ་པར་འགྱོ་དགོ་པས་ཟེར་ག་དེ་སྦེ་དེ་སྦེ་འདི་འོས་འབབ་མིན་འདུག་ཟེར་དེ་སྦེ་སླབ་མི་ཐོན་ཡི་ལགས། ཨིན་དེ་འབད་རུང་ད་ལྟོ་ཚུན་ཚོད་ཀྱི་ནང་ལུ་ང་བཅས་ཀྱིས་ད་ལྟོ་རྩ་བོ་གཉིས་ལུ་ང་བཅས་ཀྱིས་འདི་ལག་ལེན་འཐབ་སྟེ་གི་སྦེ་ཕུལ་ཏེ་ཡོད། ཨ་ནི་འབདཝ་ད་ལུ་མར་གཅིག་གིས་མར་ལྷ་ཁང་གི་མཐའ་འཁོར་ལེགས་བཅོས་དང་རབ་གནས་འབད་ནི་གི་དོན་ལས་ཁོང་ལུ་ཏི་རུ་འབུམ་གསུམ་འབད་མི་ཅིག་དགོ་པའི་གི་ཨིན་མས། ཨ་ནི་འབདཝ་ད་ད་ཁྱེད་ཀྱིས་ཏི་རུ་མང་མི་མིན་འདུག། ག་དང་ག་ལས་བསྡུ་ནི་སྨོ་ཟེརཝ་ད་ལུ་ཁོ་ར་གིས་གཡུས་སྒོ་ནང་ལས་བསྡུ་ནི་ཟེར་མས་ལགས། གཡུས་སྒོ་ནང་ལས་བསྡུ་ནི་ཨིན་པ་ཅིན་ཁྱེད་གཡུས་སྒོ་ནང་འཁོད་ཀྱི་མི་འདི་མ་ཤེས་མི་འོང་། ཁྱེད་རྩ་བོ་རེ་ལས་ག་དེམ་ཅིག་བྱིན་ནི་ཨིན་ན་ཨ་ནེམ་ཅིག་གནང་ད་ཟེར་སླབ་ད་རུང་ཨ་ནི་དེ་ཁྲིད་དེ་གི་སྦེ་གནང་སྟེ་གི་སྦེ་ང་བཅས་ཀྱིས་གནང་བ་ཕུལ་ཟེར་ཞུ་ནི་ལགས། ལགས། དེ་ལས་དེ་བཟུམ་སྦེ་ད་རུང་ཨ་ནི་ཉམས་གསོ་གི་ལས་འགུལ་སྦོམ་འབད་མི་ཅིག་ཡོད། ཨ་ནི་ནང་ཁོང་གིས་ད་ལྟོ་ཏི་རུ་ས་ཡ་གསུམ་འབད་མི་ཅིག་བསྡུ་ནི་གི་དོན་ལས་ཨིན་མས། ད་ཨ་ནི་བསྡུ་ནི་གི་དོན་ལས་ཏེ་ང་བཅས་ལུ་གནང་བ་ཞུ་དགོ་པས་ཟེར་ཁོང་གིས་ཞུ་བ་ལྷོད་ཅི། ཨ་ནི་ནང་ང་བཅས་ཀྱིས་འདི་སྔོན་ཐོ་སྔོན་རྩིས་ཨ་ནི་སྦེ་ཞལ་འདེབས་བསྡུ་མི་གི་ཐོ་ཅིག་གནང་དགོ་པས་ཁྱེད་ཀྱིས་ཟེར་སླབ་ད་ལུ་ཏེ་ཁོང་གིས་ཨ་ནི་སྦེ་བཙུགས་སྦེ་འབདཝ་ད་ལུ་ཏེ་ད་ལྟོ་མ་པ་ཨིན་ནི་འདི་སྤྱིར་བཏང་ད་ལྟོ་འགོ་ཐོག་དང་པ་འབད་ནི་འདི་གིས་ལམ་ལུགས་གསརཔ་ཅིག་འབད་ནི་འདི་གིས་ཨ་ཙི་ཙི་ལམ་ག་ཅི་ར་འབད་རུང་རང་ལུ་རོགས་ལུ་མིན་འདུག། ལཱ་གསརཔ་ཅིག་མཐོང་པའི་སྐབས་ལུ་ཨ་ཙི་རྣམ་རྟོག་ལངམ་མས་པ་ལགས། ཨིན་རུང་ལག་ལེན་འཐབ་ཅི་འཐབ་ཅི་འབདཝ་ད་འདི་ལུ་མ་བདེཝ་མིན་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་རྫུན་མ་ཐོན་རུང་ག་ཅི་ར་ཐོན་རུང་ད་ལས་ཕར་ང་བཅས་ཀྱིས་ཏེ་མི་མང་གིས་མཁྱེན་དགོཔ་འདི་ག་ཅི་སྨོ་ཟེར་བ་ཅིན་ཞལ་འདེབས་རྫུན་མ་བསྡུ་ལེན་འབད་མི་འདི་ཚུ་ལུ་ད་ལྟོ་ཚུན་ཚོད་དེ་སྦེ་ར་དགའ་དགོ་པའི་ལུས་འདི་བཟུམ་སྦེ་ད་ལས་ཕར་ཏེ་མི་ལུས་ཟེར་ཞུ་ནི་ལགས། ད་ག་ཅི་སྨོ་ང་བཅས་ཀྱི་ལམ་ལུགས་སྒྲིག་གཞི་འདི་ཚུ་བཟོ་སྟེ་སྒྲིང་སྒྲིང་སྦེ་བཟོ་སྟེ་ཡོད། ད་ཨ་ནི་འབདཝ་ད་ང་བཅས་ནཱ་བཀའ་ཁྲིམས་བཀོད་འཛིན་ཨིན་མས། དེ་ལས་ཆོས་སྡེ་ལྷན་ཚོགས་ཨིན་མས། ཏེ་ང་ནཱ་སྲོལ་འཛིན་ལས་ཁུངས་འབདཝ་ད་ལུ་ང་བཅས་གསུམ་ཆ་ར་ད་ལྟོ་འབད་ས་མི་སོ་སོ་ཨིན། ལཱ་འབད་ཐངས་ང་བཅས་ག་ར་མཉམ་རུབ་ཀྱི་ཐོག་ལས་སྦེ་འབད་འོངམ་ད་ལུ་མ་འོངས་པ་ལུ་འདི་ལེགས་ཅིག་འབད་ཚུགས་ཟེར་ཞུ་ནི་ལགས། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་མ་པ་ནཱ་བུ་གིས་གསུང་དོ་བཟུམ་ཨིན་མས། ད་ང་བཅས་ར་མི་ཚུ་གིས་ཞལ་འདེབས་ཕུལཝ་ད་ལུ་ད་ཞལ་འདེབས་ཕུལ་ཞིནམ་ལས་འདི་ག་ཏེ་འགྱོ་ཡི་ན་གུ་འགྱོ་ཡི་ན་མ་བལྟ་བར་སྦེ་ད་ག་ར་རང་བཟུམ་ཅིག་ར་འབད་རུང་ཡ་ང་ར་གིས་ཕུལ་དགོཔ་འདི་ཕུལ་ཏེ་ཁོང་ག་བཏང་རུང་བཏང་ཟེར་ང་བཅས་འབྲུག་མི་མང་ཤོས་ཀྱིས་ར་ད་ཨ་ནེམ་ཅིག་སྦེ་ཕུལ་དོ་བཟུམ་གྱི་ང་ར་གི་ཚོར་སྣང་འདི་ཨ་ནེ་སྦེ་བྱུང་ཡི་ཟེར་ཞུ་ནི། ད་ནཱ་བུ་གིས་ད་རེས་གནམ་མེད་ས་མེད་ཏེ་དོགས་སེལ་རྐྱབ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ཅིག་ནཱ་མདོ་ཆེན་ངོ་ཚབ་ལུ་ཨ་ནི་ཞུ་ད་གེ་ལགས། ད་རུང་ལགས་ད་ཨ་ནི་ཚུ་ང་བཅས་ར་ད་ཞལ་འདེབས་འདི་ཚུ་ད་མི་ཚུ་གིས་ཕུལ་ཏེ་གིས་ཕུལ་ཏེ་ཏེ་ཚུལ་དང་མཐུན་ཏོག་ཏོ་སྦེ་ ཏེ་འདི་ཁོང་ར་གིས་ཧེ་མ་གི་ཁས་ལེན་འབད་མི་དང་འཁྲིལ་ཏེ་མ་ཕུལ་མི་འདི་ཚུ་ལུ་ད་འདི་ཚུ་ཅིག་ག་དེ་སྦེ་ད་ང་བཅས་ར་ཁྲིམས་ཀྱི་འདུན་ས་བསྐྱལ་ཡོད་ན་དོ་དམ་ད་ང་བཅས་ཁྲིམས་སྲུང་ནང་ལུ་དེམ་འབད་ན་འདི་གི་ལམ་ལུགས་དང་ཁྲིམས་དང་འདི་བཟུམ་གྱི་འདི་ཚུ་ཅིག་ག་དེ་སྦེ་ཡོད་ག། འདི་ཅིག་ད་བཀའ་ཁྲིམས་བཀོད་འཛིན་གྱིས་སྦེ་ར་ལྟ་རྟོག་གནང་མི་ན་ག་དེ་སྦེ་ཨིན་ན། ཨ་ནི་ཚུ་ཡང་ཁྲིམས་ཀྱི་རིམ་པ་ཅིག་ཡོད་ག་ལགས། ག་དེ་སྦེ་ཡོད་ལགས། འདི་ཚུ་ག་དེམ་ཅིག་སྦེ་ད་ཚུལ་དང་མཐུན་ཏོག་ཏོ་སྦེ་མ་འགྱོ་ར་ཅིག་སྦེ་ལམ་ལུགས་དང་མ་འཁྲིལ་ར་ཅིག་འབད་བ་ཅིན་ལགས། ལགས། ང་བཅས་ར་མི་ག་ར་འབད་དེ་གིས་འབད་རུང་ཏེ་ད་དུ་བླངས་འདི་ཏེ་ད་ང་བཅས་ར་གནང་བ་མེད་པ་སྦེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ནང་སྲིད་དང་སོ་སྲིད་ལྷན་ཁག་གི་ཁ་ཐུག་ལས་མི་མང་གསལ་བསྒྲགས་ཅིག་ཏེ་ཕུལ་ཏེ་གིས་ར་ཡོད་ཟེར་ཞུ་ནི་སྦེ་ཨིན་ལགས། དེ་མ་ཚད་ང་བཅས་ར་གི་དུ་བླངས་ཀྱི་ལམ་ལུགས་ཅིག་དང་སྒྲིག་གཞི་ཅིག་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལུ་ང་བཅས་ར་གི་ཨིང་སྐད་ནང་ཞུ་བ་ཅིན་བའི་ལོསི་ཟེར་ཏེ་དེ་སྦེ་བརྩི་མཐོང་འབད་དགོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བའི་ལོསི་འདི་ང་བཅས་ར་གི་མི་སྡེ་ལས་ཚོགས་ཀྱི་བཅའ་ཁྲིམས་ཏེ་རྩ་ཚན་70དང་འཁྲིལཝ་ད་ལུ་ང་བཅས་ར་མི་ག་ར་འབད་དེ་གིས་འབད་རུང་ཏེ་ཨ་ནི་ཚུ་གནང་བ་མེད་པ་སྦེ་ཏེ་ད་ང་བཅས་ར་གི་འབྲུག་གཞུང་གི་ཁྲིམས་ལུགས་དང་མ་འཁྲིལ་བ་སྦེ་དུ་བླངས་འབད་མི་ཆོག་ཟེར་མི་འདི་གསལ་རི་རི་སྦེ་བཀོད་དེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་གི་ཁྲིམས་ལུགས་འདི་ལམ་ལུགས་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ལམ་ལུགས་འདི་ད་གཅིག་ཁར་ལུ་མ་གནསཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་རྩ་ཚན་དང་འཁྲིལ་བའི་སྒང་ལས་ཏེ་འདི་ལས་ཀྱིས་ར་ཏེ་ཨ་ནི་མ་རུངམ་གི་ཉེས་འགེལ་སྦེ་ཡར་འོང་ཟེར་ཞུ་ནི་སྦེ་ཨིན་ལགས། དེ་མ་ཚད་ཏེ་ད་ཏི་རུ་འདི་ངེས་ཏེ་དགོ་པའི་གི་གནས་སྟངས་ཤར་ཏེ་གིས་སྦེ་ཡར་སོང་པ་ཅིན་ཏེ་མི་འདི་གིས་ཏེ་འདི་གནང་བ་ཞུ་ནི་ལུ་མི་ཚུད་ཟེར་ཞུ་ནི་སྦེ་ཨིན་ལགས། གནང་བ་མ་ཞུ་མི་ཚུ་ག་སྨོ་ཟེར་ཞུ་འདྲཝ་ཅིག་འབད་བ་ཅིན་ཏེ་ཏི་རུ་ལོག་སྤྱོད་བཏང་ནི་རང་གི་སྒེར་གྱི་ཏེ་དེ་ལས་ང་བཅས་ར་གི་དོན་དག་སྒྲུབ་ནི་གི་དོན་ལུ་ཏེ་འབད་མི་འདི་ཚུ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ཉེས་འགེལ་ཁྲིམས་དེབ་ནང་ལུ་2004ཅན་མ་ནང་ལུ་ཏེ་ཌི་སེབ་ཤཱན་ཟེར་ང་བཅས་ར་གཡོ་སྒྱུ་མགུ་སྐོར་གྱི་ལཱ་འདི་ཏེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་འདི་ཁྲིམས་སྦོམ་སྦེ་ར་ཕོག་འོང་ཟེར་ཞུ་ནི་སྦེ་ཨིན་ལགས། དེ་མ་ཚད་ང་བཅས་ར་གི་གཡོ་སྒྱུ་དང་མགུ་སྐོར་གྱི་ཐོག་ལས་སྦེ་མ་དངུལ་འདི་འབོར་ཆེ་ཏོག་ཏོ་སྦེ་བསྡུ་དཔ་འདྲཝ་ཅིག་འབད་བ་ཅིན་ཁོང་ར་གིས་མེན་པ་ཨིནམ་བཟོ་སྟེ་གིས་སྦེ་ཏེ་སྟབས་མ་བདེཝ་ཡོད་པའི་གི་ཡོད་ལུགས་འདི་ཚུ་ག་ར་མི་སྡེ་བརྡ་བརྒྱུད་ཀྱི་ཐོག་ལས་སྦེ་བཤད་དེ་གིས་སྦེ་ཏི་རུ་འདི་འབོར་ཆེ་ཏོག་ཏོ་སྦེ་བསྡུ་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཨིང་སྐད་ནང་ཞུ་འདྲཝ་ཅིག་འབད་བ་ཅིན་ཝེ་ལུ་བེསཌ་སེན་ཊེནསི་ཟེར་ཏེ་འདི་ཚུ་ཡང་ཕོག་འོང་ཟེར་ཞུ་ནི་སྦེ་ཨིན་ལགས། དེ་མ་ཚད་ང་བཅས་ར་ཏེ་ད Anti-Money Laundering and Countering the Financing of Terrorism Act of Bhutan 2018 ཟེར་ཏེ་དེ་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་དང་ཏེ་ང་བཅས་ནང་སྲིད་ལྷན་ཁག་ཏེ་དེ་བཟུམ་སྦེ་གཞན་དང་གཞན་ལས་སྡེ་ག་ར་སྤྱི་བསྡོམས་ཀྱི་ཏེ་ཁྲིམས་ལུགས་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ཁྲིམས་འདི་ནང་ལུ་གི་དོན་ཚན་ནང་ལུ་ཡང་ཏེ་མ་དངུལ་འདི་ཏེ་ལོག་སྤྱོད་འབད་ད་པ་ཅིན་ཏེ་མ་ནི་ལོན་ཌི་རིང་གི་གྲངས་སུ་ཐད་རི་བ་རི་ཚུད་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་དེ་གི་ཐོག་ལས་སྦེ་ང་བཅས་ར་ཁྲིམས་རྣམ་པ་སྣ་ཚོགས་ཕོག་ནི་གི་ཉེན་ཁ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་དང་པ་ང་བཅས་ར་མ་དངུལ་བསྡུ་ལེན་འབད་དགོ་པའི་གི་གནད་དོན་ཐད་ཀར་དུ་ངེས་ཏིག་ཤར་ད་པ་ཅིན་ཏེ་དེ་གནང་བ་ཞུ་ད་པ་ཅིན་དེ་ར་དྲག་ཟེར་ཞུ་ནི་སྦེ་ཨིན་ལགས། གནང་བ་ཞུ་བ་ཅིན་རང་ལུ་ཉེན་ཁ་མེད། དེ་བཟུམ་སྦེ་ང་བཅས་ར་མི་སེར་གྱི་ཁ་ཐུག་ལས་འབད་དེ་གིས་ར་འབད་རུང་ཏེ་ཞལ་འདེབས་ཞུ་མི་ཐོནམ་ད་ལུ་ཏེ་གནང་བ་ཡོད་ག་མེད་ག་བརྟག་དཔྱད་ཅིག་ལེགས་ཤོམ་སྦེ་དཔྱད་དེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ཏེ་གནང་བ་མེད་པ་ཅིན་ཏེ་དེ་སྦེ་ར་རང་གི་ཏི་རུ་ཏེ་10ལས་བརྒལ་མ་ཕུལ་ཏེ་འབད་རུང་ཏེ་ནི་རང་གི་དངུལ་ཁུག་ནང་ལས་ཆུད་ཟོས་ཡར་འོང་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་ང་བཅས་ར་ཁྲིམས་འདི་ག་ར་ཁྲིམས་ལུ་གཞི་བཞག་སྟེ་གིས་ཕྱག་ལཱ་གནང་དགོ་ག་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གཙོ་བོ་ར་རང་གིས་གཅིག་གིས་གཅིག་ལུ་གྲི་བཙུགས་དགོ་ཟེར་ཞུ་ནི་སྦེ་ཨིན་ལགས། གྲི་འདི་ག་དེ་སྦེ་བཙུགས་དགོཔ་སྨོ་ཟེར་བ་ཅིན་བརྟག་དཔྱད་བཏང་དགོ་ལགས། རྩིས་འདེད་བཏང་དགོ་ལགས། ང་བཅས་ར་མི་སེར་གྱི་ཁ་ཐུག་ལས་ང་བཅས་ར་ཅ་ལ་ཅིག་ཉོ་སྟེ་འབད་རུང་ཏེ་ང་བཅས་ཀྱིས་ཕར་ལས་ཚུར་འབྱོར་རྟགས་ལེན་ནི་གི་སྲོལ་འདི་ཚུ་ཏེ་ང་བཅས་མང་ཤོས་ཀྱིས་མི་མཛད་པས་ལགས། ད་ཨ་ནི་འབདཝ་ད་རུང་རྒྱལ་ཁབ་ནང་ལུ་ཏེ་ཁྲིམས་འདི་ཏེ་ང་བཅས་ར་ཚུལ་མཐུན་སྦེ་དང་ལེན་འཐབ་མ་ཚུགས་མི་འདི་དེ་ལས་བརྟེན་ཏེ་སྦེ་ཨིན་ལགས། ཏེ་དུ་བླངས་ཀྱིས་འབད་དེ་འབད་རུང་ཏེ་ད་དེ་ནང་ལུ་གནང་བ་ཡོད་མེད་ཀྱི་རྩིས་བདའ་དང་ཞིབ་དཔྱད་ཅིག་བརྟག་དཔྱད་ཅིག་མ་བཏང་པར་ཏེ་ང་བཅས་ར་གིས་དེ་སྦེ་ཕུལ་དཔ་འདྲཝ་ཅིག་འབད་བ་ཅིན་དང་པ་རང་གི་ཏི་རུ་ཆུད་ཟོས་ཡར་འོང་། གཉིས་པ་དེ་བཟུམ་འབད་མི་མང་སུ་མང་སུ་ཐོན་པའི་སྒང་ལས་ཏེ་དེ་ལས་ང་བཅས་ར་ཤུལ་ལས་སྐྱིད་སྡུག་ངེས་ཏིག་ཕོག་མི་འདི་ཚུ་ལུ་དེ་བཟུམ་གྱི་དུ་བླངས་ཀྱི་མ་དངུལ་གྱི་གོ་སྐབས་དང་རྒྱབ་སྐྱོར་འདི་ཚུ་མི་སེར་ལས་མ་ཐོབ། ཏེ་མི་སེར་གྱིས་འདི་ལུ་ཡིད་ཆེས་ཅིག་སྐྱེ་མ་ཚུགས་པའི་སྒང་ལས་ཏེ་ཡུན་བརྟན་སྦེ་བཞག་ནི་ལུ་ཏེ་ཐོ་སྦོམ་སྦེ་ར་ཕོག་འོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཧ་ལམ་ང་བཅས་དུས་ཚོད་ཚང་ཡར་འགྱོ་དོ། དེ་འབདཝ་ལས་ད་ང་རའི་ཁ་ཐུག་ལས་དྲི་བ་སྦེ་མི་ཞུ། ད་དང་པ་ར་ནཱ་ང་བཅས་སྲིད་འཛིན་གྱི་ཁ་ཐུག་ལས་སྦེ་ད་ད་རེས་ཀྱི་ང་བཅས་དོན་ཚན་དང་འབྲེལ་བ་ཡོད་པའི་གི་ཏེ་གསུང་ནི་རེ་ཡོད་པ་ཅིན་སྐར་མ་གཉིས་གཉིས་དེ་རེ་གོ་སྐབས་ཕུལ་གེ་ལགས། ད་ ལགས་བཀའ་དྲིན་ཆེ་ལགས། ད་ད་ཅི་གི་ནང་ལུ་ཅིག་ཞུ་ནི་བརྗེད་སོ་ནུག་ལགས། ད་ནི་ཞལ་འདེབས་ཀྱི་ཐོ་སྔོན་ཐོ་འདི་ང་བཅས་ཀྱིས་བསྡུ་མི་འདི་ལགས། ད་ཨ་ནི་ནང་ལུ་ཞལ་འདེབས་བསྡུ་ལེན་ཞལ་འདེབས་གནང་མི་མི་འདི་ཚུ་ལུ་ང་བཅས་ཀྱིས་ཁེ་ཕན་ཅིག་ཡོད་ལགས། ཁེ་ཕན་ཡོད་དགོ་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་PATCང་བཅས་ཀྱི་ལོ་ལྟར་གྱི་འོང་འབབ་འབབ་ཁུངས་ཀྱི་ཁྲལ་ཅིག་བཏབ་དོ་བ་སྨོ་ལགས། ཨ་ནི་གི་ནང་ལུ་ཁོང་ལུ་ཁྲལ་ཡངས་ཆག་གི་ཞབས་ཏོག་ཕུལ་ནི་གི་ཅིག་ཡང་ཨིན་ཟེར་ཞུ་ནི་ལགས། ད་ཨ་ནི་ད་ཅི་ཞུ་ནི་བརྗེད་སོ་ནུག། ཏེ་དེ་ལས་ད་སྤྱིར་བཏང་གི་ད་ རྒེད་འོག་གི་དོན་ལུ་ཁྱིམ་སུབ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18་ལས་40་གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རྒེད་འོག་བདག་སྐྱོང་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་25་གི་ནང་འཁོད་བཙུགས་གནང་ཟེར་མས། ཏེ་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་གདམ་འཐུ་བསྡུ་ལེན་གྱི་སྐབས་ལུ་ངོ་མ་སྦེ་ར་གསལ་སྟོན་འབད་དགོཔ་དང་ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་179155་དང་776013221་གི་ཐོག་ལས་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་རྟག་པ་གི་གློག་ཐག་བཀལ་བའི་11་འབད་མི་འདི་སྤོ་ནི་ཨིནམ་ལས་སྤྱི་ཟླ་བདུན་པའི་གི་སྤྱི་ཚེས་23་གཟའ་ཉིམ་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་དང་སྐར་མ་30་ཚུན་རྟག་པ་སྟོད་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རྩིས་ཁྲའི་དགོངས་ཡངས་ཨང་1250་གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022་དང་2023་ལོའི་དོན་ལུ་པར་སྐྲུན་གྱི་ཅ་ཆས་དང་སྣུམ་འཁོར་སྲོག་ཐེབས་ཅ་ཆས་བཀྲམ་སྤེལ་དེ་ལས་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་གི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་3་གྱི་དྲོ་པ་ཆུ་ཚོད་11་གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000་དང་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་འགྱོ་གེ་སྨོ། འགྱོ་གེ། Revolving around the sun. གནམ་དྭངས་མའི་སྦུག་ལུ་ང་བཅས་ཉིམ་འདི་འོད་དང་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཁྱོད་ཀྱིས་ཨ་ཕ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དརསི་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་འདུག། དེ་འབདཝ་ད་འདྲོག་མ་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་བ་ཐོན། ཨིན་ན་ཏེ་སྤྲོ་བ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་སྤྱི་སྐྱོན་དགུན་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁབ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་པེ་དར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་ས་གི་ཧེ་གི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི་མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི་རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། Kuzuzangpo, a warm welcome to BBS News. I'm Samten Dolkar and these are the headlines. Tour guides hope to make the best of the new tourism policy. Menchu Phende Tshogpa in Pema Gatshel to provide an alternative to plastic plates and cups. And India elects Droupadi Murmu as the 15th president. The increase in the Sustainable Development Fee to US$200 is the talk of the town. Some say it is an early end to the tourism industry, while others laud the decision. Amid this, some tour guides are hoping to make the best of the change as they prepare to welcome tourists. It will be a different experience for the tourist when Bhutan formally reopens its borders in September. They can take a stroll around the Thimphu city or the Paro Valley on their own unless they are visiting monuments and religious sites that are levied entry fees or hiking and trekking. These are some of the changes that will come along with the implementation of the new Tourism Levy Act the Parliament endorsed last month. At first, to be frank, it was a blow to all the people who are working in tourism industry. And then later on, I realized that it's a good initiative. It's not only for one particular person, but I think as Prime Minister have clearly mentioned that it will benefit and also improve the standard of guides, hoteliers, everybody who are working in the tourism industry. So I have a big hope from that one. Upskilling training firstly, and secondly, we also want to give them refresher course because a lot of our members have not actually, you know, guided for last almost 3 years because of COVID. It is going to become competitive even among guides. So when I talk about competitive, means the guides who are good, you know, will actually get good groups, and not only good groups, they also will be paid more. So in that way, what happens is that a lot of the guides who have not upskilled themselves will have to upskill. But some guides fear losing their source of income. They say the policy will deter many tourists from visiting the country. ད་ཨ་ནི་སྲིད་བྱུས་ཀྱིས་འདི་ང་བཅས་ང་ར་ལུ་འདི་ཐད་ཀར་ཞུ་བ་ཅིན་ནི། Personally, it has affected me a lot. Many guests were waiting for the border gates to reopen. And now with this change, everyone is shocked. Everyone is telling us that it is too expensive and that they cannot afford to come. ད་ཨ་ནི་སྲིད་བྱུས་འདི་གསརཔ་འོང་མི་ག་ལས་ཏེ་ཁོང་ག་ར་གནམ་དུ་ལངས་ཆི་ནུག་པ་ལགས། ད་རེས་ཀྱི་ཌོ་ལར་65ལས་ཏེ་ཌོ་ལར། With the hike in the SDF, the number of tourists will decrease drastically. However, I personally focus on local tourism. This local tourism can also really benefit and create opportunities like international tourists, so I am planning to promote local tourism. ད་འགྲུལ་པའི་གི་ལྟ་བཤལ་འདི་ཨ་ཙི་གོང་འཕེལ་གཏོང་དགོ་པས་ཟེར་མནོ་སྟེ་ཡོད་ལགས། Contradicting their statement, the Tourism Council of Bhutan says the new policy will present a host of opportunities for tour guides. With the country promoting high-end tourism, guides will be encouraged to get certified by the council aside from their regular tour guide license. License is a basic requirement, but certification is more on a specialization. So you'll be certified to be a snowman trek guide. You know, not everybody can be a snowman trek guide. Similarly, one can be certified as a butterfly guide, but there will be some people who actually want to specialize. Some can be a photography guide la. You know, some people love taking photographs, and Bhutan is a beautiful place to take photographs. So we will have certificate, specialized certificates like that, in addition to the basic requirement of a guide license la. The guides will also have to develop their portfolio online to connect themselves with tourists visiting the country. The new policy will allow tourists to choose their own guides. It can be through, you know, the people that know in the industry, or most importantly, the guides would have to come with profiles for themselves, like specialization programs or, you know, specializations in case of some can be bird watching specialists, some can be river rafting specialists, some can be culture tour specialists, some can be a specific destination or a community specialist. He also said the rate of the guides should be based on the standard of their services. However, the council is considering fixing a minimum rate. According to the council, guides are also required for tourists attending national events, Tshechus and religious festivals. Kinley Dem for BBS News. The High Court yesterday sentenced a man to 3 years in prison for selling a hired taxi by forging documents. The convict said he sold the taxi leased by his friend for 350,000 ngultrum. He was arrested in December last year. The High Court upheld the judgment passed by the Thimphu District Court, altering only the time period within which the convict was ordered to pay the compensation. According to the judgment, impersonating the owner of the taxi, Tsechi sold the taxi to another person. The taxi was hired by his friend Tshering Dorji, who also aided Tsechi in forging the documents. Tsechi also tampered with the registration certificate of the taxi by replacing the owner's photo with his own. The court convicted Tsechi of deceptive practice, forgery, and tampering with documents. He was also ordered to pay back the person to whom he sold the taxi within a month from the day of the judgment. The district court earlier ordered Tsechi to compensate within 10 days from the day of the judgment. His friend Tshering Dorji was sentenced to a year and 6 months in prison by the district court. He was convicted of aiding and abetting and breach of trust. However, he can pay in lieu of the prison term. The court also ordered Tshering Dorji to pay 45,000 ngultrum to the real owner of the taxi since he has not paid hire charges to the owner. While Tsechi appealed to the High Court earlier this month, Tshering Dorji did not appeal. BBS requested the police for the pictures of the convicts but could not get them. Kinley Dem for BBS News. Now, as the world works towards ending plastic pollution, Bhutan is doing its bit to find an effective way to address plastic waste. As such, the plastic alternative business is growing in the country. One such business is the Menchu Phende Tshogpa in Satsalu in Pema Gatshel. The group will be manufacturing biodegradable plates and cups in an effort to bring green products into the market. In Bhutan, alternatives to plastics are growing at a slow pace and on a smaller scale. But a few companies, including the kinds of Menchu Phende Tshogpa, are trying to make a dent in managing plastic waste. The members of the Tshogpa are currently constructing the manufacturing plant with funds of over 30,000 US dollars from the UNDP Small Grant Program and the government. The plant will be completed by end of this month and will start production next month. The plates and cups will be made from dry areca leaves. The products will be 100% biodegradable. དཀའ་ངལ་མང་ཤོས་ར་ད་ཨ་ནི་གཅིག་གིས་ཨ་ནི་ཆ་ནི་ལས་བརྟེན་ཏེ་ཐོནམ་མས་ཟེར་ཞུ་ནི་ལགས། ཏེ་ཨ་ནི་ང་བཅས་རྡོག་མ་ཤིང་གིས་བཟོ་སྟེ་ཡོད་པའི་གི་ཕོརཔ་དང་ཐ་ལི་ཡོད་པ་ཅིན་ཏེ་ག་ཏེ་ཏེ་བཀོ་བཞག་སྟེ་ར་འབད་རུང་ད་ང་བཅས་འདི་ལུ་ཏེ་རང་བཞིན་གནས་སྟངས་ལུ་འདི་མ་པ་ལས་ར་ད་གནོད་པ་མེད་ཟེར་ཞུ་ནི། Menchu Phende Tshogpa is the first eco-friendly plates and cups manufacturing plant in the district. The Tshogpa expects to produce over 20,000 pieces every week. And that's like eliminating 20,000 plastic plates and cups from the ecosystem every week. Besides, the plant aims to create jobs in the green sector. Women constitute 60% of the workers here at the plant. སྨན་ཆུ་ཕན་བདེ་ཚོགས་པ་གི་ད་འཐུས་མི་མང་ཤོས་ར་ད་ཨམ་སྲུ་ཡོད་ནི་དེ་གིས་ད་ཁོང་གི་འཚོ་བ་གནས་སྟངས་དེ་ཡར་རྒྱས་གཏང་ནི་གི་དོན་ལུ་ཅིག་ཨ་ནི་ཨིན་ཟེར་ཞུ་ནི་ལགས། ད་གཉིས་པ་ཅིག་ལུ་ཏེ་ང་བཅས་ད་གཡུས་སྒོ་འདི་ནང་གི་ད་ཨམ་སྲུ་ད་ཆ་བཞག་ད་དབང་ཚད་ལྕོགས་གྲུབ་ཡར་རྒྱས་ཡར་གཏང་ནི་གི་དོན་ལུ། We have started the construction of the manufacturing plant. We hope to benefit from it and make some money. Single source of earning is not enough for a family's survival. So I joined the Tshogpa to earn and help my husband. Moreover, the nearby areca nuts growers are hoping to earn by selling areca leaves. They usually dispose of the leaves. We used to chop it to the root to decompose the leaves. Now we are thinking of supplying to the plant. ད་ཨ་ནི་རྡོག་མ་པགས་ཀོ་འདི་ཚུ་འདི་བཀོ་ནི་མེདཔ་འབད་ཞིནམ་ལས། Now we don't want to waste the areca leaves. We will collect them as soon as it drops and will sell them to the factory. We'll get paid accordingly, so we can make some income. ཐོབ་སྟེ་འབད་རུང་ཏེ་འོང་འབབ་འདི་ཨ་ནི་སྦེ་ར་བཟོ་ཚུགས་ནི་མས། One factory is coming up now. We're thinking we will supply areca leaves there. It is estimated that globally more than 3 million tons of plastics are used every year. Half of it is single-use plastics. And in Bhutan, as per the National Statistics Bureau, about 17% of the total waste comprised of plastics in 2020. So the group hopes to use areca leaves innovatively to diversify the products and contribute to a cleaner future. For Thinley Dorji in Pema Gatshel, this is Sangay Chezom for BBS News. The dry weather over the last few weeks across some parts of the country is taking a toll on farmers. It has become a disappointment, especially for the paddy growers. Lack of rainwater for several weeks have led to reduced flow of water in the irrigation canal. In Korphu Gewog of Trongsa, paddy transplantation got delayed by almost a month now as farmers wait for rainwater. In Korphu, some 10 households are yet to start paddy cultivation on about 30 acres of land. They have been attempting to prepare the fields for transplantation for nearly a month. Usually, paddy cultivation in the Gewog would be complete within the first week of July. But not this time, because it takes almost a day to flood a field. The amount of water running in the canal is just about the size of the water that runs in a tap. And the farmers have to take turns to get that water. So they start puddling the soil even before the field is flooded. Paddy growers normally flood the fields a day before ploughing and allow the water to soak in. It is mostly the households owning land in the lower parts of the valley that are challenged with the water shortage issue. They depend on the stream water, whose level in turn depends on abundance of rainwater. The water is not even enough to dampen the roots of paddy seedlings to uproot for transplantation. The saplings that we have planted are also dying as the fields have dried and developed cracks due to lack of water. We have to transplant paddy whether it rains or not. We have to complete it when it is our turn to irrigate the fields, or else we have to wait for days for the next turn. We irrigate the fields by evening when our turn comes, but the fields would become dry by morning. We have to hire laborers to transplant paddy, but it is a waste of wage when we have to wait for the water to fill the field to start plantation. The weather has been way too sunny and dry this season. Otherwise, all households of Korphu and Nabi villages would have completed paddy cultivation within a week. We have to divide the water from a single source into four canals, which is not enough. They are requesting the Gewog to construct concrete drain to prevent the water loss due to seepage. Without a drain, water seeps in the canal and very minimal amount can reach the field. So we would be grateful if we can have a concrete drain. Some has concrete drains while some do not. Very little amount of water can reach the fields when it has to be divided, sometimes among 10 households down the valley. The solution could be constructing a reservoir at the source. Some are worried that the yield might decrease this season. Besides cardamom, rice is the main cash crop for the farmers of Korphu Gewog. More than 150 households of the Gewog grow paddy on nearly 300 acres of land. And the Gewog harvest about 370 metric tons of rice every year. If not addressed at the earliest, water shortage could become a threat to sustainable rice production in the Gewog. For Pasa in Trongsa, Pupkin for BBS News. Now, over the years, the sacred Buli Lake has become a popular place for both domestic and foreign visitors. But the road that leads to the site used to be a problem due to its poor condition. Today, the issue is no more, with the road having been recently repaired and blacktopped. In spite of the COVID situation, dozens of people visit the Buli Tso every day. During winter, which is the peak season for visitors, hundreds of people come to the lake each day. The sacred lake is said to be home to the Buli Manmo, the mermaid guardian deity of the region. People park their cars at the entrance gate and then walk for about 10 minutes to the lake. But the road from the Bulli Central School till the entrance gate used to be filled with potholes and was in need of dire repairs. Today, the almost 4-kilometer stretch has been transformed for the better. The road was very bad in the past. It had so many potholes and it was very difficult, especially for small cars. The road used to become muddy in the summer and it would become impassable. But now, since the road has been blacktopped, there is no problem whether you are driving in the summer or winter. It has not only benefited people visiting the lake, but it has been beneficial to the residents as well. Works on the road started in November of last year and was completed about 4 months ago in April. But the Gewog office says initial works already began since 2019, since the pilgrimage site had been seeing an increasing number of visitors. As part of the developmental works, they've also placed waste bins, constructed a proper footpath, restrooms and several other facilities. ད་དང་པ་ར་དྲི་བ་བཀོདཔ་ད་ལུ་མར་ལུ་ག་རི་ག་བཟུམ་གྱི་གནས་སྲིད་ན་ག་རི་ག་བཟུམ་ཐེབས་ཡོད་ན་ཟེར། Visitors are concerned with the road condition. I would get calls from people asking about it. But now we have repaired the road and blacktopped it and made it convenient for everyone. དག་པ་ལས་སྦེ་ཚོགས་ཀྱི་གཟིགས་སྒོ་ཚུན་ཚོད་ད་ག་ར་ང་བཅས་ནི་བཏང་སྦེ་བདེ་ཏོག་ཏོ་སྦེ་བཟོ་ཚར་ཡི་ཟེར་ཞུ་ནི་ལགས། The works were carried out at a cost of around 14 million ngultrum. It was funded by the Small Development Grant under the GOI project. Bulli is located about 56 kilometers away from Zhemgang town. For Pema Samdrup in Zhemgang, Yeshe Gyaltsuen, BBS News. Now in global news, French health authorities have invited women who suspect their menstrual cycles were affected by COVID-19 vaccines to report any changes. The suggestion from the National Medicine Safety Agency is part of efforts to probe possible side effects of the Pfizer and Moderna vaccines, which have been administered 70 million times to women in France. National Medicine Safety Agency on Tuesday urged women to give as much detailed information as possible in the declaration form. It is said that menstrual changes had already been reported to doctors by around 11,000 women. They mostly involved non-serious symptoms, including erratic periods or bleeding that was heavier or weaker than usual. Research published last week in the journal Science Advances found that 42% of respondents to a survey reported heavier periods after vaccination. It also found that some postmenopausal women and transgender men on gender-affirming hormones reported unexpected bleeding. Separate research showed that, on average, vaccinated women had a slight delay of almost a day in the onset of their period compared to the unvaccinated. According to the BBC, gynecologists say this slight increase in menstrual cycle length was not judged to be clinically significant. Pema Saldon Tshering, BBS News. Droupadi Murmu has been elected as the 15th President of India. She is the first tribal woman and the only second woman to become Indian President. The president-elect will now replace President Ram Nath Kovind, whose term ends on Sunday. The candidate of the governing Bharatiya Janata Party, BJP, the 64-year-old comes from Odisha state. She started her career as a school teacher and actively participated in tribal rights issues. She later joined mainstream politics as a BJP legislator and governor of Jharkhand state in the east. Droupadi Murmu registered a comfortable win against the opposition's candidate, veteran politician Yashwant Sinha. The president-elect was chosen as the presidential candidate after a detailed discussion of 20 names that the BJP and its allies had considered. The president in India is the head of the state but does not exercise executive powers. He or she is elected by the members of both the houses of parliament and the legislative assemblies of states and federally administered union territories. Next month, Indian lawmakers will also vote to elect the country's vice president. The BJP has announced Jagdeep Dhankhar, a senior leader who is currently governor of West Bengal state, as its candidate. Samten Dolkar, BBS News. A reminder of the headlines. Tour guides hope to make the best of the new tourism policy. Menchhu Phende Tshogpa in Pema Gatshel to provide an alternative to plastic plates and cups. And India elects Droupadi Murmu as the 15th president. And now in weather forecast, the weather for the next two days is expected to be mostly cloudy with light to moderate rain over southern and eastern parts of the country. The rest of the region can expect isolated light rain. Thunderstorms are likely over south and southeastern parts of the country. And that's all we have for today. Thanks for watching. Visit www.bbs.bt to read our stories. We are also on Facebook, Twitter, Instagram, and YouTube. Goodbye and stay safe. The Dzongkhag administration in Samdrup Jongkhar announces that the second Dzongkhag Tshogdu session of the third local government will be held on 11th and 12th of August 2022, corresponding to the 14th and 15th day of the sixth month of the Bhutanese calendar. During the Dzongkhag Tshogdu, agendas from Gewog Tshogdi, budget endorsement for the financial year 2022 to 2023, and the other important addendum will be discussed, and the agenda must be submitted to the Dzongkhag Tshogdu office within 3rd of August 2022. Therefore, all Dzongkhag Tshogdu members and sector heads of Samdrup Jongkhar are requested to make your presence at 8:30 a.m. during the aforementioned date. The Bhutan Lottery Limited invites proposal from interested individuals or firms to become sellers of the company's product, paper lottery and instant scratch-offs tickets, on commission basis in various dzongkhags and regions. For detailed TOR, please log on to www.bll.bt, and the proposal must be submitted within 5th of August 2022 before 5 p.m. to Bhutan Lottery Head Office, either in hard copy or via email at info@bll.bt. For details, please log on to their website or call 05253091 or 17566471 or 77642913 during office hours. Mr. Uttam Kumar Tamang, blood group O positive, 45 years, who is presently residing at Gelephu in Sarpang Dzongkhag, is suffering from the end-stage renal disease since June 2022. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 58 years with blood group O positive are requested to call 77862676 or 17682676 for kidney donation. The Regional Office of Economic Affairs under the Ministry of Economic Affairs informs the general public that with the office accountant being transferred to the Finance Division, Ministry of Economic Affairs, revenue collection services will not be provided by the regional office with effect from 1st of August 2022. Therefore, all are requested to approach Finance Division, MOEA, for any revenue related services like royalty, mineral rent, shed rent, IP related, fines and penalties, company registration related, and others. Also, all payments related to any business licenses services for walk-in customers need to make online payment, and no physical cash payment will be accepted by the office. The Bhutan Power Corporation Electricity Service Division in Thimphu will be taking power shutdown for relocating 11 kV feeder at Taba on 23rd of July 2022 from 9 a.m. to 5:30 p.m. In this regard, Upper Taba area will have power interruption during the aforementioned date. For further information, contact their toll-free number at 1250. However, BPC shall try to resume the power supply at the earliest, and they regret for the inconvenience caused. The RMA has issued monetary measures phase 4, which can be availed by all the performing loans as of 30th of June 2022. For clients availing repayment deferment under monetary measures phase 4, fixed equated installment facility will be created only when the deferment ends. With the end of monetary measures phase 3 on 30th of June 2022, the clients are requested to start the repayment of the loan with effect from 31st of July 2022. However, the accumulated interest till 30th of June 2022 will be converted into FEIF payable in equal installments within a maximum of 5 years with zero interest. For further information, please visit nearest regional or branch or CC office or call 1580 or log on to www.csibank.bt. The Bhutan Broadcasting Service would like to invite sealed quotation from eligible firms for the supply of annual spare parts, repair and maintenance of office pool vehicle and printing works for the financial year 2022 to 2023. The complete set of bidding documents can be purchased from our procurement section during office hours, and it must be submitted within 3rd of August 2022 before 10:30 a.m., and it will be opened on the same day at 11 a.m. For details, please call 02322600 or email at procurementbbs.bt@gmail.com during office hours. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do. Every day to help me grow, foods of all kinds for my body and mind. Beans I eat, crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get it from the gym, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. When the temperature drops and cold weather sets in, keeping yourself warm in winters becomes a task. Sometimes even the multiple layers of sweaters or sitting in front of a room heater throughout the day won't help. When cold weather strikes a chilling blow, it makes sense to consume healthy, warming, concentrated foods, and nature has planned it in the same way. As the temperature decreases, your metabolism slows down to conserve energy and keep your body warmth intact. Some foods can help in boosting your metabolism and keeping you active through the day. Most foods available in the winter are meant to keep our body warm and help control cold and cough. The food you eat affects your body. This winter, let's fuel our bodies with food that can help raise our body temperature, giving us the right nutrients and providing a shield against the harsh winters and make ourselves feel warm from within. But before that, let's understand, what are winter foods? Winter foods are foods which are available in the winter months and help keep the body warm and provide nutrition during the cold season. They boost our immunity and reduce the chances of catching common diseases such as colds and cases of flu. Foods high in vitamins and minerals are the best foods to eat in the winter. For example, swap out regular potatoes for sweet potatoes, as they are a rich source of vitamin A, potassium, and fiber. Turnips and their greens are also a great source of nutrients such as vitamin K and also vitamin A. Other sources of nutrients include dried dates, almonds, and walnuts. Radish, high in vitamin A, K, B6, C, and E, along with antioxidants, zinc, and potassium. Mustard greens, loaded with antioxidants, iron, and fiber. Winter squash, a great source of vitamin C. Winter fruits. Oranges, high in vitamin C, which helps curb the common colds. The best known immunity supporting nutrient, however, has to be vitamin C. This antioxidant, water-based vitamin helps support your immune system to help keep you healthy, especially during the cold winter months. It also plays a role in your body's response to stress, and since stress can affect immunity, it's important to keep your vitamin C levels topped up. Most fruits and vegetables contain vitamin C, but some foods are naturally rich in vitamin C, such as oranges, tomatoes, blueberries, kiwis. Vitamin C protects you against cold, and one of the myths people carry is to avoid having oranges or other citrus fruits during winters. Strawberries, a great source of vitamin B9 and vitamin C. Apples, loaded with antioxidants and dietary fiber. Bananas. Bananas contain vitamin B and magnesium, which help your thyroid and adrenal glands function properly. These glands help to regulate body temperature, and bananas can also boost our mood and preserve our memory, among other health benefits. So a banana a day keeps the shivers at bay. An immunity supporting diet focuses on foods that are rich in nutrients such as root vegetables. Root vegetables like radishes, beetroot, carrots, turnips, and sweet potatoes. Potatoes are essential in winter because of a process called thermogenesis. In general, foods that take longer to digest can help raise your body temperature and make you feel warmer. The medical term for this process is thermogenesis, which is the process of your body producing heat caused by food metabolizing. Look for food that's high in healthy fats, proteins, and carbohydrates. Many of these food are more complex and take longer to digest. Because it's so cold, you may be feeling a lot hungrier, but don't eat more. Eat smart. It's tempting to snack on biscuits, chocolate bars, and other cozy little snacks throughout the day. But simple carbohydrates digest really quickly, so they don't keep you warm that long. Complex carbohydrates are also called starches. Starches include grain products such as bread, crackers, pasta, and rice. Other complex carbohydrates include whole grains, potatoes, and lentils. As with simple sugars, some complex carbohydrate foods are better choices than others. Eggs. Eggs are often described as a powerhouse of energy. Not only do they keep your body warm, they are rich in proteins and vitamins, and they can help our body fight infection in winters. Eating eggs fulfill protein, nutrient requirements, and also constitute a healthy diet in winters. Iron-rich foods. If you always have cold hands and feet, you may have been an iron deficiency or anemia. Iron is really important in carrying oxygen to all parts of your body. Red meat contains a lot of iron, as do spinach, black beans, which are also a great protein source because they don't contain saturated fat, poultry, lentils, and iron-fortified cereals. A daily spoonful of honey in some hot water is just the ticket to keeping our immune system strong. Honey has a lot of amazing properties, including helping us keep colds and coughs at bay. Honey is warm in nature, and regularly eating or drinking honey will help keep our body warm this winter. Is known to have antioxidant and warming properties. It can be had as such or mixed with grated ginger juice for a quick relief from cough and throat ailments. Dry fruits and nuts. Nuts are one of the best foods that keep you warm and energetic during winters. Dry fruits and nuts like almonds, cashews, and raisins generate heat in the body, and they can also help if you have an iron deficiency. Just don't eat too many. All things in moderation. Drink water. A simple way to help your body stay warm this winter is to drink water. Water keeps your body functioning at its best and helps regulate your internal temperature. Dehydration causes your core temperature to drop, which may lead to hypothermia. People are less likely to drink water when it's cold outside because they don't feel as thirsty. You may want to carry a water bottle with you to serve as a reminder. Jaggery. Jaggery is a superfood that is packed with calcium, magnesium, iron, potassium, phosphorus, zinc, copper, thiamine, riboflavin, and niacin. Jaggery is also known to boost hemoglobin. Hot soups. A bowl of hot soup is delicious for your taste buds as well as soothing for your body. You can prepare a tasty bowl of hot soup on a chilly winter evening by taking a vegetable of your choice. It will provide you with quick relaxation and warmth on a cold day. Ginger tea. Hot ginger tea can make you feel warm inside on a cold day. Ginger is known to be good for digestive health and can stimulate thermogenesis. It's also a diaphoretic, which means it will help your body warm from the inside out. Keeping you warm is only one of the many health benefits of drinking ginger tea. Spices. Like ginger, you can't be missing out on these flavorsome five: cumin, cinnamon, sesame seeds, pepper, and turmeric. Cumin generates a less intense heat and thus keeps you warm for longer. Meanwhile, turmeric gives heat to food and can even be added to milk or tea. Cinnamon also raises our body temperature by increasing your metabolism. White or black pepper wards off the dreaded winter flu. And sesame are great for staying healthy in the winter. Remember that exercising with proper nutrition and, of course, layers of clothing offers the opportunity to chase away the chills. Eating healthy winter foods help keep you disease-free and warm. Many vegetables are still ready for harvest just before winter and keep for ages if they are stored with proper care. It being winter doesn't mean your healthful habits need to hibernate. It is true that eating massive amounts of carrots can sometimes cause a person's skin to turn yellowish orange. Eggplant is known as crazy apple in Italy due to widespread belief that diet rich in eggplants leads to madness. A popular science experiment in schools involves attaching electrodes to a lemon and using it as a battery to power a light. The electricity generated in this way can also power a small motor. Potatoes were the first food to be grown in space. In 1996, potato plants were taken into space with the Space Shuttle Columbia. Hold a slice of bread in your mouth to avoid crying while cutting onions. This colorful fruit was once called a starberry because it has a star-shaped crown on top. Blueberry, strawberry, banana, grapes. Blueberries contain more antioxidants than almost any other fruit or vegetable. The antioxidants that give this fruit its beautifully rich blue hue may boost brain power, fight off disease, and slow down the aging process. This bite-sized fruit comes in more than 50 varieties and a rainbow of colors including red, white, purple, green, blue, black and golden. Gooseberry, grapes, raspberry, dates. Even though the majority of their calories come from sugar, grapes' nutritional pros far outweigh their cons. Studies show that the antioxidant found in the skin of red grapes limits cancer cell growth. Other polyphenol antioxidants can reduce inflammation linked to several health conditions such as type 2 diabetes. Which of the following statements is true about nectarines? They are a cross between peaches and apples. They are a cross between plums and peaches. They are a kind of peach. None of the above. Nectarines are related to peaches but don't have the same fuzzy skin. Nectarines are a round, yellow-red stone fruit that are about the size of an apple. They have a smooth, firm skin on the outside and a white-yellow flesh inside, both of which are edible. This fruit is often grown in many Asian countries and is considered one of the stinkiest fruits in the world. What is it? Persimmon, jackfruit, rambutan, durian. Durian is a unique tropical fruit. It's popular in Southeast Asia, where it's nicknamed the king of fruits. Broccoli, Brussels sprouts, cauliflower, and cabbage belong to which type of vegetables? Cruciferous vegetables, leafy green vegetables, root vegetables. The name cruciferous is an informal classification for members of the mustard family and comes from the Latin cruciferae, meaning cross-bearing, because the four petals resembles a cross. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Foods of all kinds for my body and mind. Beans I eat, crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get it from the gym, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. The Dzongkhag administration in Samdrup Jongkhar announces that the second Dzongkhag Tshogdu session of the third local government will be held on 11th and 12th of August 2022, corresponding to the 14th and 15th day of the sixth month of the Bhutanese calendar. During the Dzongkhag Tshogdu, agendas from Gewog Tshogdi, budget endorsement for the financial year 2022 to 2023, and the other important addendum will be discussed, and the agenda must be submitted to the Dzongkhag Tshogdu office within 3rd of August 2022. Therefore, all Dzongkhag Tshogdu members and sector heads of Samdrup Jongkhar are requested to make your presence at 8:30 a.m. during the aforementioned date. The Bhutan Lottery Limited invites proposal from interested individuals or firms to become sellers of the company's product, paper lottery and instant scratch-offs tickets, on commission basis in various dzongkhags and regions. For detailed TOR, please log on to www.bll.bt, and the proposal must be submitted within 5th of August 2022 before 5 p.m. to Bhutan Lottery Head Office, either in hard copy or via email at info@bll.bt. For details, please log on to their website or call 05253091 or 17566471 or 77642913 during office hours. Mr. Uttam Kumar Tamang, blood group O positive, 45 years, who is presently residing at Gelephu in Sarpang Dzongkhag, is suffering from the end-stage renal disease since June 2022. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 58 years with blood group O positive are requested to call 77862676 or 17682676 for kidney donation. The Regional Office of Economic Affairs under the Ministry of Economic Affairs informs the general public that with the office accountant being transferred to the Finance Division, Ministry of Economic Affairs, revenue collection services will not be provided by the regional office with effect from 1st of August 2022. Therefore, all are requested to approach Finance Division, MOEA, for any revenue related services like royalty, mineral rent, shed rent, IP related, fines and penalties, company registration related, and others. Also, all payments related to any business licenses services for walk-in customers need to make online payment, and no physical cash payment will be accepted by the office. The Bhutan Power Corporation Electricity Service Division in Thimphu will be taking power shutdown for relocating 11 kV feeder at Taba on 23rd of July 2022 from 9 a.m. to 5:30 p.m. In this regard, Upper Taba area will have power interruption during the aforementioned date. For further information, contact their toll-free number at 1250. However, BPC shall try to resume the power supply at the earliest, and they regret for the inconvenience caused. The RMA has issued monetary measures phase 4, which can be availed by all the performing loans as of 30th of June 2022. For clients availing repayment deferment under monetary measures phase 4, fixed equated installment facility will be created only when the deferment ends. With the end of monetary measures phase 3 on 30th of June 2022, the clients are requested to start the repayment of the loan with effect from 31st of July 2022. However, the accumulated interest till 30th of June 2022 will be converted into FEIF payable in equal installments within a maximum of 5 years with zero interest. For further information, please visit nearest regional or branch or CC office or call 1580 or log on to www.csibank.bt. The Bhutan Broadcasting Service would like to invite sealed quotation from eligible firms for the supply of annual spare parts, repair and maintenance of office pool vehicle and printing works for the financial year 2022 to 2023. The complete set of bidding documents can be purchased from our procurement section during office hours, and it must be submitted within 3rd of August 2022 before 10:30 a.m., and it will be opened on the same day at 11 a.m. For details, please call 02322600 or email at procurementbbs.bt@gmail.com during office hours. Known for its beautiful landscape and significant historical monuments, Bumthang is one of the thriving dzongkhags in the country. The economic livelihood of its people is improving, and with the domestic airport in operation, it has further boosted the local economy. There is so much happening in the four gewogs of the Dzongkhag. For latest news and updates from Bumthang, follow me, Kichu, on BBS News. The Dzongkhag administration in Samdrup Jongkhar announces that the second Dzongkhag Tshogdu session of the third local government will be held on 11th and 12th of August 2022, corresponding to the 14th and 15th day of the sixth month of the Bhutanese calendar. During the Dzongkhag Tshogdu, agendas from Gewog Tshogdi, budget endorsement for the financial year 2022 to 2023, and the other important addendum will be discussed, and the agenda must be submitted to the Dzongkhag Tshogdu office within 3rd of August 2022. Therefore, all Dzongkhag Tshogdu members and sector heads of Samdrup Jongkhar are requested to make your presence at 8:30 a.m. during the aforementioned date. The Bhutan Lottery Limited invites proposal from interested individuals or firms to become sellers of the company's product, paper lottery and instant scratch-offs tickets, on commission basis in various dzongkhags and regions. For detailed TOR, please log on to www.bll.bt, and the proposal must be submitted within 5th of August 2022 before 5 p.m. to Bhutan Lottery Head Office, either in hard copy or via email at info@bll.bt. For details, please log on to their website or call 05253091 or 17566471 or 77642913 during office hours. Mr. Uttam Kumar Tamang, blood group O positive, 45 years, who is presently residing at Gelephu in Sarpang Dzongkhag, is suffering from the end-stage renal disease since June 2022. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 58 years with blood group O positive are requested to call 77862676 or 17682676 for kidney donation. The Regional Office of Economic Affairs under the Ministry of Economic Affairs informs the general public that with the office accountant being transferred to the Finance Division, Ministry of Economic Affairs, revenue collection services will not be provided by the regional office with effect from 1st of August 2022. Therefore, all are requested to approach Finance Division, MOEA, for any revenue related services like royalty, mineral rent, shed rent, IP related, fines and penalties, company registration related, and others. Also, all payments related to any business licenses services for walk-in customers need to make online payment, and no physical cash payment will be accepted by the office. The Bhutan Power Corporation Electricity Service Division in Thimphu will be taking power shutdown for relocating 11 kV feeder at Taba on 23rd of July 2022 from 9 a.m. to 5:30 p.m. In this regard, Upper Taba area will have power interruption during the aforementioned date. For further information, contact their toll-free number at 1250. However, BPC shall try to resume the power supply at the earliest, and they regret for the inconvenience caused. The RMA has issued monetary measures phase 4, which can be availed by all the performing loans as of 30th of June 2022. For clients availing repayment deferment under monetary measures phase 4, fixed equated installment facility will be created only when the deferment ends. With the end of monetary measures phase 3 on 30th of June 2022, the clients are requested to start the repayment of the loan with effect from 31st of July 2022. However, the accumulated interest till 30th of June 2022 will be converted into FEIF payable in equal installments within a maximum of 5 years with zero interest. For further information, please visit nearest regional or branch or CC office or call 1580 or log on to www.csibank.bt. The Bhutan Broadcasting Service would like to invite sealed quotation from eligible firms for the supply of annual spare parts, repair and maintenance of office pool vehicle and printing works for the financial year 2022 to 2023. The complete set of bidding documents can be purchased from our procurement section during office hours, and it must be submitted within 3rd of August 2022 before 10:30 a.m., and it will be opened on the same day at 11 a.m. For details, please call 02322600 or email at procurementbbs.bt@gmail.com during office hours. Kuzuzangpo, a warm welcome to BBS News. I'm Samten Dolkar and these are the headlines. Tour guides hope to make the best of the new tourism policy. Menchu Phende Tshogpa in Pema Gatshel to provide an alternative to plastic plates and cups. And India elects Droupadi Murmu as the 15th president. The increase in the Sustainable Development Fee to 200 US dollars is the talk of the town. Some say it is an early end to the tourism industry, while others laud the decision. Amid this, some tour guides are hoping to make the best of the change as they prepare to welcome tourists. It will be a different experience for the tourist when Bhutan formally reopens its borders in September. They can take a stroll around the Thimphu city or the Paro Valley on their own unless they are visiting monuments and religious sites that are levied entry fees or hiking and trekking. These are some of the changes that will come along with the implementation of the new Tourism Levy Act the Parliament endorsed last month. At first, to be frank, it was a blow to all the people who are working in tourism industry. And then later on, I realized that it's a good initiative. It's not only for one particular person, but I think as Prime Minister have clearly mentioned that it will benefit and also improve the standard of guides, hoteliers, everybody who are working in the tourism industry. So I have a big hope from that one. Upskilling training firstly, and secondly, we also want to give them refresher course because a lot of our members have not actually, you know, guided for last almost 3 years because of COVID. It is going to become competitive even among guides. So when I talk about competitive, means the guides who are good, you know, will actually get good groups, and not only good groups, they also will be paid more. So in that way, what happens is that a lot of the guides who have not upskilled themselves will have to upskill. But some guides fear losing their source of income. They say the policy will deter many tourists from visiting the country. ད་ཨ་ནི་སྲིད་བྱུས་ཀྱི་འདི་ང་བཅས་ང་ར་ལུ་འདི་ཐད་ཀར་མེད་ཞུ་བ་ཅིན་ནི། Personally, it has affected me a lot. Many guests were waiting for the border gates to reopen. And now with this change, everyone is shocked. Everyone is telling us that it is too expensive and that they cannot afford to come. ད་ཨ་ནི་སྲིད་བྱུས་འདི་གསརཔ་འོང་མི་ག་ལས་ཏེ་ཁོང་ག་ར་གནམ་དུ་ལངས་ཆི་ནུག་པ་ལགས། ད་རེས་ཀྱི་ཌོ་ལར་65ལས་ཏེ་ཌོ་ལར། With the hike in the SDF, the number of tourists will decrease drastically. However, I personally focus on local tourism. This local tourism can also really benefit and create opportunities like international tourists, so I am planning to promote local tourism. ད་འགྲུལ་པའི་གི་ལྟ་བཤལ་འདི་ཨ་ཙི་གོང་འཕེལ་གཏོང་དགོ་པས་ཟེར་མནོ་སྟེ་ཡོད་ལགས། Contradicting their statement, the Tourism Council of Bhutan says the new policy will present a host of opportunities for tour guides. With the country promoting high-end tourism, guides will be encouraged to get certified by the council aside from their regular tour guide license. License is a basic requirement, but certification is more on a specialization. So you'll be certified to be a snowman trek guide. You know, not everybody can be a snowman trek guide. Similarly, one can be certified as a butterfly guide. But there will be some people who actually want to specialize. Some can be a photography guide la. You know, some people love taking photographs, and Bhutan is a beautiful place to take photographs. So we will have certificate, specialized certificates like that, in addition to the basic requirement of a guide license la. The guides will also have to develop their portfolio online to connect themselves with tourists visiting the country. The new policy will allow tourists to choose their own guides. It can be through, you know, the people that know in the industry, or most importantly, guides would have to come with profiles for themselves, like specialization programs or, you know, specializations, in case of some can be bird watching specialists, some can be river rafting specialists, some can be culture tour specialists, some can be a specific destination or a community specialist. He also said the rate of the guides should be based on the standard of their services. However, the council is considering fixing a minimum rate. According to the council, guides are also required for tourists attending national events, Tsechus and religious festivals. Kinley Dem for BBS News. The High Court yesterday sentenced a man to 3 years in prison for selling a hired taxi by forging documents. The convict, Tsechi, sold the taxi leased by his friend for 350,000 ngultrum. He was arrested in December last year. The High Court upheld the judgment passed by the Thimphu District Court, altering only the time period within which the convict was ordered to pay the compensation. According to the judgment, impersonating the owner of the taxi, Tsechi sold the taxi to another person. The taxi was hired by his friend Tshering Dorji, who also aided Tsechi in forging the documents. Tsechi also tampered with the registration certificate of the taxi by replacing the owner's photo with his own. The court convicted Tsechi of deceptive practice, forgery, and tampering with documents. He was also ordered to pay back the person to whom he sold the taxi within a month from the day of the judgment. The district court earlier ordered Tsechi to compensate within 10 days from the day of the judgment. His friend Tshering Dorji was sentenced to a year and 6 months in prison by the district court. He was convicted of aiding and abetting and breach of trust. However, he can pay in lieu of the prison term. The court also ordered Tshering Dorji to pay 45,000 ngultrum to the real owner of the taxi since he has not paid hire charges to the owner. While Tsechi appealed to the High Court earlier this month, Tshering Dorji did not appeal. BBS requested the police for the pictures of the convicts but could not get them. Kinley Dem for BBS News. Now, as the world works towards ending plastic pollution, Bhutan is doing its bit to find an effective way to address plastic waste. As such, the plastic alternative business is growing in the country. One such business is the Menchu Phende Tshogpa in Satsalu in Pema Gatshel. The group will be manufacturing biodegradable plates and cups in an effort to bring green products into the market. In Bhutan, alternatives to plastics are growing at a slow pace and on a smaller scale. But a few companies, including the kinds of Menchu Phende Tshogpa, are trying to make a dent in managing plastic waste. The members of the Tshogpa are currently constructing the manufacturing plant with funds of over 30,000 US dollars from the UNDP Small Grant Program and the government. The plant will be completed by end of this month and will start production next month. The plates and cups will be made from dry areca leaves. The products will be 100% biodegradable. དཀའ་ངལ་མང་ཤོས་ར་ད་ཨ་ནི་གཅིག་གིས་ཨ་ནི་ཆ་ནི་ལས་བརྟེན་ཏེ་ཐོནམ་མས་ཟེར་ཞུ་ནི་ལགས། ཏེ་ཨ་ནི་ང་བཅས་རྡོག་མ་ཤིང་གིས་བཟོ་སྟེ་ཡོད་པའི་གི་ཕོརཔ་དང་ཐ་ལི་ཡོད་པ་ཅིན་ཏེ་ག་ཏེ་ཏེ་བཀོ་བཞག་སྟེ་ར་འབད་རུང་ད་ང་བཅས་འདི་ལུ་ཏེ་རང་བཞིན་གནས་སྟངས་ལུ་འདི་མ་པ་ལས་ར་ད་གནོད་པ་མེད་ཟེར་ཞུ་ནི། Menchu Phende Tshogpa is the first eco-friendly plates and cups manufacturing plant in the district. The Tshogpa expects to produce over 20,000 pieces every week. And that's like eliminating 20,000 plastic plates and cups from the ecosystem every week. Besides, the plant aims to create jobs in the green sector. Women constitute 60% of the workers here at the plant. སྨན་ཆུ་ཕན་བདེ་ཚོགས་པ་གི་ད་འཐུས་མི་མང་ཤོས་ར་ད་ཨམ་སྲུ་ཡོད་ནི་དེ་གིས་ད་ཁོང་གི་འཚོ་བ་གནས་སྟངས་དེ་ཡར་རྒྱས་གཏང་ནི་གི་དོན་ལུ་ཅིག་ཨ་ནི་ཨིན་ཟེར་ཞུ་ནི་ལགས། ད་གཉིས་པ་ཅིག་ལུ་ཏེ་ང་བཅས་ད་གཡུས་སྒོ་འདི་ནང་གི་ད་ཨམ་སྲུ་ད་ཆ་བཞག་ད་དབང་ཚད་ལྕོགས་གྲུབ་ཡར་རྒྱས་ཡར་གཏང་ནི་གི་དོན་ལུ། We have started the construction of the manufacturing plant. We hope to benefit from it and make some money. Single source of earning is not enough for a family's survival, so I joined the Tshogpa to earn and help my husband. Moreover, the nearby areca nuts growers are hoping to earn by selling areca leaves. They usually dispose of the leaves. We used to chop it to the root to decompose the leaves. Now we are thinking of supplying to the plant. ད་ཨ་ནི་རྡོག་མ་པགས་ཀོ་འདི་ཚུ་འདི་བཀོ་ནི་མེད་པར་འབད་ཞིནམ་ལས། Now we don't want to waste the areca leaves. We will collect them as soon as it drops and will sell them to the factory. We'll get paid accordingly, so we can make some income. ཐོབ་སྟེ་འབད་རུང་ཏེ་འོང་འབབ་འདི་ཨ་ནི་སྦེ་ར་བཟོ་ཚུགས་ནི་མས། One factory is coming up now. We're thinking we will supply areca leaves there. It is estimated that globally more than 3 million tons of plastics are used every year. Half of it is single-use plastics. And in Bhutan, as per the National Statistics Bureau, about 17% of the total waste comprised of plastics in 2020. So the group hopes to use areca leaves innovatively to diversify the products and contribute to a cleaner future. For Thinley Dorji in Pema Gatshel, this is Sangay Chezom for BBS News. The dry weather over the last few weeks across some parts of the country is taking a toll on farmers. It has become a disappointment, especially for the paddy growers. Lack of rainwater for several weeks have led to reduced flow of water in the irrigation canal. In Korphu Gewog of Trongsa, paddy transplantation got delayed by almost a month now as farmers wait for rainwater. In Korphu, some 10 households are yet to start paddy cultivation on about 30 acres of land. They have been attempting to prepare the fields for transplantation for nearly a month. Usually, paddy cultivation in the Gewog would be complete within the first week of July, but not this time, because it takes almost a day to flood a field. The amount of water running in the canal is just about the size of the water that runs in a tap, and the farmers have to take turns to get that water. So they start puddling the soil even before the field is flooded. Paddy growers normally flood the fields a day before ploughing and allow the water to soak in. It is mostly the households owning land in the lower parts of the valley that are challenged with the water shortage issue. They depend on the stream water, whose level in turn depends on abundance of rainwater. The water is not even enough to dampen the roots of paddy seedlings to uproot for transplantation. The saplings that we have planted are also dying as the fields have dried and developed cracks due to lack of water. We have to transplant paddy whether it rains or not. We have to complete it when it is our turn to irrigate the fields, or else we have to wait for days for the next turn. We irrigate the fields by evening when our turn comes, but the fields would become dry by morning. We have to hire laborers to transplant paddy, but it is a waste of wage when we have to wait for the water to fill the field to start plantation. The weather has been way too sunny and dry this season. Otherwise, all households of Korphu and Nabi villages would have completed paddy cultivation within a week. We have to divide the water from a single source into four canals, which is not enough. They are requesting the Gewog to construct concrete drain to prevent the water loss due to seepage. Without a drain, water seeps in the canal and very minimal amount can reach the field. So we would be grateful if we can have a concrete drain. Some has concrete drains while some do not. Very little amount of water can reach the fields when it has to be divided, sometimes among 10 households down the valley. The solution could be constructing a reservoir at the source. Some are worried that the yield might decrease this season. Besides cardamom, rice is the main cash crop for the farmers of Korphu Gewog. More than 150 households of the Gewog grow paddy on nearly 300 acres of land. And the Gewog harvest about 370 metric tons of rice every year. If not addressed at the earliest, water shortage could become a threat to sustainable rice production in the Gewog. For Passang in Trongsa, Pupkhin for BBS News. Now, over the years, the sacred Buli Lake has become a popular place for both domestic and foreign visitors. But the road that leads to the site used to be a problem due to its poor condition. Today, the issue is no more, with the road having been recently repaired and blacktopped. In spite of the COVID situation, dozens of people visit the Buli Tso every day. During winter, which is the peak season for visitors, hundreds of people come to the lake each day. The sacred lake is said to be home to the Buli Manmo, the mermaid guardian deity of the region. People park their cars at the entrance gate and then walk for about 10 minutes to the lake. But the road from the Buli Central School till the entrance gate used to be filled with potholes and was in need of dire repairs. Today, the almost 4-kilometer stretch has been transformed for the better. The road was very bad in the past. It had so many potholes and it was very difficult, especially for small cars. The road used to become muddy in the summer and it would become impassable. But now, since the road has been blacktopped, there is no problem whether you are driving in the summer or winter. It has not only benefited people visiting the lake, but it has been beneficial to the residents as well. Works on the road started in November of last year and was completed about 4 months ago in April. But the Gewog office says initial works already began since 2019, since the pilgrimage site had been seeing an increasing number of visitors. As part of the developmental works, they've also placed waste bins, constructed a proper footpath, restrooms and several other facilities. ད་དང་པ་ར་དྲི་བ་བཀོདཔ་ད་ལུ་མར་ལུ་ག་རི་ག་བཟུམ་གྱི་གནས་ཚུལ་ཨིན་ན་ག་རི་ག་བཟུམ་ཐལཝ་ཨིན་ན་ཟེར། Visitors are concerned with the road condition. I would get calls from people asking about it. But now we have repaired the road and blacktopped it and made it convenient for everyone. དག་པ་ལས་སྦེ་མཚོ་གི་གཟིགས་སྒོ་ཚུན་ཚོད་ད་ག་ར་ང་བཅས་ནི་བཏང་སྦེ་བདེ་ཏོག་ཏོ་སྦེ་བཟོ་ཚར་ཡི་ཟེར་ཞུ་ནི་ལགས། The works were carried out at a cost of around 14 million ngultrum. It was funded by the Small Development Grant under the GOI project. Buli is located about 56 kilometers away from Zhemgang town. For Pema Samdrup in Zhemgang, Yeshe Gyaltsuen, BBS News. Now in global news, French health authorities have invited women who suspect their menstrual cycles were affected by COVID-19 vaccines to report any changes. The suggestion from the National Medicine Safety Agency is part of efforts to probe possible side effects of the Pfizer and Moderna vaccines, which have been administered 70 million times to women in France. National Medicine Safety Agency on Tuesday urged women to give as much detailed information as possible in the declaration form. It is said that menstrual changes had already been reported to doctors by around 11,000 women. They mostly involved non-serious symptoms, including erratic periods or bleeding that was heavier or weaker than usual. Research published last week in the journal Science Advances found that 42% of respondents to a survey reported heavier periods after vaccination. It also found that some postmenopausal women and transgender men on gender-affirming hormones reported unexpected bleeding. Separate research showed that, on average, vaccinated women had a slight delay of almost a day in the onset of their period compared to the unvaccinated. According to the BBC, gynecologists say this slight increase in menstrual cycle length was not judged to be clinically significant. Pema Selden Tsering, BBS News. Droupadi Murmu has been elected as the 15th President of India. She is the first tribal woman and the only second woman to become Indian President. The president-elect will now replace President Ram Nath Kovind, whose term ends on Sunday. The candidate of the governing Bharatiya Janata Party, BJP, the 64-year-old comes from Odisha state. She started her career as a school teacher and actively participated in tribal rights issues. She later joined mainstream politics as a BJP legislator and governor of Jharkhand state in the east. Droupadi Murmu registered a comfortable win against the opposition's candidate, veteran politician Yashwant Sinha. The president-elect was chosen as the presidential candidate after a detailed discussion of 20 names that the BJP and its allies had considered. The president in India is the head of the state but does not exercise executive powers. He or she is elected by the members of both the Houses of Parliament and the Legislative Assemblies of states and federally administered union territories. Next month, Indian lawmakers will also vote to elect the country's vice president. The BJP has announced Jagdeep Dhankhar, a senior leader who is currently governor of West Bengal state, as its candidate. Samten Dolkar, BBS News. A reminder of the headlines. Tour guides hope to make the best of the new tourism policy. Menchu Phende Tshogpa in Pema Gatshel to provide an alternative to plastic plates and cups. And India elects Droupadi Murmu as the 15th president. And now in weather forecast, the weather for the next two days is expected to be mostly cloudy with light to moderate rain over southern and eastern parts of the country. The rest of the region can expect isolated light rain. Thunderstorms are likely over south and southeastern parts of the country. And that's all we have for today. Thanks for watching. Visit www.bbs.bt to read our stories. We are also on Facebook, Twitter, Instagram, and YouTube. Goodbye and stay safe. The Dzongkhag administration in Samdrup Jongkhar announces that the second Dzongkhag Tshogdu session of the third local government will be held on 11th and 12th of August 2022, corresponding to the 14th and 15th day of the sixth month of the Bhutanese calendar. During the Dzongkhag Tshogdu, agendas from Gewog Tshogdi, budget endorsement for the financial year 2022 to 2023, and the other important addendum will be discussed, and the agenda must be submitted to the Dzongkhag Tshogdu office within 3rd of August 2022. Therefore, all Dzongkhag Tshogdu members and sector heads of Samdrup Jongkhar are requested to make your presence at 8:30 a.m. during the aforementioned date. The Bhutan Lottery Limited invites proposal from interested individuals or firms to become sellers of the company's product, paper lottery and instant scratch-offs tickets, on commission basis in various dzongkhags and regions. For detailed TOR, please log on to www.bll.bt, and the proposal must be submitted within 5th of August 2022 before 5 p.m. to Bhutan Lottery Head Office, either in hard copy or via email at info@bll.bt. For details, please log on to their website or call 05253091 or 17566471 or 77642913 during office hours. Mr. Uttam Kumar Tamang, blood group O positive, 45 years, who is presently residing at Gelephu in Sarpang Dzongkhag, is suffering from the end-stage renal disease since June 2022. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 58 years with blood group O positive are requested to call 77862676 or 17682676 for kidney donation. The Regional Office of Economic Affairs under the Ministry of Economic Affairs informs the general public that with the office accountant being transferred to the Finance Division, Ministry of Economic Affairs, revenue collection services will not be provided by the regional office with effect from 1st of August 2022. Therefore, all are requested to approach Finance Division, MOEA, for any revenue-related services like royalty, mineral rent, shed rent, IP related, fines and penalties, company registration related, and others. Also, all payments related to any business licenses services for walk-in customers need to make online payment, and no physical cash payment will be accepted by the office. The Bhutan Power Corporation Electricity Service Division in Thimphu will be taking power shutdown for relocating 11 kV feeder at Taba on 23rd of July 2022 from 9 a.m. to 5:30 p.m. In this regard, Upper Taba area will have power interruption during the aforementioned date. For further information, contact their toll-free number at 1250. However, BPC shall try to resume the power supply at the earliest, and they regret for the inconvenience caused. The RMA has issued monetary measures phase 4, which can be availed by all the performing loans as of 30th of June 2022. For clients availing repayment deferment under monetary measures phase 4, fixed equated installment facility will be created only when the deferment ends. With the end of monetary measures phase 3 on 30th of June 2022, the clients are requested to start the repayment of the loan with effect from 31st of July 2022. However, the accumulated interest till 30th of June 2022 will be converted into FEIF payable in equal installments within a maximum of 5 years with zero interest. For further information, please visit nearest regional or branch or CC office or call 1580 or log on to www.csibank.bt. The Bhutan Broadcasting Service would like to invite sealed quotation from eligible firms for the supply of annual spare parts, repair and maintenance of office pool vehicle and printing works for the financial year 2022 to 2023. The complete set of bidding documents can be purchased from our procurement section during office hours, and it must be submitted within 3rd of August 2022 before 10:30 a.m., and it will be opened on the same day at 11 a.m. For details, please call 02322600 or email at procurementbbs.bt@gmail.com during office hours.